པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དུས་ཅི་སྤྱི་ཟླ་བདུན་པའི་ནང་ལས་འབྲུག་བརྒྱུད་འཕྲིན་གྱི་ཡོངས་འབྲེལ་གྱི་སྤྱོད་འཐུས་དེ་བརྒྱ་ཆ་50་གིས་མར་ཕབ་འབད་ནི་ཨིན་མས། ཏེ་འབྲུག་གཞུང་འཕྲིན་ལས་སྡེ་དང་འཁྲིལཝ་ད་ལུ་ད་རེས་སྤྱོད་འཐུས་མར་ཕབ་དེ་ཡང་འགྲུལ་འཕྲིན་ནང་ལུ་དངུལ་ཀྲམ་99དང་499གི་བར་ན་བཙུགས་མི་ཚུ་གི་དོན་ལུ་མ་གཏོགས་ཁྱིམ་ནང་གི་ཡོངས་འབྲེལ་ཞབས་ཏོག་ཚུ་ལུ་མི་འབད་ཟེར་ཨིན་མས། འབྲུག་བརྒྱུད་འཕྲིན་གྱི་འགོ་དཔོན་ཚུ་གིས་སླབ་མིའི་ནང་གནད་དོན་འདི་སྐྱེད་ཚོང་དང་གཅིག་ཁར་གྲོས་བསྟུན་འབད་དགོ་ནི་ཨིནམ་ལས་གོང་ཚད་མར་ཕབ་འབད་ནི་ཨིན་ན་དང་ཡང་ཅིན་སྤྱོད་འཐུས་ཀྱི་ཚད་གཞི་འདི་ཡར་སེང་འབད་ནི་ཨིན་ན་གི་ཐད་ཁར་གསལ་རི་རི་ཅིག་མེད་ཟེར་ཨིན་མས། ཏེ་ལམ་ལུགས་འདི་ལེགས་ཤོམ་སྦེ་བསྟར་སྤྱོད་འབད་ནི་གི་དོན་ལས་གྲ་སྒྲིག་ཚུ་འབད་བའི་བསྒང་ར་འདུག། ཨིན་རུང་བཀྲ་ཤིས་བརྒྱུད་འཕྲིན་གྱིས་བཀོད་མིའི་ནང་གནད་དོན་འདི་གི་ཐད་ཁར་ཁོང་ལུ་གཞུང་ལས་བཀོད་རྒྱ་ག་ནི་ཡང་མ་ལྷོད་ཟེར་ཨིན་མས། གོང་ཚད་མར་ཕབ་འབད་མི་དེ་གིས་འབྲུག་བརྒྱུད་འཕྲིན་གྱི་རྒྱུན་ལམ་གྱི་སྤུས་ཚད་ལུ་གནོད་པ་མེད་པར་ཞབས་ཏོག་ཡར་དྲག་གཏང་དགོ་པའི་བཀོད་དེ་ཡོདཔ་ཨིན་མས། ཏེ་ལམ་ལུགས་འདི་གིས་དམིགས་བསལ་གྱིས་ར་སློབ་ཕྲུག་དང་འོས་འབབ་དམའ་སུ་འབད་མི་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འགོ་དང་པ་གོང་ཚད་མར་ཕབ་འབད་མི་དེ་གིས་ལས་སྡེ་གི་འོང་འབབ་མར་ཕབ་འགྱོ་ནི་ཨིན་རུང་ཞབས་ཏོག་ལག་ལེན་འཐབ་མི་ཡར་སེང་དང་རྒྱུན་ལམ་གྱི་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ནི་ཨིན་མས། བརྒྱུད་འཕྲིན་གྱི་ཞབས་ཏོག་བྱིན་མི་ཚུ་ལུ་ཧེང་སྐལ་ར་རྒྱབ་སྐྱོར་འབད་ནིའི་དོན་ལུ་གཞུང་གིས་ཡོངས་འབྲེལ་གྱི་སྤུས་ཚད་ཡར་དྲག་གཏང་ནི་དང་རྒྱལ་སྤྱིའི་ཡོངས་འབྲེལ་དང་འབྲེལ་བའི་ཟད་འགྲོ་མར་ཕབ་འབད་ནི་གི་དོན་ལུ་ཁྱིམ་ནང་ཚུན་ཕའི་བར་གྱི་རྒྱུན་ལམ་ཡར་དྲག་གཏང་ནི་དང་གཞན་མི་ལྷན་ཐབས་ཀྱི་སྲིད་བྱུས་ཚུ་གི་ཐབས་ལམ་བལྟ་དོ་ཡོདཔ་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡང་འཛིན་སྐྱོང་གི་གནས་ཚད་སྒྲུབ་ནི་དང་སྤྱོད་འཐུས་མར་ཕབ་འབད་ནི་དེ་འོས་འབབ་དང་ཡུན་བརྟན་ཡོདཔ་བཟོ་ནི་གི་དོན་ལས་གྲོས་འཆར་བཀོད་མི་ཚུ་བསྐྱར་ཞིབ་འབད་དོ་ཡོདཔ་ཨིན་མས། ཏེ་བཙག་འཐུའི་བསྐྱིལ་བསྒྲགས་སྐབས་གཞུང་གིས་ཡོངས་འབྲེལ་གྱི་སྤྱོད་འཐུས་དེ་བརྒྱ་ཆ་50་གིས་མར་ཕབ་འབད་ནི་དང་ཡང་ཅིན་རྒྱ་གར་གྱི་ཚད་གཞི་དང་གཅིག་ཁར་འདྲན་འདྲ་བཟོ་ནི་སྦེ་ཁས་བླངས་འབད་ཡོདཔ་ཨིན། དེ་འབདཝ་ལས་བློན་ཆེན་གྱིས་ན་ཧིང་སྤྱི་ཟླ་བདུན་པའི་སྤྱི་ཚེས་13ལུ་འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དེ་ལས་བརྒྱུད་འཕྲིན་དང་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་ལུ་སྤྱོད་འཐུས་མར་ཕབ་དེ་སྤྱི་ལོ་2024སྤྱི་ཟླ་བརྒྱད་པའི་ནང་ལས་བསྟར་སྤྱོད་འབད་ནི་ཨིནམ་ལས་ཐབས་ཇུས་འཆར་གཞི་ཅིག་བཟོ་དགོ་པའི་བཀོད་ཁྱབ་བཀོད་རྒྱ་ཅིག་གནང་ཡོདཔ་ཨིན། གཞུང་གིས་ཌེ་ཊ་གི་འཐུས་བརྒྱ་ཆ་50་མར་ཕབ་འབད་ནི་ཐབས་ཤེས་བཏོན་མི་དེ་གིས་ཌི་ཇི་ཊལ་འཕྲུལ་རིག་གི་གྲངས་སུ་བཙུགས་ནི་དང་རྒྱལ་ཡོངས་ཌི་ཇི་ཊལ་འཕྲུལ་རིག་གི་གཞི་རྒྱུ་མགྱོགས་སུ་སྦེ་བཟོ་ནི་ལུ་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་ལུ་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འགོ་དང་པ་བཙུགས་མི་ཧེ་ལི་བྷུ་ཊཱན་ལས་སྡེ་གི་གནམ་གྲུ་དེ་ད་རིས་ཐིམ་ཕུག་ལུ་སྦེ་སྒོ་འབྱེད་འབད་ཡི། ཏེ་H125ཟེར་མི་གི་གནམ་གྲུ་དེ་ཤུལ་མ་གི་ཟླཝ་ནང་ལས་ཞབས་ཏོག་བྱིན་ནི་འགོ་བཙུགས་ནི་ཨིནམ་ད་ལས་སྡེ་འདི་གི་གནམ་གྲུ་ཐང་དང་ཡིག་ཚང་ལྟེ་བ་དེ་ཐིམ་ཕུག་རམ་ཏོག་ཏོ་ལུ་ཡོདཔ་ཨིན་མས། ད་ལྟོ་ང་གི་རྒྱབ་ལུ་ཡོད་མི་ཧེ་ལི་ཀོབ་ཊར་འདི་འབད་བ་ཅིན་H125ཟེར་མི་མཁའ་མཐོ་ས་ལུ་བཏང་ནི་གི་ཧེ་ལི་ཀོབ་ཊར་ཧྥ་རན་སི་ལུ་བཟོ་སྐྲུན་འབད་ཡོད་མི་འདི་ཨིན་མས། ཏེ་འདི་གིས་འགྲུལ་པ་དྲུག་དེ་ཅིག་འབག་འཐོན་ནི་ཨིན་མས། ཏེ་ཤུལ་མ་གི་ཟླཝ་ལས་འགྲུལ་པ་ཚུ་ཕར་དང་ཚུར་བསྐྱལ་ནི་ལྟ་སྐོར་ནང་འགྱོ་ནི་ལྷག་པར་དུ་ལྟ་བཤལཔ་ཚུ་གི་དོན་ལུ་མཁའ་འགྲུལ་གྱི་ཞབས་ཏོག་ཚུ་ཕུལ་ནི་ཨིན་མས། གོང་ཚད་དངུལ་ཀྲམ་ས་ཡ་350དེ་ཅིག་གནས་མི་ཧེ་ལི་བྷུ་ཊཱན་གྱི་གནམ་གྲུ་འདི་འཕྲུལ་ཨམ་ཅིག་ལས་མེདཔ་ད་གནམ་གྲུ་འདི་དང་ཞག་སྤྱི་ཟླ་གསུམ་པའི་ནང་ལས་རྒྱལ་ཁབ་ནང་ལྷོད་ནུག། ཏེ་ཧེ་ལི་བྷུ་ཊཱན་ལས་སྡེ་དང་འཁྲིལ་བ་ཅིན་རྒྱལ་ཁབ་ནང་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འདི་འགོ་དང་པ་འབདཝ་ལས་མི་ཚུ་གིས་ཁོང་གི་ཞབས་ཏོག་འདི་ལེན་པའི་རེ་བ་ཡོད་ཟེར་ཨིན་མས། ང་རའི་གི་བསམ་འཆར་འབད་བ་ཅིན་གནམ་གྲུ་གི་ཞབས་ཏོག་འདི་ད་ལྟ་བཤལ་པ་ཧོ་ཊེལ་འདི་ག་ར་འདུག་ཟེར་ཞུ་ནི་ལགས། ཏེ་འདི་ཚུ་གིས་ཐོན་འོང་ཟེར་ང་ར་གིས་རེ་བ་སྦོམ་བསྐྱེད་དེ་ཡོད་ཟེར་ཞུ་ནི་ལགས། ཏེ་ཧེ་ལི་བྷུ་ཊཱན་འདི་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཅིག་ཨིནམ་ད་དེ་ཡང་འབྲུག་མི་གཅིག་གིས་USདང་འཇར་མ་ནི་དེ་ལས་ཀེ་ན་ཌ་ལས་ཕྱིའི་མ་རྩ་བཙུགས་མི་གསུམ་དང་གཅིག་ཁར་མཉམ་འབྲེལ་འབད་དེ་གཞི་བཙུགས་འབད་ནུག། དེ་ཡང་མ་རྩ་བརྒྱ་ཆ་70འདི་ཕྱིའི་མ་རྩ་བཙུགས་མི་ཚུ་གིས་རྒྱབ་སྐྱོར་འབད་དེ་ཡོདཔ་ཨིན་མས། ཏེ་ད་རེས་ལས་སྡེ་འདི་ནང་གནམ་གྲུ་བཏང་མི་གཉིས་བརྩིས་ཏེ་ལཱ་འབད་མི་20དེ་ཅིག་ཡོདཔ་ད་གནམ་གྲུ་བཏང་མི་གཅིག་འབྲུགཔ་དང་གཅིག་ཕྱི་རྒྱལ་ལས་ཨིན་མས། ད་རེས་གནམ་གྲུ་གཅིག་འབག་འོང་སྟེ་ཡོད་ཟེར་ཞུ་ནི་ལགས། ཏེ་དེ་གིས་སྦེ་ང་བཅས་མོ་བཏབ་བཟུམ་ཅིག་སྦེ་ཏེ་དེ་ནང་ལུ་ག་དེ་སྦེ་འདུག་ག་བལྟ་སྦེ་ད་ལེགས་ཤོམ་སྦེ་འགྱོ་བཏུབ་པ་ཅིན་ཏེ་ང་བཅས་དོ་རུང་རྩ་འགེངས་ཏེ་སྦེ་དོ་རུང་གཅིག་འབག་འོང་སྟེ་གིས་སྦེ། ཏེ་གནམ་གྲུ་གི་གླ་དེ་ཡང་ཌོ་ལར་སྤྲོད་དེ་འོང་མི་ལྟ་བཤལཔ་ཚུ་ལུ་དུས་ཡུན་ཆུ་ཚོད་གཅིག་ནང་ཌོ་ལར་3000གནས་ནི་ཨིན་མས། ཨིན་རུང་ལུང་ཕྱོགས་དང་ནང་འཁོད་ཀྱི་ལྟ་བཤལཔ་ཚུ་གི་དོན་ལས་གནམ་གྲུའི་གླ་ཆ་དེ་ད་ལྟོ་ཐག་མ་བཅད་པར་འདུག། ཏེ་སྒེར་གྱི་གནམ་གྲུ་དེ་བརྩིཝ་ད་རྒྱལ་ཁབ་ནང་གནམ་གྲུ་ཧེ་ལི་ཀོབ་ཊར་གསུམ་ཡོདཔ་ཨིན། དེ་དང་གཅིག་ཁར་འབྲུག་ཞི་བའི་མཁའ་འགྲུལ་དབང་འཛིན་གྱིས་གནམ་གྲུ་གི་ཞབས་ཏོག་འགོ་བཙུགས་ཆོག་པའི་ལག་ཁྱེར་དེ་ཡང་ད་རེས་བྱིན་ཏེ་ཡོདཔ་ལས་ད་ལས་ཕར་རྒྱལ་ཁབ་ནང་མཁའ་འགྲུལ་གྱི་ཞབས་ཏོག་དང་ལྟ་བཤལ་ཡར་དྲག་བཏང་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ལུ་སྒྱུ་རྩལ་མཁནམ་ཚུ་གིས་ལོ་ཨ་རྟག་ར་རྒྱལ་ཡོངས་བཟོ་བཀོད་དང་སྒྱུ་རྩལ་འགྲན་བསྡུར་ནང་ལུ་ཁོང་རའི་གི་སྒྱུ་རྩལ་གྱི་ཐོན་སྐྱེད་དྲག་ཤོས་ཚུ་བཙུགས་དོ་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་གི་འགྲན་བསྡུར་ནང་ཡང་སྒྱུ་རྩལ་མཁནམ་90མ་ལམ་ཅིག་གིས་དོ་འགྲན་འབད་དེ་ཡོདཔ་ད་ན་ཧིང་དང་ཕྱདཔ་ད་གྲལ་ཁར་གཏོགས་མི་དེ་དུམ་གྲ་ཅིག་གིས་ཡར་སེང་སོང་སྟེ་འདུག། ཏེ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་ལོ་ལྟར་བཞིན་དུ་ར་འགོ་འདྲེན་འཐབ་མི་སྒྱུ་རྩལ་འགྲན་བསྡུར་དེ་གིས་སྒྱུ་རྩལ་མཁནམ་དྲག་ཤོས་ཚུ་ལུ་དོ་འགྲན་འབད་ནི་གི་གོ་སྐབས་དང་གསོལ་ར་ཚུ་བྱིན་ཏེ་སྦེ་རྒྱལ་ཁབ་ནང་ལུ་ལམ་སྲོལ་ཉམས་སྲུང་དང་ཡར་དྲག་བཏང་ནི་དམིགས་ཡུལ་བསྐྱེདཔ་ཨིན་མས། རྒྱལ་འཛིན་ཐ་རི་སློབ་སྡེ་ནང་སྦེ་འགོ་འདྲེན་འཐབ་མི་རྒྱལ་ཡོངས་བཟོ་བཀོད་དང་སྒྱུ་རྩལ་འགྲན་བསྡུར་ཐེངས་23པའི་ནང་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ནུག། ཏེ་འགྲན་བསྡུར་འདི་ནང་གྲལ་ཁར་གཏོགས་མི་ཚུ་གིས་སྒོ་དང་དཀྱི་ར་འཐག་ནི་དང་ཚེམ་དྲུབ་འཐུ་ནི་རང་ལུགས་ཀྱི་ལྷ་བྲིས་དང་འཇིམ་བཟོ་དེ་ལས་པ་ཏྲ་བརྐོ་ནི་ཚུ་བརྩིས་ཏེ་དབྱེ་ཁག་དྲུག་ནང་དོ་འགྲན་འབད་ཡོདཔ་ཨིན་མས། དེ་སྒང་སྐུགས་དཔོན་བདུན་གྱིས་དབྱེ་ཞིབ་ཚུ་འབད་མི་དང་བསྟུན་ད་རེས་རྒྱལ་ཁ་ཐོབ་མི་ཚུ་གསལ་བསྒྲགས་འབད་ནུག། ཏེ་རྒྱལ་འཛིན་ཐ་རི་སློབ་སྡེ་གིས་ང་བཅས་ལུ་ཨ་ནི་བཟུམ་གོ་སྐབས་འཐབ་མི་ལུ་གོ་སྐབས་གནང་སྦེ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཤུལ་ལས་འབད་རུང་ཡང་ད་རུང་ང་བཅས་ཀྱིས་དེ་བ་ལྷགཔ་སྦེ་ཏེ་བཅའ་མར་གཏོགས་ནི་གི་རེ་བ་ཡོད་ཟེར། ཨ་ནི་བཟུམ་གྱི་བཅའ་མར་གཏོགས་སྦེ་ང་བཅས་ར་གི་རྒྱལ་ཁབ་ནང་ལུ་སྔར་སྲོལ་ལམ་ལུགས་སྨོ་ལགས། ཨ་ནི་བཟུམ་སྦེ་བདག་འཛིན་འདི་ག་དེ་སྦེ་འཐབ་ཚུགས་ནི་སྨོ་ཟེར་བ་ཅིན་འདི་དང་ཕུ་ལས་ར་ཨ་ནི་འཇིམ་བཟོ་མཁསཔ་ཚུ་གིས་ཨ་ནི་བཟུམ་བཞེངས་བཞག་མི་འདི་ད་ལྟོ་གི་བར་ན་ཡང་ང་བཅས་ཀྱིས་མ་ཉམས་པར་ལགས། ཨ་ནི་ལཱ་འཕྲོ་མཐུད་དེ་ཨ་ནི་སྦེ་འབད་ཚུགས་པས་ལགས། ལྟ་བཤལ་པ་ནང་འོང་བྱོན་མི་འདི་ཚུ་ཡང་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ལམ་སྲོལ་ཨ་ནི་བཟུམ་ཡོད་ཟེར་ཏེ་ཨ་ནི་བཟུམ་ཨིན་ཟེར་ང་བཅས་ཡང་དཔའ་ཉམས་ཁོང་སྟོན་ཚུགས་པས་ལགས། ཏེ་འགྲན་བསྡུར་འདི་གིས་རྒྱལ་ཁ་ཐོབ་མི་ཚུ་ངོས་འཛིན་འབད་མི་གིས་མ་དོ་བར་འབྲུག་པའི་ལམ་སྲོལ་ཚུ་མི་ཉམས་གོང་འཕེལ་བཏང་ནི་ནང་ལྷན་ཐབས་བྱུང་དོ་ཡོདཔ་ཨིན་མས། ཨར་ཊི་སན་འདི་ཚུ་ལུ་ཁོང་ལུ་པེ་ལེཊ་ཕོམ་ཅིག་པོ་རོ་ཝའིཌ་འབདཝ་མས་པ་ལགས། ཁོང་གི་ཊེ་ལེནཊ་ཅིག་ཤོ་འབད་ནི་གི་སྨོ་ལགས། སོ་ང་བཅས་ནཱ་ལུ་ཨེསི་ཨེག་ཛི་བི་ཤཱན་ཨེནཌ་སེལ་བཟུམ་སྦེ་བཞག་དོ་ལགས། སོ་ཐི་རི་ཝིཀསི་གི་དོན་ལུ་བཞག་ལགས། ཨ་ནི་ནང་ལུ་སྨོ་ལགས་ཁོང་གི་ཅ་ལ་འབད་རུང་བཙོང་ནི་གི་གོ་སྐབས་ཅིག་འདུག་སྨོ་ལགས། དེ་མ་ཚད་ཨར་ཊི་སན་འདི་ཚུ་ལུ་སྨོ་ལགས་ཁོང་གི་ཨར་ཊིསི་ཊིཀ་སྨོ་ལགས་ཁོང་གི་ཝེ་ལུ་ཅིག་ཁོང་གི་ཊེ་ལེནཊ་ཅིག་ཤོ་འབད་ནི་གི་པེ་ལེཊ་ཕོམ་ཅིག་པོ་རོ་ཝའིཌ་འབད་དོ་ལགས། དབྱེ་ཁག་རེ་རེ་ནང་ལས་རྒྱལ་ཁ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་120,000 དང་ཨང་གཉིས་པ་ཐོན་མི་ཚུ་ལུ་དངུལ་ཀྲམ་65,000 དེ་ལས་ཨང་གསུམ་པ་ཐོན་མི་ཚུ་ལུ་དངུལ་ཀྲམ་32,500 བྱིན་ནུག། ད་རུང་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་སྒྱུ་རྩལ་མཁནམ་དྲག་ཤོས་ཚུ་ལུ་དམིགས་བསལ་གྱི་ལག་ཁྱེར་ཚུ་ཡང་གནང་ནུག། ཏེ་སྒྱུ་རྩལ་གྱི་ཐོན་སྐྱེད་ཚུ་ཡང་ཤུལ་མའི་ཟླཝ་གི་སྤྱི་ཚེས་10ཚུན་མི་མང་གི་དོན་ལས་འགྲེམས་སྟོན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་དཱ་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ཀྱི་སློབ་གྲྭ་10དེ་ཅིག་ནང་ལུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ཡང་སྤྱིར་བཏང་གི་གཞན་མི་སློབ་ཕྲུག་ཚུ་བཟུམ་སྦེ་ར་རྩེད་རིགས་ནང་གྲལ་ཁར་གཏོགས་བཅུག་ནི་ཨིན་མས། དེའི་དོན་ལུ་སློབ་གྲྭ་འདི་ཚུ་དག་གི་རྩེད་རིགས་ཀྱི་སློབ་སྟོན་པ་ཚུ་གིས་སློབ་ཕྲུག་ག་ར་རྩེད་རིགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་ཚུགསཔ་སྦེ་བཟོ་ནིའི་དོན་ལུ་སྦྱོང་བརྡར་ཅིག་འབད་ཡོདཔ་ཨིན་མས། ལས་རིམ་འདི་ཡང་དབང་པོ་ལུ་ཐོ་ཕོག་མི་དང་སྤྱིར་བཏང་གི་སློབ་ཕྲུག་ཚུ་རྩེད་རིགས་ཀྱི་ཐོག་ལས་མཐུན་ལམ་བཟོ་སྟེ་རྩེདམོ་རྩེ་ནི་དང་ཤེས་ཡོན་ལྷབ་ནི་ཚུ་གཅིག་ཁར་སྦེ་འབད་ནི་གི་སེམས་ཤུགས་བྱིན་ཐབས་ལུ་ཨིན་མས། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་ལས་རིམ་འདི་གིས་སློབ་ཕྲུག་ག་ར་ཁོང་རའི་སློབ་གྲྭ་ནང་བརྩི་མཐོང་དང་ཚོར་སྣང་ཡོདཔ་སྦེ་མནོ་བཅུག་ནི་གི་དོན་ལུ་ཨིན་ཟེར་བཤད་ཅི། འདི་དང་གཅིག་ཁར་རྩེད་རིགས་ཀྱི་སློབ་སྟོན་པ་ཚུ་གིས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་སློབ་གྲྭའི་རྩེད་རིགས་ཀྱི་ལས་རིམ་ནང་གྲལ་ཁར་གཏོགས་བཅུག་ནི་གི་ཐབས་ཤེས་དང་འདི་དང་གཅིག་ཁར་རྩེད་རིགས་ཀྱི་སློབ་སྟོན་པ་ཚུ་གིས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་སློབ་གྲྭའི་རྩེད་རིགས་ཀྱི་ལས་རིམ་ནང་གྲལ་ཁར་གཏོགས་བཅུག་ནི་གི་ཐབས་ཤེས་དང་ཡུན་བརྟན་སློབ་གྲྭའི་གཅིག་སྒྲིལ་ལས་རིམ་ཚུ་ལག་ལེན་འཐབ་ཐངས་དང་འཆར་གཞི་བརྩམ་ཐངས་ཚུ་གི་སྐོར་ལས་ལྷབ་ཡོདཔ་ཨིན་མས། They are able to run whole school engagement. སློབ་གྲྭ་ཆ་མཉམ་གྱིས་སློབ་གྲྭའི་ན་གཞོན་གྱི་འགོ་ཁྲིདཔ་དང་གཅིག་མཐུན་གྱི་རྩེད་རིགས་ལས་རིམ་ཚུ་འགོ་འདྲེན་འཐབ་ཚུགས་ནི་ཨིནམ་ལས་ང་བཅས་དམིགས་བསལ་ཨོ་ལིམ་པིག་ཁ་ཐུག་ལས་བར་ན་འཛུལ་དགོཔ་དེ་ཅིག་ར་མེདཔ་ཨིན། From Special Olympics. ཏེ་ལས་རིམ་འདི་ལུ་ཕམ་ཚུ་གིས་ཡང་དགའ་ཚོར་ཡོདཔ་སྦེ་བཤད་ཅི། ནཱ་བཅའ་མར་གཏོགས་སྦེ་འབདཝ་ད་འདི་ཏེ་ད་སེམས་ཤུགས་ཅིག་འོང་ཡི་ཟེར་ཞུ་ནི། ག་ཅི་ད་ཅི་ང་བཅས་ཀྱི་ཨ་ལུ་འདི་ཚུ་ཡང་ད་ཨ་ནི་བཟུམ་ཨིན་པ་ལགས། ཨ་ནི་འབད་ནི་འདི་གིས་ད་ང་བཅས་ཁོང་གིས་ཨ་ཙི་ཙི་ད་རོགས་དང་འགྲན་འདྲ་འབད་མ་ཚུགས་རུང་ད་དེ་ལས་ཁོང་གིས་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཅིག་ཐོབ་ནི་ཨིན་མས་ཟེར་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་འབྲུག་གི་དམིགས་བསལ་ཨོ་ལིམ་པིག་དང་འཁྲིལཝ་ད་སློབ་གྲྭ་ལ་ལུ་ཅིག་ནང་རྩལ་རྐྱབ་ས་དང་རྩེད་རིགས་དང་འབྲེལ་བའི་ཞབས་ཁྲ་རྐྱབ་ཐངས་ཀྱི་ལས་རིམ་གསརཔ་གཉིས་འགོ་བཙུགས་ནི་གི་འཆར་གཞི་ཡོདཔ་ལས་འདི་གིས་སློབ་ཕྲུག་ཚུ་ལུ་རྩེད་རིགས་དང་འབྲེལ་བའི་གོ་སྐབས་ཧེང་སྐལ་ར་ཐོབ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་རིམ་ཐོག་ཐོག་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་དང་ནུབ་ཁ་ཐུག་གི་ས་གནས་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གཉིས་པའི་25་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ཟླ་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ལས་སྦེ་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་དེ་ལས་གོང་མའི་ཞབས་སར་བཅར་ནི་དང་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཕུར་བུའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་9དང་སྐར་མ་37ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་དེ་ལས་ཆུ་ཚོད་9དང་སྐར་མ་37ཕྱེད་ཞིནམ་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་26གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་གོང་མའི་ཞབས་སར་བཅར་ནི་དང་ལས་སྦེ་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་དེ་ལས་གནམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་ཕུལ་འོང་། བཀའ་དྲིན་ཆེ། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་སྟོན་ཆ་འོག་གིས་སྤྱི་ཟླ་བཞི་པའི་གི་སྤྱི་ཚེས་25ལས་28ཚུན་ཐའི་རྒྱལ་ཁབ་ཀྱི་རྒྱལཔོ་དང་བཙུནམོ་མཆོག་འབྲུག་རྒྱལ་ཁབ་ནང་ལུ་གཞུང་འབྲེལ་གཟིགས་སྐོར་གྱི་དོན་ལུ་བྱོན་ནི་དང་འབྲེལ་སྣུམ་འཁོར་བརྒྱུད་འབྲེལ་གྱི་སྐོར་ལས་གསལ་བསྒྲགས་འབདཝ་ཨིན། ཏེ་དེ་ཡང་སྤྱི་ཟླ་བཞི་པའི་གི་སྤྱི་ཚེས་25དྲོ་པ་ཆུ་ཚོད་8ལས་11ཚུན་ཐིམ་ཕུག་དང་སྤ་རོ་གི་གཞུང་ལམ་དང་སྣུམ་འཁོར་གྱི་རིགས་ག་ཅི་ཡང་བརྒྱུད་འབྲེལ་འཐབ་མི་ཆོག་ཟེར་ཨིནམ་ད་དྲོ་པ་ཆུ་ཚོད་11ལས་ཉིནམ་ཆུ་ཚོད་1ཚུན་ཨེགསི་པི་རེསི་ཝེ་ནང་ལས་ཡང་ཏེ་བརྒྱུད་འབྲེལ་བཀག་ཆ་སྦེ་བཞག་འོང་ཟེར་མས། དེ་བཟུམ་སྦེ་སྤྱི་ཟླ་བཞི་པའི་སྤྱི་ཚེས་24གི་ཕྱི་རུ་ལས་སྤྱི་ཚེས་25གི་ཉིནམ་ཆུ་ཚོད་1ཚུན་ནོར་འཛིན་ལམ་ཡང་སྒོ་བསྡམས་བཞག་ནི་ཟེར་ཨིནམ་ད་ཆུ་བ་ཆུ་རའུནཌ་ཨེ་བའུཊ་ལས་ཧོ་ཊེལ་པདྨ་བཀོད་ཀྱི་ལམ་དེ་སྤྱི་ཟླ་བཞི་པའི་སྤྱི་ཚེས་25ལས་28ཚུན་བརྒྱུད་འབྲེལ་འཐབ་མ་བཅུག་པར་བཞག་ནི་ཟེར་མས། ཏེ་སྤྱི་ཟླ་བཞི་པའི་གི་སྤྱི་ཚེས་28ལུ་ད་རུང་ཐིམ་ཕུག་དང་སྤ་རོ་གི་གཞུང་ལམ་དང་དྲོ་པ་ཆུ་ཚོད་10དང་ཕྱེད་ལས་ཉིནམ་ཆུ་ཚོད་1ཚུན་བརྒྱུད་འབྲེལ་འཐབ་མི་བཅུག་ནི་དང་དེའི་ཚེ་ཨེགསི་པི་རེསི་ཝེ་ལས་ཡང་དྲོ་པ་ཆུ་ཚོད་10དང་ཕྱེད་ལས་ཆུ་ཚོད་11དང་ཕྱེད་ཚུན་བརྒྱུད་འབྲེལ་འཐབ་མི་བཅུག་ཟེར་མས། དེ་མ་ཚད་སྤྱི་ཟླ་བཞི་པའི་གི་སྤྱི་ཚེས་25ལས་28ཚུན་ཁྲོམ་ནང་འཁོད་དང་གཞན་མི་འཁོར་ལམ་ཚུ་ནང་ལུ་སྣུམ་འཁོར་བརྒྱུད་འབྲེལ་ལུ་དུམ་གྲ་རེ་སྟབས་མ་བདེཝ་ཐོན་སྲིད་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་གི་ལས་འཆར་དང་བསྟུན་ཏེ་གིས་སྔོན་མ་ལས་བཅའ་སྒྲིག་འབད་དེ་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534དང་1000གི་ནང་ལུ་འབྲེལ་བ་མཛད་གནང་ཟེར་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེ་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོད་པ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེ་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེ་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཨ་ནཱ་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེ་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེ་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནགས་ཚལ་ཐོན་སྐྱེད་འཆར་གཞི་དང་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་17ལས་29ཚུན་ར་རོ་དང་གཞན་ཕྱགས་སྙིགས་ཀྱི་རིགས་ཚུ་མེ་བཏང་མི་ཆོག་ཟེར་མས། དེ་སྦེ་དམ་འཛིན་འབད་དགོ་མི་དེ་ཡང་རྒྱལ་ཁབ་ནང་ལུ་རླུང་མ་རང་བཞིན་དང་ལྡན་པའི་བཟོ་ཐབས་ལུ་དང་ནགས་ཚལ་མེ་རྐྱེན་ལ་སོགས་པ་བཀག་འཛིན་འབད་ཐབས་ལུ་དམིགས་ཏེ་ཨིན་ཟེར་མས། ཁྱབ་བསྒྲགས་དེ་ཡང་མི་སེར་ཚུ་གིས་མཉམ་འབྲེལ་འབད་ཐབས་ལུ་སྤེལཝ་ཨིནམ་ལས་དེ་ལུ་མ་གནས་པའི་གི་བྱ་སྤྱོད་རེ་འབད་ས་མཐོང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་དང་དེ་ལས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023ཅན་མ་དང་འཁྲིལ་ངོས་ལེན་མ་བཏུབ་བཏུབ་སྦེ་ར་འབད་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝཱལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཆང་དང་སྨྱོ་རྫས་ལས་བརྟེན་ཏེ་གིས་སྦེ་ད་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོན་དོ་ག། ཆང་དང་སྨྱོ་རྫས་འདི་ཚུ་ཏེ་ག་ཅི་ལས་བརྟེན་ཏེ་གིས་སྦེ་ཏེ་ལོངས་སྤྱོདཔ་ཨིན་ན། ད་དེ་ལས་ཏེ་ང་བཅས་ར་ཆང་དང་སྨྱོ་རྫས་ལས་བརྟེན་ཏེ་གིས་སྦེ་ད་འདི་ཚུ་དཀའ་ངལ་ཐོན་སྦེ་འབདཝ་ད་ལུ་ད་ང་བཅས་ར་གི་བར་འཛོལ་དང་སྔོན་འགོག་གི་ཕྱག་ལཱ་འདི་ཚུ་མཛད་དགོཔ་ག་ཅི་ཡོདཔ་ཨིན་ན། སྲིད་བྱུས་དང་ལམ་ལུགས་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན། དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ང་བཅས་ཀྱི་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སྤྱི་མཐུན་ཕན་བདེ་ཚོགས་པ་ནང་ལས་ཏེ་སྐུ་ཞབས་མདོ་ཆེན་ཚེ་དབང་བསྟན་འཛིན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་ཏེ་ལོ་ལྟར་གསོ་བའི་གི་སྙན་ཞུ་དང་འཁྲིལ་ཏེ་གིས་སྦེ་ཏེ་བལྟཝ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་ཏེ་ནོན་ཀོ་མིའུ་ནི་ཀེ་བཱལ་ཌི་ཟིས་ཟེར་འབོ་ནི་མེད་པའི་གི་ནད་གཞི་ཚུ་གི་གྲས་ལས་ཏེ་གཅིག་ང་བཅས་ར་གི་ད་རིས་ཤི་རྐྱེན་ཅིག་ཏེ་མང་ཆེ་སུ་ཅིག་སྦེ་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ ཏེ་ཆང་འཐུང་མི་ལས་བརྟེན་ཏེ་གིས་སྦེ་ཤི་རྐྱེན་ད་འདི་ནང་ལུ་སྦོམ་སྦེ་ཏེ་མང་སྦེ་ར་ཐོནམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནངས་པ་གི་ཁ་ཐུག་ལས་ཅ་ལ་འདི་ཚུ་ད་འདི་གུ་ཟས་བསྐྱར་གསོ་ལྟེ་བ་ནང་ལུ་ཅ་ལ་འདི་ཚུ་ཟས་སྦེ་འབདཝ་ད་ལུ་ད་རྒྱུ་མཚན་ག་ཅི་ལས་བརྟེན་ཏེ་གིས་སྦེ་ད་ང་བཅས་ར་མི་འདི་ཚུ་གིས་ཆང་འདི་ཚུ་ལུ་ལོངས་སྤྱོད་སྨྱོ་རྫས་འདི་ཚུ་ལུ་ལོངས་སྤྱོད་སྦེ་འདི་ཚུ་འབྲེལ་བ་རེ་འཐབ་སྦེ་འབདཝ་ད་ལུ་ག་ཅི་ལས་བརྟེན་ཏེ་གིས་བྱུང་བྱུངམ་ཨིན་ན་བཟུམ་ཅིག་ཟེར་ནཱ་བུ་དྲི་བ་ཅིག་དང་པ་ར་ཨ་ནི་ཞུ་དགོ་ཟེར་ཞུ་ནི་ལགས། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ང་རའི་ཁ་ཐུག་ལས་ད་རིས་དོ་རུང་ཚར་གཅིག་ནཱ་ལུ་བཅའ་མར་གཏོགས་ནི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་འདི་དང་གཅིག་ཁར་རྒྱང་མཐོང་གཟིགས་ཏེ་བཞུགས་མི་ང་བཅས་ར་འབྲུག་མི་བསོད་ནམས་ཅན་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ལགས། ད་ད་རིས་ནཱ་གི་ལས་རིམ་འདི་ཏེ་ང་བཅས་ར་NCD ཟེར་ཏེ་འདི་གི་ནང་ལས་ང་བཅས་ར་གི་ཏེ་ནད་གཞི་སྟབས་མ་བདེཝ་ཅག་སེ་ཡོད་པའི་གི་ནང་ལས་ཆང་འདི་གི་སྐོར་ལུ་ཨིན་པས། ཏེ་འདི་བཟོ་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ད་བཀའ་དྲིན་ཆེ་ཟེར་ཞུ་དགོ་མི་འདི་ག་ཅི་སྨོ། ད་ང་བཅས་ར་མི་སྡེ་ནང་ལུ་ད་རིས་ཏེ་འདི་གནམ་མེད་ས་མེད་ལོགས་སུ་སྦེ་ཞུ་དགོཔ་ཅིག་ག་ནི་མེད་ལགས། ལགས་ལགས། ཏེ་ག་ར་གིས་མཁྱེན་ས་ཨིན་སྨོ་ཤིག་ལགས། ད་ལགས། ཆང་གི་སྟབས་མ་བདེཝ་གནམ་མེད་ས་མེད་སྦོམ་ཡོད་ཟེར། ཏེ་ཆང་དང་གཅིག་ཁར་ཏེ་ང་བཅས་ར་སྨྱོ་རྫས་ཀྱི་སྟབས་མ་བདེཝ་སྦོམ་ཡོད། ཏེ་ད་རིས་ང་བཅས་ར་མི་སྡེ་གི་དཀའ་ངལ་ནང་ལུ་འབད་རུང་འདྲ་ཏེ་གསོ་བའི་དཀའ་ངལ་འབད་རུང་འདྲ་ཏེ་སྟབས་མ་བདེཝ་སྦོམ་ཤོས་ཅིག་ཆང་དང་སྨྱོ་རྫས་ཨིན་པས་ལགས། ད་ག་ཅི་སྦེ་མི་འདི་ཚུ་ཏེ་ད་འདི་ནང་ལུ་འགྱོ་ཡི་ན་ག་ཅི་སྦེ་ཏེ་འདི་ཆང་དང་སྨྱོ་རྫས་འདི་ཚུ་ལོངས་སྤྱོདཔ་ཨིན་ན་ཟེར་ཨིན་པས་ལགས། ཨ་ནི་ད་མ་པ་ང་བཅས་ར་གི་མི་འདི་ཆང་འཐུང་མི་འདི་ག་ར་ཡོད། ཏེ་ཆང་འཐུང་མི་འདི་ག་ར་ཡོད་པའི་གི་ནང་ལས་ཏེ་མི་ལ་ལུ་ཅིག་གིས་ཆང་ལེགས་ཤོམ་སྦེ་འཐུང་། དེ་ལས་ཁོང་ལུ་དཀའ་ངལ་མིན་འདུག་ལགས། ལགས། སྨོ་ཤིག་ལགས། དེ་འབདཝ་ད་མང་ཆེ་ཤོས་ཅིག་ལུ་དཀའ་ངལ་ཡང་འདུག། ཏེ་ད་ཨ་ནི་བཟུམ་གྱི་ཏེ་ཁྱད་པར་འདི་ཚུ་ཡང་ཐོནམ་ཨིན་པས། ཏེ་ད་ཆང་འདི་འཐུང་མི་གི་སྐབས་ལུ་ལགས། ད་དཀའ་ངལ་འདི་ང་བཅས་ཀྱིས་ལ་ལུ་ཅིག་ལུ་ཐོབ་ཨིན་པས། ལ་ལུ་ཅིག་ལུ་མི་ཐོབ་ཨིན་པས། ཏེ་ད་ང་བཅས་ཀྱིས་ཚན་རིག་གི་ཁ་ཐུག་ལས་གཟིགས་པ་ཅིན་ཏེ་ད་རྒྱུ་མཚན་རྒྱགས་སེ་འདུག་ལགས། ལགས། ཨིན་ཅི་མིན་ཅི་ག་ར་གིས་ཆང་འཐུངམ་ཅིག་ཆང་རྫས་ལང་ཤོར་ཐལཝ་མེད། མིན་འདུག། ལ་ལུ་ཅིག་རུང་ཆང་ཁམ་ཏོག་ཅིག་འཐུང་སྟེ་ཆང་འདི་ལེགས་ཤོམ་མིན་ནུག་ཟེར། དེ་ལས་མི་ཚེ་གཅིག་ཆང་ཁ་ནང་མ་བཀལ་མི་འདུག། ལ་ལུ་ཅིག་མི་ཚེ་གཅིག་ཆང་འཐུངམ་ཨིན་རུང་ཏེ་ཆང་འགྲང་དྲགས་ཏེ་རང་གི་ཏི་རུ་འདི་ཚུ་ནང་ཁར་རྫོགས། ཁྱིམ་ནང་སྟབས་མ་བདེཝ་འདི་ཚུ་ཐོན་པའི་གི་ཏེ་ས་གོ་ནང་ལྷོད་པའི་གི་ཆང་དེ་སྦེ་མི་འཐུང་པས་ལགས། རུང་ལགས། ལཱ་འདི་ཚུ་ཡང་དུས་ཚོད་ཁར་འབད། ཏེ་གཟུགས་ཁམས་ལུ་ཡང་གནམ་མེད་ས་མེད་མ་ཉན། ཏེ་ལཱ་ལུ་ཡང་ཏེ་གནམ་མེད་ས་མེད་ཐོ་མ་ཕོགཔ་སྦེ་ཨ་ནེ་སྦེ་འཐུང་ཤེས་མི་འདུག་ལགས། སྨོ་ཤིག་ལགས། ཏེ་ཨིན་རུང་ད་འདི་གི་གྲལ་ཁ་ལས་ང་བཅས་ར་ལ་ལུ་ཅིག་ཏེ་ཁྱིམ་ནང་ཡང་དཀའ་ངལ་ཡོད། ཏེ་རང་ལུ་ཡང་དཀའ་ངལ་ཡོད། ཏེ་ལ་ལུ་ཅིག་གིས་མི་སྡེ་ནང་ཡང་དཀའ་ངལ་ཐོནམ་མས་ལགས། ཆང་དེ་ལས་བརྟེན་ཏེ་སྨོ་ཤིག་ལགས། སོ་ཨ་ནེ་འབདཝ་ད་ཨ་ནི་དཀའ་ངལ་འདི་ཏེ་ག་ཅི་སྦེ་ཨ་ནེ་སྦེ་ཁྱད་པར་འགྱོ་ཡི་ན་ཟེར་གི་ཏེ་རུང་ཚན་རིག་གི་དོན་དག་རྒྱགས་སེ་འདུག། ཏེ་ད་དེ་གུ་མེན་པར་སྦེ་ང་ར་གིས་སྤྱིར་བཏང་ཅིག་ཞུ་བ་ཅིན་ལགས། ང་ར་གིས་འདི་ཨ་ནེ་སྦེ་མནོཝ་མས་ལགས། ད་ཆང་འདི་མི་གིས་མངམ་སྦེ་ལོངས་སྤྱོད་དགོ་པ་ཅིན་ཏེ་དང་པ་ར་ཏེ་ཨིང་སྐད་ནང་འབད་བ་ཅིན་ཨེག་སེ་སི་བི་ལི་ཊི་ཟེར་སྨོ་ཤིག་ལགས། ཆང་འདི་དགོ་པས་ལགས། ང་བཅས་ར་ད་ད་རིས་ང་བཅས་ར་རྒྱལ་ཁབ་ནང་བལྟ་བ་ཅིན་ཏེ་དང་པ་འདི་ཏེ་ཆང་འདི་ང་བཅས་ར་ལུགས་སྲོལ་ནང་ལས་ར་སྨོ་ཤིག་ལགས། ལ་ལུ་ཅིག་ཆོས་དང་འབྲེལ་བའི་གི་ཡར་གསེར་སྐྱེམས་ལོ་ཟེར་ཕུལ་ནི་འདུག། དེ་ལས་ང་བཅས་ར་གཡུས་ཁ་ལས་ཕར་འབད་བ་ཅིན་ཏེ་ཆོ་ག་བཏང་ཆོ་ག་བཏང་ས་ལས་ཏེ་ང་བཅས་ར་ལུགས་སྲོལ་ནང་ལུ་ཨིན་ཅི་མིན་ཅི་ཆང་འདི་དགོ་ར་དགོ་སྨོ་ཤིག་ལགས། ད་ཨ་ནི་ད་དྲངས་ཏེ་སྦེ་ད་རིས་ང་བཅས་ར་ནཱ་ཏེ་ཁྲོམ་ཁ་བཟུམ་ཅིག་སྦེ་གཟིགས་པ་ཅིན་ཏེ་ང་བཅས་ར་ཨ་ལུ་གི་སྐྱེ་བའི་གི་ཉིནམ་བརྩི་སྲུང་ལས་འགོ་བཙུགས། དེ་ལས་ང་བཅས་ར་ཡིག་ཚང་གི་ཞལ་འཛོམས་ཚོགས་ས་ག་ར་གཟིགས་པ་ཅིན་འདི་ནང་ཆང་དགོ་པས་སྨོ་ཤིག་ལགས། སོ་ཨ་ནེ་སྦེ་སྒང་ལས་ཏེ་ད་འབྲུག་མི་ལུ་ཏེ་ད་ང་བཅས་ཀྱི་ལུགས་སྲོལ་ནང་ར་ཨ་ནེ་སྦེ་ཆང་འཛུལ་སོང་འདི་གིས་ཏེ་ད་ཆ་རོགས་གཅིག་གིས་འཐུངམ་མས་ཟེར་སླབ། དེ་ལས་རང་གིས་ཨ་ཙི་འཐུང་ད། དེ་ལས་ལ་ལུ་ཅིག་འདི་ནང་ཞུགས་ཏེ་ལང་ཤོར་འགྱོ་སྦེ་ཏེ་ཁྱབ་འཕེལཝ་སྦེ་ང་བཅས་ར་སྨོ་ཤིག་ལགས། ཏེ་ག་ཅི་འབད་བ་ཅིན་འབྲུག་རྒྱལ་ཁབ་ནང་ལུ་ང་བཅས་ར་ཏེ་ད་ཆང་འདི་ད་ད་རིས་ཧེ་མ་ལས་ཆང་གི་དཀའ་ངལ་གནམ་མེད་ས་མེད་འདུག། ད་ད་རིས་གཞུང་གི་རྩིས་ནང་འབད་རུང་ཡང་ཏེ་ག་ཅི་སྨོ་ལགས། ཏེ་ ཆང་གི་ཆོག་ཐམ་ནང་ཁར་ཁྱོད་ར་ཁྲལ་འདི་ར་བཏབ་ནི་ཡོད་པ་ཅིན་ད་གཞུང་གིས་ད་རེས་ནངས་པ་ཨ་ནི་མེད་པ་ལགས། ཆང་པ་ཀི་ནང་འབག་བཙོང་རུང་བཙོང་རྒྱལ་ཐོག་ཁར་འབག་བཙོང་རུང་བཙོང་ཁྱོད་ར་ལམ་གྱི་ཟུར་ཁར་སྡོད་བཙོང་རུང་བཙོང་བཙོང་ཟེར་གྱི་བཟུམ་སྦེ་ང་ར་གིས་ད་ཨ་ནི་གུ་ད་མ་འོངས་ལགས། ད་ཆོག་ཐམ་དང་འདི་ཚུ་གུ་ང་འཕྲོ་མཐུད་དེ་སྦེ་ཞུ་གེ་ལགས། ད་དྲི་བ་སོ་སོ་ཅིག་ཞུ་དགོ་པས་ཞུ་ནི་ལགས། ད་ད་རིས་ང་བཅས་ར་ཏེ་ཆང་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ཆང་འཐུང་མི་མ་འདྲཝ་ལེ་ཤ་འདུག་ལགས། རང་རང་སོ་སོ་གི་ལ་ལུ་གིས་ཨ་ཙི་རེ་འཐུང་མི་མས། ལ་ལུ་གིས་གནམ་མེད་ས་མེད་ད་ཤུགས་ཐལ་ཏེ་གི་སྦེ་ར་འཐུང་མི་འབདཝ་ད་ལུ་གཟུགས་ཁ་ལུ་གནོད་པ་གིས་མ་ཚད་པར་སྤྱིར་བཏང་མི་སྡེ་ལུ་ར་དཀའ་ངལ་བྱུངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་གི་ནཱ་བུ་གི་ཁ་ཐུག་ལས་ཏེ་ཕྱག་ལཱ་འདི་ཡང་བསྐྱར་གསོ་ལྟེ་བ་ནང་ལུ་མཛདཔ་ཨིན་མས་ལགས། ང་བཅས་ར་གི་བསྐྱར་གསོ་ལྟེ་བ་བཟུམ་ཅིག་ནང་ལུ་འབད་བ་ཅིན་ཏེ་ཆང་འདི་ནང་ལུ་ལང་ཤོར་ཆང་དང་འདི་ནང་ལུ་ལོངས་སྤྱོད་དེ་གི་སྦེ་གནམ་མེད་ས་མེད་ཤུགས་སྦེ་ར་འཐུང་མི་འདི་ཚུ་རྐྱངམ་ཅིག་ཡང་བསྐྱར་གསོ་ལྟེ་བ་ནང་ལུ་ལྷོདཔ་ཨིན་མས་ལགས། དེ་འབདཝ་ད་ལུ་ད་རིས་ང་བཅས་ཀྱིས་ཕྱག་ལཱ་མཛད་དགོཔ་ག་ཅི་འདུག་ཟེར་བ་ཅིན་ད་འདི་ཚུ་ང་བཅས་ར་གིས་སྔོན་འགོག་གི་ཐབས་ལམ་བར་འཛུལ་འདི་ཚུ་འབད་དེ་གི་སྦེ་ལགས། ཨིན་ཊར་བེན་ཤཱན་འདི་ཚུ་འབད་དེ་གི་སྦེ་འབད་བ་ཅིན་འདི་ཚུ་ང་བཅས་ཀྱིས་ཏེ་ག་དེ་མར་ཉུང་སུ་ཅིག་སྦེ་ཕབ་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་བར་འཛུལ་གྱི་ལམ་ལུགས་དེ་ལས་ང་བཅས་ར་སྔོན་འགོག་གི་ཕྱག་ལཱ་འདི་ཚུ་མཛད་དགོཔ་ག་ཅི་ར་ཡོད་ག་ཟེར་མི་ཅིག་ལགས། ལགས། མ་པ་ཨ་ནི་གུ་ལྷོདཔ་ད་འདི་ང་ར་གིས་ཨ་ནི་སྦེ་མཇལཝ་ད་ལགས། ད་ང་བཅས་ར་གི་ད་གཞུང་གིས་ཕྱག་ལཱ་མང་ཧེང་ཟེར་མཛད་དེ་ཏེ་གནམ་མེད་ས་མེད་ཕྱག་ལཱ་ལེགས་ཤོམ་འདི་ཚུ་མཛད་དེ་ཏེ་འདི་གི་ནང་ལས་ད་རིས་ང་བཅས་ར་དངོས་རྫས་འབད་རུང་ར་སྨོ་ཤིག་ལགས། ཏེ་སྟབས་བདེཝ་མ་བདེཝ་ང་བཅས་མི་སྡེ་གི་དཀའ་ངལ་འདི་ཚུ་ནང་ཏེ་ཚ་གྱང་སྦོམ་སྦེ་ར་བཞེས་ཏེ་ཕྱག་ལཱ་མཛད་དེ་པ། ཏེ་ཨིན་རུང་ད་ང་ར་གི་ནཱ་ལུ་ང་ར་གི་མི་རང་ཁྱིམ་གྱི་བསམ་འཆར་ཨིན་ལགས། ད་གཞུང་གིས་ཏེ་ཨ་ནི་ཕྱག་ལཱ་མཛད་པའི་གི་སྐབས་ལུ་གཅིག་འདི་ང་བཅས་ཀྱིས་ཏེ་ད་ནཱ་གིས་ད་ལྟོ་སྔོན་འགོག་འབད་དགོཔ་དང་བཟློག་ཐབས་འབད་དགོཔ་སྦེ་གསུངམ་མས་པ། ཏེ་འདི་ཐད་རི་བ་རི་ཁག་ཆེ། འདི་ང་བཅས་ད་ཚན་རིག་གི་ཁ་ཐུག་ལས་འབད་རུང་ཡང་དེ་སྦེ་ཨིན་མས། ཏེ་ཞིབ་འཚོལ་ནང་འབད་རུང་ཡང་འདི་ཁག་ཆེཝ་སྦེ་ཐོནམ་མས་སྨོ་ཤིག་ལགས། ད་ང་བཅས་ར་མི་སྤྱིར་བཏང་ག་ར་གིས་མཁྱེན་ལགས། འདི་གནམ་མེད་ས་མེད་ཁག་ཆེ་ཟེར་མི་ཅིག། ནད་གཞི་འདི་མ་ཐོབ་ལས་ཏེ་མི་འདི་ལུ་བཟློག་ཐབས་འབད་དགོཔ་འདི་སྔོན་འགོག་འབད་དགོཔ་འདི་ད་འདི་འབད་དགོ་པ་ཅིན་ག་ཅི་འབད་དགོ་པས། ད་ཁོ་ལུ་ཏེ་གོ་བ་བརྡ་སྤྲོད་རེ་འབད་དགོ་པས་སྨོ་ཤིག་ལགས། ཏེ་ཁོ་ལུ་ཡོན་ཏན་རེ་སྤྲོད་དགོ་པས། ཏེ་ཁོ་ལུ་རིག་རྩལ་རེ་བྱིན་དགོཔ་འོང་ག་མི་ཤེས་ལགས། གཙོ་བོ་ཨ་ནི་ལས་རིམ་འདི་ཚུ་སྒྲིག་སྟེ་སྦེ་ཕུལ་དགོ་པས་པ་མི་ལུ་ལགས། སོ་ཨ་ནི་འབདཝ་ད་ད་རིས་ང་བཅས་ར་རྒྱལ་ཁབ་ཀྱི་སྲིད་བྱུས་བཟུམ་ཅིག་ནང་གཟིགས་ཏེ་འབད་རུང་ཡང་འདྲ། ཏེ་སྨན་བཅོས་དང་ང་བཅས་ཀྱི་རྒྱབ་སྐྱོར་གྱི་ལས་རིམ་བཟུམ་ཅིག་ནང་གཟིགས་ཏེ་འབད་རུང་ཡང་འདྲ། ང་བཅས་ཀྱི་ཨ་ནི་ལས་རིམ་འདི་ཚུ་ག་ར་ག་ཅི་འདུག་ཟེར་བ་ཅིན་ཨིང་སྐད་ནང་འབད་བ་ཅིན་ཀིའུ་རེ་ཊིབ་ཟེར། ཊི་རིཊ་མེནཊ་བེསི་ཟེར། ཨ་ནི་ནད་གཞི་འདི་ཕྱི་ཁར་དོ་ག་ར་ཐོབ་ཚར་དཀའ་ངལ་ཐོབ་ཚརཝ་ད་རྐྱངམ་ཅིག་ང་བཅས་ཀྱིས་སྨན་བཅོས་འབད་ནི་དང་རྒྱབ་སྐྱོར་འབད་ནི། ཏེ་ང་བཅས་ར་སྔོན་འགོག་དང་ཏེ་བཟློག་ཐབས་ཀྱི་ལས་རིམ་འདི་དེ་ནང་མི་མཇལ་ལགས། སོ་ཨ་ནི་འབདཝ་ད་ཆང་གི་དཀའ་ངལ་རྐྱངམ་ཅིག་མེན། སྨྱོ་རྫས་ཀྱི་དཀའ་ངལ་རྐྱངམ་ཅིག་མེན། ཏེ་ང་བཅས་ཀྱི་NCD ཟེར་དེ་ལས་ང་བཅས་ར་འབུ་ནི་མེད་པའི་གི་ནད་གཞི་སྨོ་ཤིག་ལགས། ཨ་ནི་ག་ཅི་ལོ་ལགས། ང་བཅས་ར་གི་ད་རིས་ཌའི་བི་ཊིསི་ལོ་ཧའི་པར་ཊེན་ཤཱན་ལོ་དེ་ལས་ང་བཅས་ཀྱི་ཏེ་འདི་དང་འབྲེལ་བའི་གི་ སེམས་ཁམས་དང་འབྲེལ་བའི་ སེམས་ཁམས་དང་འབྲེལ་བའི་གི་དཀའ་ངལ་འདི་ཚུ་རྒྱགས་སེ་འདུག་པ་ལགས། སོ་ཨ་ནི་འདི་ཚུ་ག་ར་ང་བཅས་ཀྱིས་ཏེ་ཨ་ནི་སྔོན་འགོག་འབད་བཏུབ་པས་ལགས། ཏེ་ཨིན་རུང་ད་རིས་ནཱ་གིས་མཁྱེནམ་སྨོ་ཤིག་ལགས། ད་མི་སེར་ག་ར་གིས་མཁྱེན་ལགས། ཏེ་ཐད་རི་བ་རི་སྦེ་སྔོན་འགོག་འབད་ནི་གི་ལས་རིམ་ཅིག་རྡོག་ཏོ་རེ་རེ་ལེགས་ཤོམ་ཅིག་ང་བཅས་ནང་ཡོད་ག་ཟེར་བ་ཅིན་ད་ལྟོ་འབྲུག་རྒྱལ་ཁབ་ནང་ཕྱེ་བལྟ་ས་ཅིག་མེད་ལགས། ང་ར་གིས་ཏེ་ལོ་ད་15 18 འགྱོ་དོ་ལགས། ཨ་ནི་ནང་ལུ་ལཱ་འབད་དེ་ལགས། སོ་ཨ་ནི་འབདཝ་ད་ཡང་གོ་བ་བརྡ་སྤྲོད་ཀྱི་ཐོག་ལས་སྨོ་ཤིག་ལགས། ཨ་ནི་ལེགས་ཤོམ་སྦེ་འབད་དོ་ག་ཟེར་བ་ཅིན་དེ་ལས་རིམ་ཅིག་མེད་སྨོ་ཤིག། ཡང་ཏེ་ང་བཅས་ཀྱི་ག་ཅི་སྨོ་ལགས། ལས་རིམ་འདི་ཚུ་སྒྲིག་སྟེ་སྦེ་ཏེ་ཨ་ནི་སྔོན་འགོག་དང་བཟློག་ཐབས་ཀྱི་དོན་ལུ་ཡོད་ག་ཟེར་བ་ཅིན་ག་ནི་མེད་ལགས། སོ་ཨ་ནི་འབདཝ་ལས་བརྟེན་ཏེ་སྦེ་ང་ར་གིས་ཏེ་ད་ཅིག་འདི་སྲིད་ཀྱི་ཐོག་ལས་སྦེ་སྨོ་ཤིག་ལགས། སྲིད་བྱུས་ཀྱི་ཐོག་ལས་སྦེ་འབད་དགོཔ་འདུག། ཏེ་ཅིག་འདི་ད་ཨ་ནི་ལས་རིམ་འདི་ཚུ་སྒྲིགཔ་ད་ཡང་ཨ་ནི་འདི་ཚུ་ཐུགས་བསམ་བཞེས་དགོཔ་འདུག་ཟེར་མནོཝ་མས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅིག་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཆང་དང་སྨྱོ་རྫས་དང་ལོངས་སྤྱོད་དེ་གིས་སྦེ་དེ་ནང་ལུ་ལག་ལེན་འཐབ་སྟེ་གིས་སྦེ་ཤུགས་ཐོན་མི་འདི་ཚུ་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་དེ་དང་འབྲེལ་བའི་གི་ཏེ་ད་རིས་ང་བཅས་ར་ཏེ་རང་སྲོག་རང་གིས་བཅད་མི་གི་ཏེ་དེ་བཟུམ་ཡང་ཐོན་མི་འདུག་ག་ཟེར་མི་ཅིག་ཞུ་ནི་ལགས། ད་འདི་ཚུ་ག་དེ་སྦེ་ད་ང་བཅས་ཀྱིས་གནས་སྟངས་ཅིག་བལྟ་འབདཝ་ད་ལུ་ད་འདི་ནང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ལོ་གཅིག་གི་ནང་འཁོད་ནང་ལུ་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ཏེ་མི་ལོ་རེ་རེ་ནང་ལུ་ཏེ་མི་100དེ་ཅིག་ཏེ་ང་བཅས་ར་རང་སྲོག་རང་གིས་བཅད་དེ་གིས་སྦེ་ཤི་བའི་གི་འདི་ནང་ལུ་གནས་སྟངས་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཆང་ལུ་ལོངས་སྤྱོད་དེ་གིས་སྦེ་ལག་ལེན་འཐབ་སྟེ་གིས་སྦེ་སྨྱོ་རྫས་ལུ་ཤུགས་ཐོན་ཏེ་གིས་སྦེ་དེ་ལས་བརྟེན་ཏེ་གིས་སྦེ་ཡང་ད་ང་བཅས་ར་ད་ཨེ་ཌིག་ཤཱན་ལས་བརྟེན་ཏེ་གིས་སྦེ་མེན་པ་ལགས། དེ་ཚུ་ལས་བརྟེན་ཏེ་གིས་སྦེ་ད་ང་བཅས་ར་ཏེ་རང་སྲོག་རང་གིས་བཅད་མི་གི་གནས་སྟངས་འདི་ཚུ་ཡང་ཐོན་མས་ག་ཟེར་མི་ཅིག་ལགས། ལགས། མ་པ་ཞིབ་འཚོལ་ཐད་ཀར་དུ་དེ་སྦེ་འབད་འབདཝ་མིན་འདུག་ལགས། རྒྱལ་ཁབ་ནང་ལུ་ད་སྨྱོ་རྫས་དང་འབྲེལ་བའི་གི་རང་སྲོག་བཅད་ནི་གི་ཆང་དང་འབྲེལ་བའི་གི་རང་སྲོག་བཅད་ནི་གི་དེ་སྦེ་འདུག་ག་མིན་འདུག་ག་ཏེ་དེ་སྦེ་འབད་འབདཝ་མིན་འདུག། ཏེ་ཨིན་རུང་ཡང་ད་རིས་ང་བཅས་ར་གིས་ག་ཅི་ཧ་གོ་དགོ་པས་ཟེར་བ་ཅིན་ལགས། ད་དང་པ་ར་ ང་བཅས་ཀྱི་ཆང་བཟུམ་ཅིག་འབད་བ་ཅིན་ཏེ་མི་འདི་ལུ་རང་སྲོག་བཅད་ནི་གི་ཉེན་ཁ་ད་WHO གི་རི་པོརཊ་ཨིན་ལགས། ཁོང་གིས་ཞིབ་འཚོལ་འབད་འབདཝ་གི་ཨིན་ལགས། མི་འདི་ལུ་ཆང་འཐུང་མི་མི་འདི་ལུ་ད་ཁོ་ལུ་རང་སྲོག་བཅད་ནི་གི་ཉེན་ཁ་ག་དེམ་ཅིག་ཡོད་ཟེར་བ་ཅིན་ཏེ་བརྒྱ་ཆ་འབད་བ་ཅིན་ཏེ་བརྒྱ་ཆ་མང་ཤོས་ལས་15 དང་20 གི་ཏེ་མི་གཞན་དང་ཕྱདཔ་ད་ཁོ་ལུ་ཏེ་རང་སྲོག་བཅད་ནི་གི་ཉེན་ཁ་དེ་སྦེ་ཡོད་ཟེར། ད་དེ་བཟུམ་སྦེ་ར་ད་རིས་ང་བཅས་ར་སྨྱོ་རྫས་ལོངས་སྤྱོད་མི་ནང་འབད་བ་ཅིན་ཏེ་སྨྱོ་རྫས་ལོངས་སྤྱོད་མི་ནང་ལས་འབད་བ་ཅིན་བརྒྱ་ཆ་ཨ་ཙི་མཐོ་ཡི་ལགས། ཁོང་ཞིབ་འཚོལ་དང་འཁྲིལཝ་ད་ཏེ་ཁོང་སྨྱོ་རྫས་ལོངས་སྤྱོད་མི་འདི་ཚུ་ལུ་རང་སྲོག་བཅད་ཤི་ནི་གི་ཉེན་ཁ་འདི་བརྒྱ་ཆ་ཏེ་40 ལས་བརྒྱ་ཆ་60 ཚུན་ཚོད་ཀྱི་ནང་ཡོད་ཟེར་མས་པ་ལགས། སོ་ཨ་ནི་བཟུམ་སྦེ་ཏེ་ད་ང་ར་གི་ཉམས་མྱོང་བཟུམ་ཅིག་འབད་བ་ཅིན་ཏེ་ངེ་གི་ནང་ལས་མི་རྒྱགས་ཚད་སྦེ་ཏེ་ཤི་ནི་མེད། ད་ངེ་གི་ལཱ་འདི་ར་ག་ཅི་སྨོ་ང་བཅས་ཀྱི་ཡར་ལུ་ཏེ་སྨན་བཅོས་ཁང་ཡོད། ཏེ་འདི་ནང་ལུ་ལོ་རེ་ལུ་ཏེ་མི་200 དེ་རེ་བཅོ་ཁ་རྐྱབ་དོ་ང་བཅས་ཀྱིས། ཨ་ནི་གི་གྲལ་ཁ་ལས་ཏེ་ང་བཅས་ཀྱི་མི་རང་སྲོག་བཅད་དེ་དེ་སྦེ་ང་བཅས་ར་གིས་ཡར་ལུ་མ་འབད་དེ་འབད་རུང་ཡང་ཏེ་ང་བཅས་ཀྱིས་ངོ་ཤེས་ཁོང་སྨན་བཅོས་འབད་ཚར་ཕྱི་ཁར་འགྱོ་ཚར་བའི་ཤུལ་ལུ་ཡང་ཏེ་རང་སྲོག་བཅད་ཤི་མི་ཡང་ཡོད་ཟེར་ཞུ་ནི་ཨིན་ལགས། སོ་ཨ་ནི་འབདཝ་ད་ང་བཅས་ར་ཚན་རིག་གི་ཞིབ་འཚོལ་དེ་ལས་ང་བཅས་ར་རྒྱལ་སྤྱི་གི་ཏེ་ཨ་ནི་རི་པོརཊ་འདི་ཚུ་ནང་གཟིགས་ཏེ་འབད་རུང་ཡང་ཏེ་ང་བཅས་ཀྱི་མི་ག་ཅི་སྨོ་ལགས་ད་རང་སྲོག་བཅད་མི་ནང་ལས་འབད་བ་ཅིན་བརྒྱ་ཆ་90 འདི་སེམས་ཁམས་ཀྱི་དཀའ་ངལ་ཡོད་མི་འདི་ཚུ་ཨིན་པས་ཟེར་མས་པ་ལགས་སྨོ་ཤིག་ལགས། ད་འདི་བཟུམ་སྦེ་ར་ང་བཅས་ཀྱི་ཆང་དང་སྨྱོ་རྫས་ཀྱི་ནང་ལུ་ཡང་ཏེ་བརྒྱ་ཆ་50 དེ་ཅིག་འདི་སེམས་ཁམས་ཀྱི་དཀའ་ངལ་ཡོད་མི་ར་ཨིན་པས་པ་ལགས། ཨ་ནི་འབདཝ་ད་ཏེ་ཁོང་ལུ་ད་རང་སྲོག་བཅད་ནིའི་ཉེན་ཁ་འདི་ལེ་ཤ་ཡོད་པའི་གི་ནང་ལས་ཏེ་ད་ད་རིས་ང་གིས་ནཱ་ལུ་དེ་སྦེ་ཐད་ཀར་དུ་ཞིབ་འཚོལ་འབད་དེ་སྦེ་རྒྱལ་ཁབ་ནང་དེ་སྦེ་འབད་འབདཝ་མིན་ནུག། ཨིན་རུང་ཡང་ང་ར་གི་ཉམས་མྱོང་བཟུམ་ཅིག་འབད་བ་ཅིན་ཏེ་ལོ་གཅིག་ལུ་ལོ་རེ་ལུ་མི་རེ་རེ་གཉིས་གཉིས་འདི་ང་ར་དང་འབྲེལ་བ་ཡོད་པའི་གི་ལགས། ཡ་ཨིན་ན་ཁོ་ཨའི་ག་ཅི་སྦེ་ཤི་སོ་བའི་ན་ཟེརཝ་ད་སོ་ཨ་ནི་བཟུམ་གྱི་གནས་ཚུལ་འདི་ཚུ་སྟབས་མ་བདེ་ཁག་ཁ་སྦེ་ཨ་ནི་སྦེ་གོ་ཡི། སོ་འདི་འབྲེལ་བ་ཡོད་ར་ཡོད་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་མི་སྡེ་ནང་ལས་ཕར་ག་ཅི་འདུག་ཟེར་བ་ཅིན་ད་ང་བཅས་ར་སྨན་རྫས་དང་ང་བཅས་ར་གི་ད་སྨྱོ་རྫས་འདི་ཚུ་ལག་ལེན་འཐབ་སྟེ་གི་སྦེ་འདི་ཚུ་ནག་ཚོང་འཐབ་མི་ཚུ་ཅིག་གི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ད་ང་བཅས་ར་གི་སྨྱོ་རྫས་འདི་ཚུ་ནག་ཚོང་འཐབ་མི་འདི་ཚུ་དེ་ལས་ང་བཅས་ར་ཏེ་འདི་ཚུ་བདག་འཛིན་པའི་སྒང་ལས་ཏེ་ཁྲིམས་དང་འཁྲིལ་ཏེ་གི་སྦེ་ཁོང་ག་ར་ཏེ་ང་བཅས་ར་བཙོན་ཁྲིམས་འབག་དགོ་པས་ཟེར་ཞུ་ནི་ལགས། བཙོན་ཁྲིམས་འདི་ཚུ་ལོ་གསུམ་སྦེ་འབག་དགོ་པས། ལོ་ལྔ་སྦེ་འབག་དགོ་པས། ལོ་དགུ་སྦེ་འབག་དགོ་པས་ལགས། ད་ཨིནམ་ད་ལུ་བཙོན་ཁྲིམས་འདི་ཁོང་ནག་ཚོང་རྐྱབ་སྟེ་གི་སྦེ་བཙོན་ཁྲིམས་འདི་འབག་དེ་ལས་བཙོན་ཁྲིམས་ནང་ལུ་ཏེ་ཁོང་ར་ཁོ་ར་ལོ་ལྔ་འབད་རུང་གསུམ་འབད་རུང་འདི་ཚུ་ཏེ་ཕྱག་ཞུ་སྟེ་གི་སྦེ་ལོག་སྟེ་ཡར་བཙོན་ཁྲིམས་འདི་ཚང་ཞིནམ་ལས་ལོག་ཕྱི་ཁར་འཐོན་པའི་སྐབས་ལུ་དཀའ་ངལ་ཅིག་ག་ཅི་ཐོན་ཡི་ཟེར་བ་ཅིན་ད་འདི་ནང་ལུ་ཁོ་ར་ད་ལོག་ཡར་བཙོན་ཁྲིམས་འདི་ག་ར་ཏེ་ཁོང་གིས་ཕྱག་ཞུ་ཡི་ལགས། ལོག་ཕྱི་ཁར་འཐོན་པའི་སྐབས་ལུ་ལཱ་ཅིག་འབད་ས་དགོ་པས་ལགས། ད་ཁོ་ར་ལཱ་ཅིག་འཚོལ་དགོ་པས་ཟེར་མནོ། ཡང་ཁོ་ར་གིས་ཚོང་ལཱ་ཅིག་འགོ་བཙུགས་དགོ་པས་ཟེར་མནོ། དེ་ནང་ལུ་ཆོག་ཐམ་འདི་ཚུ་ལེན་པའི་གི་སྐབས་ལུ་ག་ཅི་དགོཔ་འདུག་ཟེར་བ་ཅིན་ང་བཅས་ར་གི་NOC་འདི་མས་ལགས། ཏེ་དེ་ནང་ལུ་འོང་མི་གི་ལག་ཁྱེར་འདི་དགོ་པས་ཟེར་ཞུ་ནི་ལགས། ད་འོང་མི་གི་ལག་ཁྱེར་འདི་ལེན་པར་འགྱོ་བའི་གི་སྐབས་ལུ་ད་དེ་ནང་ལུ་ཀུ་ལིང་པི་རིཌ་ཟེར་མི་ཅིག་བཞག་སྟེ་གི་སྦེ་འདུག་ལགས། ད་དེ་ནང་ལུ་ལོ་ངོ་གཅིག་ལས་གཉིས་ཀྱི་བར་ན་ལུ་ཀུ་ལིང་པི་རིཌ་འདི་བཞག་དགོ་ཟེར། ད་ཀུ་ལིང་པི་རིཌ་ཟེར་མི་འདི་ད་འདི་ཨིན་མས་པ་ལགས། ངོ་མ་ཁོ་ར་གིས་ད་ཡར་བཙོན་ཁྲིམས་འདི་འབག་ཚར་ཡི། དེ་འབདཝ་ད་ཡར་ཕྱི་ཁར་འཐོན་པའི་སྐབས་ལུ་དོ་རུང་ལོ་གཉིས་དེ་ཅིག་གི་ནང་འཁོད་ནང་ལུ་ཁོ་ར་གིས་ད་འོང་མི་གི་ལག་ཁྱེར་འདི་མ་པ་ལས་ཐོབ་ནི་མེདཔ་སྦེ་བཟོ་བཞག་ནུག་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་དཀའ་ངལ་ཅིག་ག་དེ་སྦེ་བྱུང་དོ་ག་མི་སྡེ་ལུ། ད་ང་བཅས་ར་བསྐྱར་གསོ་ལྟེ་བ་ནང་ལུ་ཡང་མི་འདི་ཚུ་མང་ཤོས་དེ་སྦེ་ལྷོད་དོ་ལགས། ཨ་ནི་འབདཝ་ད་ལུ་འབྲེལ་བ་འཐབ་སྦེ་སྦེ་བལྟཝ་ད་ལུ་དེ་ལས་བརྟེན་ཏེ་གི་དཀའ་ངལ་ག་ཅི་བཟུམ་བྱུང་སྟེ་གི་འདུག་ག་འདི་ཚུ་གི་སྐོར་ལས་ཅིག་ལོ་རྒྱུས་ཅིག་གསུང་གནང་པ་ཅིན་ཟེར་ལགས། ལགས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། སོ་ད་རིས་ནཱ་གིས་ཨ་ནི་དྲི་བ་ནཱ་ལུ་ང་ལུ་ཏེ་ཕུལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་ལུ་གསུང་གནང་མི་འདི་ལུ་ལགས། ད་ང་བཅས་ར་གཞུང་གི་ཕྱག་ལཱ་མཛད་མི་ཨིན་རུང་ཡང་འདྲ་ཁྲིམས་བཟོ་མི་ཨིན་རུང་ཡང་འདྲ་སྨོ་ཤིག་ལགས། ད་ཁོང་ཁྲིམས་བདག་འཛིན་འབད་མི་ཨིན་རུང་ཡང་འདྲ་ང་བཅས་ར་ག་ར་གིས་མཇུག་མཐའ་མ་ཏེ་ཁྲིམས་ཅིག་འོང་སྟེ་འབད་རུང་ཡང་ཏེ་མི་ལུ་ཕན་དགོ་པས་པ་ལགས། མི་སྡེ་ལུ་ཕན་པ་རྒྱལ་ཁབ་ལུ་ཕན་དགོ་པས་སྨོ་ཤིག་ལགས། སོ་ཨ་ནི་འབདཝ་ད་ད་རིས་ནཱ་གིས་ང་བཅས་ཀྱི་ཁྲིམས་ཀྱི་སྐོར་ལས་ང་ལུ་དེ་སྦེ་དྲི་བ་གསུངམ་ད་ལུ་ཏེ་ཐད་རི་བ་རི་ཏེ་ང་བཅས་ར་བཙོན་ཁྲིམས་འབག་ཚར་བའི་གི་ཤུལ་ལུ་མི་འདི་ལུ་སྟབས་མ་བདེཝ་གིས་མེན་པར་ཏེ་ང་གིས་འབད་བ་ཅིན་ད་ད་ཅི་གོང་ལུ་ཞུ་ཡི་ལགས། ད་རིས་རྒྱལ་ཁབ་ནང་ལུ་ལགས་ཆང་ལས་བརྟེན་ཏེ་ཤི་མི་གི་མི་འབད་བ་ཅིན་གྱངས་ཁ་འབད་བ་ཅིན་མཐོ་ཤོས་ཏེ་ང་བཅས་ར་ཆང་ར་ཨིན་མས་པ། ཆང་ལས་བརྟེན་ཤི་མི་འདི་སྨོ་ཤིག། དེ་བཟུམ་སྦེ་ད་ད་རིས་ཆང་གི་ཤུལ་ལས་ར་ད་མི་ཤི་མི་མང་ཆེ་ཤོས་ཅིག་ག་ཅི་ལས་བརྟེན་ཤིཝ་སྨོ་ཟེར་བ་ཅིན་རང་སྲོག་བཅད་ཤིཝ་མས་སྨོ་ཤིག་ལགས། དེ་བཟུམ་སྦེ་ར་ང་བཅས་ར་སྨྱོ་རྫས་ཀྱི་དཀའ་ངལ་འབད་བ་ཅིན་2018ལས་འགོ་བཙུགས་ད་རིས་ཚུན་ཚོད་ཀྱི་ནང་འཁོད་ནང་ལུ་མི་10000་དེ་ཅིག། དེ་ལོ་18ལས་ཡར་ལོ་30གི་མང་ཆེ་ཤོས་ཅིག་ཨ་ནེམ་ཅིག་གི་བར་ན་ཨིན་པས། ལཱ་འབད་ཚུགསཔ་ཁེ་ཀོ་རིག་པ་དྭངས་མའི་སྐབས་ལུ་ཏེ་ཨ་ཙི་རེ་ཡར་དང་མར་སྨྱོ་རྫས་འབག་བསྐྱལ་ཡི་ལོ་ག་ཅི་ཟེར་ག་ལས་ཏེ་ཨ་ནི་སྲིད་ཀྱི་སྦེ་ང་བཅས་ཁྲིམས་ཀྱི་སྦེ་ཏེ་ཁོང་ཡར་ཏེ་ལྕམ་སྒང་ལུ་ཏེ་འདི་ཚུ་ར་ལེགས་ཤོམ་སྦེ་གཟིགས་དགོཔ་འདུག་ཟེར་མནོཝ་མས་ལགས་ང་གིས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་ ཁ་གིས་འདི་སླབ་མས། ང་བཅས་ར་ག་ར་གིས་ཝའི་མཉམ་རུབ་སྦེ་འབད་དགོ་ཟེར་སླབ་མས་ལགས། ག་ར་གིས་སླབ་མས། གཅིག་རུབ་སྦེ་འབད་དགོ། ག་ར་ད་གཞུང་མིན་ཚོགས་པ་ལོ་རང་གི་སྒེར་སྡེ་ལོ་གཞུང་ལོ་ཟེར་མེན་པར་ཁ་མཐུན་ཏེ་སྦེ་ང་བཅས་སྤྱི་མཐུན་གྱི་ཐོག་ལས་སྦེ་ཕྱག་ཞུ་དགོ་ཟེར་སླབ་མས་པ། དེ་འབདཝ་ད་ད་རིས་ཚུན་ཚོད་སྤྱི་མཐུན་ཕན་བདེ་ཚོགས་པ་དང་གཅིག་ཁར་ཝའི་ཁྱོད་ཀྱིས་ལཱ་ག་དེ་སྦེ་འབད་དོ་ཨ་ནི་བཟུམ་ཅིག་འབད་གེ་མེན་ན་ཟེར་མི་ཅིག་ཅིག་ཡང་མ་འོང་ལགས། གཞུང་གི་ཁ་ཐུག་ལས་མ་འོང་སྨོ་ཤིག་ལགས། ད་གཞན་གྱི་ཁ་ཐུག་ལས་འདི་ཞུ་ནི་ར་མེད་ལགས། ད་ཨ་ནི་གི་དཀའ་ངལ་ཅིག་ཡོད་པའི་གི་ཁར་ལུ་ད་ད་ལྟོ་ང་ར་གིས་སྲིད་ཀྱི་སྐོར་ལས་ཞུ་མི་འདི་ག་ཅི་སྨོ། ད་ཨ་ནི་དཀའ་ངལ་འདི་ཚུ་ག་ར་སེལ་དགོ་པ་ཅིན་ལགས། ད་ད་རིས་ནངས་པ་ཐོན་ཐོནམ་གི་དཀའ་ངལ་མེན་པས། ལོ་10 སྨོ་ཤིག་ལོ་ཁལ་ལང་སྟེ་ད་ཨ་ནི་དཀའ་ངལ་ཐོན་ཐོན་ས་ད་ད་རིས་འབད་རུང་ཡང་ཡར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 ་མ་གཏོགས་མར་མར་འགྱོ་ནི་མིན་འདུག་པ་ལགས། ད་འདི་སེལ་དགོ་པ་ཅིན་གཅིག་འདི་ཨིན་ཅི་མིན་ཅི་སྲིད་འདི་ར་ང་བཅས་བསྒྱུར་བཅོས་འབད་དགོ་པས་ལགས། སྲིད་བྱུས་ནང་ལེགས་ཤོམ་སྦེ་བལྟ་དགོ་པས་ལགས། སྨོ་ཤིག་ལགས། སོ་ཨ་ནི་གུ་ལུ་ད་ད་ཅི་ང་བཅས་ར་གི་རོགས་ཕྱི་རྒྱལ་ཁབ་ལེགས་ཤོམ་སྦེ་ཨ་ནི་བཟུམ་ནང་ཕྱག་ལཱ་མཛད་དཀའ་ངལ་སེལ་ཚུགས་མི་འདི་ཚུ་གིས་རྒྱལ་ཁབ་ནང་བལྟཝ་ད་ལུ་སྨན་བཅོས་ཀྱི་ཐོག་ལས་བཅོ་ཁ་རྐྱབ་མས། དཀའ་ངལ་སེལ་དཔ་མས་སྨོ། གོ་བ་བརྡ་སྤྲོད་ཀྱི་ཐོག་ལས་དཀའ་ངལ་སེལ་དཔ་མས། ཨ་ནི་ནང་ལུ་ང་བཅས་ཀྱི་གྲོགས་རམ་གྱི་ཁ་ཐུག་ལས་གནམ་མེད་ས་མེད་ཁག་ཆེ་ཏོག་ཅིག་ཏེ་social reintegration ཟེར། མི་འདི་ཁྲིམས་ཕོག་ཅི་ཡར་ཡར་སོ་ཡི་སྨོ་ལགས། ད་ཁོ་ལུ་ལོ་གསུམ་གྱི་ཁྲིམས་ཕོག་ཅི་པ་ཅིན་ཏེ་རོགས་ཁྲིམས་ལས་བརྟེན་ཏེ་སྦེ་ཁོ་འཁྲུན་ཆོད་བཏོན་ལོ་གསུམ། ཏེ་ཁྲིམས་འབག་ཏེ་ད་རིས་ལས་ཁྲིམས་མཇུག་བསྡུ་བའི་གི་ཚེ་ལས་ཏེ་ཁོ་ལུ་ད་ང་བཅས་ཀྱི་རོགས་གཞུང་གི་ཁ་ཐུག་ལས་འབད་རུང་ང་བཅས་ར་ག་ཡར་མི་སྡེ་གི་ཁ་ཐུག་ལས་འབད་རུང་རི་ཨིན་ཊི་གེ་ཤཱན་ཟེར་ལོག་སྟེ་ར་མི་སྡེ་ནང་ལུ་ཁོ་ལུ་རྒྱབ་སྐྱོར་འདི་ཚུ་ཕུལ་དགོ་པས་པ། སོ་ཨ་ནི་རྒྱབ་སྐྱོར་ཕུལ་ད་པ་ཅིན་ཁོ་ལུ་ལོག་སྟེ་ར་ཨ་ནི་བཟུམ་ཧེ་མ་གི་ཏེ་བྱ་སྤྱོད་ངན་པ་ཧེ་མ་གི་ལཱ་འཛོལ་མི་འདི་ཚུ་ནང་ལོག་འགྱོ་དགོཔ་མིན་ནུག། གཡུས་ཟས་ཟ་དགོཔ་མིན་ནུག། ཚོང་ཡང་རྐྱབ་དགོཔ་ནག་ཚོང་འདི་ཚུ་ཡང་རྐྱབ་དགོཔ་མིན་ནུག་ཁོ་ལུ། དེ་ནང་ག་ཅི་སྨོ་ཟེར་ཁོ་ལུ་རི་ཨིན་ཊི་གེ་ཊི་འབད་དཔ་མས་པ་ལགས། ད་དེ་སྦེ་མེན་པར་ད་རིས་ང་བཅས་ཀྱིས་ཨ་ནི་འདི་མ་པ་ཡ་གཞུང་གིས་ཨ་ནི་ང་བཅས་ར་ཁྲིམས་ནང་དེ་སྦེ་མིན་ནུག། ཏེ་ལ་ལུ་ཅིག་རོགས་རང་རང་ས་གིས་བཙུགས་ཏེ་རང་རང་ས་གི་ལས་སྡེ་གིས་སྦེ་ཨ་ནི་སྦེ་བཟོ་བཟོཝ་བཟུམ་ཅིག་སྦེ་ང་ར་གིས་མཇལཝ་མས་ལགས། ཨ་ནི་ཁྲིམས་འདི་ཡ་ལོ་གསུམ་ཁྱོད་ཡ་ཁྲིམས་འབག་པ་ཅིན་ལོ་གསུམ་ལས་ཟླཝ་ལོ་གཅིག་དང་ཟླཝ་དྲུག་འདི་སྨོ་ཤིག། ལོ་བཞི་འབག་པ་ཅིན་ལོ་གཉིས་འདི་ཁྱོད་ཡར་ལས་བཙོན་ཁང་ནང་ལས་ལོག་སྟེ་ར་ཁྲིམས་འབག་ཚར་བའི་གི་ཤུལ་ལུ་ཀུ་ལིང་པི་རི་ཡོཌ་ཟེར་ནཱ་གིས་གསུངས་དེས་པ། ཨ་ནེམ་ཅིག་གི་ནང་འཁོད་ནང་ཁྱོད་ལུ་ཏེ་ག་ཅི་སྨོ་ལགས། ཉོག་མེད་ཀྱི་ལག་ཁྱེར་མ་ཐོབ་པ་ ཉོག་མེད་ཀྱི་པུ་ལིསི་གི་མེན་པ་ལགས། ང་བཅས་ཁྲིམས་སྲུང་གི་ཉོག་མེད་ལག་ཁྱེར་འདི་ག་ཅི་ནང་ཡང་དགོ་པས་སྨོ། ཨ་ནི་ཚུ་ཏེ་ད་ཨིན་ཅི་མིན་ཅི་དགོ་ཟེར་སྒང་ལས་ད་ཨ་ནི་མི་འདི་ལུ་ག་རི་བཏང་ནི་མི་ཐོབ་པས། ཆོག་ཐམ་མིན་འདུག། ཚོང་ཅིག་རྐྱབ་དགོ་ཟེར་རུང་ཏེ་ང་བཅས་འདི་དགོ་པས་སྨོ་ཤིག་ལགས། ཕྱི་ཁར་ང་བཅས་གོ་སྐབས་ཅིག་ལེན་སྦེ་སྦེ་དཔེ་ཆ་ཅིག་ལྟ་ལཱ་ཅིག་འབད་བར་འགྱོ་གེ་ཟེར་རུང་ཡང་འདི་དགོ་པས། སོ་ཨ་ནི་མེད་པའི་སྒང་ལས་ཏེ་ལ་ལུ་ཅིག་ལུ་ལོ་གཉིས་ཟེར་མི་འདི་སྒུག་མི་ཚུགས་པས་ལགས་སྨོ་ཤིག། ལ་ལུ་ཅིག་ལུ་ཏེ་ད་ ད་ཨ་ནི་འབདཝ་ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ཨ་ནི་གུ་ར་ལགས། ད་ད་རིས་ནཱ་ཏེ་ང་བཅས་ར་གི་ཚོགས་པ་ཅིག་སྦེ་ཏེ་ད་རིས་ནཱ་གི་ཕྱག་ཞུཝ་ཨིན་མས་ལགས། ད་གཅིག་ལས་འགོ་བཙུགས་དགོ་པས་ལགས། སྟབས་མ་བདེཝ་ཨིན་སྟབས་སེལ་ནི་གི་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་སྟབས་མ་བདེཝ་འདི་སེལ་ནི་གི་དོན་ལས་ད་གཅིག་ནཱ་ལས་འདི་འགོ་བཙུགས་དགོ་པས་ལགས། ཡང་ཞུ་བ་ཅིག་འབད་དེ་གི་འབད་ཞུ་རུང་ལོ་རྒྱུས་ཅིག་སླབ་ནི་གི་འབད་དེ་འབད་ཞུ་རུང་བསྟུན་གྲོས་ཅིག་འབད་ནི་གི་འབད་དེ་འབད་ཞུ་རུང་ད་རིས་ནཱ་བུ་གི་ཁ་ཐུག་ལས་ཏེ་མཛད་ཚུགས་ནི་གི་ས་གོ་ཅིག་ཡང་མཐོངམ་ཨིན་མས་ལགས། ད་ཨ་ནི་ཀུ་ལིང་པི་རི་ཡོཌ་འདི་དེ་སྦེ་ར་བཞག་འགྱོ་ཅི་འབད་བ་ཅིན་ད་ཁོང་ད་ནམ་གྱི་བར་འདི་ག་ཅི་ཡང་འབད་མ་ཆོག་པའི་གི་སྒང་ལས་དེ་ལས་ལོག་སྟེ་ར་ཨ་ནི་བཟུམ་གྱི་བྱ་བྱེད་ལུ་འབད་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་ཨ་ནི་བཟུམ་ཐུགས་བསམ་རེ་བཞེས་ཏེ་གི་སྦེ་ཕྱག་ལཱ་ཅིག་མཛད་ནི་འགོ་བཙུགས་ཡི་ག་ཟེར་མི་ཅིག་ལགས། མ་པ་ན་ཧིང་ལས་ང་བཅས་ཀྱིས་འགོ་བཙུགས་ཡི་ལགས། ཏེ་ད་ད་རིས་ང་བཅས་ཡར་གཞུང་ལུ་ཕུལ་ཏེ་ཏེ་གཞུང་ལུ་ཕུལ་དེ་ལས་གཞུང་གིས་རོགས་ཕྱག་ལཱ་ཡང་མཛད་ནི་འགོ་བཙུགས་ཏེ་ཏེ་ཨ་ནི་འབདཝ་ད་ད་ང་བཅས་ཀྱིས་ཐད་ཀར་དུ་སྟབས་མ་བདེཝ་འདི་ཏེ་ང་བཅས་ཀྱི་ཨ་ནི་ཀུ་ལིང་པི་རི་ཡོཌ་འདི་རྐྱངམ་ཅིག་ཨིན་ཟེར་མེན་པ་ལགས། དེ་ལས་སྟབས་མ་བདེཝ་གནམ་མེད་ས་མེད་འདུག། དེ་འབདཝ་ད་དེ་བ་ལྷག་པའི་གི་སྟབས་མ་བདེཝ་སྦོམ་ཤོས་ཅིག་འདི་ད་རིས་ང་བཅས་ར་གི་ཏེ་སྨྱོ་རྫས་ཀྱི་ཁྲིམས་འདི་འདུག་ལགས། སྨོ་ཤིག་ལགས། NDPSSA Act 2018 འདི་འདུག་ལགས། སྟབས་མ་བདེཝ་སྦོམ་ཤོས་འདི། སྨྱོ་རྫས་འདི་གི་ཁྲིམས་འདི་འོང་ཞིནམ་ལས་གཞན་མི་སྡེ་ལུ་ཕན་དགོ་པས། མི་ལུ་ཕན་དགོ་པས་པ། སྨྱོ་རྫས་མ་མ་མ་འབག་སྦེ་དཀའ་ངལ་འདི་ཚུ་སེལ་དགོ་པས་པ། དེ་སྦེ་མེན་པར་ད་ཨ་ནི་ཁྲིམས་འདི་ལས་བརྟེན་ཏེ་སྦེ་མི་10000་དེ་རེ་ཡང་ཏེ་བཙོན་ཁྲིམས་ཕོག་ཅི་ནུག་སྨོ་ཤིག་ལགས། ད་ཨ་ནི་བཟུམ་སྦེ་ཏེ་ང་བཅས་ར་གིས་དོ་རུང་ར་ད་རིས་ཨ་ནེ་སྦེ་བལྟ་འབདཝ་ད་དོ་རུང་ལོ་ལྔ་དེ་ཅིག་གི་ཤུལ་ལས་ལོ་10་དེ་ཅིག་གི་ནང་འཁོད་ནང་དོ་རུང་མི་10000་དེ་ཅིག་ཡང་བཙོན་ཁྲིམས་ནང་ཚུད་ནི་མས་པ་སྨོ་ཤིག་ལགས། སོ་ཨ་ནེ་འབདཝ་ད་ད་ཨ་ནི་ང་བཅས་ཀྱིས་ཨ་ནི་བསྐྱར་ཞིབ་འབད་དགོཔ་དང་ཏེ་ལོག་སྟེ་ར་ཁོ་གི་ཨ་ནི་ཁྲིམས་འདི་གིས་ཕན་ཐོགས་པས་ག་མི་ཐོགས་ག་ཞིབ་འཚོལ་ཅིག་ཆུང་ཀུ་ཅིག་འབད་དགོཔ་འདུག་ཟེར། སོ་ཨ་ནི་ཕུལ་ཡི་ཟེར་ཞུ་ནི་ཨིན་ལགས། སོ་ཨ་ནི་གི་ཞོར་ཁར་སྦེ་ཏེ་མདང་ཞག་ང་བཅས་ཀྱི་དབྱིན་ཟླ་དང་པའི་གི་ཚེས་མས་ལགས། ད་རིས་ཀྱི་2025གི་དབྱིན་ཟླ་དང་པའི་ཚེས་ནཱ་ཕུན་ཚོགས་གླིང་ལུ་ཏེ་ཨ་ནི་ང་བཅས་ཀྱི་ཞལ་འཛོམས་འདི་གི་མིང་འདི་ཀ་ལེན་སམ་མིཊ་ཟེར་སླབ་ཨིན་ལགས། སོ་ཨ་ནི་འབདཝ་ད་ང་བཅས་ཨ་ནི་ནང་ལུ་མི་རྫོང་ཁག་བདུན་ནང་ལས་འཛོམས་ཅི་ལགས། སོ་ཨ་ནི་རྫོང་ཁག་བདུན་ནང་ལས་ང་བཅས་འཛོམས་ཏེ་སྦེ་ཨ་ནི་མི་འདི་ཚུ་ག་ར་ཁོང་ར་ཧེ་མ་སྨྱོ་རྫས་ལོངས་སྤྱོད་དཀའ་ངལ་ཐོབ་སྟབས་མ་བདེཝ་ཐོན། ལ་ལུ་ཁྲིམས་ནང་ཚུད། ཏེ་ད་རིས་མི་སྡེ་ནང་ལུ་ལེགས་ཤོམ་འགྱོ་འབད་མི་འདི་ཚུ་ང་བཅས་འབོ་ཞིནམ་ལས་སྦེ་ད་ཁོང་ད་རིས་དངུལ་རྫས་ལོངས་སྤྱོད་མི་འདི་ཚུ་གི་ཁ་ཐུག་ལས་སྦེ་ཏེ་ང་བཅས་ཀྱི་མི་སྡེ་ནང་སྟབས་མ་བདེཝ་འདི་ཚུ་གཞན་ཚུ་ཅིག་ལགས། ཨ་ནི་ནང་ལུ་སྟབས་མ་བདེཝ་སྦོམ་ཤོས་འདི་ཏེ་ད་རིས་ཨ་ནི་ཀུ་ལིང་པི་རི་ཡོཌ་འདི་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་ཏེ་གཞུང་གིས་ང་བཅས་ལུ་རི་ཨིན་ཊ་རོ་གེཊ་འབད་ནི་མེན་པར་གཞུང་གིས་ང་བཅས་ལུ་རྒྱབ་སྐྱོར་འབད་སྦེ་ཡ་ད་ད་རིས་ལས་འགོ་བཙུགས་ཏེ་ཁྱོད་ང་བཅས་ཀྱིས་ཆ་རོགས་ཨ་ནི་སྦེ་འབད་གེ་ཟེར་མེན་པར་ཏེ་ཁོང་ར་གིས་གོ་སྐབས་འཚོལ་འགྱོ་ནི་གི་ལམ་ཡང་མེདཔ་བཀག་པའི་ངང་ལས་དེ་གིས་ཕན་པ་མ་གཏོགས་ཏེ་ད་གནོད་པ་འདི་ར་ཨིན་པས་ཟེར་མང་ཤོས་ཤོས་ཀྱིས་དེ་སྦེ་ང་བཅས་ལུ་ཞུ་བ་བཀལ་དེས་ལགས། ཏེ་ཨིན་རུང་ཡང་ང་བཅས་ཀྱིས་ད་རིས་རི་པོརཊ་ཕོར་མེཊ་ནང་བཟོ་སྟེ་སྦེ་ཡོད། ཏེ་ལོག་ཤུལ་ལས་ང་བཅས་ཀྱིས་གོ་སྐབས་ལེན་ཏེ་སྦེ་གཞུང་ལུ་ཕུལ་ནི་ཟེར་མི་ཅིག་ལགས། སོ་ཨ་ནི་བཟུམ་གྱི་སྟབས་མ་བདེཝ་ཏེ་ད་མ་པ་སྲིད་ཀྱི་འབྲེལ་བ་ཡོད་པའི་གི་མེན་པ་ལགས། སོ་ཨ་ནི་འདི་ཚུ་ཡང་ཏེ་ད་སྟབས་མ་བདེཝ་སྦོམ་ཐད་རི་བ་རི་ཨིན་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་སྦེ་ཅིག་ད་ང་བཅས་ར་གནམ་ལོ་ད་སྤྱི་ལོ་2019ལུ་ཁོང་གིས་བསྐྱར་ཞིབ་ཅིག་མཛད་ནུག་ལགས། ད་ང་བཅས་ར་ཆང་དང་དེ་ལས་བརྟེན་ཏེ་གིས་སྦེ་གནོད་པ་འདི་ཚུ་གི་སྐོར་ལས་ཁོང་གིས་བསྐྱར་ཞིབ་ཅིག་མཛད་པའི་གི་ནམ་དེ་ལུ་ད་ཁོ་ར་ནང་འཁོད་ཀྱི་སྙན་ཞུ་ཅིག་ག་ཅི་སྦེ་ཐོན་ནུག་ཟེར་བ་ཅིན་ད་ང་བཅས་ར་གི་ཆང་འདི་དང་པ་ལུ་གོང་ཚད་ཀྱི་ཐད་ཁར་ལུ་འབད་བ་ཅིན་གནམ་མེད་ས་མེད་ཏེ་གོང་ཉུང་སུ་ཅིག་མས། དེ་ལས་ཐོབ་ས་གི་ས་གོ་འབད་བ་ཅིན་ད་ང་བཅས་ཀྱི་ཆང་འདི་ག་ཏེ་ལས་ཡང་ཐོབ་ཚུགས་པས་ཟེར་སྙན་ཞུ་ཅིག་དེ་སྦེ་བཀོད་དེ་གིས་སྦེ་འདུག་ལགས། ད་དེའི་སྐབས་ལུ་ར་ང་བཅས་ར་གི་ཏེ་རྒྱལ་ཁབ་ནང་ལུ་ཏེ་ཆང་བཙོང་ཆོག་པའི་གི་ཆོག་ཐམ་འབད་བ་ཅིན་4500དེ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཨ་ནི་བཟུམ་མའི་གི་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་ཆང་འདི་ང་བཅས་ར་གི་ཏེ་ས་གོ་གཅིག་ནང་ལས་གཅིག་ཏེ་གནམ་མེད་ས་མེད་འགྱོ་མི་དགོ་པས་ལགས། དུས་ཡུན་སྐར་མ་གཅིག་དང་གཉིས་ཀྱི་ནང་འཁོད་ནང་ར་ས་གོ་འདི་ནང་ར་ཆང་བཙོང་ས་གི་ས་ཁོངས་འདི་ཚུ་ཡོདཔ་བཟུམ་སྦེ། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ཏེ་དཀའ་ངལ་ཅིག་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས། ད་ང་བཅས་ཀྱིས་འདི་ཏེ་ལོགས་སུ་སྦེ་དེ་སྦེ་བཤད་མི་དགོ་པའི་དཀའ་ངལ་གྱི་སྐོར་ལས་ད་མ་ཐད་ཀར་དུ་ནཱ་ལུ་ང་གིས་ཅིག་ཞུ་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་ལོ་རེ་ལུ་མི་ཏེ་ང་བཅས་ཀྱི་ཤི་མི་ནང་མཐོ་ཤོས་འདི་ཆང་འདི་ལས་བརྟེན་བྱུངམ་སྨོ་ཤིག་ལགས། སོ་ཨ་ནི་འབདཝ་ད་མི་100རེ་ལྷགཔ་རེ་ཨ་ནི་སྦེ་ཤི་དོ་བ། ད་ཨ་ནི་འདི་ཚུ་གྱངས་ཁ་ཡར་འགྱོ་ནི་གི་ཐད་རི་བ་རི་ཨིན་པས་ཏེ་སྨོ་ཤིག་ལགས། ག་ཅི་སྨོ་ཟེར་བ་ཅིན་ད་ཧེ་མ་ག་དེ་སྦེ་ཨིན་ཟེར་རུང་ཏེ་ང་བཅས་ཀྱི་ཆང་བཙོང་ས་གི་ཏེ་ས་གོ་འདི་ཚུ་རུང་ཧེ་མ་ག་ཨིནམ་སྦེ་སྦེ་ཏེ་དེ་ལས་ཕར་ཆོག་ཐམ་འདི་ཚུ་ཡང་མེདཔ་སྦེ་ཚར་ཅི། ཨ་ནི་སྦེ་བཞག་ཡི། ཨིན་རུང་ཏེ་ད་ད་རིས་ཨ་ནི་འདི་ཚུ་ཡང་ག་ར་ཏེ་ང་བཅས་ཀྱི་ཆང་བཙོང་ནི་ཡོདཔ་སྦེ་དེ་སྦེ་བཟོ། དེ་ལས་ཏེ་ད་ང་བཅས་ཀྱི་ཏེ་ཧེ་མ་འབད་བ་ཅིན་པཱན་དུ་ཀཱན་ཟེར་མི་འདི་ཚུ་ནང་ཆང་བཙོང་ནི་མེད་པ་སྨོ་ཤིག་ལགས། དེ་ལས་ཨ་ནི་ང་བཅས་ར་གི་གོ་རོ་སི་རི་སི་ཊོར་འདི་ཚུ་ནང་ཡང་གནམ་མེད་ས་མེད་ཅིག་ཆང་བཙོང་ནི་མེད་པ་དེ་ལགས། ད་ད་རིས་འབད་སྒང་ལས་ག་ཏེ་ཆང་ཨིན་མས་སྨོ་ཤིག་ལགས། ཏེ་ཨ་ནི་སྦེ་འབད་སྒང་ལས་ད་ང་བཅས་ཀྱིས་ག་དེམ་ཅིག་ད་ཆང་འདི་འཇམ་ཏོང་ཏོ་བཟོཝ་ཅིག་ཏེ་མི་གིས་སྨོ་ཤིག་ལགས་གོང་ཁེཝ་མ་ཚད་ཏེ་ཐོབ་ཆ་མེད་ལགས། སོ་ཨ་ནི་འབད་སྒང་ལས་ཐད་རི་བ་རི་དཀའ་ངལ་ད་ཆང་ལས་བརྟེན་འགྱོ་མི་གི་མི་ཤི་རྐྱེན་གྱི་ཅིག་དེ་ལས་ང་བཅས་ར་NCDཟེར་ད་ང་བཅས་ར་ནད་གཞི་འདི་ཚུ་ཐོབ་ནི་གི་དཀའ་ངལ་འདི་ཚུ་དེ་ལས་བཟའ་ཚང་གི་ནང་དོག་ལུ་སྟབས་མ་བདེཝ་སྨོ་ཤིག་ལགས། དེ་ལས་ཅིག་ཅིག་རྩུབ་སྤྱོད་སྨོ་ཤིག་ལགས། གཉེན་གྱི་བར་ན་གི་རྩུབ་སྤྱོད་ཌོ་མེསི་ཊིག་བའི་ལེནསི་ཚུ་ཡང་ཐོནམ་མས། སོ་ཨ་ནི་དཀའ་ངལ་འདི་ཚུ་ང་གིས་འབད་བ་ཅིན་ད་ཧེ་མ་དང་ཕྱདཔ་ད་དོ་རུང་ང་བཅས་ར་ཞིབ་ཏུ་ལེགས་ཤོམ་སྦེ་འབད་བ་ཅིན་ཏེ་ཡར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 ་འགྱོ་འོང་ཟེར་གྱི་ཏེ་ད་ཨ་ནི་ཚ་གྱང་ཅིག་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་ལགས་ནཱ་ལུ། ཏེ་ད་རིས་ང་བཅས་ཀྱིས་ཏེ་ཨ་ནི་སྦེ་བལྟ་སྦེ་འབདཝ་ད་ལུ་ད་ང་བཅས་ར་གི་ཆང་གི་ཆོག་ཐམ་འདི་ནམ་ལས་འདི་ནང་ལུ་ཏེ་ང་བཅས་ར་གི་ཏེ་ཁོང་གིས་བྱིན་ཐབས་མ་ཆོགཔ་བཟོ་ཡི་ཟེར་བ་ཅིན་གནམ་ལོ་ད་སྤྱི་ལོ་2010ལུ་ཏེ་འདི་ཚུ་མ་པ་ལས་མེདཔ་སྦེ་བཟོ་ཡི་ལགས། ཨིན་རུང་སྤྱི་ལོ་2021ནང་ལུ་ལོག་སྟེ་ར་ང་བཅས་ར་གི་ཆང་གི་ཆོག་ཐམ་འདི་ཚུ་ག་ར་ཡངས་ཆག་འབད་དེ་གིས་སྦེ་ཏེ་སྲིད་བྱུས་ནང་ལུ་ཚུད་དེ་གིས་སྦེ་དེ་ལས་ག་ར་གིས་ཆོག་ཐམ་འདི་ཐོབ་ཚུགསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ད་རིས་ཏེ་ཆང་ལུ་ལོངས་སྤྱོད་མི་འདི་ཆང་ལག་ལེན་འཐབ་མི་འདི་ཆང་འཐུང་མི་འདི་མི་མང་སུ་མང་སུ་སྦེ་མི་འགྱོ་ག་ཟེར་བའི་གི་ཚ་གྱང་ཅིག་དང་དེ་ལས་གཞན་མཇུག་ཅིག་ལགས་ནཱ་ལུ་དེ་བཞིན་ག་ཅི་ར་གསུང་ནི་རུང་གོ་སྐབས་ཅིག་ཕུལ་ལགས། མ་པ་ཨ་ནི་ག་ཅི་ལོ་ལགས་ད་ཏེ་གཞུང་གིས་ད་རིས་ང་བཅས་ར་དངུལ་རྫས་འདི་དང་ཆང་འདི་གཉིས་ཆ་ར་སེམས་ཁམས་ཀྱི་ལང་ཤོར་ཐེབས་ཀྱི་ནད་གཞི་དཀའ་ངལ་ཨིན་པས་སྨོ་ལགས། སྟབས་མ་བདེཝ་སྦོམ་ཤོས་གཉིས་ཨ་ནི་འདུག། ཏེ་ང་བཅས་ཀྱི་ན་གཞོན་འདི་ཚུ་ཅིག་ཡང་དངུལ་རྫས་ཟ་ནི་མེདཔ་སྦེ་བཟོ་དགོ་ཟེར། རྒྱལ་ཁབ་ནང་དངུལ་རྫས་འདི་རྩ་མེད་གཏང་དགོ་ཟེར་ལོགས་ཅིག་ཁར་དེ་ལས། ཏེ་ལོགས་ཅིག་ཁར་དེ་ལས་གཞུང་གིས་སྲིད་ང་བཅས་ཀྱིས་ཨ་ཙི་ཙི་ཐུགས་བསམ་བཞེས་དགོཔ་འདུག་ཟེར་མི་འདི་ལགས། ལོགས་ཅིག་ཁར་དེ་ལས་ད་ཆང་བཟུམ་ཅིག་འབད་བ་ཅིན་ཏེ་ཁྱོད་ར་དྲོ་པ་བཙོང་རུང་བཙོང་ཉིན་མ་བཙོང་རུང་བཙོང་ད་ཉིནམ་བདུན་ཧབ་ཏ་སྨོ་ཤིག། ལགས། ཏེ་གྷན་ཊ་20ཅིག་ཏེ་ཐོབ་ཆོགཔ་སྦེ་ཨ་ནི་སྦེ་བཟོ་ད་ནུག་པ་ལགས། ལགས། ཏེ་ཨ་ནི་བཟུམ་སྦེ་ལོགས་ཅིག་ཁ་ཐུག་ལས་ཆང་འཐུང་ལོགས་ཅིག་ཁ་ཐུག་ལས་ད་ཏམ་ཁུ་ཟེར་མི་འདི་ཚུ་གེཊ་ཝེ་ཌྲག་ཟེར་སྨོ་ཤིག། ལགས། ཏམ་ཁུ་ལས་སྦེ་ཏེ་ཨ་ནི་ཏེ་ང་བཅས་དངུལ་རྫས་ཀྱི་གྲལ་ཁར་ར་ཨིན་པ་སྨོ་ཤིག་ལགས། ལགས། ཨ་ནི་འདི་ཚུ་ཡང་ཆོགཔ་བཟོ། འབད་སྒང་ལས་ཏེ་ད་ང་བཅས་ཀྱི་ཆང་འདི་ཏེ་ད་ཁོ་བལྟ་མི་ག་ཡང་མིན་འདུག་ལགས། ད་རིས་ཨ་ལུ་ལོ་18མན་ཆད་ལུ་བཙོང་དོ་ག་སྨོ་ཤིག་ལགས། ད་ཁ་ཙ་ཁ་ཉིནམ་ང་གིས་ཨ་མ་ང་བཅས་ར་གི་ག་ཅི་སྨོ་ཀློག་ཊ་ཝར་ཆུ་ཚོད་འཁོར་ལོ་གི་ཨ་མི་ནང་ལས་འགྱོཝ་ད་ལུ་ཏེ་ཕར་ལྗང་གུ་ད་ཆང་གི་པྲོ་མོ་ཤཱན་ཨིན་པས་ལགས། སོ་ཨ་ནི་བཟུམ་སྦེ་ད་པྲོ་མོ་ཤཱན་ཨ་ནི་ཚུ་ཟེར་ཏེ་ག་གིས་བལྟ་མི་མིན་འདུག། ཏེ་ད་ཨ་ནི་བཟུམ་སྦེ་ཆང་ག་ར་བཙོང་ཆོགཔ་བཟོ་འབདཝ་ད་ཏེ་ཐུགས་བསམ་ལེགས་ཤོམ་སྦེ་བཞེས་དགོཔ་འདུག། ཏེ་2010ལུ་གསུངས་དེས་པ་ནཱ་གིས་2010ལུ་ད་ང་བཅས་ཀྱི་མི་གི་གྱངས་ཁ་འབད་བ་ཅིན་ད་ང་བཅས་ར་འབུམ་བརྒྱད་དེ་ཅིག་ལས་འབུམ་གསུམ་དེ་ཅིག་ང་བཅས་ལོ་18མན་ཆད་ཀྱི་སྦེ་རྩིས་ད་པ་ཅིན་ད་འབུམ་ལྔ་དེ་ཅིག་གི་རྩིས་ཨིན་པས། ད་འབུམ་ལྔ་དེ་ཅིག་ནང་ལུ་ད་རིས་ཨ་ནི་ཆང་གི་ཆོག་ཐམ་ཡོད་པའི་གི་ཆང་གི་ད་ཚོང་ཁང་ཆང་ཁང་འདི་ལགས་46,600དེ་ཅིག་རྩིས་ཨིན་པས་ལགས། ཨ་ནི་ཅིག་འདུག་པ་ལགས། སོ་ཨ་ནི་འདི་ང་བཅས་མི་འབུམ་ལྔ་ལུ་དཔྱད་ཕབ་ད་འབྲུག་པའི་གི་མི་108ལུ་ཏེ་ཆང་ཁང་རེ་རེ་གི་རྩིས་ཨིན་པས་ལགས། སྨོ་ཤིག་ལགས། སོ་ཨ་ནི་བཟུམ་སྦེ་བཟོ་ད་ནུག། ད་འདི་དང་བསྟུན་ཏེ་སྦེ་ཆང་བཙོངམ་མས། བཙོང་ཆོག་པས། མི་ག་ར་གིས་ཆང་གི་ལཱ་འཐབ་མས། ད་འདི་དང་བསྟུན་ཏེ་གིས་ཁོང་ཆང་མ་འཐུང་ཏེ་སྨྱོ་རྫས་མ་ཟ་ཟེར་སླབ་དགོ་པ་ཅིན་ཏེ་ཁྱོད་འདི་ཕན་མི་ཐོགས་པས། ད་ལེགས་ཤོམ་མེན་མས་ཟེར་ལོག་ཅིག་ཁ་ད་སླབ་ནི་གི་ཏེ་རྩིས་རྐྱབ་མས་པ། ཏེ་འདི་འབད་བའི་གི་སྐབས་ལུ་ད་ང་ར་གིས་འབད་བ་ཅིན་ད་རིས་སློབ་སྟོན་ཁང་ཅིག་མེད་ལགས། ཏེ་སྨན་བཅོས་ཁང་གསུམ་ལས་བརྒལ་མེད། གཞུང་གི་ཅིག་མར་ང་བཅས་ར་YDFགི་ཨིན་པས། དེ་ལས་ཅིག་ང་བཅས་ཀྱི་འབད་སྒང་ལས་ང་བཅས་སྨན་བཅོས་ཁང་གསུམ་འདུག་ལགས། སྨོ་ཤིག་ལགས། རྫོང་ཁག་20ཡོད། རྫོང་ཁག་20ནང་ལས་སྨན་བཅོས་ཁང་པུ་ར་ནཱ་ཐིམ་ཕུག་ཨིན་ལགས། ལས་རིམ་ག་ཡང་ཐིམ་ཕུག་ཨིན་ལགས། ད་ཆང་གིས་མི་ཤི་མི་ནང་འབད་བ་ཅིན་མཐོ་ཤོས་ཅིག་འདི་ཕར་ག་ཅི་ལོ་ལགས་མོང་སྒར་ལུ་ཨིན་པས། དེ་ལུ་མེད་ལགས། ད་སྨྱོ་རྫས་ཀྱི་དཀའ་ངལ་འབད་བ་ཅིན་ཤུགས་ཆེ་ཤོས་ཅིག་མར་དགེ་ལེགས་ཕུག་དང་ང་བཅས་ཞིབ་འཚོལ་དང་འཁྲིལ་བ་ཅིན་མར་ཕུན་ཚོགས་གླིང་ཨིན་པས་ལགས། ཨ་ནཱ་སློབ་སྟོན་གྱི་ལས་རིམ་མེད། ཏེ་སྨན་བཅོས་ཀྱི་ལས་རིམ་མེད། ད་ཨ་ནི་ཞབས་ཏོག་འདི་ཚུ་ཡང་ག་ར་ལྷོདཔ་སྦེ་འོང་དགོ་པས་པ་ལགས། སོ་ཨ་ནི་འབདཝ་ད་ད་ཨ་ནི་འདི་ཚུ་ཡང་ཨ་ཙི་ལེགས་ཤོམ་སྦེ་གཟིགས་དགོཔ་འདུག་ཟེར་ང་ར་གིས་འདི་ཨ་ནི་སྦེ་མནོཝ་མས་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཆང་དང་སྨྱོ་རྫས་ལས་བརྟེན་ཏེ་གིས་སྦེ་མི་སྡེ་ནང་ལུ་ཏེ་དཀའ་ངལ་ག་དེ་སྦེ་བྱུང་དོ་ག། དེ་ཚུ་ང་བཅས་ར་གི་དུས་ཚོད་དང་བསྟུན་ཏེ་གིས་སྦེ་བར་འཛུལ་དང་སྔོན་འགོག་གི་ཕྱག་ལཱ་འདི་ཚུ་ཟེར་དེ་ལས་སྲིད་བྱུས་ལམ་ལུགས་ལས་བརྟེན་ཏེ་གིས་སྦེ་དེ་ནང་ལུ་སྟབས་བདེཝ་མ་བདེཝ་ཡོད་མི་འདི་ཚུ་ཏེ་འདི་ཚུ་ཏེ་ལེགས་ཤོམ་སྦེ་གཟིགས་ཏེ་གིས་སྦེ་ཏེ་ང་བཅས་ནཱ་ལས་མར་ལས་རིམ་འདི་ཚུ་ཏེ་དེ་སྦེ་སྒྲིག་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ལས་རིམ་འདི་ད་རིས་གཙོ་བོ་ར་ཏེ་ཆང་འདི་ལས་བརྟེན་ཏེ་གིས་སྦེ་ག་དེ་སྦེ་དཀའ་ངལ་བྱུང་དོ་ག། འདི་ཚུ་མི་འདི་ཚུ་གིས་ང་བཅས་ར་གིས་གོ་བ་བརྡ་སྤྲོད་བཟུམ་ཅིག་སྦེ་ཏེ་ཞུ་དོ་ཅིག་འབད་བ་ཅིན་ཏེ་ཆང་འདི་ང་བཅས་ར་གི་ཏེ་མ་པ་ང་བཅས་ར་ལམ་ལུགས་སྲོལ་ལས་བརྟེན་ཏེ་གིས་སྦེ་དང་ཕུ་ལས་ཏེ་འདི་ཚུ་ཨ་ཙི་རེ་ཡོད་པ་ལས་བརྟེན་ཏེ་གིས་སྦེ་ཅིག་འདི་ལས་བརྟེན་ཏེ་གིས་སྦེ་བྱུང་དོ་འོང་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་ཆང་འདི་སྤང་སྟེ་གིས་སྦེ་ཆང་དང་སྨྱོ་རྫས་འདི་སྤང་ཚུགས་པ་ཅིན་འདི་གིས་ཏེ་རང་གི་གཟུགས་ཁམས་ལུ་ཕན་པ་གིས་མ་ཚད་མི་སྡེ་ལུ་ཡང་འདི་གིས་སྟབས་བདེ་ཏོག་ཏོ་སྦེ་ཏེ་བཟོ་ཚུགསཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། RMA གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་A ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་223260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་ཆ་འོག་གིས་སྤྱི་ཟླ་བཞི་པའི་གི་སྤྱི་ཚེས་25ལས་28ཚུན་ཐའི་རྒྱལ་ཁབ་ཀྱི་རྒྱལཔོ་དང་བཙུནམོ་མཆོག་འབྲུག་རྒྱལ་ཁབ་ནང་ལུ་གཞུང་འབྲེལ་གཟིགས་སྐོར་གྱི་དོན་ལུ་བྱོན་ནི་དང་འབྲེལ་སྣུམ་འཁོར་བརྒྱུད་འབྲེལ་གྱི་སྐོར་ལས་གསལ་བསྒྲགས་འབདཝ་ཨིན། ཏེ་དེ་ཡང་སྤྱི་ཟླ་བཞི་པའི་གི་སྤྱི་ཚེས་25དྲོ་པ་ཆུ་ཚོད་8ལས་11ཚུན་ཐིམ་ཕུག་དང་སྤ་རོ་གི་གཞུང་ལམ་དང་སྣུམ་འཁོར་གྱི་རིགས་ག་ཅི་ཡང་བརྒྱུད་འབྲེལ་འཐབ་མི་ཆོག་ཟེར་ཨིནམ་ད་དྲོ་པ་ཆུ་ཚོད་11ལས་ཉིན་མ་ཆུ་ཚོད་1ཚུན་ཨེགསི་པི་རེསི་ཝེ་ནང་ལས་ཡང་ཏེ་བརྒྱུད་འབྲེལ་བཀག་ཆ་འབད་བཞག་འོང་ཟེར་མས། དེ་བཟུམ་སྦེ་སྤྱི་ཟླ་བཞི་པའི་སྤྱི་ཚེས་24གི་ཕྱི་རུ་ལས་སྤྱི་ཚེས་25གི་ཉིན་མ་ཆུ་ཚོད་1ཚུན་ནོར་འཛིན་ལམ་ཡང་སྒོ་བསྡམས་བཞག་ནི་ཟེར་ཨིནམ་ད་ཆུ་བ་ཆུ་རའུནཌ་ཨེ་བའུཊ་ལས་ཧོ་ཊེལ་པདྨ་བཀོད་ཀྱི་ལམ་དེ་སྤྱི་ཟླ་བཞི་པའི་སྤྱི་ཚེས་25ལས་28ཚུན་བརྒྱུད་འབྲེལ་འཐབ་མ་བཅུག་པར་བཞག་ནི་ཟེར་མས། ཏེ་སྤྱི་ཟླ་བཞི་པའི་གི་སྤྱི་ཚེས་28ལུ་ད་རུང་ཐིམ་ཕུག་དང་སྤ་རོ་གི་གཞུང་ལམ་དང་དྲོ་པ་ཆུ་ཚོད་10དང་ཕྱེད་ལས་ཉིན་མ་ཆུ་ཚོད་1ཚུན་བརྒྱུད་འབྲེལ་འཐབ་མི་བཅུག་ནི་དང་དེའི་ཚེ་ཨེགསི་པི་རེསི་ཝེ་ལས་ཡང་དྲོ་པ་ཆུ་ཚོད་10དང་ཕྱེད་ལས་ཆུ་ཚོད་11དང་ཕྱེད་ཚུན་བརྒྱུད་འབྲེལ་འཐབ་མི་བཅུག་ཟེར་མས། དེ་མ་ཚད་སྤྱི་ཟླ་བཞི་པའི་གི་སྤྱི་ཚེས་25ལས་28ཚུན་ཁྲོམ་ནང་འཁོད་དང་གཞན་མི་འཁོར་ལམ་ཚུ་ནང་ལུ་སྣུམ་འཁོར་བརྒྱུད་འབྲེལ་ལུ་དུམ་གྲ་རེ་སྟབས་མ་བདེཝ་ཐོན་སྲིད་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་གི་ལས་འཆར་དང་བསྟུན་ཏེ་གིས་སྔོན་མ་ལས་བཅའ་སྒྲིག་འབད་དེ་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534དང་1000གི་ནང་ལུ་འབྲེལ་བ་མཛད་གནང་ཟེར་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་བཱལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ང་གིས་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་བྱིན་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་ཁར་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱེ་འདི་ལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་སྐུ་མདུན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནགས་ཚལ་ཐོན་སྐྱེད་འཆར་གཞི་དང་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་17ལས་29ཚུན་ར་རོ་དང་གཞན་ཕྱགས་སྙིགས་ཀྱི་རིགས་ཚུ་མེ་བཏང་མི་ཆོག་ཟེར་མས། དེ་སྦེ་དམ་འཛིན་འབད་དགོ་མི་དེ་ཡང་རྒྱལ་ཁབ་ནང་ལུ་རླུང་མ་རང་བཞིན་དང་ལྡནམ་སྦེ་བཟོ་ཐབས་ལུ་དང་ནགས་ཚལ་མེ་རྐྱེན་ལ་སོགས་པ་བཀག་འཛིན་འབད་ཐབས་ལུ་དམིགས་ཏེ་ཨིན་ཟེར་མས། ཁྱབ་བསྒྲགས་དེ་ཡང་མི་སེར་ཚུ་གིས་མཉམ་འབྲེལ་འབད་ཐབས་ལུ་སྤེལཝ་ཨིནམ་ལས་དེ་ལུ་མ་གནས་པའི་གི་བྱ་སྤྱོད་རེ་འབད་ས་མཐོང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་དང་དེ་ལས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023ཅན་མ་དང་འཁྲིལ་ངོས་ལེན་མ་བཏུབ་བཏུབ་སྦེ་ར་འབད་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ་ལ་ལ། ཨ་ལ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 ། ཝའི་སངས་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། མནོཝ་མས་ཡ། ག་ཅི་མནོཝ་སྨོ། སོ་མནོཝ་མས་ཟེར། ང་ཁྱེད་ཅུ་གི་ཤོག། ཆར་པའི་ཅིག་གི་ཤོག་ཨ། ཨམ་ཅིག་ཡོང་བ་དེ་ནི་ང་འགྱོ་བ་ཤོག། Next, next. ཤོག་ཤོག། ཨོ་ཀེ། བསམ་འཕེལ་ཡང་རྫོགས་པ་ཅིག་སྦེ། སོ། སོ་ན་འདི་ནམ་ལས་ན་ཡི། ཨ་ཙ་ཐི་ཇེས་ཏེ་ཤི་ཡ་སི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། གཅིག་གི་ནང་ལས་སྨན་ལེན་འབད་བ་ནི་ཁྱོད་ལུ་ཨེན་ཊི་བའི་ཡོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟོ་མི་ན་ལགས། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིནམ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའི་ཡོ་ཊིཀ་ཨིན་འདུག་ལགས། ཨ་ནི་ཁོ་ན་ཊའིམ་འདི་དྲོ་པ་བ་ཛ་དྲུག་ཉིནམ་བ་ཛ་གཉིས་ཕྱི་རུ་བ་ཛ་10། ཨ་ནི་སྨན་དང་གཅིག་ཁར་ཆང་ལས་འཐུང་མི་བཏུབ། ཉིནམ་གི་ག་ར་ཚང་སྦེ་བཞེས་ནི། དེ་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའི་ཡོ་ཊིཀ་ཟ་སྦེ་ཟུར་ཡ་ཁ་ལུ་ཆུ་མ་ཟེར་མི་འདུག་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་མི་བཏུབ་ལགས། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་ཟེར་ཏེ་ཁོ་ཐག་དྲན་ནི་མས། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོཝ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དུས་ཅི་སྤྱི་ཟླ་བདུན་པའི་ནང་ལས་འབྲུག་བརྒྱུད་འཕྲིན་གྱི་ཡོངས་འབྲེལ་གྱི་སྤྱོད་འཐུས་དེ་བརྒྱ་ཆ་50གིས་མར་ཕབ་འབད་ནི་ཨིན་མས། རྩིས་ལོ་2024དང་2025ལོ་གི་འགོ་ཐོག་གི་ཟླཝ་དྲུག་ནང་བོད་ལས་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་དེ་ཧེ་མ་གི་རྩིས་ལོ་དང་ཕྱདཔ་ད་བརྒྱ་ཆ་7དེ་ཅིག་གིས་མར་ཕབ་སོང་ནུག། རྒྱལ་ཁབ་ནང་འཁོད་ཀྱི་སློབ་གྲྭ་10དེ་ཅིག་ནང་ལུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ཡང་སྤྱིར་བཏང་གི་གཞན་མི་སློབ་ཕྲུག་ཚུ་བཟུམ་སྦེ་རྩེད་རིགས་ནང་གྲལ་ཁར་གཏོགས་བཅུག་ནི་ཨིན་མས། ད་གནས་ཚུལ་ཁ་གསལ། དུས་ཅི་སྤྱི་ཟླ་བདུན་པའི་ནང་ལས་འབྲུག་བརྒྱུད་འཕྲིན་གྱི་ཡོངས་འབྲེལ་གྱི་སྤྱོད་འཐུས་དེ་བརྒྱ་ཆ་50གིས་མར་ཕབ་འབད་ནི་ཨིན་མས། ཏེ་འབྲུག་གཞུང་འཕྲུལ་རིག་ལས་སྡེ་དང་འཁྲིལཝ་ད་ད་རེས་སྤྱོད་འཐུས་མར་ཕབ་དེ་ཡང་འགྲུལ་འཕྲིན་ནང་ལུ་དངུལ་ཀྲམ་99དང་499གི་བར་ན་བཙུགས་མི་ཚུ་གི་དོན་ལུ་མ་གཏོགས་ཁྱིམ་ནང་གི་ཡོངས་འབྲེལ་ཞབས་ཏོག་ཚུ་ལུ་མེད་ཟེར་མེད་པས་ཟེར་ཨིན་མས། འབྲུག་བརྒྱུད་འཕྲིན་གྱི་འགོ་དཔོན་ཚུ་གིས་སླབ་མིའི་ནང་གནད་དོན་འདི་སྐྱེད་ཚོང་དང་གཅིག་ཁར་གྲོས་བསྟུན་འབད་དགོ་ནི་ཨིནམ་ལས་གོང་ཚད་མར་ཕབ་འབད་ནི་ཨིན་ན་དང་ཡང་ཅིན་སྤྱོད་འཐུས་ཀྱི་ཚད་གཞི་འདི་ཡར་སེང་འབད་ནི་ཨིན་ན་གི་ཐད་ཁར་གསལ་རི་རི་ཅིག་མེད་ཟེར་ཨིན་མས། ཏེ་ལམ་ལུགས་འདི་ལེགས་ཤོམ་སྦེ་བསྟར་སྤྱོད་འབད་ནི་གི་དོན་ལས་གྲ་སྒྲིག་ཚུ་འབད་བའི་བསྒང་ར་འདུག། ཨིན་རུང་བཀྲ་ཤིས་བརྒྱུད་འཕྲིན་གྱིས་བཀོད་མིའི་ནང་གནད་དོན་འདི་གི་ཐད་ཁར་ཁོང་ལུ་གཞུང་ལས་བཀོད་རྒྱ་ག་ནི་ཡང་མ་ལྷོད་ཟེར་ཨིན་མས། གོང་ཚད་མར་ཕབ་འབད་མི་དེ་གིས་འབྲུག་བརྒྱུད་འཕྲིན་གྱི་རྒྱུན་ལམ་གྱི་སྤུས་ཚད་ལུ་གནོད་པ་མེད་པར་ཞབས་ཏོག་ཡར་དྲག་གཏང་དགོ་པའི་བཀོད་དེ་ཡོདཔ་ཨིན་མས། ཏེ་ལམ་ལུགས་འདི་གིས་དམིགས་བསལ་གྱིས་ར་སློབ་ཕྲུག་དང་འོས་འབབ་དམའ་སུ་འབད་མི་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འགོ་དང་པ་གོང་ཚད་མར་ཕབ་འབད་མི་དེ་གིས་ལས་སྡེ་གི་འོང་འབབ་མར་ཕབ་འགྱོ་ནི་ཨིན་རུང་ཞབས་ཏོག་ལག་ལེན་འཐབ་མི་ཡར་སེང་དང་རྒྱུན་ལམ་གྱི་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ནི་ཨིན་མས། བརྒྱུད་འཕྲིན་གྱི་ཞབས་ཏོག་བྱིན་མི་ཚུ་ལུ་ཧེང་སྐལ་ར་རྒྱབ་སྐྱོར་འབད་ནིའི་དོན་ལུ་གཞུང་གིས་ཡོངས་འབྲེལ་གྱི་སྤུས་ཚད་ཡར་དྲག་གཏང་ནི་དང་རྒྱལ་སྤྱིའི་ཡོངས་འབྲེལ་དང་འབྲེལ་བའི་ཟད་འགྲོ་མར་ཕབ་འབད་ནི་གི་དོན་ལུ་ཁྱིམ་ནང་ཚུན་ཕའི་བར་གྱི་རྒྱུན་ལམ་ཡར་དྲག་གཏང་ནི་དང་གཞན་མི་ལྷན་ཐབས་ཀྱི་སྲིད་བྱུས་ཚུ་གི་ཐབས་ལམ་བལྟ་དོ་ཡོདཔ་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡང་འཛིན་སྐྱོང་གི་གནས་ཚད་སྒྲུབ་ནི་དང་སྤྱོད་འཐུས་མར་ཕབ་འབད་ནི་དེ་འོས་འབབ་དང་ཡུན་བརྟན་ཡོདཔ་བཟོ་ནི་གི་དོན་ལས་གྲོས་འཆར་བཀོད་མི་ཚུ་བསྐྱར་ཞིབ་འབད་དོ་ཡོདཔ་ཨིན་མས། ཏེ་བཙག་འཐུའི་བསྐྱིལ་བསྒྲགས་སྐབས་གཞུང་གིས་ཡོངས་འབྲེལ་གྱི་སྤྱོད་འཐུས་དེ་བརྒྱ་ཆ་50གིས་མར་ཕབ་འབད་ནི་དང་ཡང་ཅིན་རྒྱ་གར་གྱི་ཚད་གཞི་དང་གཅིག་ཁར་འདྲན་འདྲ་བཟོ་ནི་སྦེ་ཁས་བླངས་འབད་ཡོདཔ་ཨིན། དེ་འབདཝ་ལས་བློན་ཆེན་གྱིས་ན་ཧིང་སྤྱི་ཟླ་བདུན་པའི་སྤྱི་ཚེས་13ལུ་འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དེ་ལས་བརྒྱུད་འཕྲིན་དང་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་ལུ་སྤྱོད་འཐུས་མར་ཕབ་དེ་སྤྱི་ལོ་2024སྤྱི་ཟླ་བརྒྱད་པའི་ནང་ལས་བསྟར་སྤྱོད་འབད་ནི་ཨིནམ་ལས་ཐབས་ཇུས་འཆར་གཞི་ཅིག་བཟོ་དགོ་པའི་བཀོད་ཁྱབ་བཀོད་རྒྱ་ཅིག་གནང་ཡོདཔ་ཨིན། གཞུང་གིས་ཌེ་ཊ་གི་འཐུས་བརྒྱ་ཆ་50མར་ཕབ་འབད་ནི་ཐབས་ཤེས་བཏོན་མི་དེ་གིས་ཌི་ཇི་ཊལ་འཕྲུལ་རིག་གི་གྲངས་སུ་བཙུགས་ནི་དང་རྒྱལ་ཡོངས་ཌི་ཇི་ཊལ་འཕྲུལ་རིག་གི་གཞི་རྒྱུ་མགྱོགས་སུ་སྦེ་བཟོ་ནི་ལུ་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁྲིམས་སྲུང་འགག་སྡེ་དང་འབྲུག་མི་སེར་རྒྱུ་ནོར་གཞི་བཟུང་གིས་སྣུམ་འཁོར་གྱི་ཨང་ངོས་འཛིན་འབད་ཚུགས་པའི་ལམ་ལུགས་བཟོ་ནིའི་དོན་ལུ་མཉམ་འབྲེལ་འབད་དོ་ཡོདཔ་ཨིན་མས། དེ་ཡང་AIབཅོས་རིག་ནང་ལས་བཟོ་མི་ལམ་ལུགས་དེ་གིས་སྣུམ་འཁོར་གྱི་ཨང་ཚུ་ངོས་འཛིན་འབད་ཚུགས་ནི་ཨིནམ་ལས་དེ་གིས་མི་མང་གི་ཉེན་སྲུང་ཡར་དྲག་བཏང་ཚུགས་ཟེར་བཤད་ཅི། ལམ་ལུགས་འདི་འབྲུག་མི་སེར་རྒྱུ་ནོར་གཞི་བཟུང་ནང་ལཱ་འབད་མི་སྡེ་ཚན་ཅིག་གིས་བཟོ་ཡོདཔ་ཨིན་མས། ཏེ་ལམ་ལུགས་འདི་གིས་སྦེ་སྣུམ་འཁོར་ཚུ་པར་ཆས་ཡོད་སའི་ཞིབ་དཔྱད་སྒོ་ར་ཚུ་ནང་འགྱོཝ་ད་སྣུམ་འཁོར་གྱི་ཨང་འདི་བདའ་ཟུན་ནི་ཨིན་མས། ཏེ་རིམ་ལུགས་འདི་གིས་ག་ཅི་འབད་འོང་ཟེར་སླབ་པ་ཅིན་སྤྱིར་བཏང་སྣུམ་འཁོར་ག་ར་གི་ཨང་གྲངས་འདི་ཚུ་ཐོ་བཀོད་འབདཝ་མ་ཚད་ལྷག་པར་དུ་ང་བཅས་ཀྱི་སྣུམ་འཁོར་ཁྲིམས་དང་མ་མཐུན་མི་གི་སྣུམ་འཁོར་འདི་ཚུ་གི་ཨང་གྲངས་འདི་ཚུ་ཡང་ལྟ་རྟོག་འབད་འོང་ལགས། ད་རུང་ལམ་ལུགས་འདི་གིས་ཐོ་བཀོད་འབད་མི་སྣུམ་འཁོར་ཚུ་ཞིབ་དཔྱད་སྒོ་ར་ཚུ་ནང་ལས་འགྱོ་བའི་སྐབས་དེ་འཕྲལ་ལས་ཉེན་བརྡ་བྱིན་དོ་ཡོདཔ་ཨིན་མས། དེ་ཡང་དཔེར་ན་སྣུམ་འཁོར་ཅིག་བཅར་ཏེ་སྣུམ་འཁོར་གྱི་ཨང་འདི་ཁྲིམས་སྲུང་འགག་པ་ལུ་སྙན་ཞུ་འབད་ད་པ་ཅིན་སྣུམ་འཁོར་འདི་ཞིབ་དཔྱད་སྒོ་ར་ནང་ལས་འགྱོཝ་ད་ལམ་ལུགས་འདི་གིས་ཁྲིམས་སྲུང་འགག་སྡེ་ལུ་ཉེན་བརྡ་བྱིན་དོ་ཡོདཔ་ཨིན་མས། ང་བཅས་མ་འོངས་པ་ནང་ལུ་རིམ་ལུགས་འདི་BCTAགི་རིམ་ལུགས་འདི་ཚུ་གཅིག་ཁར་ལུ་མཐུན་འབྲེལ་འབད་ནི་དང་དེ་གིས་ཡང་མ་དོ་བར་སྣུམ་འཁོར་གྱི་ཤུགས་ཚད་ལྟ་རྟོག་འབད་ནི་འདི་ཚུ་ཡང་ང་བཅས་ཀྱི་རིམ་ལུགས་ནང་ལུ་བཙུགས་ནི་གི་འཆར་གཞི་ཡོད་ལགས། དེ་དང་གཅིག་ཁར་ལམ་ལུགས་འདི་ཕྱི་རུ་ཡང་སྣུམ་འཁོར་གྱི་ཨང་ལེགས་ཤོམ་སྦེ་ངོས་འཛིན་འབད་ཚུགས་པའི་མཐུན་རྐྱེན་ཚུ་བཙུགས་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ལམ་ལུགས་འདི་གིས་སྣུམ་འཁོར་རྒྱུན་འགྲུལ་འཐབ་མི་ཚུ་དབྱེ་བ་དཔྱད་ནི་ལུ་ཡང་ཕན་ཐོགས་ཚུགས་ནི་ཨིནམ་ལས་འདི་གིས་ཁྲོམ་སྡེ་འཆར་གཞི་དང་ཉེན་སྲུང་གི་ཐབས་ལམ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་བཤད་ཅི། ལས་འགུལ་གྱི་གོ་རིམ་དང་པའི་ནང་སྣུམ་འཁོར་གྱི་ཨང་ངོས་འཛིན་འབད་ཚུགས་པའི་པར་ཆས་ཀྱི་ལམ་ལུགས་ཚུ་དགེ་ལེགས་ཕུག་དང་གསར་སྤང་དེ་ལས་ཐིམ་ཕུག་ལུ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འགོ་དང་པ་བཙུགས་མི་ཧེ་ལི་བྷུ་ཊཱན་ལས་སྡེ་གི་གནམ་གྲུ་དེ་ད་རིས་ཐིམ་ཕུག་ལུ་སྦེ་སྒོ་འབྱེད་འབད་ཡི། ཏེ་H125ཟེར་མི་གི་གནམ་གྲུ་དེ་ཤུལ་མ་གི་ཟླཝ་ནང་ལས་ཞབས་ཏོག་བྱིན་ནི་འགོ་བཙུགས་ནི་ཨིནམ་ད་ལས་སྡེ་དེ་གི་གནམ་གྲུ་ཐང་དང་ཡིག་ཚང་ལྟེ་བ་དེ་ཐིམ་ཕུག་རམ་ཏོག་ཏོ་ལུ་ཡོདཔ་ཨིན་མས། ད་ལྟོ་ང་གི་རྒྱབ་ལུ་ཡོད་མི་ཧེ་ལི་ཀོབ་ཊར་དེ་འབད་བ་ཅིན་H125ཟེར་མི་མཁའ་མཐོ་ས་ལུ་བཏང་ནི་གི་ཧེ་ལི་ཀོབ་ཊར་ཧྥ་རན་སི་ལུ་བཟོ་སྐྲུན་འབད་ཡོད་མི་དེ་ཨིན་མས། ཏེ་དེ་གིས་འགྲུལ་པ་དྲུག་དེ་ཅིག་འབག་འཐོན་ནི་ཨིན་མས། ཏེ་ཤུལ་མ་གི་ཟླཝ་ལས་འགྲུལ་པ་ཚུ་ཕར་དང་ཚུར་བསྐྱལ་ནི་ལྟ་སྐོར་ནང་འགྱོ་ནི་ལྷག་པར་དུ་ལྟ་བཤལཔ་ཚུ་གི་དོན་ལུ་མཁའ་འགྲུལ་གྱི་ཞབས་ཏོག་ཚུ་ཕུལ་ནི་ཨིན་མས། གོང་ཚད་དངུལ་ཀྲམ་ས་ཡ་350དེ་ཅིག་གནས་མི་ཧེ་ལི་བྷུ་ཊཱན་གྱི་གནམ་གྲུ་དེ་འཕྲུལ་ཨམ་གཅིག་ལས་མེདཔ་ད་གནམ་གྲུ་དེ་དང་ཞག་སྤྱི་ཟླ་གསུམ་པའི་ནང་ལས་རྒྱལ་ཁབ་ནང་ལྷོད་ནུག། ཏེ་ཧེ་ལི་བྷུ་ཊཱན་ལས་སྡེ་དང་འཁྲིལ་བ་ཅིན་རྒྱལ་ཁབ་ནང་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་དེ་འགོ་དང་པ་འབདཝ་ལས་མི་ཚུ་གིས་ཁོང་གི་ཞབས་ཏོག་དེ་ལེན་པའི་རེ་བ་ཡོད་ཟེར་ཨིན་མས། ང་རའི་གི་བསམ་འཆར་འབད་བ་ཅིན་གནམ་གྲུ་གི་ཞབས་ཏོག་དེ་ད་ལྟ་བཤལ་པ་ཧོ་ཊེལ་དེ་ག་ར་འདུག་ཟེར་ཞུ་ནི་ལགས། ཏེ་དེ་ཚུ་གིས་ཐོན་འོང་ཟེར་ང་ར་གིས་རེ་བ་སྦོམ་བསྐྱེད་དེ་ཡོད་ཟེར་ཞུ་ནི་ལགས། ཏེ་ཧེ་ལི་བྷུ་ཊཱན་དེ་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཅིག་ཨིནམ་ད་དེ་ཡང་འབྲུག་མི་གཅིག་གིས་USདང་ཇར་མ་ནི་དེ་ལས་ཀེ་ན་ཌ་ལས་ཕྱིའི་མ་རྩ་བཙུགས་མི་གསུམ་དང་གཅིག་ཁར་མཉམ་འབྲེལ་འབད་དེ་གཞི་བཙུགས་འབད་ནུག། དེ་ཡང་མ་རྩ་70%དེ་ཕྱིའི་མ་རྩ་བཙུགས་མི་ཚུ་གིས་རྒྱབ་སྐྱོར་འབད་དེ་ཡོདཔ་ཨིན་མས། ཏེ་ད་རེས་ལས་སྡེ་དེ་ནང་གནམ་གྲུ་བཏང་མི་གཉིས་བརྩིས་ཏེ་ལཱ་འབད་མི་20དེ་ཅིག་ཡོདཔ་ད་གནམ་གྲུ་བཏང་མི་གཅིག་འབྲུགཔ་དང་གཅིག་ཕྱི་རྒྱལ་ལས་ཨིན་མས། ད་རེས་གནམ་གྲུ་གཅིག་འབག་འོང་སྟེ་ཡོད་ཟེར་ཞུ་ནི་ལགས། ཏེ་དེ་གིས་སྦེ་ང་བཅས་མོ་བཏབ་བཟུམ་ཅིག་སྦེ་ཏེ་དེ་ནང་ལུ་ག་དེ་སྦེ་འདུག་ག་བལྟ་སྦེ་ད་ལེགས་ཤོམ་སྦེ་འགྱོ་བཏུབ་པ་ཅིན་ཏེ་ང་བཅས་དོ་རུང་རྩ་འགེངས་ཏེ་སྦེ་དོ་རུང་གཅིག་འབག་འོང་སྟེ་གིས་སྦེ། ཏེ་གནམ་གྲུ་གི་གླ་དེ་ཡང་ཌོ་ལར་སྤྲོད་དེ་འོང་མི་ལྟ་བཤལཔ་ཚུ་ལུ་དུས་ཡུན་ཆུ་ཚོད་གཅིག་ནང་ཌོ་ལར་3000གནས་ནི་ཨིན་མས། ཨིན་རུང་ལུང་ཕྱོགས་དང་ནང་འཁོད་ཀྱི་ལྟ་བཤལཔ་ཚུ་གི་དོན་ལས་གནམ་གྲུའི་གླ་ཆ་དེ་ད་ལྟོ་ཐག་མ་བཅད་པར་འདུག། ཏེ་སྒེར་གྱི་གནམ་གྲུ་དེ་བརྩིཝ་ད་རྒྱལ་ཁབ་ནང་གནམ་གྲུ་ཧེ་ལི་ཀོབ་ཊར་གསུམ་ཡོདཔ་ཨིན། དེ་དང་གཅིག་ཁར་འབྲུག་ཞི་བའི་མཁའ་འགྲུལ་དབང་འཛིན་གྱིས་གནམ་གྲུ་གི་ཞབས་ཏོག་འགོ་བཙུགས་ཆོག་པའི་ལག་ཁྱེར་དེ་ཡང་ད་རེས་བྱིན་ཏེ་ཡོདཔ་ལས་ད་ལས་ཕར་རྒྱལ་ཁབ་ནང་མཁའ་འགྲུལ་གྱི་ཞབས་ཏོག་དང་ལྟ་བཤལ་ཡར་དྲག་བཏང་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2024དང་2025ལོ་གི་འགོ་ཐོག་གི་ཟླཝ་དྲུག་ནང་སྤུས་ལེགས་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་དེ་93%ལུ་ལྷོད་དེ་ཡོདཔ་ད་དེ་ཡང་ཧེ་མ་གི་རྩིས་ལོ་ནང་100%དེ་ཅིག་ལས་མར་ཕབ་སོང་ནུག། དེ་ཡང་བུ་ལོན་དང་ཕྱདཔ་ད་ལུ་འབྲུག་པའི་གི་དཔལ་འབྱོར་གོང་འཕེལ་དེ་ཡར་དྲག་འགྱོ་ཡོད་པའི་གི་བརྡ་མཚོན་སྟོནམ་ཨིན་མས། ཏེ་སྤྱི་ཟླ་གཉིས་པ་ཚུན་ཚོད་ཕྱིའི་བུ་ལོན་དེ་དངུལ་ཀྲམ་ཐེར་འབུམ་279དེ་ཅིག་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2013དང་14ལས་ཚུར་ད་རེས་འགོ་དང་པ་རྒྱལ་ཁབ་ཀྱི་བུ་ལོན་གནས་ཚད་དེ་དཔལ་འབྱོར་གྱི་ཚད་གཞི་ལས་དམའ་སུ་ལྷོད་དེ་ཡོདཔ་ཨིན་མས། ཏེ་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་དེ་100ལས་ལྷག་སྟེ་ཡོད་པ་ཅིན་མི་གཅིག་གིས་ལོ་གཅིག་ནང་འོང་འབབ་བཟོ་ཚུགས་མི་ལས་ཏི་རུ་མང་སུ་ཅིག་དགོཔ་ཐོན་དོ་བཟུམ་ཅིག་ཨིན་མས། དེ་གིས་སྐྱིན་འགྲུལ་བཏབ་ནི་ནང་ལཱ་ཁག་བཏང་ནི་དང་ཡང་ཅིན་ད་རུང་སྐྱིན་འགྲུལ་ལེན་དགོཔ་བཟུམ་གྱི་དངུལ་འབྲེལ་དང་འབྲེལ་བའི་ཉེན་ཁ་ཚུ་ཡོདཔ་ཨིན་མས། ད་རེས་འབྲུག་ལུ་ཕྱིའི་བུ་ལོན་མཐོ་སུ་སྦེ་ཡོད་མི་དེ་རྒྱ་གར་གྱིས་སྐྱིན་འགྲུལ་ཚུ་བརྗེས་ཏེ་གློག་མེ་ལས་འགུལ་ཚུ་ནང་འགྲོ་སོང་བཏང་མི་དེ་གིས་ཨིནམ་ད་དེ་ཡང་སྐྱིན་འགྲུལ་68%དེ་ཅིག་རྒྱ་གར་གྱི་རུ་པི་ཚུ་ཨིན་མས། མ་གཞི་གློག་མེ་ལས་འགུལ་ཚུ་རྐྱབ་པའི་སྐབས་འགྲོ་སོང་སྦོམ་སྦེ་གནས་དོ་ཡོད་རུང་ཤུལ་ལས་གློག་ཤུགས་ཚུ་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་སྟེ་འོང་འབབ་བཟོ་ཚུགས་ནི་ཨིན་མས། ད་རེས་བུ་ལོན་ཆ་ཚད་མར་ཕབ་འགྱོ་མི་དེ་སྤྱི་ལོ་2023ལུ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་དེ་5མ་ལངམ་ཅིག་ཡར་སེང་འགྱོ་མི་དེ་གིས་ཨིན་མས། ཏེ་དཔལ་འབྱོར་གོང་འཕེལ་ལུ་བཟོ་སྐྲུན་དང་མི་མང་བདག་སྐྱོང་ཚུ་བརྩིས་ཏེ་ལས་སྡེ་གཙོ་བོ་ཚུ་གིས་ལྷན་ཐབས་འབད་ནུག། དེ་དང་གཅིག་ཁར་ན་ཧིང་སྤྱི་ཟླ་10པ་ལས་12པ་ཚུན་འབྲུག་རྒྱལ་ཁབ་ཀྱི་ཕྱིར་ཚོང་གི་འོང་འབབ་ལས་ལྷག་སྟེ་ནང་འདྲེན་ཚུ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་17དེ་ཅིག་བཏང་ཡོདཔ་ལས་ཚོང་འབྲེལ་གྱི་རྩིས་ཆད་ཐོན་ཏེ་འདུག། ཏེ་ཚོང་འབྲེལ་གྱི་རྩིས་ཆད་ལུ་བལྟ་བ་ཅིན་འབྲུག་རྒྱལ་ཁབ་ཀྱིས་ཕྱིའི་ཅ་ཆས་དང་ཞབས་ཏོག་ཚུ་ལུ་བརྟེན་དོ་ཡོད་པའི་བརྡ་མཚོན་སྟོན་དོ་ཡོདཔ་ལས་ཕྱིར་ཚོང་དང་ནང་འདྲེན་གྱི་ཁྱད་པར་དེ་ཉུང་སུ་མ་བཟོ་བ་ཅིན་དཔལ་འབྱོར་ལུ་ཐོ་ཕོག་ནི་ཨིན་མས། མ་གཞི་ཚོང་འབྲེལ་གྱི་རྩིས་ཆད་ཡོད་རུང་ཡང་དུས་ཅི་སྤྱི་ཟླ་གཉིས་པའི་ནང་འབྲུག་གི་ཕྱི་དངུལ་གསོག་འཇོག་དེ་ཡུ་ཨེསི་ཌོ་ལར་460ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ལས་འབྲུག་རྒྱལ་ཁབ་ཀྱི་ཕྱིའི་བུ་ལོན་འཛིན་སྐྱོང་དང་འཛམ་གླིང་ནང་དཔལ་འབྱོར་གྱི་སྟབས་མ་བདེཝ་ཚུ་ཐོན་པའི་དུས་ཚོད་ཁར་འཛིན་སྐྱོང་འཐབ་ཚུགས་པའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ལས་སྒྱུ་རྩལ་མཁནམ་ཚུ་གིས་ལོ་ཨ་རྟག་ར་རྒྱལ་ཡོངས་བཟོ་བཀོད་དང་སྒྱུ་རྩལ་འགྲན་བསྡུར་ནང་ལུ་ཁོང་རའི་གི་སྒྱུ་རྩལ་གྱི་ཐོན་སྐྱེད་དྲག་ཤོས་ཚུ་བཙུགས་དོ་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་གི་འགྲན་བསྡུར་ནང་ཡང་སྒྱུ་རྩལ་མཁནམ་90མ་ལངམ་ཅིག་གིས་དོ་འགྲན་འབད་ཡོདཔ་ད་ན་ཧིང་དང་ཕྱདཔ་ད་གྲལ་ཁར་གཏོགས་མི་དེ་དུམ་གྲ་ཅིག་གིས་ཡར་སེང་སོང་སྟེ་འདུག། ཏེ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་ལོ་ལྟར་བཞིན་དུ་ར་འགོ་འདྲེན་འཐབ་མི་སྒྱུ་རྩལ་འགྲན་བསྡུར་འདི་གིས་སྒྱུ་རྩལ་མཁནམ་དྲག་ཤོས་ཚུ་ལུ་དོ་འགྲན་འབད་ནི་གི་གོ་སྐབས་དང་གསོལ་ར་བྱིན་ཏེ་སྦེ་རྒྱལ་ཁབ་ནང་ལུ་ལམ་སྲོལ་ཉམས་སྲུང་དང་ཡར་དྲག་གཏང་ནི་དམིགས་ཡུལ་བསྐྱེདཔ་ཨིན་མས། རྒྱལ་འཛིན་ཐ་རི་སློབ་སྡེ་ནང་སྦེ་འགོ་འདྲེན་འཐབ་མི་རྒྱལ་ཡོངས་བཟོ་བཀོད་དང་སྒྱུ་རྩལ་འགྲན་བསྡུར་ཐེངས་23པའི་ནང་མི་དབང་རྒྱལ་པོའི་སྲསམོ་གཡུ་དཔལ་མ་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ནུག། ཏེ་འགྲན་བསྡུར་འདི་ནང་གྲལ་ཁར་གཏོགས་མི་ཚུ་གིས་སྒོ་དང་དཀྱི་ར་འཐག་ནི་དང་ཚེམ་དྲུབ་འཐུ་ནི་རང་ལུགས་ཀྱི་ལྷ་བྲིས་དང་འཇིམ་བཟོ་དེ་ལས་པ་ཏྲ་བརྐོ་ནི་ཚུ་བརྩིས་ཏེ་དབྱེ་ཁག་དྲུག་ནང་དོ་འགྲན་འབད་ཡོདཔ་ཨིན་མས། དེ་སྒང་སྐུགས་དཔོན་བདུན་གྱིས་དབྱེ་ཞིབ་ཚུ་འབད་མི་དང་བསྟུན་ད་རེས་རྒྱལ་ཁ་ཐོབ་མི་ཚུ་གསལ་བསྒྲགས་འབད་ནུག། ཏེ་རྒྱལ་གཟིགས་ཐ་རི་སློབ་སྡེ་གིས་ང་བཅས་ལུ་ཨ་ནི་བཟུམ་གོ་སྐབས་ཐ་ཐ་མི་ལུ་གོ་སྐབས་གནང་སྦེ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཤུལ་ལས་འབད་རུང་ཡང་ད་རུང་ང་བཅས་ཀྱིས་དེ་བ་ལྷགཔ་སྦེ་ཏེ་བཅའ་མར་གཏོགས་ནི་གི་རེ་བ་ཡོད་ཟེར། ཨ་ནི་བཟུམ་གྱི་བཅའ་མར་གཏོགས་སྦེ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་སྔར་སྲོལ་ལམ་ལུགས་སྨོ་ལགས། ཨ་ནི་བཟུམ་སྦེ་བདག་འཛིན་འདི་ག་དེ་སྦེ་འཐབ་ཚུགས་ནི་སྨོ་ཟེར་བ་ཅིན་འདི་དང་ཕུ་ལས་ར་ནི་འཇིམ་བཟོ་མཁསཔ་ཚུ་གིས་ཨ་ནི་བཟུམ་བཞེངས་བཞག་མི་འདི་ད་ལྟོ་གི་བར་ན་ཡང་ང་བཅས་ཀྱིས་མ་ཉམས་པར་ལགས། ཨ་ནི་ལཱ་འཕྲོ་མཐུད་དེ་ཨ་ནི་སྦེ་འབད་ཚུགས་པས་ལགས། ལྟ་བཤལ་པ་ནང་འོང་བྱོན་མི་འདི་ཚུ་ཡང་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ལམ་སྲོལ་ཨ་ནི་བཟུམ་ཡོད་ཟེར་ཏེ་ཨ་ནི་བཟུམ་ཨིན་ཟེར་ང་བཅས་ཡང་དཔའ་ཉམས་ཁོང་སྟོན་ཚུགས་པས་ལགས། ཏེ་འགྲན་བསྡུར་འདི་གིས་རྒྱལ་ཁ་ཐོབ་མི་ཚུ་ངོས་འཛིན་འབད་མི་གིས་མ་དོ་བར་འབྲུག་པའི་ལམ་སྲོལ་ཚུ་མི་ཉམས་གོང་འཕེལ་གཏང་ནི་ནང་ལྷན་ཐབས་འབྱུང་དོ་ཡོདཔ་ཨིན་མས། ཨར་ཊི་སན་འདི་ཚུ་ལུ་ཁོང་ལུ་པི་ལེཊ་ཕོམ་ཅིག་པོ་རོ་ཝའིཌ་འབད་འོང་པ་ལགས། ཁོང་གི་ཊེ་ལེནཊ་ཅིག་ཤོ་འབད་ནི་གི་སྨོ་ལགས། སོ་ང་བཅས་ནཱ་ལུ་as a exhibition and sale བཟུམ་སྦེ་བཞག་དོ་ལགས། སོ་3་ཝིཀསི་གི་དོན་ལུ་བཞག་འོང་ལགས། ཨ་ནི་ནང་ལུ་སྨོ་ལགས་ཁོང་གི་ཅ་ལ་འབད་རུང་བཙོང་ནི་གི་གོ་སྐབས་ཅིག་འདུག་སྨོ་ལགས། དེ་མ་ཚད་ཨར་ཊི་སན་འདི་ཚུ་ལུ་སྨོ་ལགས་ཁོང་གི་ཨར་ཊིསི་ཊིཀ་སྨོ་ལགས་ཁོང་གི་ཝེ་ལུ་ཅིག་ཁོང་གི་ཊེ་ལེནཊ་ཅིག་ཤོ་འབད་ནི་གི་པི་ལེཊ་ཕོམ་ཅིག་པོ་རོ་ཝའིཌ་འབད་དོ་ལགས། དབྱེ་ཁག་རེ་རེ་ནང་ལས་རྒྱལ་ཁ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་101001 དང་ཨང་གཉིས་པ་ཐོན་མི་ཚུ་ལུ་དངུལ་ཀྲམ་65,000 དེ་ལས་ཨང་གསུམ་པ་ཐོན་མི་ཚུ་ལུ་དངུལ་ཀྲམ་32,500 བྱིན་ནུག། ད་རུང་མི་དབང་རྒྱལ་པོའི་སྲསམོ་གཡུ་དཔལ་མ་ཆོས་སྒྲོན་དབང་ཕྱུག་མཆོག་གིས་སྒྱུ་རྩལ་མཁནམ་དྲག་ཤོས་ཚུ་ལུ་དམིགས་བསལ་གྱི་ལག་ཁྱེར་ཚུ་ཡང་གནང་ནུག། ཏེ་སྒྱུ་རྩལ་གྱི་ཐོན་སྐྱེད་ཚུ་ཡང་ཤུལ་མའི་ཟླཝ་གི་སྤྱི་ཚེས་10 ཚུན་མི་མང་གི་དོན་ལས་འགྲེམས་སྟོན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་དཱ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་སི་ཏི་རྒེད་འོག་དང་ན་གཞོན་སྡེ་ཚན་གཅིག་གིས་བཟའ་འཐུང་ཡར་དྲག་གཏང་ནི་དང་ཚོང་འབྲེལ་འགོ་བཙུགས་ནིའི་དོན་ལུ་སྦྱོང་བརྡར་ཚུ་འབད་ཡོདཔ་ཨིན་མས། ཏེ་ཉིནམ་12ཀྱི་སོ་ནམ་ཚོང་འབྲེལ་གྱི་སྦྱོང་བརྡར་ལས་རིམ་འདི་གྲོང་གསེབ་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལུ་ཨིན་མས། སྦྱོང་བརྡར་ལས་རིམ་འདི་ནང་གསེར་ཐིག་རྒེད་འོག་ནང་ལས་ན་གཞོན་30དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱི་འཚོ་བའི་གནས་སྟངས་དང་འོང་འབབ་ཡར་དྲག་གཏང་ནི་གི་དོན་ལུ་ཨིན་མས། ཏེ་སྦྱོང་བརྡར་གྱི་སྐབས་ལུ་ལོ་ཐོག་ཚུ་བསྡུ་ཚར་ཞིནམ་ལས་ནང་འཁོད་ཀྱི་ཐོན་སྐྱེད་ཚུ་ལག་ལེན་འཐབ་སྟེ་མེདཔ་འགྱོ་མ་བཅུག་པར་བཞག་ནི་གི་ཐབས་ལམ་ཚུ་སྟོན་བྱིན་ནུག། དེ་བཟུམ་སྦེ་ཤ་མུ་གསོ་སྐྱོང་འཐབ་ཐངས་ཡང་ལྷབ་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཁ་ཙ་ཚོང་འབྲེལ་གྱི་སྦྱོང་བརྡར་ལས་རིམ་གཅིག་དང་གཅིག་ཁར་མཇུག་བསྡུ་ཡོདཔ་ད་དེའི་སྒང་ཁོང་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་ཚོང་འབྲེལ་འགོ་བཙུགས་ཐངས་ཀྱི་ཐབས་ལམ་ཚུ་སྟོན་ཡོདཔ་ཨིན་མས། ནཱ་གསེར་ཐིག་རྒེད་འོག་གི་དཔལ་འབྱོར་གནས་སྟངས་འདི་ཡར་དྲག་གཏང་ནིའི་དོན་ལུ་ཨིན་ཟེར་ཞུ་ནི། ད་ཨ་ནི་དཔལ་འབྱོར་གནས་སྟངས་འདི་ཡང་ད་ཨ་ནི་གི་སྦྱོང་བརྡར་གྱི་ཐོག་ལས་ཏེ་བྱེ་བྲག་ལུ་འབད་བ་ཅིན་ང་བཅས་ཀྱི་རིག་རྩལ་དང་དེ་ལས་ལག་རྩལ་གཉིས་ཆ་ར་གཅིག་ཁར་སྦེ་འབྲེལ་ཏེ་གི་སྦེ་བྱིན་དོ་ཟེར་ཞུ་ནི། ད་ཨ་ནི་སྤྲོད་ཚར་ཞིནམ་ལས་ཏེ་ཁོང་གིས་ཨ་ནི་བཟོ་གྲྭ་ཆུང་ཀུ་ཆུང་ཀུ་འདི་ཚུ་གཞི་བཙུགས་འབད་དེ་གི་སྦེ་ཏེ་མི་སྡེ་གི་ནང་ལུ་ཏེ་དཔལ་འབྱོར་གྱི་འགྱུར་བ་འདི་འབག་ནི་གི་དོན་ལུ་ཏེ་དམིགས་ཡུལ་གཙོ་བོ་སྦེ་ང་བཅས་ལས་སྡེ་ལྔ་དེམ་ཅིག་གཅིག་ཁར་འཛོམས་ཐོག་ལས་སྦེ་ལས་རིམ་འདི་བརྩམས་བརྩམསཔ་ཨིན་ཟེར་ཞུ་ནི་ཨིན། སྦྱོང་བརྡར་འདི་བསམ་གྲུབ་ལྗོངས་མཁར་རྫོང་ཁག་གི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དེ་ལས་སོ་ནམ་དང་སྒོ་ནོར་ལྷན་ཁག་དང་གསེར་ཐིག་རྒེད་འོག་བདག་སྐྱོང་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་མང་ཤོས་ཅིག་གིས་ར་སྦྱོང་བརྡར་འདི་ལས་བརྟེན་ཁོང་ཆ་ཁྱབ་ཁོང་རའི་མི་སྡེ་ནང་ལུ་ཚོང་འབྲེལ་འཐབ་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། པོ་པོ་ཟལ་སླབ་མི་སྨོ་ལགས། ད་ང་བཅས་ཀྱིས་ཕར་སྨོ་བིཛ་ནེསི་སི་ཊཱཊ་འབདཝ་ད་ལུ་ད་པོ་པོ་ཟལ་ཟེར་ག་དེ་སྦེ་སི་ཊཱཊ་འབད་ནི་ཨིན་ན། ག་ཅི་ར་དགོཔ་ཨིན་ན། ག་ཅི་ག་ཅི་ཚང་དགོཔ་ཨིན་ན། ཨ་ནི་གི་སྐོར་ལས་ང་ཧ་གོ་ཚུགསཔ་ཅིག་ཟེར་སླབ་ནི་ཨིན་ལགས། ང་གིས་འབད་བ་ཅིན་ཏེ་ཁོང་གིས་སྦྱོང་བརྡར་བྱིན་མི་འདི་ང་གིས་འཕྲོ་བརླག་མི་བཏང་ཟེར་སླབ་ནི་སྦེ་ཨིན་ལགས། ཏེ་ད་ལྟོ་འདི་འཕྲོ་ལས་ར་འབད་མ་ཚུགས་རུང་ཤུལ་མ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། སྦྱོང་བརྡར་འདི་འབད་ཞིནམ་ལས་ཧེ་མ་མེད་མི་གི་སྤོབས་ཅིག་མ་བདེ་བ་ཨ་ནི་ཅིག་ད་ཨ་ནི་སྦྱོང་བརྡར་གྱི་ཤུལ་ལས་བློ་སྤོབས་ཡང་ཐོབ་ཅི་ཟེར་ཞུ་ནི་ཨིན་ལགས། ཨ་ནི་བཟུམ་འབད་ནི་ཟེར། ང་བིཛ་ནེསི་དཔེ་ཆ་ལྟ་ཞིནམ་ལས་འདི་གཞུང་གཡོག་ནང་འཛུལ་དགོཔ་ཟེར་ར་མིན་འདུག་ཟེར་མནོ་ཡི་ལགས། རང་ར་བིཛ་ནེསི་པི་ལཱན་ཅིག་འགོ་བཙུགས་སྦེ་འབད་རུང་བཏུབ་པས་ཟེར་མནོ་ཡི་ལགས། ཨ་ནི་གིས་ཡང་རང་མགོ་རང་འདྲོངས་སྦེ་སྡོད་ཚུགས་ནི་མས་ཟེར་མནོ་ཡི། ང་བཅས་སོ་ནམ་པ་ཉམ་ཆུང་ ས་ག་ག་གི་གུ་ནང་སྡོད་མི་གི་ལག་ཅིག་ཨིན་མས། ཏེ་ཚོང་ག་དེ་སྦེ་རྐྱབ་ན་ག་དེ་སྦེ་རྐྱབ་ན་འགོ་བཙུགསཔ་ད་ག་དེ་སྦེ་བཙུགས་ན་དེ་གི་སྐོར་ལས་ཏེ་མ་བཏུབ་བཏུབ་ཁེབ་ས་དང་གི་ཚོང་མ་རྐྱབ་པའི་སྔོན་མ་ལས་རྩིས་རྐྱབ་དགོཔ་ད་ག་དེ་སྦེ་ན་ཧིང་སངས་སངས་ཏེ་ཨིན་ཅི་ལགས། ང་ར་ཧོངས་ལས་འདི་ང་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་དོ་ལགས་ཟེར། ཏེ་མ་པ་ངོ་མ་ལས་ར་མ་ཤུམ་གྱི་ཨ་ནི་འབད་ནི་གི་སྦེ་མནོ་བསམ་དེ་ཡོད་ལགས། དེ་དང་བ་ཇེཊ་མེད་ང་ར་མ་དངུལ་མེད་ནི་སྦེ་དེ་སྦེ་དེ་ལགས། ད་ལྟོ་འབདཝ་ད་འདི་རུང་གནས་སྐབས་གནམ་མེད་ས་མེད་འདུག། ཨ་ནི་འབད་ནི་གི་ད་ང་མགྱོགས་པ་ར་ཏེ་ཞྭ་མོ་གི་ལས་རིམ་འདི་ཐར་སྦེ་ར་འགོ་བཙུགས་ནི་སྦེ་ང་གིས་ཨེ་ཀའུན་ཊེནཊ་ཅིག་བཟོ་གུ་རུབ་ཅིག་བཟོ་ཨ་ནི་སྦེ་འབད་ཚར་ཡི་ཟེར་ཞུ་དོ་ལགས། ཏེ་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་གྱིས་སླབ་མིའི་ནང་ཁོང་ལུ་སྦྱོང་བརྡར་གྱིས་མ་དོ་བར་གཞན་མི་རྒྱབ་སྐྱོར་ཚུ་ཡང་འཕྲོ་མཐུད་དེ་ར་འབད་འོང་ཟེར་བཤད་ཅི། ཚོང་རྐྱབ་ཐངས་ཀྱི་སྐོར་ལས་ལེགས་ཤོམ་སྦེ་སྟོན་བྱིན་པ་ལགས། ཨ་ནི་སྟོན་བྱིནམ་ད་ལུ་ཏེ་ཨ་ནཱ་ལས་ང་བཅས་ཀྱིས་གྲོས་འཆར་བཟོ་སྟེ་ཡོད་པས་ལགས། ད་བིཛ་ནེསི་པོརོ་པོ་ཟལ་ཚོང་དང་འབྲེལ་བའི་གི་གྲོས་འཆར་འདི་ཚུ་ག་ར་མ་བཏུབ་བཏུབ་སྦེ་བཟོ། དེ་ལས་ཁོང་ར་སྤྲོ་བ་ག་ཅི་ཡོད་པའི་གི་ཨ་ནཱ་བཟོ། ཏེ་ལ་ལུ་ཅིག་འདི་རུང་དེ་འཕྲལ་ལས་རྐྱབ་ཚུགས་པའི་གི་ནུས་པ་ཡོད་མི་ཅིག་ཡང་ཐོན་ཡི་ཟེར་ཞུ་ནི། ཏེ་ཨ་ནི་ཚུ་ལུ་འབད་བ་ཅིན་གྲོས་འཆར་འདི་ཚུ་ང་བཅས་ཀྱིས་ལོག་རྫོང་ཁག་བདག་སྐྱོང་དང་རྒེད་འོག་བདག་སྐྱོང་གིས་སྦེ་ཏེ་བསྐྱར་ཞིབ་འདི་འབད་ཞིན་ན་ཏེ་རུང་དེ་འཕྲལ་ལས་བཙུགས་ནི་ཟེར་མི་ཚུ་ཏེ་རྒྱབ་སྐྱོར་ཕུལ་ཞིན་ན་ཏེ་དེ་འཕྲལ་ལས་བཙུགས་ཚུགས་ཟེར་ཞུ་ནི། ཏེ་ཨ་ནི་བཙུགསཔ་ད་ལུ་ང་བཅས་ཀྱིས་ད་ཁོང་ལུ་རྒྱབ་སྐྱོར་བྱིན་དགོཔ་འདི་ཏེ་རྫོང་ཁག་བདག་སྐྱོང་ལས་མ་དངུལ་དང་ཨ་ནི་ཚུ་འཚོལ་ནི་གི་ཨིན་མས་ཟེར། ཨ་ནི་འདི་ཚུ་ཡང་ང་བཅས་ད་རྫོང་ཁག་གི་དཔལ་འབྱོར་གོང་འཕེལ་དང་ཚོང་འབྲེལ་སྡེ་ཚན་གྱིས་སྦེ་འོས་འབབ་དང་བསྟུན་ཏེ་གིས་སྦེ་ང་བཅས་བཙུགས་བྱིན་འོང་ཟེར་ཞུ་ནི་སྦེ་ཨིན། ཏེ་སྦྱོང་བརྡར་འདི་གིས་ཁོང་ཆ་ཁྱབ་ལུ་ཁག་ཆེ་བའི་ཐབས་ཤེས་གནས་སྐབས་དང་རྒྱབ་སྐྱོར་ཚུ་འབད་དེ་ཡོདཔ་ལས་ད་ལས་ཕར་ན་གཞོན་ཚུ་གིས་ཚོང་འབྲེལ་ལེགས་ཤོམ་སྦེ་འཐབ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ཀྱི་སློབ་གྲྭ་10དེ་ཅིག་ནང་ལུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ལུ་ཡང་སྤྱིར་བཏང་གི་ན་གཞོན་གཞན་མི་སློབ་ཕྲུག་ཚུ་བཟུམ་སྦེ་རྩེད་རིགས་ནང་ལུ་གྲལ་ཁར་གཏོགས་བཅུག་ནི་ཨིན་མས། དེ་གི་དོན་ལུ་སློབ་གྲྭ་འདི་ཚུ་དང་གི་རྩེད་རིགས་ཀྱི་སློབ་སྟོན་པ་ཚུ་གིས་སློབ་ཕྲུག་ག་ར་རྩེད་རིགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་ཚུགསཔ་སྦེ་བཟོ་ནིའི་དོན་ལུ་སྦྱོང་བརྡར་ཅིག་འབད་ཡོདཔ་ཨིན་མས། ལས་རིམ་འདི་ཡང་དབང་པོ་ལུ་ཐོ་ཕོག་མི་དང་སྤྱིར་བཏང་གི་སློབ་ཕྲུག་ཚུ་རྩེད་རིགས་ཀྱི་ཐོག་ལས་མཐུན་ལམ་བཟོ་སྟེ་རྩེདམོ་རྩེ་ནི་དང་ཤེས་ཡོན་ལྷབ་ནི་ཚུ་གཅིག་ཁར་སྦེ་འབད་ནི་གི་སེམས་ཤུགས་བྱིན་ཐབས་ལུ་ཨིན་མས། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་ལས་རིམ་འདི་གིས་སློབ་ཕྲུག་ག་ར་ཁོང་རའི་སློབ་གྲྭ་ནང་བརྩི་མཐོང་དང་ཚོར་སྣང་ཡོདཔ་སྦེ་མནོ་བཅུག་ནི་གི་དོན་ལུ་ཨིན་ཟེར་བཤད་ཅི། འདི་དང་གཅིག་ཁར་རྩེད་རིགས་ཀྱི་སློབ་སྟོན་པ་ཚུ་གིས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་སློབ་གྲྭའི་རྩེད་རིགས་ཀྱི་ལས་རིམ་ནང་གྲལ་ཁར་གཏོགས་བཅུག་ནི་གི་ཐབས་ཤེས་དང་། འདི་དང་གཅིག་ཁར་རྩེད་རིགས་ཀྱི་སློབ་སྟོན་པ་ཚུ་གིས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་སློབ་གྲྭའི་རྩེད་རིགས་ཀྱི་ལས་རིམ་ནང་གྲལ་ཁར་གཏོགས་བཅུག་ནི་གི་ཐབས་ཤེས་དང་ཡུན་བརྟན་སློབ་གྲྭའི་གཅིག་སྒྲིལ་ལས་རིམ་ཚུ་ལག་ལེན་འཐབ་ཐངས་དང་འཆར་གཞི་བརྩམ་ཐངས་ཚུ་གི་སྐོར་ལས་ལྷབ་ཡོདཔ་ཨིན་མས། They are able to run whole school engagement. སློབ་གྲྭ་ཆ་མཉམ་གྱིས་སློབ་གྲྭའི་ན་གཞོན་གྱི་འགོ་ཁྲིདཔ་དང་གཅིག་མཐུན་གྱི་རྩེད་རིགས་ལས་རིམ་ཚུ་འགོ་འདྲེན་འཐབ་ཚུགས་ནི་ཨིནམ་ལས་ང་བཅས་དམིགས་བསལ་ཨོ་ལིམ་པིག་ཁ་ཐུག་ལས་བར་ན་འཛུལ་དགོཔ་དེ་ཅིག་ར་མེདཔ་ཨིན། From Special Olympics. ཏེ་ལས་རིམ་འདི་ལུ་ཕམ་ཚུ་གིས་ཡང་དགའ་ཚོར་ཡོདཔ་སྦེ་བཤད་ཅི། ནཱ་བཅའ་མར་གཏོགས་སྦེ་འབདཝ་ད་འདི་ཏེ་ད་སེམས་ཤུགས་ཅིག་འོང་ཡི་ཟེར་ཞུ་ནི། ག་ཅི་ད་ཅི་ང་བཅས་ཀྱི་ཨ་ལུ་འདི་ཚུ་ཡང་ད་ཨ་ནི་བཟུམ་ཨིན་པ་ལགས། ཨ་ནི་འབད་ནི་འདི་གིས་ད་ང་བཅས་ཁོང་གིས་ཨ་ཙི་ཙི་ད་རོགས་དང་འདྲན་འདྲ་འབད་མ་ཚུགས་རུང་ད་དེ་ལས་ཁོང་གིས་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཅིག་ཐོབ་ནི་ཨིན་མས་ཟེར་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་འབྲུག་གི་དམིགས་བསལ་ཨོ་ལིམ་པིག་དང་འཁྲིལཝ་ད་སློབ་གྲྭ་ལ་ལུ་ཅིག་ནང་རྩལ་རྐྱབ་ས་དང་རྩེད་རིགས་དང་འབྲེལ་བའི་ཞབས་ཁྲ་རྐྱབ་ཐངས་ཀྱི་ལས་རིམ་གསརཔ་གཉིས་འགོ་བཙུགས་ནི་གི་འཆར་གཞི་ཡོདཔ་ལས་འདི་གིས་སློབ་ཕྲུག་ཚུ་ལུ་རྩེད་རིགས་དང་འབྲེལ་བའི་གོ་སྐབས་ཧེང་སྐལ་ར་ཐོབ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། དུས་ཅི་སྤྱི་ཟླ་བདུན་པའི་ནང་ལས་འབྲུག་བརྒྱུད་འཕྲིན་གྱི་ཡོངས་འབྲེལ་གྱི་སྤྱོད་འཐུས་དེ་བརྒྱ་ཆ་50གིས་མར་ཕབ་འབད་ནི་ཨིན་མས། རྩིས་ལོ་2021དང་2025ལོ་གི་འགོ་ཐོག་གི་ཟླཝ་དྲུག་ནང་སྤུས་ལེགས་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་དེ་ཧེ་མ་གི་རྩིས་ལོ་དང་ཕྱདཔ་ད་བརྒྱ་ཆ་7དེ་ཅིག་གིས་མར་ཕབ་སོང་། རྒྱལ་ཁབ་ནང་འཁོད་ཀྱི་སློབ་གྲྭ་10དེ་ཅིག་ནང་ལུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ཡང་སྤྱིར་བཏང་གི་གཞན་མི་སློབ་ཕྲུག་ཚུ་བཟུམ་སྦེ་རྩེད་རིགས་ནང་གྲལ་ཁར་གཏོགས་བཅུག་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་དང་ནུབ་ཁ་ཐུག་གི་ས་གནས་ཚུ་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་གཉིས་པའི་25་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ལྷ་བའི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་དེ་ལས་གོང་མའི་ཞབས་སར་བཅར་ནི་དང་ས་བརྐོ་རྡོ་སློག་འབད་ནི་ཀླུ་མཆོད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཕུར་བུའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་དྲོ་པ་ཆུ་ཚོད་9:37ལས་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་26གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཧིང་སངས་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་ཆ་འོག་གིས་སྤྱི་ཟླ་བཞི་པའི་གི་སྤྱི་ཚེས་25ལས་28ཚུན་ཐའི་རྒྱལ་ཁབ་ཀྱི་རྒྱལཔོ་དང་བཙུནམོ་མཆོག་འབྲུག་རྒྱལ་ཁབ་ནང་ལུ་གཞུང་འབྲེལ་གཟིགས་སྐོར་གྱི་དོན་ལུ་བྱོན་ནི་དང་འབྲེལ་སྣུམ་འཁོར་བརྒྱུད་འབྲེལ་གྱི་སྐོར་ལས་གསལ་བསྒྲགས་འབདཝ་ཨིན། ཏེ་དེ་ཡང་སྤྱི་ཟླ་བཞི་པའི་གི་སྤྱི་ཚེས་25དྲོ་པ་ཆུ་ཚོད་8ལས་11ཚུན་ཐིམ་ཕུག་དང་སྤ་རོ་གི་གཞུང་ལམ་དང་སྣུམ་འཁོར་གྱི་རིགས་ག་ཅི་ཡང་བརྒྱུད་འབྲེལ་འཐབ་མི་ཆོག་ཟེར་ཨིནམ་ད་དྲོ་པ་ཆུ་ཚོད་11ལས་ཉིནམ་ཆུ་ཚོད་1ཚུན་ཨེགསི་པི་རེསི་ཝེ་ནང་ལས་ཡང་ཏེ་བརྒྱུད་འབྲེལ་བཀག་ཆ་སྦེ་བཞག་འོང་ཟེར་མས། དེ་བཟུམ་སྦེ་སྤྱི་ཟླ་བཞི་པའི་སྤྱི་ཚེས་24གི་ཕྱི་རུ་ལས་སྤྱི་ཚེས་25གི་ཉིནམ་ཆུ་ཚོད་1ཚུན་ནོར་འཛིན་ལམ་ཡང་སྒོ་བསྡམས་བཞག་ནི་ཟེར་ཨིནམ་ད་ཆུ་བ་ཆུ་རའུནཌ་ཨེ་བའུཊ་ལས་ཧོ་ཊེལ་པདྨ་བཀོད་ཀྱི་ལམ་དེ་སྤྱི་ཟླ་བཞི་པའི་སྤྱི་ཚེས་25ལས་28ཚུན་བརྒྱུད་འབྲེལ་འཐབ་མ་བཅུག་པར་བཞག་ནི་ཟེར་མས། ཏེ་སྤྱི་ཟླ་བཞི་པའི་གི་སྤྱི་ཚེས་28ལུ་ད་རུང་ཐིམ་ཕུག་དང་སྤ་རོ་གི་གཞུང་ལམ་དང་དྲོ་པ་ཆུ་ཚོད་10ལས་ཉིནམ་ཆུ་ཚོད་1ཚུན་བརྒྱུད་འབྲེལ་འཐབ་མི་བཅུག་ནི་དང་དེའི་ཚེ་ཨེགསི་པི་རེསི་ཝེ་ལས་ཡང་དྲོ་པ་ཆུ་ཚོད་10ལས་ཆུ་ཚོད་11ཚུན་བརྒྱུད་འབྲེལ་འཐབ་མི་བཅུག་ཟེར་མས། དེ་མ་ཚད་སྤྱི་ཟླ་བཞི་པའི་གི་སྤྱི་ཚེས་25ལས་28ཚུན་ཁྲོམ་ནང་འཁོད་དང་གཞན་མི་འཁོར་ལམ་ཚུ་ནང་ལུ་སྣུམ་འཁོར་བརྒྱུད་འབྲེལ་ལུ་དུམ་གྲ་རེ་སྟབས་མ་བདེཝ་ཐོན་སྲིད་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་གི་ལས་འཆར་དང་བསྟུན་ཏེ་གིས་སྔོན་མ་ལས་བཅའ་སྒྲིག་འབད་དེ་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534དང་10010གྱི་ནང་ལུ་འབྲེལ་བ་མཛད་གནང་ཟེར་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་བཱལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀ་རའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་ཁར་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱེ་འདི་ལྟཝ་འདྲཝ་ཅིག་འབད་བ་ བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དེ་གི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་རའི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་སྐུ་མགྲོན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནགས་ཚལ་ཐོན་སྐྱེད་འཆར་གཞི་དང་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་17ལས་29ཚུན་ར་རོ་དང་གཞན་ཕྱགས་སྙིགས་ཀྱི་རིགས་ཚུ་མེ་བཏང་མི་ཆོག་ཟེར་མས། དེ་སྦེ་དམ་འཛིན་འབད་དགོ་མི་དེ་ཡང་རྒྱལ་ཁབ་ནང་ལུ་རླུང་མ་རང་བཞིན་དང་ལྡནམ་སྦེ་བཟོ་ཐབས་ལུ་དང་ནགས་ཚལ་མེ་རྐྱེན་ལ་སོགས་པ་བཀག་འཛིན་འབད་ཐབས་ལུ་དམིགས་ཏེ་ཨིན་ཟེར་མས། ཁྱབ་བསྒྲགས་དེ་ཡང་མི་སེར་ཚུ་གིས་མཉམ་འབྲེལ་འབད་ཐབས་ལུ་སྤེལཝ་ཨིནམ་ལས་དེ་ལུ་མ་གནས་པའི་གི་བྱ་སྤྱོད་རེ་འབད་ས་མཐོང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་དང་དེ་ལས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023ཅན་མ་དང་འཁྲིལ་ངོས་ལེན་མ་བཏུབ་བཏུབ་སྦེ་ར་འབད་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་དེ་ནང་ལས་རིམ་འབད་བ་ཅིན་ཏེ་མོང་སྒར་རྫོང་ཁག་ཏེ་བ་ལམ་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་གི་གནས་སྟངས་ནང་ལུ་ཏེ་འཆར་དངུལ་འདི་ཚུ་ཏེ་རྒེད་འོག་གི་ཁ་ཐུག་ལས་འདི་ཚུ་ག་དེ་སྦེ་ར་སྤྱོད་དོ་ག། འདི་ཚུ་ལམ་སྟོན་དང་ང་བཅས་ར་སྒྲིག་གཞི་གུ་བཀལ་ཏེ་གིས་སྦེ་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། ད་འདི་དང་བསྟུན་པའི་གི་ཏེ་ང་བཅས་ར་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་བཅའ་མར་གཏོགས་པ་ཅིན་གནང་མི་འདི་ཏེ་ད་རིས་ནཱ་ཏེ་བ་ལམ་རྒེད་འོག་ནང་ལས་སྦེ་ཏེ་ང་བཅས་ར་བ་ལམ་རྒེད་འོག་གི་ཁྲི་འཛིན་ཚེ་དབང་རྡོ་རྗེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་འདི་ཞུ་དགོ་པས་ལགས། ཏེ་ད་རིས་ནཱ་བ་ལམ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་གི་མཐུན་རྐྱེན་འདི་ཚུ་ལགས། ད་གསོ་བ་དང་ཤེས་རིག་ཏེ་ལེགས་ལམ་འདྲཝ་ད་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ད་ལྟོ་གནས་སྟངས་ཅིག་ག་དེ་སྦེ་ཡོད་ག། དང་པ་ར་ཨ་ནི་ཅིག། ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ད་ང་བཅས་བ་ལམ་རྒེད་འོག་གི་གནས་སྟངས་དེ་ལས་མཐུན་རྐྱེན་ཏེ་མ་དངུལ་སྤྱོད་ཐངས་ད་འདི་ཚུ་གི་སྐོར་ལས་ཏེ་ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པ་ལུ་ད་ཕུལ་ནི་གི་གོ་སྐབས་ཅིག་གནང་མི་འདི་ལུ་ཏེ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་དང་པ་ར་ང་བཅས་ཀྱི་གནས་སྟངས་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་བ་ལམ་རྒེད་འོག་གི་གནས་སྟངས་འདི་ཧེ་མ་དང་ད་ལྟོ་ཟེརཝ་ད་ལུ་ད་འགྱུར་བ་འདི་ད་ང་བཅས་ར་གིས་འབད་དེ་འབད་ཟེར་ཅི་རུང་བསམ་པ་རྫོགས་ཏོག་ཏོ་སྦེ་ར་ཏེ་འགྱོ་དོ་ཟེར་ཞུ་ནི་ཨིན་ལགས། ད་གནས་སྟངས་ཏེ་རེམ་ཉིནམ་ཅིག་ཞུཝ་འདྲཝ་ཅིག་འབད་བ་ཅིན་ད་ཧེ་མ་ལམ་མེད་ས་ལུ་ལམ་ལྷོད་ཅི་ལགས། མེ་མེད་ས་ལུ་མེ་ལྷོད་ཅི། དེ་ལས་ཏེ་སློབ་གྲྭ་ར་འབད་དེ་འབད་ཟེར་ཅི་རུང་ཧེ་མ་གི་གནས་སྟངས་དང་ད་ལྟོ་གི་གནས་སྟངས་དེ་ལས་སོ་ནམ་གསོ་བ་ཏེ་ཡུན་རིངམོ་ལུ་ཏེ་ད་མཐུན་རྐྱེན་ར་འབད་དེ་འབད་ཟེར་ཅི་རུང་ཧེ་མ་དང་ད་ལྟོ་གི་བར་ན་ལུ་ཏེ་དུམ་གྲ་ཅིག་ཏེ་འགྱུར་བ་ཅིག་འགྱོ་སྟེ་ར་ཡོད་ཡོད་ཟེར་ཞུ་ནི་ལགས། ད་དྲི་བ་ཅིག་ཨ་ནི་ཞུ་དགོ་པས་ལགས། འཕྲོ་མཐུད་དེ་ད་རིས་ང་བཅས་ར་ད་རྒེད་འོག་གོང་འཕེལ་བཏང་ནི་གི་དོན་ལས་ངོ་མ་ང་བཅས་ར་ཏེ་གསར་སྒྲུབ་མ་དངུལ་ལས་བརྟེན་ནི་གི་སྦེ་འདི་ཚུ་ཕྱག་ལཱ་མཛདཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་རྫོང་ཁག་ཚོགས་འདུ་གི་ད་འགྲེལ་བཤད་ཅིག་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ད་ང་བཅས་ར་ནཱ་བ་ལམ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་མ་དངུལ་ཏེ་ང་བཅས་ར་རྩིས་ལོ་2024དང་25གི་ནང་ལུ་ཏེ་ད་ལྟོ་ཚུན་ཚོད་ག་དེམ་ཅིག་སྤྱོད་ནུག་ཟེར་བ་ཅིན་ག་དེམ་ཅིག་ལག་ལེན་འཐབ་ནུག་ཟེར་བ་ཅིན་ད་བརྒྱ་ཆ་ལས་བཅད་པ་ཅིན་ཏེ་བརྒྱ་ཆ་29.5ཏེ་ད་ལྟོ་ཨ་ནེམ་ཅིག་ཙམ་ཅིག་འདི་ནང་ལུ་ཏེ་མ་དངུལ་འདི་སྤྱོད་ཚུགས་ཅི་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་རྩིས་ལོ་མཇུག་བསྡུ་ནི་གི་དོན་ལས་ ད་ཟླ་ངོ་གསུམ་དེ་ཅིག་ལས་བརྒལ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་བརྒྱ་ཆ་70་དེ་ཅིག་ནཱ་གི་ཁ་ཐུག་ལས་ད་རེས་རྒེད་འོག་ནང་ལུ་ད་ང་བཅས་ར་གིས་མ་དངུལ་འདི་སྤྱོད་མ་ཚུགསཔ་བཟུམ་མཐོངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་མི་འདི་ཚུ་གི་ཁ་ཐུག་ལས་ཅིག་ག་ཅི་སླབ་སྨོ་ཟེར་བ་ཅིན་ད་རྒེད་འོག་གི་འདི་ནང་ལུ་ཁྲི་འཛིན་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་སྦེ་གི་ད་ང་བཅས་ར་མ་དངུལ་འདི་ཚུ་སྤྱོད་མ་ཚུགསཔ་འབདཝ་ད་ལུ་ལོག་སྟེ་ར་ཏེ་གཞུང་ལྟེ་བ་ནང་ལུ་ལྷོད་མི་འདི་འདི་མེན་ག་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ག་ཅི་ལས་བརྟེན་ཏེ་གི་སྦེ་སྤྱོད་མ་ཚུགསཔ་ཨིན་ན་འདི་ཚུ་ཅིག་གསུང་གནང་ཟེར་ཞུ་གེ་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་བར་ལམ་རྒེད་འོག་གི་རྩིས་ལོ་24དང་25གི་དོན་ལས་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་གསར་སྒྲུབ་ཀྱི་མ་དངུལ་ཡོངས་བསྡོམས་ག་དེམ་ཅིག་ཐོབ་སྟེ་ཡོད་ཟེར་འདྲཝ་ཅིག་འབད་བ་ཅིན་ས་ཡ་བདུན་དང་ཚག་གཉིས་དྲུག་དགུ་ཐོབ་སྟེ་ཡོད་ཟེར་ཞུ་ནི་ལགས། ལགས། ད་འདི་ནང་དོན་ཉིད་ལས་ཏེ་ང་བཅས་ཀྱི་ཏེ་མ་དངུལ་ད་ལྟོ་མོང་སྒར་རྫོང་ཁག་ནང་ལུ་རྒེད་འོག་17ཡོད་ས་ནང་ལས་ཏེ་ཨང་འབད་བ་ཅིན་ང་ཨང་བརྒྱད་པ་ནང་ལུ་ཡོད་ལགས། ཏེ་ལག་ལེན་འདི་སྤྱོད་ཚུལ་གྱི་སྐོར་ལས་གསུངམ་ཨིན་པས། དེ་ལས་ཏེ་བརྒྱ་ཆ་ལས་ཕབ་འདྲཝ་ཅིག་འབད་བ་ཅིན་བརྒྱ་ཆ་28དང་དེ་ལས་ཚག་དྲུག་ནང་ལུ་ཏེ་ཨ་ནེམ་ཅིག་ནང་ལུ་ང་བཅས་ཀྱིས་སྤྱོད་ཚར་ཏེ་ཡོད་ཟེར་ཞུ་ནི། ད་ཨིན་རུང་ནཱ་བུ་གི་ཐུགས་ལུ་ཚ་གྱང་གནམ་མེད་ས་མེད་འདུག། གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། ད་ང་བཅས་ཀྱིས་བརྒྱ་ཆ་ལས་ཡོདཔ་ཅིག་ཧ་ལམ་60་70གུ་ལུ་ད་ང་བཅས་སྤྱོད་ཚར་ནི་གི་དུས་ཚོད་འདི་ལྷོད་ཅི་ལགས། ཏེ་ཨིན་རུང་ཡང་ད་དུམ་གྲ་ཅིག་ང་བཅས་ཀྱིས་ད་ད་ལྟོ་སྤྱོད་མ་ཚར་བར་ཡོད་མི་འདི་ཏེ་མང་ཤོས་ཅིག་ར་ང་བཅས་ཀྱི་སོ་ནམ་ཞིང་ལམ་ལུ་ཏེ་ཁག་དག་པ་ཅིག་ང་བཅས་བར་ལམ་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་རྩིས་ལོ་24དང་25གི་དོན་ལས་ཏེ་སོ་ནམ་ཞིང་ལམ་ཏེ་གསར་སྒྲུབ་ཀྱི་དོན་ལུ་ར་དེ་ལས་ཁོང་ར་སྣུམ་འཁོར་ལམ་གསརཔ་ཏེ་ང་བཅས་ཁག་ལྔ་དེ་ཅིག་བཏོན་ནི་ཨིན་ལགས། ལགས། ད་ཁག་གཉིས་དེ་ཅིག་འདི་ད་ཡོདཔ་ཅིག་ཧ་ལམ་མཇུག་བསྡུ་དོ། ད་ཀི་ལོ་མི་ཊར་ཡོངས་བསྡོམས་ཨིནམ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཧ་ལམ་ཀི་ལོ་མི་ཊར་5དེ་ཅིག་ཏེ་ང་བཅས་རྩིས་ལོ་24དང་25ལུ་ཨ་ནེམ་ཅིག་སེལ་ནི་སྦེ་ཨིན་ལགས། ཏེ་ཨ་ནི་གི་ནང་ལས་དེ་ལས་ང་བཅས་ཀྱི་ཀི་ལོ་མི་ཊར་ཡོདཔ་ཅིག་ཧ་ལམ་གསུམ་འདི་ད་མཇུག་བསྡུ་ནི་དུང་ཁ་ར་ལྷོད་ཅི་ཟེར་ཞུ་ནི། ད་ཨིན་རུང་ད་འདི་ནང་ལུ་དུམ་གྲ་རེ་སྟབས་མ་བདེཝ་ག་ཅི་འདུག་ཟེར་འདྲཝ་ཅིག་འབད་བ་ཅིན་ཏེ་སྲིད་བྱུས་དང་ལམ་ལུགས་འདི་ལས་བརྟེན་ཏེ་གི་སྦེ་ཨ་ཙི་རེ་ཐོགས་ཏེ་གི་ལུས་འགྱོཝ་མས་ཟེར་ཞུ་ནི་ལགས། ད་ང་བཅས་ཀྱི་མ་དངུལ་གསརཔ་འདི་ནམ་ལས་ཡར་ད་ང་བཅས་ཀྱི་ལག་པར་ལུ་ལྷོདཔ་སྨོ་ཟེར་འདྲཝ་ཅིག་འབད་བ་ཅིན་ཇུན་ཇུ་ལའི་ཨོ་གསཊ་དེ་ཅིག་ནང་ལས་ཕར་རྐྱངམ་ཅིག་ཏེ་མ་དངུལ་འདི་ཨ་ནེམ་ཅིག་ང་བཅས་ཀྱི་ཏེ་ལག་པར་ལུ་ལྷོད་ཚུགས་པས་ལགས། ལགས། ད་ཨ་ནེམ་ཅིག་ཨོ་གསཊ་དེ་ཅིག་ནང་ལུ་ལྷོད་པའི་སྒང་ལས་དེ་ལས་རང་སོ་གི་ལམ་ལུགས་སོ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 ་སྦེ་འདུག་ལགས། ཏེ་དཔེ་སྦེ་བཞགཔ་འདྲཝ་ཅིག་འབད་བ་ཅིན་སོ་ནམ་ཞིང་ལམ་ཅིག་བཏོན་ནི་ཨིནམ་འདྲཝ་ཅིག་འབད་བ་ཅིན་འདི་གི་ལམ་ལུགས་ཅིག་ཡོད་ལགས། ཏེ་རང་བཞིན་ལས་ཨིན་ཝའི་རོན་མེནཊ་ཀི་ལི་ཡ་རེནསི་ལེན་ནི་ལོ། དེ་ལས་ཊེཀ་ནི་ཀཱལ་སེང་ཤཱན་ལེན་ནི་ལོ། དེ་ལས་ཊེན་ཌ་རིང་རྐྱབ་ནི་ལོ། ད་ཨ་ནི་འདི་ཚུ་གི་སྲིད་བྱུས་དང་ལམ་ལུགས་འདི་ཚུ་ཏེ་ཨ་ཙི་ཅིག་མངམ་སྦེ་ཡོད་པའི་གི་ནམ་དུས་ནང་ལས་དེ་ལས་ང་བཅས་ཀྱིས་ལཱ་འབད་ནི་གི་དུས་ཚོད་འདི་ད་ཡོདཔ་ཅིག་ཧ་ལམ་ནོ་བེམ་བར་ཧ་ར་ཧ་ཨ་ནེམ་ཅིག་ནོ་བེམ་བར་དེ་ཅིག་ནང་ལས་རྐྱངམ་ཅིག་ང་བཅས་ཀྱིས་ལཱ་འདི་འབད་ཚུགས་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་ལཱ་འབད་ནི་གི་དུས་ཚོད་འདི་གནམ་མེད་ས་མེད་ཐུང་ཀུ་སྦེ། ལགས། དེ་ལས་ད་ཨ་ནི་འབདཝ་ལུ་བརྟེན་ཏེ་གི་སྦེ་ང་བཅས་ཀྱི་གྲུབ་འབྲས་ཨིན་དེ་སྦེ་ཟེར་ཅི་རུང་ཡང་ཐད་ཀར་དུ་སྦེ་ཏེ་ང་བཅས་ཀྱི་མ་དངུལ་འདི་སྤྱོད་ནི་གི་འདི་ནང་ལུ་དུམ་གྲ་རེ་སྟབས་མ་བདེཝ་ཐོནམ་ད་ཨ་ནི་ཟེར་ཞུ་ནི། ཕྱོགས་འདི་ཞུ་དགོ་པས་ལགས། ད་ད་རེས་གཙོ་བོ་ར་ད་ང་བཅས་ར་གི་ད་མ་དངུལ་ད་ད་རེས་ཀྱི་རྩིས་ལོ་ནང་ར་ད་ཟླཝ་ངོ་ང་ད་ན་ཅི་ནཱ་ལུ་ཞུ་ཡི་ལགས། ད་ཟླ་ངོ་གསུམ་དེ་ཅིག་ལས་བརྒལ་མིན་འདུག། ད་ཨ་ནི་འབདཝ་ད་ལུ་ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ཀྱིས་འདི་ཚུ་མ་དངུལ་འདི་སྤྱོད་ཚུགས་ག་ཟེར་མི་ཅིག་ལགས། ད་སྒྲིག་གཞི་ལམ་ལུགས་ལས་བརྟེན་ཏེ་གི་སྦེ་སྟབས་མ་བདེཝ་འདི་ཚུ་ང་འཕྲོ་མཐུད་དེ་ལྟ་མ་ཞུ་གེ་ལགས། དྲི་བ་འདི། ལགས། བཀའ་དྲིན་ཆེ་ལགས། ད་ང་གིས་མ་དངུལ་འདི་སྤྱོད་མ་ཚུགས་ནི་གི་དོགས་པ་མེད་ཟེར་ཞུ་ནི་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ད་ཡོདཔ་ཅིག་ཧ་ལམ་སྣུམ་འཁོར་ལམ་ཨིན་པ་ཅིན་ད་ཡོདཔ་ཅིག་ཧ་ལམ་ལམ་གསརཔ་འདི་ཀི་ལོ་མི་ཊར་3དེ་ཅིག་འདི་ཡོདཔ་ཅིག་ཧ་ལམ་བཏོན་ཚར་ཡི། ད་ཀི་ལོ་མི་ཊར་2དེ་ཅིག་ལུས་སོ་ཡི། འདི་ཡང་གནམ་མེད་ས་མེད་ཅིག་བྱ་སྤོག་སྟེ་གི་སྦེ་དེ་སྦེ་འགྱོ་དགོཔ་གནམ་མེད་ས་མེད་ཅིག་མེད་ལགས། གནམ་མེད་ས་མེད་དཀའ་ངལ་ཡོད་མི་འདི་ང་བཅས་ཀྱིས་ཧེ་མ་ཏེ་གདོང་ཁར་བཙུགས་ཏེ་གི་སྦེ་ཏེ་ལཱ་འབད་བའི་སྒང་ཡོད་ཡོད་ཟེར་ཞུ་ནི། ལགས། དེ་ལས་ང་བཅས་ཀྱིས་མ་དངུལ་འདི་ཏེ་སྤྱོད་མ་ཚུགས་ནི་གི་ཏེ་ང་ར་ད་ལྟོ་ཚུན་ཚོད་ཀྱི་རིང་ལུ་ཡོདཔ་ཅིག་ཧ་ལམ་ལོ་གསུམ་ལྷག་ཙམ་ཅིག་ཡར་སོ་ཡི། ང་བཅས་བར་ལམ་རྒེད་འོག་གི་ནང་ལས་ཨིནམ་འདྲཝ་ཅིག་འབད་བ་ཅིན་མ་དངུལ་ཤིག་གི་ལེབ་ཅིག་ཡང་ཕར་ད་ལོག་སྟེ་གི་སྦེ་ནི་བཏང་བཏངམ་མེད་ཟེར་ཏེ་ང་ར་སེམས་ཁར་ཚ་གྱང་མེད་ཟེར་ཞུ་ནི་ཨིན་ལགས། ད་གསར་སྒྲུབ་མ་དངུལ་ནང་ལས་ད་ང་བཅས་ར་གི་གཙོ་རིམ་འདི་ཚུ་བཟུང་བའི་གི་སྐབས་ལུ་ལགས། ཏེ་ག་དེ་སྦེ་མཛདཔ་སྨོ་ལགས། ད་དང་པ་ར་ང་བཅས་ར་རྒེད་འོག་ཚོགས་སྡེ་ནང་ལུ་གསུང་གྲོས་འདི་ཚུ་གནང་། དེ་ལས་རྒེད་འོག་ཚོགས་སྡེ་ལས་བརྒྱུད་དེ་གི་སྦེ་རྒེད་འོག་ང་བཅས་ར་ཏེ་རྫོང་ཁག་ཚོགས་འདུ་ནང་ལུ་གྲོས་གཞི་འདི་ཚུ་བཙུགས་ཏེ་གི་སྦེ་དེ་སྦེ་མཛདཔ་ཨིན་ན། ད་དང་པ་ཅིག་ལུ་ང་བཅས་ཀྱིས་མ་དངུལ་བགོ་བཀྲམ་ལས་སྣ་འདི་ཚུ་གཙོ་རིམ་སྒྲིག་ནི་གི་དོན་ལུ་ཨིནམ་འདྲཝ་ཅིག་འབད་བ་ཅིན་དང་པ་ང་བཅས་ར་གི་སྤྱི་འོག་ཁ་ལུ་ཨིནམ་འདྲཝ་ཅིག་འབད་བ་ཅིན་སྤྱི་འོག་ཁ་གི་ཚོགས་པ་འདི་ཁྲི་འཛིན་སྦེ་ཨིན། ད་དང་པ་ང་བཅས་ཀྱི་རང་ས་སྤྱི་འོག་ཁ་ལས་ཏེ་ལས་སྣ་ཏེ་ག་དེ་ག་ཅི་འདི་ཁག་ཆེ་བ་ཡོདཔ་ཨིན་ན་དང་པ་ར་ཁོང་ར་གི་ཚོགས་པ་འདི་ཚུ་གིས་སྦེ་རང་ས་སྤྱི་འོག་ནང་ལས་ཕར་ལས་སྣ་འདི་ཚུ་ཨ་ནི་ད་སྟབས་བདེཝ་མ་བདེཝ་འདི་ཚུ་ག་ཅི་ཡོདཔ་ཨིན་ན་ཁག་ཆེ་བ་ག་ཅི་ཡོདཔ་ཨིན་ན་ཁོང་ར་གིས་བསྡུ་ལེན་འབད་དེ་ང་བཅས་རྒེད་འོག་བདག་སྐྱོང་གི་ཡིག་ཚང་ནང་ལུ་བཙུགས། ཡིག་ཚང་ནང་ལུ་བཙུགས་ཞིནམ་ལས་དེ་ལས་ང་བཅས་ཀྱི་རྒེད་འོག་ཚོགས་སྡེ་ནང་ལུ་བཙུགས། ཚོགས་སྡེ་ནང་ལས་ཏེ་ལས་སྣ་རང་ས་ང་བཅས་ར་གི་གཙོ་རིམ་བཟུང་ཐོག་ལུ་སྦེ་དེ་ལས་ཆ་འཇོག་གྲུབ་ཨིན་ལགས། ལགས། དེ་ལས་ཆ་འཇོག་གྲུབ་ཞིནམ་ལས་ དེ་ལས་ང་བཅས་ཀྱི་རྫོང་ཁག་ནང་ལུ་ཏེ་ང་བཅས་ར་གི་ཆ་འཇོག་གྲུབ་མི་འདི་ཏེ་ཁོང་ར་གིས་ལགཔ་གནམ་མེད་ས་མེད་རྐྱབ་སྟེ་མེད་ཟེར་ཞུ་ནི། ང་བཅས་ག་ཡོད་མི་འདི་ར་ཏེ་ང་བཅས་རྒེད་འོག་ཡར་རྒྱས་ཚོགས་སྡེ་ནང་ལས་ག་ཅི་ཐག་ཏོ་ཅིག་ག་ཅི་ཆ་འཇོག་གྲུབ་ཅི་འདི་གུ་ལུ་ར་ང་བཅས་ཀྱིས་ལཱ་འབད་ནི་གི་ཏེ་ང་བཅས་ཀྱི་ལས་སྣ་འདི་ཚུ་ཡང་དེ་སྦེ་ར་འགོ་ཁྲིད་འབད་དོ་ཟེར་ཞུ་ནི། ལགས། ཏེ་ར་གོང་འཕེལ་གནང་སྦྱིན་གྱི་སྐོར་ལས་ཞུ་དགོ་པས་ལགས། ད་ཨ་ནི་གི་ཐད་ཁར་ལུ་ཡོདཔ་ད་ལུ་ད་ང་བཅས་ར་འཕྲལ་ཁམས་ཅིག་ཁར་ལུ་ཏེ་གནས་ཚད་ནང་ལས་ཕར་ག་ཅི་ཐོན་ཡི་ཟེར་བ་ཅིན་ཏེ་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ཁ་ཐུག་ལས་སྦེ་འདི་ནང་ལུ་སྙན་ཞུ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ད་རྒེད་འོག་ནང་ལས་ཕར་འདི་ནང་ལུ་མང་ཤོས་ཅིག་ད་རྒེད་འོག་གི་ཁ་ཐུག་ལས་ག་ཅི་ཟེར་ཏེ་འདུག་ཟེར་བ་ཅིན་ད་ང་བཅས་ར་སྒྲིག་གཞི་ལམ་སྟོན་དང་འཁྲིལ་ཏེ་གིས་མེན་པར་འབད་ཞིནམ་ལས་མང་ཤོས་ཅིག་ཏེ་ང་བཅས་ར་ག་རི་ལམ་བཏོན་ནི་དང་དེ་ལས་ནཱ་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ད་འདི་ནང་ལུ་ང་བཅས་ར་ལྷ་ཁང་འདི་ཚུ་ལུ་ཏེ་མ་དངུལ་འདི་ད་ཟད་འགྲོ་འདི་མངམ་འདི་ནང་ལུ་བཏང་སྟེ་གིས་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་རིས་ནཱ་བར་ལམ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་གནས་སྟངས་ཅིག་ནཱ་གི་ཁ་ཐུག་ལས་ག་དེ་སྦེ་གཟིགས་ཅི་ག་ཟེར་མི་ཅིག་ལགས། ལགས། ད་མ་པ་ཡར་ལས་བཀའ་རྒྱ་ཡང་དེ་སྦེ་ར་ཨིན་པས་ལགས། ང་བཅས་མ་དངུལ་སྤྱོདཔ་ད་ལུ་བགོ་བཀྲམ་འབདཝ་ད་ལུ་གཙོ་རིམ་བཟུམ་ད་ལུ་དཔལ་འབྱོར་གོང་འཕེལ་བཏང་ནི་གི་མཐའ་དོན་ལུ་དམིགས་ཏེ་གིས་སྦེ་བགོ་བཀྲམ་འབད་དགོ་ཟེར་མི་ཅིག་འདི་བཀའ་ཡང་ལས་ཡང་དུ་དེ་སྦེ་ར་ཨིན་ལགས། ད་ཨིན་དེ་འབད་ས་ཅིག་རུང་ད་འདི་ནང་ལུ་ང་བཅས་ཀྱི་གཙོ་རིམ་འདི་ང་བཅས་ཀྱིས་ད་སྟབས་བདེཝ་མ་བདེཝ་ག་ཏེ་ཡོད་ག་ཏེ་ང་བཅས་ཀྱིས་ག་དེམ་ཅིག་ཤེས་ཟེར་ཞུ་ནི་ལགས། ཐད་ཀར་དུ་ང་བཅས་མི་སེར་དང་གཅིག་ཁར་ལུ་འབྲེལ་བ་འཐབ་མི་ང་བཅས་ཅིག་འབད་བ་ལུ་བརྟེན་ཏེ་གིས་སྦེ་དུམ་གྲ་རེ་ཡར་ལས་བཀའ་གནང་མི་དང་གཅིག་ཁར་ལུ་ད་དུམ་གྲ་རེ་མཐུན་མ་མཐུནམ་བཟུམ་ཅིག་སྦེ་འགྱོཝ་ཨིན་པས་ཟེར་ཞུ་ནི། ད་ང་བཅས་ཀྱིས་ཨིན་པས་ལགས། འཕྲལ་ཁམས་ཅིག་ཁར་ལུ་རྩིས་ཞིབ་དབང་འཛིན་གྱི་གྲུབ་འབྲས་སྙན་ཞུ་དང་འཁྲིལཝ་འདྲཝ་ཅིག་འབད་བ་ཅིན་ང་བཅས་ས་གནས་གཞུང་གིས་ཏེ་མང་ཤོས་ཅིག་ར་ལྷ་ཁང་དགོན་སྡེ་དང་ཏེ་སོ་ནམ་ཞིང་ལམ་འདི་ནང་ལུ་གཙོ་བོ་བཏོན་ནུག་ཟེར། དཔལ་འབྱོར་གོང་འཕེལ་འདི་ནང་ལུ་དམིགས་གཏད་མ་བཀལ་ཟེར་མི་ཅིག་གསུངས་དེས་ལགས། ལགས། ཨིན་དེ་འབད་ས་ཅིག་རུང་འདི་ནང་ལུ་ང་བཅས་ཨ་ཙི་ཅིག་སེམས་ཕམ་ཅིག་བྱུང་ཡི་ཟེར་ཞུ་ནི། ད་ང་བཅས་གཡུས་སྒོ་འདི་ནང་ལུ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན་ང་བཅས་ཀྱིས་ཤེས་ར་ཤེས་ཟེར་ཞུ་ནི་ལགས། ད་ང་བཅས་ཀྱི་ཆོས་དང་ལམ་སྲོལ་གྱི་ཐད་ཁར་སོང་སྟེ་འབད་ས་ཅིག་རུང་ཏེ་ཆོས་དང་ལམ་སྲོལ་འདི་དང་འཛིན་འབད་དགོ་ཟེར་སླབ་ཨིན་པས་ལགས། ད་ཆོས་དང་ལམ་སྲོལ་འདི་དང་འཛིན་འབདཝ་ད་ལུ་དེ་ལས་ནི་མ་དངུལ་འདི་བཏང་ཐབས་མེདཔ་འདྲཝ་ཅིག་འབད་བ་ཅིན་འདི་དང་འཛིན་འབད་བ་ལུ་གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ལགས། དེ་ལས་འདི་གཅིག་སོ་ནམ་ཞིང་ལམ་གྱི་སྐོར་ལས་ཨིན་པས་ལགས། མང་ཤོས་ཅིག་ཨིན་སྨོ་ལགས། ཏེ་ག་ཅི་སྨོ་ཟེར་བ་ཅིན་ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་ཞིང་ལམ་འདི་ར་ཁག་ཆེ་ཟེར་ཞུ་ནི་ལགས། ང་བཅས་གཡུས་སྒོ་ནང་ལས་ཕར་ཨིནམ་འདྲཝ་ཅིག་འབད་བ་ཅིན་དེ་ལས་ད་ནཱ་ཡར་ཨ་ནི་ཡར་རྒྱས་འགྱོ་ས་གི་ས་ཁོངས་ནང་ལུ་བཟུམ་ཅིག་སྦེ་མེན་པར་འབད་ཞིནམ་ལས་ཏེ་ང་བཅས་ད་ཡར་རྒྱས་འགྱོ་ས་གི་ས་ཁོངས་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྣུམ་འཁོར་ལམ་འདི་སྒོ་ཡི་རྩ་བ་ཚུན་ཚོད་འདུག་ལགས། བེལེཀ་ཊོབ་རྐྱབ་སྟེ་ཨིན་པས་ལགས། སྣུམ་འཁོར་ནང་ལས་ཕྱི་ཁར་ཐོནམ་ཅིག་ལེབ་ཊོབ་བེག་ཅིག་འབག་སྦེ་སྦེ་ཕྱི་ཁར་ཏེ་གཟིམ་ཅུང་ནང་ལུ་འགྱོ་ནི་ར་ཨིན་པས་ལགས། ང་བཅས་གཡུས་སྒོ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ལམ་བཏོན་ཏེ་ཡོད་ལགས། ཨིན་རུང་ཡང་ལམ་སྤུས་ཚད་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ཏེ་ཁག་ཆེ་བ་འདི་ར་ལམ་འདི་ར་ཨིན་པས། ཏེ་ལམ་འདི་མང་ཤོས་ཅིག་ལུ་ར་ལྷོད་མ་ཚུགས་པར་ཡོད་ལགས། ལམ་ལ་ལུ་ཅིག་ནང་ལུ་ལྷོད་དེ་ཡོད་དེ་འབད་ས་ཅིག་རུང་བཅའ་ཁ་བཅོ་ཁ་རྐྱབ་དགོཔ་ལེ་ཤ་ཏེ་དཀའ་ངལ་མང་ཤོས་ཅིག་སོ་ནམ་ཞིང་ལམ་ལུ་ཡོད་པ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ས་གནས་གཞུང་གི་ཕྱག་ལཱ་གནང་མི་འདི་ཚུ་གིས་འབད་དེ་འབད་ས་ཅིག་རུང་གཙོ་རིམ་འདི་མི་སེར་གྱི་སྐྱིད་སྡུག་དང་དཀའ་ངལ་དེ་ལས་ང་བཅས་ཀྱི་འོང་འབབ་འདི་ཚུ་ཡང་ལམ་ལས་བརྟེན་ཏེ་གིས་སྦེ་ཐོན་ནི་ཨིན་ཟེར་མི་ཅིག་བཟོ་ནི་ཨིན་ཟེར་མི་ཅིག་ང་བཅས་ཀྱིས་དུམ་གྲ་ཅིག་ཤེས་པ་ལུ་བརྟེན་ཏེ་གིས་སྦེ་གཙོ་རིམ་བཟུང་མི་འདི་འོང་མེན་ན་ཟེར་མནོཝ་མས་ཟེར་ཞུ་ནི། ད་ཨ་ནི་ཞུ་དགོ་པས་ལགས། འཕྲོ་མཐུད་དེ་ར་ད་ད་རིས་ད་ང་བཅས་ར་ས་གནས་གཞུང་གི་ཏེ་བཅའ་ཁྲིམས་ནང་འབད་དེ་འབད་ཞུ་རུང་ད་གཙོ་རིམ་བཟུང་སྟེ་གིས་སྦེ་ཕྱག་ལཱ་མཛད་ནི་གི་དབང་ཚད་འདི་ཏེ་རྒེད་འོག་གི་ཁྲི་འཛིན་འདི་ཚུ་ལུ་འདུག་ཟེར་ཞུ་ནི། ཨིནམ་ད་ལུ་ད་ང་བཅས་ར་གི་སྙན་ཞུ་དང་འཁྲིལ་ཏེ་གིས་སྦེ་བལྟ་འབདཝ་ད་ལུ་ད་སྒྲིག་གཞི་ལམ་ལུགས་གུ་ཡང་གནས་དགོཔ་སྦེ་འབདཝ་ད་ལུ་འདི་གཉིས་སྟབས་མ་མཐུན་པའི་སྒང་ལས་དཀའ་ངལ་ག་ཅི་བཟུམ་ཐོན་མས་ག་ཟེར་མི་ཅིག་ལགས། ལགས། ད་འདི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་མཐོངམ་མས་ཟེར་ཞུ་ནི། ད་དཔེ་སྦེ་བཞག་པ་ཅིན་ས་གནས་གཞུང་གི་བཅའ་ཁྲིམས་འདི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་ལག་ལེན་འཐབ་ཆོག་པའི་གི་དེ་ལས་འདི་ནང་ལུ་བཅའ་ཁྲིམས་ནང་ལུ་དེ་སྦེ་བཀོད་དེ་ར་འདུག་ལགས། ཏེ་ད་དཔེ་སྦེ་བཞག་པ་ཅིན་གསར་སྒྲུབ་ཀྱི་མ་དངུལ་ཅིག་ཨིན་པས། གསར་སྒྲུབ་ཀྱི་མ་དངུལ་འདི་གནངམ་ཨིན་པས་ཡར་ལས་ལགས། གནངམ་ད་ལུ་དེ་ལས་ཁོང་ར་གི་སྒྲིག་གཞི་དང་ལམ་ལུགས་ཅིག་གའིཌ་ལའིན་ཅིག་ཌིཝེ་ལོབ་འབད་དེ་སྦེ་འོང་པའི་གི་སྒང་ལས་ཏེ་ང་བཅས་ས་གནས་གཞུང་ལུ་དབང་ཚད་མིན་ནུག་ཟེར་ཞུ་ནི་ལགས། ད་དཔེ་སྦེ་བཞག་པ་ཅིན་ད་ཚོདམ་འདི་ལྷམ་པ་མ་འདྲཝ་ལེ་ཤ་ཅིག་ནཱ་གདོང་ཁར་བཀལ་ཞིནམ་ལས་དེ་ལས་ག་དེ་ཚོདམ་ག་དེ་ཟ་ནི་ཨིན་ན་དབང་ཚད་ང་བཅས་ལུ་མིན་ནུག་ཟེར་ཞུ་ནི། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ཨ་ནི་སྒྲིག་གཞི་ལམ་ལུགས་འདི་ཡང་དེ་ལས་འཕྲལ་འཕྲལ་འདི་དགོཔ་འདུག་ག་ཟེར་མི་ཅིག་མནོ་བསམ་བཏངམ་མས་ལགས། དེ་ལས་འདི་ཨ་ནི་ས་གནས་གཞུང་གི་བཅའ་ཁྲིམས་དང་ཡང་འཁྲིལ་དོ་ག་ཟེར་མི་ཅིག་མནོ་བསམ་བཏངམ་མས་ཟེར་ཞུ་ནི་ལགས། དེ་ལས་ས་གནས་གཞུང་གི་བཅའ་ཁྲིམས་ནང་ལུ་སོ་སོ་ཅིག་བཀོད། དེ་ལས་ཏེ་དེ་རུ་ཨ་ནི་སྒྲིག་གཞི་དང་ལམ་ལུགས་ཅིག་སོ་སོ་ཅིག་འབད། ཨ་ནི་འོང་པའི་སྒང་ལས་ཏེ་ང་བཅས་ཀྱིས་འདི་ག་ཅི་ལྟ་དྲང་སྟེ་འགྱོ་དགོ་པས་ཟེར་འགྱོ་ཅིག་འབད་བ་ཅིན་ཨ་ནི་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་གིས་སྦེ་ར་ལྟ་དྲང་སྟེ་གིས་སྦེ་འགྱོ་དགོ་པས་ལགས། ད་ཨ་ནི་ལྟ་དྲང་སྟེ་གིས་སྦེ་མ་འགྱོ་བར་ང་བཅས་ར་གིས་ལཱ་འབད་སོང་པ་ཅིན་འདི་ནང་ལུ་མེ་མོ་ཐོན་ནི་ལུ་ཡར་ལུ་མར་ལུ་ཟེར་ལེ་ཤ་ཅིག་འོང་པའི་སྒང་ལས་འདི་སྟབས་མ་མཐུན་པས། དེ་སྦེ་སྟབས་མ་བདེཝ་དུམ་གྲ་རེ་འདུག་ཟེར་ཞུ་ནི་ལགས། ད་ང་ར་གི་ཁོངས་ཐོག་ལས་ག་ཅི་ཞུ་ནི་ཟེར་བ་ཅིན་ད་གཙོ་རིམ་བཟུང་ནི་འདི་གཙོ་རིམ་བཟུང་ནི་གི་ག་ཏེ་ལུ་བཏང་ནི་ཨིན་ན་མ་དངུལ་འདི་ག་ཏེ་ལུ་བཏང་ནི་ཨིན་ན་གཙོ་རིམ་བཟུང་ནི་གི་གོ་སྐབས་ཅིག་འདི་ང་བཅས་ལུ་ གནང་ཐབས་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཕན་རླབས་ཆེ་ནི་མས་ཟེར་ཞུ་ནི་ཨིན་ལགས། ལགས་ལགས། ད་ཅི་ང་བཅས་ར་གོང་འཕེལ་ཆུང་བའི་ལས་འགུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་འདི་གི་ཐད་ཁར་འབད་བ་ཅིན་ད་རེས་ད་མ་དངུལ་གྱི་ཐད་ཁར་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ག་དེ་སྦེ་གནང་དོ། འདི་གི་ཕྱག་ལཱ་ག་ཅི་ག་ཅི་འདྲཝ་ར་མཛད་དོ་ག་ཟེར་མི་ཅིག་ལགས། ལགས། ད་Small Development Project གི་དོན་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་བར་ལམ་རྒེད་འོག་གི་དོན་ལུ་ཨིན་པ་ཅིན་30.7million ཆ་འཇོག་གྲུབ་ཅི་ལགས། ལགས། ད་ལོ་ལྔ་གི་རིང་ལུ་ཏེ་ང་བཅས་རྒེད་འོག་ཡོད་རིགས་རྣམས་ཀྱིས་ཏེ་རང་ས་ཐེངས་དང་པ་གཉིས་པ་སྦེ་ཕེསི་ཝན་ཊུ་ཐི་རི་སྦེ་འདུག་ལགས། ཏེ་ང་བཅས་བར་ལམ་རྒེད་འོག་གི་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ས་ཡ་30.7 ཆ་འཇོག་གྲུབ་སྟེ་ཡོད། ད་འདི་ཡང་ང་བཅས་ཀྱིས་ད་དུས་ཅི་ལས་ར་ད་འཕྲལ་ཁམས་ཅིག་ལས་ར་ང་བཅས་ཀྱིས་ལཱ་འདི་ལས་སྣ་འདི་འགོ་བཙུགས་ནི། ད་ཨ་ནི་གཙོ་རིམ་འདི་ག་ཅི་གུ་ལུ་བཟུང་ཡི་ཟེརཝ་འདྲཝ་ཅིག་འབད་བ་ཅིན་འདི་ཡང་ང་བཅས་སོ་ནམ་ཞིང་ལམ་ནང་ལུ་ར་ཨིན་ཟེར་ཞུ་ནི་ལགས། སོ་ནམ་ཞིང་ལམ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན། ཏེ་ང་བཅས་ཀྱི་སོ་ནམ་ཞིང་ལམ་འདི་གཏན་འཇགས་སྤུས་ཚད་མེད། ལམ་འདི་བཅོས་མ་ཚུགསཔ་གནམ་མེད་ས་མེད་སྟབས་མ་བདེཝ་ཡོད། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ད་དུས་ཅི་གི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་སྤྱི་འོག་གསུམ་ལུ་སྲས་མཁར་སྤྱི་འོག་བར་ལམ་སྤྱི་འོག་དེ་ལས་བྱ་དུང་སྤྱི་འོག་ཁོང་སྤྱི་འོག་གསུམ་ལུ་ཏེ་ང་བཅས་ཀྱིས་ཨ་ནི་རྒྱས་སྦེ་བླུག་ནི་སྦེ་དེ་ལས་ཆ་འཇོག་དེ་སྦེ་གྲུབ་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ད་འདི་ནང་ལུ་སྟབས་བདེཝ་མ་བདེཝ་རུང་སྲིད་བྱུས་ལས་བརྟེན་ཏེ་གིས་སྦེ་ད་ཡང་ང་བཅས་ར་གི་སྨོ་ལགས། ད་གོང་འཕེལ་ཆུང་བའི་གི་ལས་འགུལ་ནང་ལུ་འབད་དེ་འབད་ཟེར་རུང་ད་འདི་དང་འབྲེལ་བའི་གི་སྒྲིག་གཞི་ལམ་སྟོན་རེ་ཡོད། དེ་ལས་ཚུར་ཁ་ཐུག་ལུ་དབང་ཚད་འདི་ཏེ་རྒེད་འོག་གི་འཐུས་ཚང་ནང་ཡོད། འདི་ཚུ་ཡང་དེ་སྦེ་སྟབས་མ་བདེཝ་ཡོད་ག་ལགས། འདི་ནང་ལུ་ཡང་ག་དེ་སྦེ་ཡོད་ཅི། ལགས། ཨ་ནི་SDPགི་ཐོག་ཁར་སོངམ་ད་ལུ་འདི་དབང་ཚད་འདི་ང་བཅས་ལུ་རི་བོང་སྦེ་གནང་ཡི་ལགས། ལགས། དེ་ལས་ཕེསི་དང་པ་འདི་ག་ཅི་ཟེར་མི་འདི་གནང་ནི་ཨིན་ན། གཉིས་པ་ལུ་ག་ཅི་གནང་ནི་ཨིན་ན། དེ་ལས་འབད་དེ་འབདཝ་ད་ང་བཅས་ཀྱི་མ་དངུལ་གྱི་ཚད་གཞི་འདི་30.7ལས་ད་ལི་མིཊ་འདི་ཨ་ནེམ་ཅིག་ཨིན་མས་པ་ལགས། ལགས། དེ་ལས་བརྒལ་ཏེ་གིས་སྦེ་དེ་སྦེ་འབད་ནི་མེད་ཟེར། དེ་ལས་ཨ་ནེམ་ཅིག་གི་ནང་འཁོད་ནང་ལུ་ང་བཅས་ཀྱིས་གཙོ་རིམ་བཟུང་ནི་འདི་ཏེ་ང་བཅས་ལུ་གོ་སྐབས་ཅིག་གནང་བ་ལུ་བརྟེན་ཏེ་གིས་སྦེ་ད་འདི་ནང་ལུ་SDPགི་ཐོག་ཁར་སོངམ་ད་ལུ་འདི་དཀའ་ངལ་ག་ནི་ཡང་མེད། ད་འཕྲལ་མགྱོགས་སྦེ་ར་ང་བཅས་ཀྱིས་ད་GSPརྐྱབ་ནི་གི་ད་ཨ་ནི་ལཱ་འདི་འགོ་བཙུགས་ནི་ཟེར་ཞུ་དོ་ལགས། ད་རིས་ང་བཅས་ར་རྒེད་འོག་གི་གནས་སྟངས་ནང་ལུ་ད་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་རྒེད་འོག་ནང་ལུ་ང་བཅས་ར་ཏེ་འཐུས་ཚང་འདི་ཚུ་གི་ཁ་ཐུག་ལས་ཕྱག་ལཱ་མཛད་ནི་གི་ཐད་ཁར་ལྷོདཔ་ད་ད་ང་བཅས་ར་མང་ཤོས་ཅིག་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ད་ཨོན་ལའིན་སྦེ་ཕྱག་ལཱ་མཛད་དགོཔ་ཡང་ལེ་ཤ་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ཏེ་རྒེད་འོག་གི་འཐུས་ཚང་འདི་ཚུ་ང་བཅས་ར་འབྲི་ལྷག་གི་ཤེས་ཡོན་ཅིག་ཡོད་པ་ཅིན་དེ་གིས་བཏུབ་ཟེར་དེ་སྦེ་ཞུ་ནི་ལགས། ད་འབྲི་ལྷག་ཤེས་ཡོན་ཡོད་མི་རྐྱངམ་ཅིག་གིས་ད་ང་བཅས་ར་རྒེད་འོག་གི་འཐུས་ཚང་ནང་ལུ་ཕྱག་ལཱ་མཛད་པའི་གི་ནམ་དུས་ལུ་ད་ནཱ་ལས་ཕར་ང་བཅས་ར་གི་ད་རྒྱལ་ཁབ་འདི་གནམ་ལངམ་ཨིན་མས། གོང་འཕེལ་འགྱོཝ་ཨིན་མས། ཨ་ནི་འབདཝ་ད་ལུ་འདི་དང་བསྟུན་པའི་གི་ང་བཅས་ཀྱིས་ཏེ་ཕྱག་ལཱ་མཛད་དགོ་པས་ལགས། ཨ་ནི་འབདཝ་ད་འབྲི་ལྷག་ཤེས་མི་འདི་གིས་བཏུབ་པས་ག་ཟེར་མི་ཅིག་ལགས། ད་འདི་ནཱ་གི་བསམ་འཆར་ཅིག་ཨིན་ལགས། ལགས། ད་འདི་གི་ཐད་ཁར་སོངམ་ད་འདི་སྟབས་མ་བདེཝ་སྦོམ་སྦེ་ར་ད་ཐོན་ནི་ཨིན་པས་ཟེར། རྒྱལ་ཁབ་དང་མི་སེར་ལུ་ཕྱག་ཞབས་ཏོག་འདི་སྤུས་ཚད་ལྡན་ཏོག་ཏོ་སྦེ་དུས་ཚོད་ཁར་ལུ་ག་དེ་སྦེ་ཕུལ་ཚུགས་ག་ཟེར་བའི་གི་དོགས་པ་ཅིག་སྦོམ་སྦེ་ར་ཆགས་དོ་ལགས། ད་ག་ཅི་སྨོ་ཟེར་བ་ཅིན་དེང་སང་གི་དུས་འདི་ནང་ལུ་ཏེ་རང་ས་ཨ་ཙི་རེ་ཤེས་ཚད་རེ་མེད་པ་ཅིན་སྟབས་མ་བདེཝ་སྦོམ་སྦེ་ར་འབྲི་ལྷག་འདི་གིས་ག་དེ་སྦེ་རྒཔོ་ཚུགས་ག་རྒཔོ་ཚུགས་དོ་ག་ཟེར་མི་ཅིག་དོགས་པ་ཅིག་སྦོམ་སྦེ་ར་ཟ་དོ་ལགས། ད་ག་ཅི་སྨོ་ཟེར་བ་ཅིན་ལཱ་འབད་རུང་འབད་ཟེར་ག་ཅི་ར་ཨིན་དེ་འབད་ཟེར་ཅི་རུང་ད་གློག་རིག་དང་གཅིག་ཁར་ལུ་ར་འབད་དགོ་པས་ཟེར་ཞུ་ནི། ཏེ་ནགས་ཚལ་གྱི་ཤིང་གི་ཆོག་ཐམ་ཅིག་ལེན་ཏེ་འབད་ཟེར་ཅི་རུང་འདི་གློག་རིག་དང་གཅིག་ཁར་ལུ་ར་འཁྲིལ་དགོ་པས། དེ་ལས་མི་རྩིས་ཅིག་བཙུགས་ཏེ་འབད་ཟེར་ཅི་རུང་འདི་དེ་སྦེ་ར་ཨིན་པས། ཏེ་ང་བཅས་ཀྱིས་ཁྲམ་པོ་སོར་ཅིག་གིས་འབད་དེ་འབད་ཟེར་ཅི་རུང་འདི་ཨོན་ལའིན་ནང་ལུ་ར་འགྱོ་དགོ་པས། ཏེ་ད་འདི་འཕྲལ་ཁམས་ཅིག་ཁར་ལུ་ཏེ་ག་ཅི་འགོ་བཙུགས་ཏེ་ཡོད་ཟེར་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ཊེན་ཌ་རིང་ཊེན་ཌར་འདི་ཚུ་རྐྱབ་སྟེ་འབད་ཟེར་ཅི་རུང་ཨིན་ཅི་མིན་ཅི་ཏེ་ང་བཅས་ཧོ་པ་སྦེ་སྡོད་དགོ་པས་ལགས། ལགས། རྒཔོ་འདི་ཚུ་འདི། རིན་བསྡུར་འབད་བའི་གི་སྐབས་ལུ་ལགས། ཨིན་ལགས། ལགས། ད་ཨ་ནི་རིན་བསྡུར་གྱི་ནང་ལུ་འབད་དེ་འབད་ཟེར་ཅི་རུང་ང་བཅས་ཧོ་པ་སྦེ་སྡོད་དགོ་པས། དེ་ལས་ཕྱག་ལཱ་འདི་ཚུ་ག་ར་སིསི་ཊམ་དང་གཅིག་ཁར་ལུ་ལཱ་འབད་དགོཔ་ཐོན། ཨ་ནི་སྦེ་འབདཝ་ད་ལུ་ད་འབྲི་ལྷག་ཤེས་ཡོན་འདི་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་འདི་ཏེ་སྦོམ་སྦེ་ར་འོང་ནི་བཟུམ་ཅིག་མཐོངམ་མས་ཟེར་ཞུ་ནི། ད་ཨ་ནི་སྟབས་མ་བདེཝ་ཡོདཔ་ད་ར་ཏེ་ང་བཅས་མི་སེར་ལུ་ཞབས་ཏོག་ལུ་ཏེ་ཐོ་ཕོག་ནི་གི་ཉེན་ཁ་ཅིག་འདུག་ཟེར་ཞུ་ནི་ལགས། ལགས། ད་ད་རིས་ནཱ་བར་ལམ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་འཚོ་བའི་གི་གནས་སྟངས་ང་བཅས་ར་ད་རྒེད་འོག་ཅིག་ནང་ཏེ་ང་བཅས་ཀྱི་ད་མ་འདྲཝ་ག་ཅི་གི་རིགས་འབད་རུང་གཅིག་འདི་ཐོན་དགོ་པས་ལགས། ཐོན་ཁུངས་གཅིག་འདི་འོང་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ག་ཅི་ནང་ལུ་ཏེ་ཤུགས་བཏོན་ཏེ་གིས་སྦེ་ཕྱག་ལཱ་ཅིག་མཛད་དོ་ཟེར་མི་ཅིག་ལགས། ལགས། ད་ང་བཅས་བར་ལམ་རྒེད་འོག་ནང་ལུ་ཨིན་པ་ཅིན་དང་དང་པ་ར་ང་བཅས་དཔལ་འབྱོར་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་མཐུན་རྐྱེན་འདི་ར་ཁག་ཆེ་ལགས། ད་མཐུན་རྐྱེན་འདི་ནང་ལུ་གཙོ་རིམ་བཟུང་སྟེ་གིས་སྦེ་ཡོདཔ་ཅིག་ཧ་ལམ་ག་རི་ལམ་ཨིན་དེ་འབད་ཟེར་ཅི་རུང་ཡོདཔ་ཅིག་ཧ་ལམ་ག་ཏེ་ད་འབདན་ཁྱབ་ཚར་དོ་ལགས། སྤུས་ཚད་དང་ལྡན་ཏོག་ཏོ་སྦེ་འགྱོ་དོ་ལགས། ད་ཨ་ནི་གྲུབ་ཚརཝ་ཅིག་ར་ད་ང་བཅས་ར་གི་འཆར་གཞི་ག་ཅི་ཡོད་ཟེར་འདྲཝ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་གཏང་ནི་ཨིན་ཟེར་ཞུ་ནི་ལགས། ལྷོང་ནི་ཟེར་ཞུ་ནི་ལགས། ད་ང་བཅས་བར་ལམ་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་འཚོ་བ་འདི་སོ་ནམ་ཞིང་ལཱ་འདི་ནང་ལུ་ཡང་བརྟེན་དོ། དེ་ལས་སྒོ་ནོར་འདི་ནང་ལུ་ཡང་བརྟེན་དོ་ཟེར་ཞུ་ནི། ད་སྒོ་ནོར་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་བར་ལམ་རྒེད་འོག་ནང་ལུ་ཨིན་པ་ཅིན་མ་འདྲཝ་ཅིག་ག་ཅི་འབད་དོ་ཟེརཝ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ཕ་སེན་ཁབ་བཙུགས་ནི་གི་འགོ་བཙུགས་ཡི་ལགས། ལགས། ཨེ་ཨའི་ལགས། ཨར་ཊི་ཕི་ཤལ་ཨིན་སེ་མི་ནེ་ཤཱན་ཟེར་སླབ་ཨིན་པས། ད་ཨ་ནི་གི་འདི་ཕ་སེན་ཁབ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོད་ལགས། ད་ཨ་ནི་ད་ཕ་སེན་ཁབ་ཧེ་མ་ཨིན་པ་ཅིན་ཕ་གླང་སྦེ་སྡོད་ནུག། ཕ་གླང་ལས་བརྟེན་ཏེ་གིས་སྦེ་གནམ་མེད་ས་མེད་སྟབས་མ་བདེཝ་འདུག་ལགས། འདི་ཁོ་གསོ་དགོ་པས་ལགས། ཏེ་ཁྱིམ་གུང་པ་རེ་རེ་བཞིན་དུ་སྦེ་སོ་སོ་གསོ་ཡི་གསོ་ཡི་གསོ་ཡི་སྦེ་གསོ། དེ་ལས་འདི་ནང་ལུ་ལ་ལུ་ཅིག་གིས་གསོ་ཚུགས་མ་ཚུགས། དེ་ལས་ཁོ་དང་འདི་དང་འདྲ་བའི་གི་ནད་གཞི་འདི་ཚུ་ཡང་ཐོབ། དེ་ལས་ད་ང་བཅས་ཀྱི་ནོར་གྱི་རིགས་ར་འབད་དེ་འབད་ཟེར་ཅི་རུང་གནམ་མེད་ས་མེད་ཅིག་ལེགས་ཤོམ་སྦེ་ཐོབ་ཚུགས་མ་ཚུགས་གནམ་མེད་ས་མེད་སྟབས་མ་བདེཝ་འདུག། ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་གཞི་བཙུགས་གསརཔ་ཅིག་ག་ཅི་འབད་ཡི་ཟེརཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཕ་སེན་ཁབ་བཙུགས་ནི་གི་འགོ་བཙུགས་ཏེ་གིས་སྦེ་ཡོདཔ་ཅིག་ཧ་ལམ་ང་བཅས་ནཱ་ལུ་འབོ་ཆུ་ཨིན་པ་ཅིན་ད་140་དེ་ཅིག་ཚར་ཏེ་གིས་སྦེ་ཡོད་ཟེར་ཞུ་ནི། ལགས། སྒོ་ནོར་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཉིནམ་རེ་ཆད་མེད་པར་ཨོམ་ལི་ཊར་ཨིན་པ་ཅིན་600་དེ་ཅིག་ང་བཅས་ཀྱིས་བཙུགས་དོ་ལགས། ལགས། ཉིནམ་རེ་ཆད་མེད་པར་ཨ་ནེམ་ཅིག་ཏེ་ང་བཅས་བཀྲ་ཤིས་སྒང་ཀོཕ་སྐོར་ལུ་བཙུགས་དོ་ཟེར་ཞུ་ནི་ལགས། ལགས། འདི་ལས་བརྟེན་ཏེ་གིས་སྦེ་ང་བཅས་ཀྱི་འཚོ་བ་འདི་ནང་ལུ་སྟབས་བདེ་ཏོག་ཏོ་སྦེ་བྱུང་སྟེ་ཡོད། འདི་དང་ཅོག་ར་འཐདཔ་སྦེ་ང་བཅས་ཨེ་གི་རི་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སོ་ནམ་གྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལེནཌ་ཌིཝེ་ལོབ་མེནཊ་འགོ་བཙུགས་ཡི་ལགས། ང་ནཱ་ལྷོདཔ་ཅིག་ར་ས་གནས་གཞུང་ཐེངས་དང་པ་ཐེངས་གསུམ་པ་ནང་ལུ་ང་བཅས་ཀྱིས་ནཱ་འཛུལ་ཞུགས་འབད་བའི་གི་ཉིནམ་དེ་ལས་ར་འགོ་བཙུགས་ཏེ་གིས་སྦེ་ང་བཅས་ཀྱིས་ཨ་ནི་ས་ཞིང་འཛིན་སྐྱོང་འདི་འགོ་བཙུགས་ཡི་ལགས། ཏེ་ང་བཅས་ཀྱི་ནཱ་བར་ལམ་རྒེད་འོག་ནང་ལུ་ཨིན་པ་ཅིན་ཏེ་ལཱ་འབད་དེ་འབད་ཟེར་ཅི་རུང་ལཱ་འབད་དགོ་མ་ཏོག་ལཱ་འབད་དགོ་བདེ་ཏོག་ཏོ་མེད། དེ་ལས་རྡོ་ཚང་ནང་ལུ་སྦེ་སྡོད། དེ་ལས་ཨ་ནི་འབདཝ་ད་སྟབས་མ་བདེཝ་ཅིག་ཡོད་འབད་ནི་འདི་གིས་ཏེ་ང་བཅས་ཀྱིས་ས་ཞིང་འཛིན་སྐྱོང་ལེནཌ་ཌིཝེ་ལོབ་མེནཊ་འདི་ང་བཅས་ཀྱིས་འགོ་བཙུགས་ཡི་ལགས། འགོ་བཙུགས་པའི་གི་མཐའ་མ་ལུ་ད་ད་ལྟོ་ཚུན་ཚོད་ཀྱི་རིང་ལུ་ཧེ་མ་ད་ཀེ་བ་ཀུན་ཊལ་100་ཅིག་ཐོན་མི་འདི་ད་འདི་ཅིག་200་ཨ་ནི་བཟུམ་ཅིག་ནང་ལུ་ཐོབ་ཨིན་པས་ཟེར། ཏེ་མི་སེར་ར་འབད་དེ་འབད་ཟེར་ཅི་རུང་སེམས་དང་ལྡན་ཏེ་གིས་སྦེ་དེ་ལས་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། འོང་འབབ་འདི་ད་ང་བཅས་ཀྱི་སོ་ནམ་ཞིང་ལཱ་དང་དེ་ལས་ང་བཅས་ཀྱི་སྒོ་ནོར་འདི་ནང་ལས་འཚོ་བ་སྒོ་ནོར་འདི་ནང་ལས་ཡང་བརྟེན་ཏེ་གིས་སྦེ་སྡོད་དོ་ཟེར་ཞུ་ནི། ལགས། དེ་ལས་ཅིག་ང་བཅས་ཀྱི་བར་ལམ་རྒེད་འོག་ནང་ལུ་སོ་ནམ་གྱི་ནང་ལུ་ར་ཨིན་པས། མ་འདྲཝ་ཅིག་ང་བཅས་ཀྱིས་ད་ལྟོ་མོ་བཏབ་བཟུམ་སྦེ་ཏེ་ག་ཅི་འབད་དེ་ཡོད་ཟེར་བ་ཅིན་ད་ས་གནས་ཁེ་བི་ཤིང་ཅོག་ཉེར་བིང་ཟེར་ས་ལུ་ང་བཅས་ཀྱིས་མ་ཀ་ཌ་མི་ཡ་ཟེར་མི་ཅིག་2000་ང་བཅས་ཀྱིས་མོ་བཏབ་སྦེ་བཙུགས་ཏེ་ཡོད་ལགས། ག་ཅི་ཨིན་ན་སྨོ་ལགས། ཏེ་ མ་ཀ་ཌ་མི་ཡ་ཟེར་མི་ཅིག་ཨ་ནི་ཤིང་འདི་གོང་ཚད་གནམ་མེད་ས་མེད་སྦོམ་སྦེ་ཐོབ་མི་ཅིག་ཨིན་པས་ལགས། ལགས། དེ་ལས་ད་འབྲེལ་ཡོད་དབང་འཛིན་འདི་ནང་ལས་ང་བཅས་མི་དབང་མངའ་བདག་རིན་པོ་ཆེ་གི་MFTP་གི་པི་ལཱན་ནང་ལས་སྦེ་ཏེ་ང་བཅས་ཀྱིས་ཞུ་བ་ཕུལ་བཞིན་དུ་ལྕམ་2000་ཏེ་ང་བཅས་ཀྱིས་གླིང་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། འདི་གོང་ཚད་གནམ་མེད་ས་མེད་མཐོ་བ་ཅིག་ཨིན་ཟེར་ཚོང་ལམ་ཡང་འདི་ལེགས་ཤོམ་ཅིག་ཡོད་ཟེར་དེ་སྦེ་གསུངས་པ་ལུ་བརྟེན་ཏེ་གིས་སྦེ་ད་ང་བཅས་མོ་བཏབ་བཟུམ་སྦེ་ད་ཕར་ས་གནས་ཉེར་བིང་ཟེར་ས་ལུ་བཙུགས་ཏེ་ཡོད། ཏེ་གྲུབ་འབྲས་གནམ་མེད་ས་མེད་ལེགས་ཤོམ་སྦེ་ར་ཐོན་དོ། ད་འདི་གིས་ཁོ་གི་ད་གྲུབ་འབྲས་ཐོབ་ནི་གི་དོན་ལུ་ཨིནམ་འདྲཝ་ཅིག་འབད་བ་ཅིན་ལོ་དྲུག་དེ་ཅིག་ཏེ་འགོར་འོང་ཟེར་ཨིན་པས་ལགས། ལགས། ད་ད་ལྟོ་འདི་ལེགས་ཤོམ་སྦེ་ར་སྐྱེས་དེས་ཟེར་ཞུ་ནི་ལགས། ཏེ་ཨ་ནི་གིས་ད་ང་བཅས་ཀྱི་ལོ་60་ཚུན་ཚོད་དེ་ཅིག་གི་འདི་གི་གྲུབ་འབྲས་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་སེར་འདི་ཚུ་ལུ་ཕན་ཐོགས་ཟེར་མི་ཅིག་དེ་སྦེ་གསུངམ་ཨིན་པས་ཟེར་ཞུ་ནི། ལགས། ད་ད་རིས་ང་བཅས་ར་གི་གྲོང་གསེབ་གཡུས་ཚན་ནང་ལས་ཕར་འགྱོ་སྦེ་བལྟཝ་ད་ལུ་མང་ཤོས་ཅིག་ནང་ལུ་ད་ང་བཅས་ར་གུང་སྟོང་དང་འབྲེལ་བའི་གི་དཀའ་ངལ་ཡང་འདུག་ཟེར་ཞུ་ནི་ལགས། ད་ན་གཞོན་འདི་ཚུ་གིས་ང་བཅས་ར་གཡུས་སྒོ་ནང་ལས་ཕར་སྡོད་མི་བཏུབ་པས་ལགས། ད་ཨ་ནི་འབདཝ་ད་ལུ་རྒེད་འོག་གི་ཁ་ཐུག་ལས་གཞུང་གི་ཁ་ཐུག་ལས་འབད་རུང་ཕྱག་ལཱ་མཛད་དགོཔ་ཅིག་ད་ང་བཅས་ར་གི་མཐུན་རྐྱེན་འདི་ཚུ་མ་ཚངམ་ཚངམ་སྦེ་བཙུགས་དགོཔ་ཁག་ཆེ། ད་ཨ་ནི་འབདཝ་ད་ལུ་ད་རིས་ཀྱི་ནཱ་ཏེ་བར་ལམ་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ཏེ་གནས་སྟངས་ཅིག་ག་དེ་སྦེ་ཡོད་ལགས། ད་གྲོང་གསེབ་ནང་ལས་ཕར་ཏེ་གུང་སྟོང་འདི་ཚུ་ག་དེ་སྦེ་ར་ཐོན་དོ་ག། ཡང་ཅིན་འདི་ཚུ་ད་ལེགས་ཤོམ་འགྱོ་དོ་ག། ཡང་ཅིན་ད་སྐྱོ་དྲགས་སྦེ་ར་འགྱོ་དོ་ག། གནས་སྟངས་ཅིག་གསུང་གནང་བ་ཅིན་ལགས། ལགས། ད་གུང་སྟོང་གི་ཐད་ཁར་སོངམ་ད་ལུ་ད་ང་ཧེ་མ་ས་གནས་གཞུང་ཐེངས་གསུམ་པ་ནང་ལུ་འགོ་བཙུགསཔ་ཅིག་འདི་གུང་སྟོང་ཨིནམ་འདྲཝ་ཅིག་འབད་བ་ཅིན་གུང་སྟོང་ཡོངས་བསྡོམས་18་དེ་ཅིག་ལགས། ལགས། ད་ཨིན་དེ་འབད་ཟེར་ཅི་རུང་ད་ང་བཅས་ནཱ་ལྷོད་ད་གུང་སྟོང་གི་འདི་གྱངས་ཁ་འདི་ཨ་ཙི་ཅིག་མར་ཁོངས་གསུམ་དེ་ཅིག་མར་འབབ་སྟེ་གིས་སྦེ་ད་ང་བཅས་ཀྱི་ད་གུང་སྟོང་འདི་ཨ་ཙི་ཅིག་ད་མར་འབབ་སྟེ་ད་15་དེ་ཅིག་ནང་ལུ་ལྷོད་དེ་ཡོད་ལགས། ལགས། ད་འདི་ཡང་རྒྱུ་མཚན་ག་ཅི་ལས་བརྟེན་ཏེ་གིས་སྦེ་ཨིན་མས་ག་ཟེརཝ་འདྲཝ་ཅིག་འབད་བ་ཅིན་གཙོ་བོ་ར་མཐུན་རྐྱེན་འདི་ལས་ར་ཨིན་པས་ཟེར་ཞུ་ནི་ལགས། ད་གུང་འདི་མཐའ་ཟུར་ཅིག་ནང་ལས་ཕར་ཨ་ནི་ཆགས་གཞི་འདི་བཟུམ་ཅིག་ནང་ལུ་ཆགས་ཏེ་ད་འདི་ནང་ལུ་ཡང་ཅིན་མཐུན་རྐྱེན་ཟེར་མི་འདི་ག་ནི་མིན་ནུག་ལགས། ད་མཐུན་རྐྱེན་ཅིག་མེད་པའི་གི་སྒང་ལས་དེ་ལས་ན་གཞོན་ཨ་ལུ་འདི་ཚུ་གིས་ར་འབད་དེ་འབད་ཟེར་ཅི་རུང་འདི་ནང་ལུ་ནཱ་སྡོད་མི་བཏུབ་པས་ལགས། ད་ཨིན་རུང་ང་བཅས་ཀྱིས་ཐབས་ལམ་ཅིག་ཨ་ལུ་འདི་ཚུ་ལུ་སེམས་ཤུགས་ཅིག་ག་ཅི་བྱིན་དོ་ཟེརཝ་འདྲཝ་ཅིག་འབད་བ་ཅིན་ལཱ་ཆམ་ཆིམ་ཅིག་ག་ཅི་ར་ཡོད་དེ་འབད་ཟེར་ཅི་རུང་ང་གིས་དང་འཛིན་འབད་དེ་ར་ཨ་ལུ་འདི་ཚུ་ལུ་གོ་སྐབས་ཅིག་ཁོང་ལུ་ར་ཕུལ་དོ་ལགས། དེ་ལས་ང་བཅས་ཀྱི་ལཱ་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་རིན་བསྡུར་ནང་ལུ་སྦེ་རོགས་བཟུམ་སྦེ་ཨ་ནི་སྦེ་གནམ་མེད་ས་མེད་རྐྱབ་ནི་མེད་ལགས། ང་བཅས་གོ་སྐབས་འདི་ང་གིས་མི་སེར་འདི་ཚུ་ལུ་ར་ཕུལ་དོ། ན་གཞོན་འདི་ཚུ་ལུ་ར་ཕུལ་དོ། ག་ཅི་ཕུལ་དོ་ཟེརཝ་འདྲཝ་ཅིག་འབད་བ་ཅིན་ཁོ་ར་མི་སྡེ་ཁག་འབག་ཟེར་མི་ཅིག་ཡོད་ལགས། མི་སྡེ་ཁག་འབག་ཡོངས་བསྡོམས་ཁོང་སྡེ་ཚན་འདི་ར་16་དེ་ཅིག་ཡོད་ལགས། ལཱ་ཆམ་ཆིམ་ཨ་ནི་ཌྲེན་རྐྱབ་ནི་ལོ། དེ་ལས་ཨ་ནི་རྩིགཔ་འཇམ་རྐྱབ་ནི་ལོ། ཨ་ནི་འདི་ཚུ་གི་ནཱ་ལཱ་ཆམ་ཆིམ་ཡོད་རུང་རྣམས་ཁོང་ཨ་ནི་མི་སྡེ་ཁག་འབག་པ་ལུ་ཏེ་ཕུལ་དོ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ན་གཞོན་འདི་ཚུ་གིས་ར་འབད་དེ་འབད་ཟེར་ཅི་རུང་ཁོང་སེམས་ཤུགས་བསྐྱེད་དེ་གིས་སྦེ་ཏེ་ནཱ་ལུ་ཏེ་སྡོདཔ་མས་ཟེར་ཞུ་ནི་ལགས། ང་བཅས་ནཱ་ལུ་ཨིན་པ་ཅིན་ཁོང་མང་ཤོས་ཅིག་ར་ཡོད་ལགས། ང་བཅས་ན་གཞོན་ཨ་ལུ་འདི་ཚུ་ལགས། ལགས། ད་དྲི་བ་མཇུག་ཅིག་ལགས། ཏེ་ད་རིས་ནཱ་ཏེ་ཧེ་མ་ཞི་གཡོགཔ་ཅིག་སྦེ་ཕྱག་ཞུ་སྟེ་གིས་སྦེ་ཏེ་ཡར་ཐོན་པོ་ར་ཞུ། ཏེ་ད་རིས་འབད་བའི་སྒང་ལས་ད་ང་བཅས་ར་ནཱ་གཡུས་སྒོ་ནང་ལུ་ལོག་འོང་། འདི་ནང་ལུ་ཕྱག་ཅིག་ཞུ་གེ་ཟེར་ཏེ་ནཱ་གིས་མནོ་བསམ་ཅིག་བཏང་སྦེ་ནཱ་འོང་། ཏེ་བཅའ་མར་གཏོགས་ཏེ་གིས་སྦེ་ད་རིས་ཁྲི་འཛིན་གྱི་ཏེ་འདི་ནང་ལུ་བཙག་འཐུ་གྲུབ་པ་ལས་བརྟེན་ཏེ་གིས་སྦེ་ཏེ་ཕྱག་ལཱ་མཛད་དེ་གིས་སྦེ་ད་ལོ་ངོ་གསུམ་དེ་ཅིག་འགྱོ་ཡི་མས་ལགས། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་ད་ཁྱད་པར་ཅིག་ག་ཅི་ཚོར་ཡི་ལགས། ད་རིས་ནཱ་ལོག་སྟེ་གཡུས་སྒོ་ནང་ལུ་འོང་སྦེ་ཏེ་འདི་ད་ང་བཅས་ར་རྒེད་འོག་གི་ཁྲི་འཛིན་འདི་ཚུ་གི་ཁ་ཐུག་ལས་ཕྱག་ལཱ་མཛད་མི་དང་ད་རིས་ནཱ་ཏེ་གཞུང་ལྟེ་བ་ནང་ལུ་ཕྱག་ལཱ་ཅིག་མཛད། ད་རིས་ནཱ་ལོག་འོང་པའི་སྒང་ལས་ད་འདི་ནང་ལུ་མ་འདྲཝ་ཏེ་སོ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 ་འདི་ནང་ལུ་ཕྱག་ལཱ་འདྲཝ་ག་ཅི་ར་མཛད་ཚུགས་པས་ག་ཟེར་མི་ཅིག་ལགས། ཁྱད་པར་ཅིག་བཟོ་ཚུགས་པས་ག་ཟེར་མི་ཅིག་ཨིན་ལགས། ལགས། བཀའ་དྲིན་ཆེ་ལགས། ད་དང་པ་ར་ང་བཅས་བ་ལམ་རྒེད་འོག་གི་མི་སེར་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ལུ་གོ་སྐབས་ཅིག་གནང་སྟེ་གིས་སྦེ་ད་ཕྲང་སྟེ་ར་ཞུ་འདྲཝ་ཅིག་འབད་བ་ཅིན་ཨ་ནི་ས་གནས་གཞུང་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་སྐལ་བ་བཟང་ཤོས་ཅིག་ཨིན་པས་ཟེར། ག་ཅི་སྨོ་ཟེར་བ་ཅིན་ད་ཨ་ནི་ལཱ་འབད་ནི་གི་འདི་ནང་ལུ་ཕྱག་ཞུ་ནི་གི་ས་གོ་འདི་རྣམ་པ་སྣ་ཚོགས་སྦེ་འདུག་ལགས། ག་ཅི་ནང་ལུ་ཡང་འབྲེལ་གཏོགས་འབད་དགོཔ་ཨ་ནི་སྦེ་འབད་འབདཝ་ད་ལུ་ཏེ་གནམ་མེད་ས་མེད་སྟབས་བདེ་ཟེར། རང་མ་འོངས་པ་ནང་ཨིན་དེ་འབད་ཟེར་ཅི་རུང་ལྕོགས་གྲུབ་ཅན་ཅིག་སྦེ་དེ་ལས་ཉམས་མྱོང་ཡང་གནམ་མེད་ས་མེད་ལེགས་ཤོམ་སྦེ་ཐོབ་ནི་མས། ཐོབ་ཅི་ཟེར་ཞུ་ནི་ལགས། དེ་ལས་ཁྱད་པར་ང་གཞུང་གཡོགཔ་དང་ད་ལྟོ་གི་ད་གནས་སྟངས་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཁྱད་པར་གནམ་མེད་ས་མེད་ཁྱད་པར་འདུག། ད་ཅི་གོང་ལས་ཞུ་དོ་བཟུམ་སྦེ་ལཱ་འབད་ནི་གི་གོ་སྐབས་རྣམ་པ་སྣ་ཚོགས་སྦེ་འདུག་ལགས། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་འདི་ཁྱད་པར་ཅིག་འདུག། ད་འདི་གིས་སྦེ་ང་གཞུང་གཡོགཔ་ཅིག་སྦེ་སྡོད་དེ་གིས་སྦེ་ནཱ་གི་འོངམ་ད་དེ་ལས་འདི་གི་ཁྱད་པར་འདི་ང་གིས་ག་ཅི་བཟུམ་ཅིག་སྦེ་བཟོ་ཚུགསཔ་ཅིག་འབད་ཚུགསཔ་ཅིག་ཟེརཝ་འདྲཝ་ཅིག་འབད་བ་ཅིན་མི་སེར་ལུ་ཞབས་ཏོག་འདི་དུས་ཚོད་ཁར་ལུ་ཞབས་ཏོག་འདི་ནམ་དང་ནམ་མ་འདྲཝ་མ་འདྲཝ་སྦེ་ང་གིས་ཞབས་ཏོག་འདི་ཕུལ་ཚུགསཔ་ཅིག་ལགས། དཔེ་འབད་བཞག་འདྲཝ་ཅིག་འབད་བ་ཅིན་ང་བཅས་བ་ལམ་རྒེད་འོག་གི་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་འབྲུག་རྒྱལ་ཁབ་ཀྱི་ནང་ལུ་ཏེ་འདི་བཟུམ་ཅིག་ཞབས་ཏོག་ཕུལ་དོ་བཟུམ་སྦེ་ང་གིས་ག་གིས་ཕུལ་ས་མ་མཐོང་ཟེར་ཞུ་ནི་ལགས། ཏེ་ག་ཅི་ཕུལ་ཟེརཝ་འདྲཝ་ཅིག་འབད་བ་ཅིན་གཉེན་འཐམ་ལས་འགོ་བཟུང་སྟེ་གིས་སྦེ་ང་གིས་འགོ་འདྲེན་འཐབ། གནམ་མེད་ས་མེད་སྟབས་མ་བདེཝ་འདུག་ལགས། གཡུས་སྒོ་ནང་ལུ་གཉེན་རྐྱབ་ལ་ལུ་ཅིག་ལོ་30་40་ཡར་སོ་ནུག། གཉེན་འཐམ་ཅིག་ར་གཏོགས་མ་ཚུགས་པས། གཉེན་འཐམ་གཏོགས་མ་ཚུགས་མི་འདི་ག་ཅི་སྨོ་ཟེརཝ་འདྲཝ་ཅིག་ཁོང་ར་ར་ཟད་འགྲོ་མིན་འདུག་ལགས། ཏེ་མ་དངུལ་མེད་པ་ལུ་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་གནམ་མེད་ས་མེད་འདུག། དེ་ལས་ང་བཅས་ར་གི་འགོ་འདྲེན་རྒེད་འོག་གི་འགོ་འདྲེན་འཐབ་ཞིནམ་ལས་དེ་ལས་འདི་བཟུམ་ཅིག་གི་ཞབས་ཏོག་དེ་ལས་སྨན་བཅོས་དང་འབྲེལ་བ་གི་ཨིན་དེ་འབད་ཟེར་ཅི་རུང་ཧེལཐ་ཀེམཔ་ར་འབད་དེ་འབད་ཟེར་ཅི་རུང་ཞབས་ཏོག་ག་ཅི་ར་ཨིན་དེ་འབད་ཟེར་ཅི་རུང་ཁོང་ནམ་ནཱ་ལྷོདཔ་ཅིག་ར་ཏེ་ང་བཅས་ཀྱིས་ཞབས་ཏོག་འདི་ཏེ་ཐོགས་ཆགས་མེད་པར་སྦེ་དེ་ལས་ཨ་ནི་ཞབས་ཏོག་འདི་ཕུལ་ཚུགས་པས་ཟེར། ཏེ་ང་ར་ཡང་བསམ་པ་ཅིག་ག་ཅི་བཟོ་སྟེ་ཡོད་ཟེརཝ་འདྲཝ་ཅིག་འབད་བ་ཅིན་ད་ཕྲང་སྟེ་ར་ཞུ་དགོ་པས། སློབ་གྲྭ་གི་གནས་ཚད་ནང་ལུ་ཨིན་དེ་འབད་ཟེར་ཅི་རུང་ཏེ་ང་བཅས་ར་ནཱ་ཨིན་པ་ཅིན་སློབ་རིམ་དྲུག་པ་ཚུན་ཚོད་ར་ཨིན་ལགས། ད་འདི་གི་ཁོང་ར་གི་གྲུབ་འབྲས་ཀྱི་ལྟ་སྟེ་འབད་ཟེར་ཅི་རུང་ཧེ་མ་ཏེ་ན་ཧིང་གི་ཨ་ནི་སྦེ་ལོ་ནང་ལུ་སྦེ་བཞག་དགོ་ནི་མས། ཏེ་ང་ན་ཧིང་གཞེས་ཧིང་གི་ཨིན་པས། ཏེ་ཨ་ནཱ་འབདཝ་ད་ལུ་ཁོང་ར་གི་སློབ་རིམ་དྲུག་པ་གི་གནས་ཚད་འདི་པཱསི་པར་སེན་ཊེཇ་ག་དེམ་ཅིག་ཐོན་ནུག་ཟེརཝ་འདྲཝ་ཅིག་འབད་བ་ཅིན་35%་ར་ཨིན་པས། དེ་ལས་ད་ང་བཅས་ཀྱི་སློབ་གྲྭ་དང་རྒེད་འོག་གི་མཉམ་འབྲེལ་གྱི་ཐོག་ལས་ཀྱི་སྦེ་ཕྱག་ལཱ་གནང་། ཏེ་ང་བཅས་ར་གིས་ཁོང་ལུ་རྒྱབ་སྐྱོར་ཕུལ་ནི་ཟེར་རུང་ག་ཅི་འདུག་ཟེརཝ་འདྲཝ་ཅིག་མཐུན་རྐྱེན་འདི་ར་ཨིན་པས། མཐུན་རྐྱེན་འདི་ར་ཨིན། མ་དངུལ་འདི་ཡང་རྒྱབ་སྐྱོར་ཕུལ། དེ་ལས་སློབ་གྲྭ་གི་བདག་སྐྱོང་དང་རྒེད་འོག་གི་བདག་སྐྱོང་མཐུན་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་། ཏེ་ལཱ་འབདཝ་ད་ལུ་དེ་ལས་སྟབས་བདེ་ར་བདེ། ད་དུས་ཅི་གི་ནང་ལུ་2023་དང་24་གི་ཨིན་པས། ད་ཨ་ནི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་བརྒྱ་ཆ་ཨིནམ་འདྲཝ་ཅིག་འབད་བ་ཅིན་75.8%་གིས་ཏེ་ང་བཅས་ཀྱིས་ཡར་ཨ་ནེམ་ཅིག་མཛད་དེ་གི་སྦེ་ཡོད་ཟེར་ཞུ་ནི། དེ་འབདཝ་ལུ་བརྟེན་ཏེ་གི་སྦེ་ང་བཅས་ཀྱིས་འབད་མི་འདི་ལུ་ཡང་ཏེ་ཕན་པ་ཅིག་འདུག་ཟེར། ཏེ་ང་བཅས་རྒྱལ་ཁབ་དང་མི་སེར་ལུ་ཕན་ཅིག་ཐོགས་དོ་མས་ཟེར་ཏེ་ང་ར་ཡང་བསམ་པ་ཅིག་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ད་གནས་སྟངས་འདི་ཚུ་ད་ང་བཅས་ར་གི་གོང་འཕེལ་གྱི་འགྱུར་བ་འདི་ཚུ་ག་དེ་སྦེ་ར་འགྱོ་དོ་ག། དེ་དང་འབྲེལ་བའི་གི་ཏེ་ང་བཅས་ར་གསར་སྒྲུབ་ཀྱི་མ་དངུལ་དེ་ལས་ང་བཅས་ར་ཏེ་གོང་འཕེལ་གནང་སྦྱིན་གྱི་མ་དངུལ་འདི་ཚུ་ཏེ་འདི་ནང་ལུ་ཁོང་གི་ཁ་ཐུག་ལས་ག་དེ་སྦེ་ར་ལག་ལེན་འཐབ་སྟེ་གི་འགྱོ་དོ་ག། དེ་དང་འབྲེལ་བའི་གི་ད་སྒྲིག་གཞི་ལམ་ལུགས་ལུ་བརྟེན་ཏེ་གི་སྦེ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཐོན་དོ་ག། དོན་ཚན་འདི་གུ་ད་རིས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འབད་དེ་གི་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཡིན་སེལ་འབད་བཏུབ་པའི་གི་ཁག་འབག་གི་ཐོག་ལུ་སློབ་དཔོན་ཚང་མ་གཅིག་དང་ཏེ་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ་དེ་ལས་ཐབ་ཚང་18་ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་ jobs.rcsc.gov.bt ནང་ལུ་སྤྱི་ཟླ་ལྔ་པའི་གི་སྤྱི་ཚེས་ 5 གི་ནང་འཁོད་བཙུགས་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་ 70 དེ་ཅིག་གི་ནང་ལུ་བློ་གཏད་ཚུགས་པའི་ BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བཟོ་སྐྲུན་ཚོགས་པ་གཞི་བཙུགས་འབད་དེ་མི་ལོ་ 25 འཁོར་བའི་དུས་སྟོན་བརྩི་སྲུང་དང་འབྲེལ་དུས་ཅི་སྤྱི་ཟླ་བཞི་པའི་སྤྱི་ཚེས་ 25 ལས་ 28 ཚུན་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བཟོ་སྐྲུན་འགྲེམས་སྟོན་ཐེངས་བདུན་པ་དེ་འགོ་འདྲེན་འཐབ་ནི་ཟེར་མས། འགྲེམས་སྟོན་ལས་རིམ་ནང་འབྲུག་ནང་འཁོད་ཀྱི་ཁག་འབག་ལཱ་འབད་མི་ཚུ་གིས་རྒྱབ་སྐྱོར་འབད་དེ་ཁ་རྗེ་གདམ་འཐུ་ཤོག་འཛིན་ཚུ་རིན་མེད་སྟོངམ་སྦེ་བཞེས་ཏེ་གསོལ་རས་ཚུ་ཡང་ཐོབ་ནིའི་གོ་སྐབས་ཡོདཔ་མ་ཚད་འབྲུག་བཟོ་སྐྲུན་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཡང་གཅིག་ཁར་སྦེ་ཚོགས་ནི་ཟེར་མས། དེ་བཟུམ་སྦེ་ཉིནམ་མཇུག་ལུ་སྤྱི་ཚེས་ 28 དེ་འཛམ་གླིང་གསོ་བ་དང་ཉེན་སྲུང་གི་ཉིནམ་ཨིནམ་ལས་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་གསོ་བའི་ལྷན་ཁག་དེ་ལས་Vajra Builders Private Limited ཚུ་མཉམ་འབྲེལ་འབད་དེ་ཉིནམ་དེ་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་ 22 ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་ 50 སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ 3 སི་ཊར་དང་ 4 སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་ 17558396 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་ 13 དྲོ་པ་ཆུ་ཚོད་ 10:30 གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་ 2322600 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2226000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དུས་ཅི་སྤྱི་ཟླ་བདུན་པའི་ནང་ལས་འབྲུག་བརྒྱུད་འཕྲིན་གྱི་ཡོངས་འབྲེལ་གྱི་སྤྱོད་འཐུས་དེ་བརྒྱ་ཆ་50གིས་མར་ཕབ་འབད་ནི་ཨིན་མས། རྩིས་ལོ་2024དང་2025ལོ་གི་འགོ་ཐོག་ཟླཝ་དྲུག་ནང་ལུ་དཔལ་འབྱོར་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་དེ་ཧེ་མ་གི་རྩིས་ལོ་དང་ཕྱདཔ་ད་བརྒྱ་ཆ་7དེ་ཅིག་གིས་མར་ཕབ་སོང་ནུག། རྒྱལ་ཁབ་ནང་འཁོད་ཀྱི་སློབ་གྲྭ་10དེ་ཅིག་ནང་ལུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ཡང་སྤྱིར་བཏང་གི་གཞན་མི་སློབ་ཕྲུག་ཚུ་བཟུམ་སྦེ་རྩེད་རིགས་ནང་གྲལ་ཁར་གཏོགས་བཅུག་ནི་ཨིན་མས། ད་གནས་ཚུལ་ཁ་གསལ། དུས་ཅི་སྤྱི་ཟླ་བདུན་པའི་ནང་ལས་འབྲུག་བརྒྱུད་འཕྲིན་གྱི་ཡོངས་འབྲེལ་གྱི་སྤྱོད་འཐུས་དེ་བརྒྱ་ཆ་50གིས་མར་ཕབ་འབད་ནི་ཨིན་མས། ཏེ་འབྲུག་གཞུང་འཕྲུལ་རིག་ལས་སྡེ་དང་འཁྲིལཝ་ད་ད་རེས་སྤྱོད་འཐུས་མར་ཕབ་དེ་ཡང་འགྲུལ་འཕྲིན་ནང་དངུལ་ཀྲམ་99དང་499གི་བར་ན་བཙུགས་མི་ཚུ་གི་དོན་ལུ་མ་གཏོགས་ཁྱིམ་ནང་གི་ཡོངས་འབྲེལ་ཞབས་ཏོག་ཚུ་ལུ་མི་འབད་ཟེར་ཨིན་མས། འབྲུག་བརྒྱུད་འཕྲིན་གྱི་འགོ་དཔོན་ཚུ་གིས་སླབ་མིའི་ནང་གནད་དོན་འདི་སྐྱེད་ཚོང་དང་གཅིག་ཁར་གྲོས་བསྟུན་འབད་དགོ་ནི་ཨིནམ་ལས་གོང་ཚད་མར་ཕབ་འབད་ནི་ཨིན་ན་དང་ཡང་ཅིན་སྤྱོད་འཐུས་ཀྱི་ཚད་གཞི་འདི་ཡར་སེང་འབད་ནི་ཨིན་ན་གི་ཐད་ཁར་གསལ་རི་རི་ཅིག་མེད་ཟེར་ཨིན་མས། ཏེ་ལམ་ལུགས་འདི་ལེགས་ཤོམ་སྦེ་བསྟར་སྤྱོད་འབད་ནི་གི་དོན་ལས་གྲ་སྒྲིག་ཚུ་འབད་བའི་བསྒང་ར་འདུག། ཨིན་རུང་བཀྲ་ཤིས་བརྒྱུད་འཕྲིན་གྱིས་བཀོད་མིའི་ནང་གནད་དོན་འདི་གི་ཐད་ཁར་ཁོང་ལུ་གཞུང་ལས་བཀོད་རྒྱ་ག་ནི་ཡང་མ་ལྷོད་ཟེར་ཨིན་མས། གོང་ཚད་མར་ཕབ་འབད་མི་དེ་གིས་འབྲུག་བརྒྱུད་འཕྲིན་གྱི་རྒྱུན་ལམ་གྱི་སྤུས་ཚད་ལུ་གནོད་པ་མེད་པར་ཞབས་ཏོག་ཡར་དྲག་གཏང་དགོ་པའི་བཀོད་དེ་ཡོདཔ་ཨིན་མས། ཏེ་ལམ་ལུགས་དེ་གིས་དམིགས་བསལ་གྱིས་ར་སློབ་ཕྲུག་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འགོ་དང་པ་གོང་ཚད་མར་ཕབ་འབད་མི་དེ་གིས་ལས་སྡེ་གི་འོང་འབབ་མར་ཕབ་འགྱོ་ནི་ཨིན་རུང་ཞབས་ཏོག་ལག་ལེན་འཐབ་མི་ཡར་སེང་དང་རྒྱུན་ལམ་གྱི་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་ནི་ཨིན་མས། བརྒྱུད་འཕྲིན་གྱི་ཞབས་ཏོག་བྱིན་མི་ཚུ་ལུ་ཧེང་སྐལ་ར་རྒྱབ་སྐྱོར་འབད་ནིའི་དོན་ལུ་གཞུང་གིས་ཡོངས་འབྲེལ་གྱི་སྤུས་ཚད་ཡར་དྲག་གཏང་ནི་དང་རྒྱལ་སྤྱིའི་ཡོངས་འབྲེལ་དང་འབྲེལ་བའི་ཟད་འགྲོ་མར་ཕབ་འབད་ནི་གི་དོན་ལུ་ཁྱིམ་ནང་ཚུན་ཕའི་བར་གྱི་རྒྱུན་ལམ་ཡར་དྲག་གཏང་ནི་དང་གཞན་མི་ལྷན་ཐབས་ཀྱི་སྲིད་བྱུས་ཚུ་གི་ཐབས་ལམ་བལྟ་དོ་ཡོདཔ་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་ཡང་རྒྱུན་སྐྱོང་གི་གནས་ཚད་སྒྲུབ་ནི་དང་སྤྱོད་འཐུས་མར་ཕབ་འབད་ནི་དེ་འོས་འབབ་དང་ཡུན་བརྟན་ཡོདཔ་བཟོ་ནི་གི་དོན་ལས་གྲོས་འཆར་བཀོད་མི་ཚུ་བསྐྱར་ཞིབ་འབད་དོ་ཡོདཔ་ཨིན་མས། ཏེ་བཙག་འཐུའི་བསྐྱར་གྲོས་སྐབས་གཞུང་གིས་ཡོངས་འབྲེལ་གྱི་སྤྱོད་འཐུས་དེ་བརྒྱ་ཆ་50གིས་མར་ཕབ་འབད་ནི་དང་ཡང་ཅིན་རྒྱ་གར་གྱི་ཚད་གཞི་དང་གཅིག་ཁར་འདྲན་འདྲ་བཟོ་ནི་སྦེ་ཁས་བླངས་འབད་ཡོདཔ་ཨིན། དེ་འབདཝ་ལས་བློན་ཆེན་གྱིས་ན་ཧིང་སྤྱི་ཟླ་བདུན་པའི་སྤྱི་ཚེས་13ལུ་འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དེ་ལས་བརྒྱུད་འཕྲིན་དང་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་ལུ་སྤྱོད་འཐུས་མར་ཕབ་དེ་སྤྱི་ལོ་2024་སྤྱི་ཟླ་བརྒྱད་པའི་ནང་ལས་བསྟར་སྤྱོད་འབད་ནི་ཨིནམ་ལས་ཐབས་ཇུས་འཆར་གཞི་ཅིག་བཟོ་དགོ་པའི་བཀོད་ཁྱབ་བཀོད་རྒྱ་ཅིག་གནང་ཡོདཔ་ཨིན། གཞུང་གིས་ཌེ་ཊ་གི་འཐུས་བརྒྱ་ཆ་50མར་ཕབ་འབད་ནི་ཐབས་ཤེས་བཏོན་མི་དེ་གིས་ཌི་ཇི་ཊལ་འཕྲུལ་རིག་གི་དྲང་སྲོལ་བཙུགས་ནི་དང་རྒྱལ་ཡོངས་ཌི་ཇི་ཊལ་འཕྲུལ་རིག་གི་གཞི་རྒྱུ་མགྱོགས་སུ་སྦེ་བཟོ་ནི་ལུ་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་ཕྱག་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁྲིམས་སྲུང་འགག་སྡེ་དང་འབྲུག་མི་སེར་རྒྱུ་ནོར་གཞི་བཟུང་གིས་སྣུམ་འཁོར་གྱི་ཨང་ངོས་འཛིན་འབད་ཚུགས་པའི་ལམ་ལུགས་བཟོ་ནིའི་དོན་ལུ་མཉམ་འབྲེལ་འབད་དོ་ཡོདཔ་ཨིན་མས། དེ་ཡང་AI འཕྲུལ་རིག་ནང་ལས་བཟོ་མི་གི་ལམ་ལུགས་འདི་གིས་སྣུམ་འཁོར་གྱི་ཨང་ཚུ་ངོས་འཛིན་འབད་ཚུགས་ནི་ཨིནམ་ལས་དེ་གིས་མི་མང་གི་ཉེན་སྲུང་ཡར་དྲག་བཏང་ཚུགས་ཟེར་བཤད་ཅི། ལམ་ལུགས་འདི་འབྲུག་མི་སེར་རྒྱུ་ནོར་གཞི་བཟུང་ནང་ལཱ་འབད་མི་སྡེ་ཚན་ཅིག་གིས་བཟོ་ཡོདཔ་ཨིན་མས། ཏེ་ལམ་ལུགས་འདི་གིས་སྦེ་སྣུམ་འཁོར་ཚུ་པར་ཆས་ནང་ཡོད་སའི་གི་ཞིབ་དཔྱད་སྒོ་ར་ཚུ་ནང་ལས་འགྱོཝ་ད་སྣུམ་འཁོར་གྱི་ཨང་འདི་བལྟ་ཚུགས་ནི་ཨིན་མས། ཏེ་རིམ་ལུགས་འདི་གིས་ག་ཅི་འབད་འོང་ཟེར་སླབ་པ་ཅིན་སྤྱིར་བཏང་སྣུམ་འཁོར་ག་ར་གི་ཨང་གྲངས་འདི་ཚུ་ཐོ་བཀོད་འབདཝ་མ་ཚད་ལྷག་པར་དུ་ང་བཅས་ཀྱི་སྣུམ་འཁོར་ཁྲིམས་དང་མ་མཐུན་མི་གི་སྣུམ་འཁོར་འདི་ཚུ་གི་ཨང་གྲངས་འདི་ཚུ་ཡང་ལྟ་རྟོག་འབད་འོང་ལགས། ད་རུང་ལམ་ལུགས་འདི་གིས་ཐོ་བཀོད་འབད་མི་སྣུམ་འཁོར་ཚུ་ཞིབ་དཔྱད་སྒོ་ར་ཚུ་ནང་ལས་འགྱོ་བའི་སྐབས་དུས་ཚོད་ལས་ཉེན་བརྡ་བྱིན་དོ་ཡོདཔ་ཨིན་མས། དེ་ཡང་དཔེར་ན་སྣུམ་འཁོར་ཅིག་བྱང་སྟེ་སྣུམ་འཁོར་གྱི་ཨང་འདི་ཁྲིམས་སྲུང་འགག་པ་ལུ་སྙན་ཞུ་འབད་ད་པ་ཅིན་སྣུམ་འཁོར་འདི་ཞིབ་དཔྱད་སྒོ་ར་ནང་ལས་འགྱོཝ་ད་ལམ་ལུགས་འདི་གིས་ཁྲིམས་སྲུང་འགག་པ་ལུ་ཉེན་བརྡ་འབད་དོ་ཡོདཔ་ཨིན་མས། ང་བཅས་མ་འོངས་པ་ནང་ལུ་རིམ་ལུགས་འདི་BCTA གི་རིམ་ལུགས་འདི་ཚུ་གཅིག་ཁར་ལུ་མཐུན་འབྲེལ་འབད་ནི་དང་འདི་གིས་ཡང་མ་དོ་བར་སྣུམ་འཁོར་གྱི་ཤུགས་ཚད་ལྟ་རྟོག་འབད་ནི་འདི་ཚུ་ཡང་ང་བཅས་ཀྱི་རིམ་ལུགས་ནང་ལུ་བཙུགས་ནི་གི་འཆར་གཞི་ཡོད་ལགས། དེ་དང་གཅིག་ཁར་ལམ་ལུགས་འདི་ཕྱི་རུ་ཡང་སྣུམ་འཁོར་གྱི་ཨང་ལེགས་ཤོམ་སྦེ་ངོས་འཛིན་འབད་ཚུགས་པའི་གི་མཐུན་རྐྱེན་ཚུ་བཙུགས་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ལམ་ལུགས་འདི་གིས་སྣུམ་འཁོར་རྒྱུན་འགྲུལ་འཐབ་མི་ཚུ་དབྱེ་བ་དཔྱད་ནི་ལུ་ཡང་ཕན་ཐོགས་ཚུགས་ནི་ཨིནམ་ལས་དེ་གིས་ཁྲོམ་སྡེའི་འཆར་གཞི་དང་ཉེན་སྲུང་གི་ཐབས་ལམ་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་བཤད་ཅི། ལས་འགུལ་གྱི་གོ་རིམ་དང་པའི་ནང་སྣུམ་འཁོར་གྱི་ཨང་ངོས་འཛིན་འབད་ཚུགས་པའི་པར་ཆས་ཀྱི་ལམ་ལུགས་ཚུ་དགེ་ལེགས་ཕུག་དང་གསར་སྤང་དེ་ལས་ཐིམ་ཕུག་ལུ་བཙུགས་ནི་ཨིན་མས། སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འགོ་དང་པ་བཙུགས་མི་ཧེ་ལི་བྷུ་ཊཱན་ལས་སྡེ་གི་གནམ་གྲུ་འདི་ད་རིས་ཐིམ་ཕུག་ལུ་སྦེ་སྒོ་འབྱེད་འབད་ཡི། ཏེ་H125ཟེར་མི་གི་གནམ་གྲུ་འདི་ཤུལ་མ་གི་ཟླཝ་ནང་ལས་ཞབས་ཏོག་བྱིན་ནི་འགོ་བཙུགས་ནི་ཨིནམ་ད་ལས་སྡེ་འདི་གི་གནམ་གྲུ་ཐང་དང་ཧེ་ས་ལྟེ་བ་འདི་ཐིམ་ཕུག་རམ་ཏོག་ཏོ་ལུ་ཡོདཔ་ཨིན་མས། ད་ལྟོ་ང་གི་རྒྱབ་ལུ་ཡོད་མི་ཧེ་ལི་ཀོབ་ཊར་འདི་འབད་བ་ཅིན་H125ཟེར་མི་མཁའ་ཐོག་ས་ལུ་བཏང་ནི་གི་ཧེ་ལི་ཀོབ་ཊར་ཕ་རཱན་སི་ལུ་བཟོ་སྐྲུན་འབད་ཡོད་མི་འདི་ཨིན་མས། ཏེ་འདི་གིས་འགྲུལ་པ་དྲུག་དེ་ཅིག་འབག་འཐོན་ནི་ཨིན་མས། ཏེ་ཤུལ་མ་གི་ཟླཝ་ལས་འགྲུལ་པ་ཚུ་ཕར་དང་ཚུར་བསྐྱལ་ནི་ལྟ་སྐོར་ནང་འགྱོ་ནི་ལྷག་པར་དུ་ལྟ་བཤལཔ་ཚུ་གི་དོན་ལུ་མཁའ་འགྲུལ་གྱི་ཞབས་ཏོག་ཚུ་ཕུལ་ནི་ཨིན་མས། གོང་ཚད་དངུལ་ཀྲམ་ས་ཡ་350དེ་ཅིག་གནས་མི་ཧེ་ལི་བྷུ་ཊཱན་གྱི་གནམ་གྲུ་འདི་འཕྲུལ་ཨམ་གཅིག་ལས་མེདཔ་ད་གནམ་གྲུ་འདི་དང་ཞག་སྤྱི་ཟླ་གསུམ་པའི་ནང་ལས་རྒྱལ་ཁབ་ནང་ལྷོད་ནུག། ཏེ་ཧེ་ལི་བྷུ་ཊཱན་ལས་སྡེ་དང་འཁྲིལ་བ་ཅིན་རྒྱལ་ཁབ་ནང་སྒེར་གྱི་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་འདི་འགོ་དང་པ་འབདཝ་ལས་མི་ཚུ་གིས་ཁོང་གི་ཞབས་ཏོག་འདི་ལེན་པའི་རེ་བ་ཡོད་ཟེར་ཨིན་མས། ང་རའི་གི་བསམ་འཆར་འབད་བ་ཅིན་གནམ་གྲུ་གི་ཞབས་ཏོག་འདི་ད་ལྟ་བཤལ་པ་ཧོ་ཊེལ་འདི་ག་ར་འདུག་ཟེར་ཞུ་ནི་ལགས། ཏེ་དེ་འདི་ཚུ་གིས་ཐོན་འོང་ཟེར་ང་ར་གིས་རེ་བ་སྦོམ་བསྐྱེད་དེ་ཡོད་ཟེར་ཞུ་ནི་ལགས། ཏེ་ཧེ་ལི་བྷུ་ཊཱན་འདི་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཅིག་ཨིནམ་ད་དེ་ཡང་འབྲུག་མི་གཅིག་གིས་US་དང་ཇར་མ་ནི་དེ་ལས་ཀེ་ན་ཌ་ལས་ཕྱིའི་མ་རྩ་བཙུགས་མི་གསུམ་དང་གཅིག་ཁར་མཉམ་འབྲེལ་འབད་དེ་གཞི་བཙུགས་འབད་ནུག། དེ་ཡང་མ་རྩ་བརྒྱ་ཆ་70འདི་ཕྱིའི་མ་རྩ་བཙུགས་མི་ཚུ་གིས་རྒྱབ་སྐྱོར་འབད་དེ་ཡོདཔ་ཨིན་མས། ཏེ་ད་རེས་ལས་སྡེ་འདི་ནང་གནམ་གྲུ་བཏང་མི་གཉིས་བརྩིས་ཏེ་ལཱ་འབད་མི་20དེ་ཅིག་ཡོདཔ་ད་གནམ་གྲུ་བཏང་མི་གཅིག་འབྲུགཔ་དང་གཅིག་ཕྱི་རྒྱལ་ལས་ཨིན་མས། ད་རེས་གནམ་གྲུ་གཅིག་འབག་འོང་སྟེ་ཡོད་ཟེར་ཞུ་ནི་ལགས། ཏེ་དེ་གིས་སྦེ་ང་བཅས་མོ་བཏབ་བཟུམ་ཅིག་སྦེ་ཏེ་དེ་ནང་ལུ་ག་དེ་སྦེ་འདུག་ག་བལྟ་སྦེ་ད་ལེགས་ཤོམ་སྦེ་འགྱོ་བཏུབ་པ་ཅིན་ཏེ་ང་བཅས་དོ་རུང་རྩ་འགེངས་ཏེ་སྦེ་དོ་རུང་གཅིག་འབག་འོང་སྟེ་གིས་སྦེ། ཏེ་གནམ་གྲུ་གི་གླ་དེ་ཡང་ཌོ་ལར་སྤྲོད་དེ་འོང་མི་ལྟ་བཤལཔ་ཚུ་ལུ་དུས་ཡུན་ཆུ་ཚོད་གཅིག་ནང་ཌོ་ལར་3000གནས་ནི་ཨིན་མས། ཨིན་རུང་ལུང་ཕྱོགས་དང་ནང་འཁོད་ཀྱི་ལྟ་བཤལཔ་ཚུ་གི་དོན་ལས་གནམ་གྲུའི་གླ་ཆ་དེ་ད་ལྟོ་ཐག་མ་བཅད་པར་འདུག། ཏེ་སྒེར་གྱི་གནམ་གྲུ་དེ་བརྩིཝ་ད་རྒྱལ་ཁབ་ནང་གནམ་གྲུ་ཧེ་ལི་ཀོབ་ཊར་གསུམ་ཡོདཔ་ཨིན། དེ་དང་གཅིག་ཁར་འབྲུག་ཞི་བའི་མཁའ་འགྲུལ་དབང་འཛིན་གྱིས་གནམ་གྲུ་གི་ཞབས་ཏོག་འགོ་བཙུགས་ཆོག་པའི་ལག་ཁྱེར་དེ་ཡང་ད་རེས་བྱིན་ཏེ་ཡོདཔ་ལས་ད་ལས་ཕར་རྒྱལ་ཁབ་ནང་མཁའ་འགྲུལ་གྱི་ཞབས་ཏོག་དང་ལྟ་བཤལ་ཡར་དྲག་བཏང་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩིས་ལོ་2024དང་2025ལོ་གི་འགོ་ཐོག་གི་ཟླཝ་དྲུག་ནང་སྤུས་ལེགས་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་དེ་བརྒྱ་ཆ་93ལུ་ལྷོད་དེ་ཡོདཔ་ད་དེ་ཡང་ཧེ་མ་གི་རྩིས་ལོ་ནང་བརྒྱ་ཆ་100དེ་ཅིག་ལས་མར་བབས་སོང་ནུག། དེ་ཡང་སྤུས་ལེགས་དང་ཕྱདཔ་ད་ལུ་འབྲུག་པའི་དཔལ་འབྱོར་གོང་འཕེལ་དེ་ཡར་དྲག་འགྱོ་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་སྤྱི་ཟླ་གཉིས་པ་ཚུན་ཚོད་ལུ་ཕྱིའི་སྤུས་ལེགས་དེ་དངུལ་ཀྲམ་ཐེར་འབུམ་279དེ་ཅིག་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2013དང་14ལས་ཚུར་ད་རེས་འགོ་དང་པ་རྒྱལ་ཁབ་ཀྱི་བུ་ལོན་གནས་ཚད་དེ་དཔལ་འབྱོར་གྱི་ཚད་གཞི་ལས་དམའ་སུ་ལྷོད་དེ་ཡོདཔ་ཨིན་མས། ཏེ་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་དེ་བརྒྱ་ཆ་100ལས་ལྷག་སྟེ་ཡོད་པ་ཅིན་མི་གཅིག་གིས་ལོ་གཅིག་ནང་འོང་འབབ་བཟོ་ཚུགས་མི་ལས་ཏི་རུ་མང་སུ་ཅིག་དགོཔ་ཐོན་དོ་བཟུམ་ཅིག་ཨིན་མས། དེ་གིས་སྐྱིན་འགྲུལ་བཏབ་ནི་ནང་ལཱ་ཁག་བཏང་ནི་དང་ཡང་ཅིན་ད་རུང་སྐྱིན་འགྲུལ་ལེན་དགོཔ་བཟུམ་གྱི་དངུལ་འབྲེལ་དང་འབྲེལ་བའི་ཉེན་ཁ་ཚུ་ཡོདཔ་ཨིན་མས། ད་རེས་འབྲུག་ལུ་ཕྱིའི་བུ་ལོན་མཐོ་སུ་སྦེ་ཡོད་མི་འདི་རྒྱ་གར་གྱིས་སྐྱིན་འགྲུལ་ཚུ་བརྗེས་ཏེ་གློག་མེ་ལས་འགུལ་ཚུ་ནང་འགྲོ་སོང་བཏང་མི་འདི་གིས་ཨིནམ་ད་དེ་ཡང་སྐྱིན་འགྲུལ་བརྒྱ་ཆ་68་དེ་ཅིག་རྒྱ་གར་གྱི་རུ་པི་ཚུ་ཨིན་མས། མ་གཞི་གློག་མེ་ལས་འགུལ་ཚུ་རྐྱབ་པའི་སྐབས་འགྲོ་སོང་སྦོམ་སྦེ་གནས་དོ་ཡོད་རུང་ཤུལ་ལས་གློག་ཤུགས་ཚུ་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ཕྱིར་ཚོང་འཐབ་སྟེ་འོང་འབབ་བཟོ་ཚུགས་ནི་ཨིན་མས། ད་རེས་བུ་ལོན་ཆ་ཚད་མར་ཕབ་འགྱོ་མི་འདི་སྤྱི་ལོ་2023ལུ་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་བརྒྱ་ཆ་5་མ་ལངམ་ཅིག་ཡར་སེང་འགྱོ་མི་འདི་གིས་ཨིན་མས། ཏེ་དཔལ་འབྱོར་གོང་འཕེལ་ལུ་བཟོ་སྐྲུན་དང་མི་མང་བདག་སྐྱོང་ཚུ་བརྩིས་ཏེ་ལས་སྡེ་གཙོ་བོ་ཚུ་གིས་ལྷན་ཐབས་འབད་ནུག། དེ་དང་གཅིག་ཁར་ན་ཧིང་སྤྱི་ཟླ་10པ་ལས་12པ་ཚུན་འབྲུག་རྒྱལ་ཁབ་ཀྱི་ཕྱིར་ཚོང་གི་འོང་འབབ་ལས་ལྷག་སྟེ་ནང་འདྲེན་ཚུ་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་17་དེ་ཅིག་བཏང་ཡོདཔ་ལས་ཚོང་འབྲེལ་གྱི་རྩིས་ཆད་ཐོན་ཏེ་འདུག། ཏེ་ཚོང་འབྲེལ་གྱི་རྩིས་ཆད་ལུ་བལྟ་བ་ཅིན་འབྲུག་རྒྱལ་ཁབ་ཀྱིས་ཕྱིའི་ཅ་ཆས་དང་ཞབས་ཏོག་ཚུ་ལུ་བརྟེན་དོ་ཡོད་པའི་བརྡ་མཚོན་སྟོན་དོ་ཡོདཔ་ལས་ཕྱིར་ཚོང་དང་ནང་འདྲེན་གྱི་ཁྱད་པར་འདི་ཉུང་སུ་མ་བཟོ་བ་ཅིན་དཔལ་འབྱོར་ལུ་ཐོ་ཕོག་ནི་ཨིན་མས། མ་གཞི་ཚོང་འབྲེལ་གྱི་རྩིས་ཆད་ཡོད་རུང་ཡང་དུས་ཅི་སྤྱི་ཟླ་2པའི་ནང་འབྲུག་གི་ཕྱི་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་860་ལྷགཔ་ཅིག་ལུ་ཡར་སེང་སོང་སྟེ་ཡོདཔ་ལས་འབྲུག་རྒྱལ་ཁབ་ཀྱི་ཕྱིའི་བུ་ལོན་འཛིན་སྐྱོང་དང་འཛམ་གླིང་ནང་དཔལ་འབྱོར་གྱི་སྟབས་མ་བདེཝ་ཚུ་ཐོན་པའི་དུས་ཚོད་ཁར་འཛིན་སྐྱོང་འཐབ་ཚུགས་པའི་བརྡ་མཚོན་སྟོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ལས་སྒྱུ་རྩལ་མཁནམ་ཚུ་གིས་ལོ་ཨ་རྟག་ར་རྒྱལ་ཡོངས་བཟོ་བཀོད་དང་སྒྱུ་རྩལ་འགྲན་བསྡུར་ནང་ལུ་ཁོང་རའི་གི་སྒྱུ་རྩལ་གྱི་ཐོན་སྐྱེད་དྲག་ཤོས་ཚུ་བཙུགས་དོ་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་གི་འགྲན་བསྡུར་ནང་ཡང་སྒྱུ་རྩལ་མཁནམ་90་མ་ལངམ་ཅིག་གིས་དོ་འགྲན་འབད་ཡོདཔ་ད་ན་ཧིང་དང་ཕྱདཔ་ད་གྲལ་ཁར་གཏོགས་མི་འདི་དུམ་གྲ་ཅིག་གིས་ཡར་སེང་སོང་སྟེ་འདུག། ཏེ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་ལོ་ལྟར་བཞིན་དུ་ར་འགོ་འདྲེན་འཐབ་མི་སྒྱུ་རྩལ་འགྲན་བསྡུར་འདི་གིས་སྒྱུ་རྩལ་མཁནམ་དྲག་ཤོས་ཚུ་ལུ་དོ་འགྲན་འབད་ནི་གི་གོ་སྐབས་དང་གསོལ་ར་ཚུ་བྱིན་ཏེ་སྦེ་རྒྱལ་ཁབ་ནང་ལུ་ལམ་སྲོལ་ཉམས་སྲུང་དང་ཡར་དྲག་གཏང་ནིའི་དམིགས་ཡུལ་བསྐྱེདཔ་ཨིན་མས། རྒྱལ་འཛིན་ཐ་རི་སློབ་སྡེ་ནང་སྦེ་འགོ་འདྲེན་འཐབ་མི་རྒྱལ་ཡོངས་བཟོ་བཀོད་དང་སྒྱུ་རྩལ་འགྲན་བསྡུར་ཐེངས་23པའི་ནང་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ནུག། ཏེ་འགྲན་བསྡུར་འདི་ནང་གྲལ་ཁར་གཏོགས་མི་ཚུ་གིས་སྒོ་དང་དཀྱི་ར་འཐག་ནི་དང་ཚེམ་དྲུབ་འཐུ་ནི་རང་ལུགས་ཀྱི་ལྷ་བྲིས་དང་འཇིམ་བཟོ་དེ་ལས་པ་ཏྲ་བརྐོ་ནི་ཚུ་བརྩིས་ཏེ་དབྱེ་ཁག་དྲུག་ནང་དོ་འགྲན་འབད་ཡོདཔ་ཨིན་མས། དེ་སྒང་སྐུགས་དཔོན་བདུན་གྱིས་དབྱེ་ཞིབ་ཚུ་འབད་མི་དང་བསྟུན་ད་རེས་རྒྱལ་ཁ་ཐོབ་མི་ཚུ་གསལ་བསྒྲགས་འབད་ནུག། ཏེ་རྒྱལ་གཟིགས་ཐ་རི་སློབ་སྡེ་གིས་ང་བཅས་ལུ་ཨ་ནི་བཟུམ་གོ་སྐབས་ཐ་ཐ་མི་ལུ་གོ་སྐབས་གནང་སྦེ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཤུལ་ལས་འབད་རུང་ཡང་ད་རུང་ང་བཅས་ཀྱིས་དེ་བ་ལྷགཔ་སྦེ་ཏེ་བཅའ་མར་གཏོགས་ནི་གི་རེ་བ་ཡོད་ཟེར། ཨ་ནི་བཟུམ་གྱི་བཅའ་མར་གཏོགས་སྦེ་ང་བཅས་ར་གི་རྒྱལ་ཁབ་ནང་ལུ་སྔར་སྲོལ་ལམ་ལུགས་སྨོ་ལགས། ཨ་ནི་བཟུམ་སྦེ་བདག་འཛིན་འདི་ག་དེ་སྦེ་འཐབ་ཚུགས་ནི་སྨོ་ཟེར་བ་ཅིན་འདི་དང་ཕུ་ལས་ར་ཨ་ནི་འཇིམ་བཟོ་མཁསཔ་ཚུ་གིས་ཨ་ནི་བཟུམ་བཞེངས་བཞག་མི་འདི་ད་ལྟོ་གི་བར་ན་ཡང་ང་བཅས་ཀྱིས་མ་ཉམས་པར་ལགས། ཨ་ནི་ལཱ་འཕྲོ་མཐུད་དེ་ཨ་ནི་སྦེ་འབད་ཚུགས་པས་ལགས། ལྟ་བཤལ་པ་ནང་འོང་བྱོན་མི་འདི་ཚུ་ཡང་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ལམ་སྲོལ་ཨ་ནི་བཟུམ་ཡོད་ཟེར་ཏེ་ཨ་ནི་བཟུམ་ཨིན་ཟེར་ང་བཅས་ཡང་དཔའ་ཉམས་ཁོང་སྟོན་ཚུགས་པས་ལགས། ཏེ་འགྲན་བསྡུར་འདི་གིས་རྒྱལ་ཁ་ཐོབ་མི་ཚུ་ངོས་འཛིན་འབད་མི་གིས་མ་དོ་བར་འབྲུག་པའི་ལམ་སྲོལ་ཚུ་མི་ཉམས་གོང་འཕེལ་གཏང་ནི་ནང་ལྷན་ཐབས་བྱུང་དོ་ཡོདཔ་ཨིན་མས། ཨར་ཊི་སན་འདི་ཚུ་ལུ་ཁོང་ལུ་པི་ལེཊ་ཕོམ་ཅིག་པོ་རོ་ཝའིཌ་འབད་འོང་པ་ལགས། ཁོང་གི་ཊེ་ལེནཊ་ཅིག་ཤོ་འབད་ནི་གི་སྨོ་ལགས། སོ་ང་བཅས་ནཱ་ལུ་ཨེསི་ཨེག་ཛི་བི་ཤཱན་ཨེནཌ་སེལ་བཟུམ་སྦེ་བཞག་དོ་ལགས། སོ་3་ཝིཀསི་གི་དོན་ལུ་བཞག་འོང་ལགས། ཨ་ནི་ནང་ལུ་སྨོ་ལགས་ཁོང་གི་ཅ་ལ་འབད་རུང་བཙོང་ནི་གི་གོ་སྐབས་ཅིག་འདུག་སྨོ་ལགས། དེ་མ་ཚད་ཨར་ཊི་སན་འདི་ཚུ་ལུ་སྨོ་ལགས་ཁོང་གི་ཨར་ཊིསི་ཊིཀ་སྨོ་ལགས་ཁོང་གི་ཝེ་ལུ་ཅིག་ཁོང་གི་ཊེ་ལེནཊ་ཅིག་ཤོ་འབད་ནི་གི་པི་ལེཊ་ཕོམ་ཅིག་པོ་རོ་ཝའིཌ་འབད་དོ་ལགས། དབྱེ་ཁག་རེ་རེ་ནང་ལས་རྒྱལ་ཁ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20་དང་ཨང་གཉིས་པ་ཐོན་མི་ཚུ་ལུ་དངུལ་ཀྲམ་སྟོང་ཕྲག་65་དེ་ལས་ཨང་གསུམ་པ་ཐོན་མི་ཚུ་ལུ་དངུལ་ཀྲམ་སྟོང་ཕྲག་32,500་བྱིན་ནུག། ད་རུང་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་སྒྱུ་རྩལ་མཁནམ་དྲག་ཤོས་ཚུ་ལུ་དམིགས་བསལ་གྱི་ལག་ཁྱེར་ཚུ་ཡང་གནང་ནུག། ཏེ་སྒྱུ་རྩལ་གྱི་ཐོན་སྐྱེད་ཚུ་ཡང་ཤུལ་མའི་ཟླཝ་གི་སྤྱི་ཚེས་10་ཚུན་མི་མང་གི་དོན་ལས་འགྲེམས་སྟོན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་གསེར་ཏོག་རྒེད་འོག་ནང་ན་གཞོན་སྡེ་ཚན་ཅིག་གིས་བཟའ་འཐུང་ཡར་དྲག་གཏང་ནི་དང་ཚོང་འབྲེལ་འགོ་བཙུགས་ནིའི་དོན་ལུ་སྦྱོང་བརྡར་ཚུ་འབད་ཡོདཔ་ཨིན་མས། ཏེ་ཉིནམ་12་ཀྱི་སོ་ནམ་ཚོང་འབྲེལ་གྱི་སྦྱོང་བརྡར་ལས་རིམ་འདི་གྲོང་གསེབ་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལུ་ཨིན་མས། སྦྱོང་བརྡར་ལས་རིམ་འདི་ནང་གསེར་ཐིག་རྒེད་འོག་ནང་ལས་ན་གཞོན་30་དེ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱི་འཚོ་བའི་གནས་སྟངས་དང་འོང་འབབ་ཡར་དྲག་གཏང་ནི་གི་དོན་ལུ་ཨིན་མས། ཏེ་སྦྱོང་བརྡར་གྱི་སྐབས་ལུ་ལོ་ཐོག་ཚུ་བསྡུ་ཚར་ཞིནམ་ལས་ནང་འཁོད་ཀྱི་ཐོན་སྐྱེད་ཚུ་ལག་ལེན་འཐབ་སྟེ་མེདཔ་འགྱོ་མ་བཅུག་པར་བཞག་ནི་གི་ཐབས་ལམ་ཚུ་སྟོན་བྱིན་ནུག། དེ་བཟུམ་སྦེ་ཤ་མུ་གསོ་སྐྱོང་འཐབ་ཐངས་ཡང་ལྷབ་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཁ་ཙ་ཚོང་འབྲེལ་གྱི་སྦྱོང་བརྡར་ལས་རིམ་ཅིག་དང་གཅིག་ཁར་མཇུག་བསྡུ་ཡོདཔ་ད་དེའི་སྒང་ཁོང་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་ཚོང་འབྲེལ་འགོ་བཙུགས་ཐངས་ཀྱི་ཐབས་ལམ་ཚུ་སྟོན་ཡོདཔ་ཨིན་མས། ནགས་ཚལ་འདི་རྒེད་འོག་གི་དཔལ་འབྱོར་གནས་སྟངས་འདི་ཡར་དྲག་གཏང་ནི་དོན་ལུ་ཨིན་ཟེར་ཞུ་ནི། ད་ཨ་ནི་དཔལ་འབྱོར་གནས་སྟངས་འདི་ཡང་ད་ཨ་ནི་གི་སྦྱོང་བརྡར་གྱི་ཐོག་ལས་ཏེ་བྱེ་བྲག་ལུ་འབད་བ་ཅིན་ང་བཅས་ཀྱི་རིག་རྩལ་དང་དེ་ལས་ལག་རྩལ་གཉིས་ཆ་ར་གཅིག་ཁར་སྦེ་འབྲེལ་ཏེ་གི་སྦེ་བྱིན་དོ་ཟེར་ཞུ་ནི། ད་ཨ་ནི་སྤྲོད་ཚར་ཞིནམ་ལས་ཏེ་ཁོང་གིས་ཨ་ནི་བཟོ་གྲྭ་ཆུང་ཀུ་ཆུང་ཀུ་འདི་ཚུ་གཞི་བཙུགས་འབད་དེ་གི་སྦེ་ཏེ་མི་སྡེ་གི་ནང་ལུ་ཏེ་དཔལ་འབྱོར་གྱི་འགྱུར་བ་འདི་འབག་ནི་གི་དོན་ལུ་ཏེ་དམིགས་ཡུལ་གཙོ་བོ་སྦེ་ང་བཅས་ལས་སྡེ་ལྔ་དེམ་ཅིག་གཅིག་ཁར་འཛོམས་ཐོག་ལས་སྦེ་ལས་རིམ་འདི་བརྩམས་བརྩམསཔ་ཨིན་ཟེར་ཞུ་ནི་ཨིན། སྦྱོང་བརྡར་འདི་བསམ་གྲུབ་ལྗོངས་མཁར་རྫོང་ཁག་གི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དེ་ལས་སོ་ནམ་དང་སྒོ་ནོར་ལྷན་ཁག་དང་གསེར་ཐིག་རྒེད་འོག་བདག་སྐྱོང་ཚུ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་སྦྱོང་བརྡར་ནང་གྲལ་ཁར་གཏོགས་མི་མང་ཤོས་ཅིག་གིས་ར་སྦྱོང་བརྡར་འདི་ལས་བརྟེན་ཁོང་ཆ་ཁྱབ་ཁོང་རའི་མི་སྡེ་ནང་ལུ་ཚོང་འབྲེལ་འཐབ་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། པོ་པོ་ཟལ་སླབ་མི་སྨོ་ལགས། ད་ང་བཅས་ཀྱིས་ཕར་སྨོ་བིཛ་ནེསི་སི་ཊཱཊ་འབདཝ་ད་ལུ་ད་པོ་པོ་ཟལ་ཟེར་ག་དེ་སྦེ་སི་ཊཱཊ་འབད་ནི་ཨིན་ན། ག་ཅི་ར་དགོཔ་ཨིན་ན། ག་ཅི་ག་ཅི་ཚང་དགོཔ་ཨིན་ན། ཨ་ནི་གི་སྐོར་ལས་ང་ཧ་གོ་ཚུགསཔ་ཅིག་ཟེར་སླབ་ནི་ལགས། ང་གིས་འབད་བ་ཅིན་ཏེ་ཁོང་གིས་སྦྱོང་བརྡར་བྱིན་མི་འདི་ང་གིས་འཕྲོ་བརླག་མི་བཏང་ཟེར་སླབ་ནི་སྦེ་ཨིན་ལགས། ཏེ་ད་ལྟོ་འདི་འཕྲལ་ལས་ར་འབད་མ་ཚུགས་རུང་ཤུལ་མ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན་ལགས། སྦྱོང་བརྡར་འདི་འབད་ཞིནམ་ལས་སྔོན་མ་མེད་མི་གི་སྤོབས་པ་མ་བདེ་བ་ཨ་ནི་ཅིག་ད་ཨ་ནི་སྦྱོང་བརྡར་གྱི་ཤུལ་ལས་བློ་སྤོབས་ཡང་ཐོབ་ཅི་ཟེར་ཞུ་ནི་ཨིན། ཨ་ནི་བཟུམ་འབད་ནི་ཟེར། ང་བིཛ་ནེསི་དཔེ་ཆ་ལྟ་ཞིནམ་ལས་འདི་གཞུང་གཡོག་ནང་འཛུལ་དགོཔ་ཟེར་ར་མིན་འདུག་ཟེར་མནོ་ཡི་ལགས། རང་ར་བིཛ་ནེསི་པི་ལཱན་ཅིག་འགོ་བཙུགས་སྦེ་འབད་རུང་བཏུབ་པས་ཟེར་མནོ་ཡི་ལགས། ཨ་ནི་གིས་ཡང་རང་མགོ་རང་འདྲོངས་སྦེ་སྡོད་ཚུགས་ནི་མས་ཟེར་མནོ་ཡི་ལགས། ང་བཅས་སོ་ནམ་པ་ཉམ་ཆུང་ས་ག་ག་གི་གུ་ནང་སྡོད་མི་གི་ལཱ་ཅིག་ཨིན་མས། ཏེ་ཚོང་ག་དེ་སྦེ་རྐྱབ་ན་ག་དེ་སྦེ་རྐྱབ་ན་འགོ་བཙུགསཔ་ད་ག་དེ་སྦེ་བཙུགས་ན་འདི་གི་སྐོར་ལས་ཏེ་མ་བཏུབ་བཏུབ་ཁེབ་ས་དང་གི་ཚོང་མ་རྐྱབ་པའི་སྔོན་མ་ལས་རྩིས་རྐྱབ་དགོཔ་དང་ག་དེ་སྦེ་ན་ཧིང་སངས་སངས་སྟོན་ཅི་ལགས། ང་ར་ཧོངས་ལས་འདི་ང་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་དོ་ལགས་ཟེར། ཏེ་མ་པ་ངེ་མ་ལས་ར་མ་ཤུ་གི་ཨ་ནི་འབད་ནི་གི་སྦེ་མནོ་བསམ་དེ་ཡོད་ལགས། དེ་འབདཝ་ད་བ་ཇེཊ་མེད་ང་ར་མ་དངུལ་མེད་ནི་སྦེ་དེ་སྦེ་དེ་ཡོད་ལགས། ད་ལྟོ་འབདཝ་ད་འདི་གནས་སྐབས་གནམ་མེད་ས་མེད་འདུག། ཨ་ནི་འབད་ནི་གི་ད་ང་མགྱོགས་པ་ར་ཏེ་ཤ་མུ་གི་ལས་རིམ་འདི་ཐར་པའི་འགོ་བཙུགས་ནི་སྦེ་ང་གིས་ཨེ་ཀའུན་ཊེནཊ་ཅིག་བཟོ་གུརུབ་ཅིག་བཟོ་ཨ་ནི་སྦེ་འབད་ཚར་ཡི་ཟེར་ཞུ་དོ་ལགས། ཏེ་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་གྱིས་སླབ་མི་ནང་ཁོང་ལུ་སྦྱོང་བརྡར་གྱིས་མ་དོ་བར་གཞན་མི་རྒྱབ་སྐྱོར་ཚུ་ཡང་འཕྲོ་མཐུད་དེ་ར་འབད་འོང་ཟེར་བཤད་ཅི། ཚོང་རྐྱབ་ཐངས་ཀྱི་སྐོར་ལས་ལེགས་ཤོམ་སྦེ་སྟོན་བྱིན་པ་ལགས། ཨ་ནི་སྟོན་བྱིནམ་ད་ལུ་ཏེ་ཨ་ནཱ་ལས་ང་བཅས་ཀྱིས་གྲོས་འཆར་བཟོ་སྟེ་ཡོད་པས་ལགས། ད་བིཛ་ནེསི་པོརོ་པོ་ཟལ་ཚོང་དང་འབྲེལ་བའི་གི་གྲོས་འཆར་འདི་ཚུ་ག་ར་མ་བཏུབ་བཏུབ་སྦེ་བཟོ། དེ་ལས་ཁོང་ར་སྤྲོ་བ་ག་ཅི་ཡོད་པའི་གི་ཨ་ནཱ་བཟོ། ཏེ་ལ་ལུ་ཅིག་འདི་རུང་འདི་འཕྲལ་ལས་རྐྱབ་ཚུགས་པའི་གི་ནུས་པ་ཡོད་མི་ཅིག་ཡང་ཐོན་ཡི་ཟེར་ཞུ་ནི། ད་ཨ་ནི་ཚུ་ལུ་འབད་བ་ཅིན་གྲོས་འཆར་འདི་ཚུ་ང་བཅས་ཀྱིས་ལོག་རྫོང་ཁག་བདག་སྐྱོང་དང་རྒེད་འོག་བདག་སྐྱོང་གིས་སྦེ་ཏེ་དཔྱད་ཞིབ་འདི་འབད་ཞིནམ་ལས་ཏེ་རུང་འདི་འཕྲལ་ལས་བཙུགས་ནི་ཟེར་མི་ཚུ་ཏེ་རྒྱབ་སྐྱོར་ཕུལ་ཞིནམ་ལས་ཏེ་འདི་འཕྲལ་ལས་བཙུགས་ཚུགས་ཟེར་ཞུ་ནི། ཏེ་ཨ་ནི་བཙུགསཔ་ད་ལུ་ང་བཅས་ཀྱིས་ད་ཁོང་ལུ་རྒྱབ་སྐྱོར་བྱིན་དགོཔ་འདི་ཏེ་རྫོང་ཁག་བདག་སྐྱོང་ལས་མ་དངུལ་དང་ཨ་ནི་ཚུ་འཚོལ་ནི་གི་ཨིན་མས་ཟེར། ཨ་ནི་འདི་ཚུ་ཡང་ང་བཅས་ད་རྫོང་ཁག་གི་དཔལ་འབྱོར་གོང་འཕེལ་དང་ཚོང་འབྲེལ་སྡེ་ཚན་གྱིས་སྦེ་འོས་འབབ་དང་བསྟུན་ཏེ་གིས་སྦེ་ང་བཅས་བཙུགས་བྱིན་འོང་ཟེར་ཞུ་ནི་སྦེ་ཨིན། ཏེ་སྦྱོང་བརྡར་འདི་གིས་ཁོང་ཆ་ཁྱབ་ལུ་ཁག་ཆེ་བའི་ཐབས་ཤེས་གནས་སྐབས་དང་རྒྱབ་སྐྱོར་ཚུ་འབད་དེ་ཡོདཔ་ལས་ད་ལས་ཕར་ན་གཞོན་ཚུ་གིས་ཚོང་འབྲེལ་ལེགས་ཤོམ་སྦེ་འཐབ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ཀྱི་སློབ་གྲྭ་10དེ་ཅིག་ནང་ལུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ཡང་སྤྱིར་བཏང་གི་གཞན་མི་སློབ་ཕྲུག་ཚུ་བཟུམ་སྦེ་རྩེད་རིགས་ནང་གྲལ་ཁར་གཏོགས་བཅུག་ནི་ཨིན་མས། དེའི་དོན་ལུ་སློབ་གྲྭ་འདི་ཚུ་ནང་གི་རྩེད་རིགས་ཀྱི་སློབ་སྟོན་པ་ཚུ་གིས་སློབ་ཕྲུག་ག་ར་རྩེད་རིགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་ཚུགསཔ་སྦེ་བཟོ་ནིའི་དོན་ལུ་སྦྱོང་བརྡར་ཅིག་འབད་ཡོདཔ་ཨིན་མས། ལས་རིམ་འདི་ཡང་དབང་པོ་ལུ་ཐོ་ཕོག་མི་དང་སྤྱིར་བཏང་གི་སློབ་ཕྲུག་ཚུ་རྩེད་རིགས་ཀྱི་ཐོག་ལས་མཐུན་ལམ་བཟོ་སྟེ་རྩེདམོ་རྩེ་ནི་དང་ཤེས་ཡོན་ལྷབ་ནི་ཚུ་གཅིག་ཁར་སྦེ་འབད་ནི་གི་སེམས་ཤུགས་བྱིན་ཐབས་ལུ་ཨིན་མས། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་ལས་རིམ་འདི་གིས་སློབ་ཕྲུག་ག་ར་ཁོང་རའི་སློབ་གྲྭ་ནང་བརྩི་མཐོང་དང་ཚོར་སྣང་ཡོདཔ་སྦེ་མནོ་བཅུག་ནི་གི་དོན་ལུ་ཨིན་ཟེར་བཤད་ཅི། འདི་དང་གཅིག་ཁར་རྩེད་རིགས་ཀྱི་སློབ་སྟོན་པ་ཚུ་གིས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་སློབ་གྲྭའི་རྩེད་རིགས་ཀྱི་ལས་རིམ་ནང་གྲལ་ཁར་གཏོགས་བཅུག་ནི་གི་ཐབས་ཤེས་དང་། འདི་དང་གཅིག་ཁར་རྩེད་རིགས་ཀྱི་སློབ་སྟོན་པ་ཚུ་གིས་དབང་པོ་སྐྱོན་ཅན་གྱི་སློབ་ཕྲུག་ཚུ་སློབ་གྲྭའི་རྩེད་རིགས་ཀྱི་ལས་རིམ་ནང་གྲལ་ཁར་གཏོགས་བཅུག་ནི་གི་ཐབས་ཤེས་དང་ཡུན་བརྟན་སློབ་གྲྭའི་གཅིག་སྒྲིལ་ལས་རིམ་ཚུ་ལག་ལེན་འཐབ་ཐངས་དང་འཆར་གཞི་བརྩམ་ཐངས་ཚུ་གི་སྐོར་ལས་ལྷབ་ཡོདཔ་ཨིན་མས། They are able to run whole school engagement. སློབ་གྲྭ་ཆ་མཉམ་གྱིས་སློབ་གྲྭའི་ན་གཞོན་གྱི་འགོ་ཁྲིདཔ་དང་གཅིག་མཐུན་གྱི་རྩེད་རིགས་ལས་རིམ་ཚུ་འགོ་འདྲེན་འཐབ་ཚུགས་ནི་ཨིནམ་ལས་ང་བཅས་དམིགས་བསལ་ཨོ་ལིམ་པིག་ཁ་ཐུག་ལས་བར་ན་འཛུལ་དགོཔ་དེ་ཅིག་ར་མེདཔ་ཨིན། From Special Olympics. ཏེ་ལས་རིམ་འདི་ལུ་ཕམ་ཚུ་གིས་ཡང་དགའ་ཚོར་ཡོདཔ་སྦེ་བཤད་ཅི། ནཱ་བཅའ་མར་གཏོགས་སྦེ་འབདཝ་ད་འདི་ཏེ་ད་སེམས་ཤུགས་ཅིག་འོང་ཡི་ཟེར་ཞུ་ནི། ག་ཅི་ད་ཅི་ང་བཅས་ཀྱི་ཨ་ལུ་འདི་ཚུ་ཡང་ད་ཨ་ནི་བཟུམ་ཨིན་པ་ལགས། ཨ་ནི་འབད་ནི་འདི་གིས་ད་ང་བཅས་ཁོང་གིས་ཨ་ཙི་ཙི་ད་རོགས་དང་འགྲན་འདྲ་འབད་མ་ཚུགས་རུང་ད་དེ་ལས་ཁོང་གིས་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཅིག་ཐོབ་ནི་ཨིན་མས་ཟེར་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་འབྲུག་གི་དམིགས་བསལ་ཨོ་ལིམ་པིག་དང་འཁྲིལཝ་ད་སློབ་གྲྭ་ལ་ལུ་ཅིག་ནང་རྩེད་རྐྱབ་ས་དང་རྩེད་རིགས་དང་འབྲེལ་བའི་ཞབས་ཁྲ་རྐྱབ་ཐངས་ཀྱི་ལས་རིམ་གསརཔ་གཉིས་འགོ་བཙུགས་ནི་གི་འཆར་གཞི་ཡོདཔ་ལས་འདི་གིས་སློབ་ཕྲུག་ཚུ་ལུ་རྩེད་རིགས་དང་འབྲེལ་བའི་གོ་སྐབས་ཧེང་སྐལ་ར་ཐོབ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། BOB Bhutan Premier League གི་རྐང་རྩེད་འགྲན་བསྡུར་འདི་རྩེད་འགྲན་འབད་བའི་བསྒང་ར་ཡོདཔ་ད་ད་རེས་ལྕང་གླིང་མི་ཐང་ནང་ལུ་སྦེ་ཐིམ་ཕུག་སི་ཊི་FC དང་རྩི་རང་FC སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ཡི། དེ་ཁར་ཐིམ་ཕུག་སི་ཊི་FC གིས་བར་མཚམས་མ་ལེན་པའི་ཧེ་མ་གོལ་གཅིག་དང་བར་མཚམས་ཀྱི་ཤུལ་ལས་གོལ་གཉིས་འབདཝ་ད་བསྡོམས་ཀྱིས་གོལ་གསུམ་བཙུགས་ཡོད་རུང་རྩི་རང་FC གིས་ཕྱིར་ར་བཙུགས་མ་ཚུགས་པར་ཕམ་སོ་ནུག། དེ་དང་གཅིག་ཁར་གཟའ་པ་སངས་ལུ་RTCFC དང་Southern City FC སྡེ་ཚན་གཉིས་ཀྱི་བར་ན་ལྕང་གླིང་མི་ཐང་ནང་ལུ་སྦེ་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་རྐང་རྩེད་སྡེ་ཚན་10གྱིས་དོ་འགྲན་འབད་དོ་ཡོདཔ་ཨིན་མས། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། དུས་ཅི་སྤྱི་ཟླ་7པའི་ནང་ལས་འབྲུག་བརྒྱུད་འཕྲིན་གྱི་ཡོངས་འབྲེལ་གྱི་སྤྱོད་འཐུས་འདི་བརྒྱ་ཆ་50གིས་མར་ཕབ་འབད་ནི་ཨིན་མས། སྤྱི་ལོ་2024དང་2025ལོ་གི་འགོ་ཐོག་གི་ཟླཝ་དྲུག་ནང་ལུ་དཔལ་འབྱོར་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་འདི་ཧེ་མ་གི་རྩིས་ལོ་དང་ཕྱདཔ་ད་བརྒྱ་ཆ་7དེ་ཅིག་གིས་མར་ཕབ་སོང་ནུག། རྒྱལ་ཁབ་ནང་འཁོད་ཀྱི་སློབ་གྲྭ་10དེ་ཅིག་ནང་ལུ་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་ཡང་སྤྱིར་བཏང་གི་གཞན་མི་སློབ་ཕྲུག་ཚུ་བཟུམ་སྦེ་རྩེད་རིགས་ནང་གྲལ་ཁར་གཏོགས་བཅུག་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཆརཔ་རིམ་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལྷོ་དང་ནུབ་ཁ་ཐུག་གི་ས་གནས་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་2པའི་25གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་ལྷ་པའི་བསྟུན་གྲོས་འབད་ནི་གོ་གནས་གསརཔ་བསྐོ་ནི་དང་ཧིང་ས་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་གོང་མའི་ཞབས་ས་བཅར་ནི་དང་ས་བརྐོ་རྡོ་སློག་འབད་ནི་ཀླུ་མཆོད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཕུར་བུའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་9དང་སྐར་མ་37ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་དང་དེ་ལས་དུས་འཁོར་ལས་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་26གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་ཧིང་ས་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་གོང་མའི་ཞབས་ས་བཅར་ནི་དང་ལྷ་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་པ་སངས་ཀྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཡུན་སེལ་འབད་བཏུབ་པའི་གི་ཁག་འབག་གི་ཐོག་ལུ་སློབ་དཔོན་ཚང་མ་གཅིག་དང་ཏེ་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ་དེ་ལས་ཐབ་ཚངཔ་18ཀྱི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་https://jobs.rcsc.gov.bt ནང་ལུ་སྤྱི་ཟླ་ལྔ་པའི་གི་སྤྱི་ཚེས་5གི་ནང་འཁོད་བཙུགས་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱི་བླེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYDགློག་འཐེན་སྣུམ་འཁོར་དང་གཞན་ཧའི་བྲིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་བཟོ་སྐྲུན་ཚོགས་པ་གཞི་བཙུགས་འབད་དེ་མི་ལོ་25འཁོར་བའི་དུས་སྟོན་བརྩི་སྲུང་དང་འབྲེལ་དུས་ཅི་སྤྱི་ཟླ་4པའི་སྤྱི་ཚེས་25ལས་28ཚུན་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བཟོ་སྐྲུན་འགྲེམས་སྟོན་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་མས། འགྲེམས་སྟོན་ལས་རིམ་ནང་འབྲུག་ནང་འཁོད་ཀྱི་ཁག་འབག་ལཱ་འབད་མི་ཚུ་གིས་རྒྱབ་སྐྱོར་འབད་དེ་ཁ་རྗེ་གདམ་འཐུ་ཤོག་འཛིན་ཚུ་རིན་མེད་སྟོངམ་སྦེ་བཞེས་ཏེ་གསོལ་རས་ཚུ་ཡང་ཐོབ་ནིའི་གོ་སྐབས་ཡོདཔ་མ་ཚད་འབྲུག་བཟོ་སྐྲུན་ཚོགས་པའི་ལོ་ལྟར་ཡོངས་ཁྱབ་ཞལ་འཛོམས་ཡང་གཅིག་ཁར་སྦེ་ཚོགས་ནི་ཟེར་མས། དེ་བཟུམ་སྦེ་ཉིནམ་མཇུག་ལུ་སྤྱི་ཚེས་28འདི་འཛམ་གླིང་གསོ་བ་དང་ཉེན་སྲུང་གི་ཉིནམ་ཨིནམ་ལས་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་གསོ་བའི་ལྷན་ཁག་དེ་ལས་Vajra Builders Private Limited ཚུ་མཉམ་འབྲེལ་འབད་དེ་ཉིནམ་འདི་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་ཆ་འོག་གིས་སྤྱི་ཟླ་4པའི་གི་སྤྱི་ཚེས་25ལས་28ཚུན་ཐའི་རྒྱལ་ཁབ་ཀྱི་རྒྱལཔོ་དང་བཙུནམོ་མཆོག་འབྲུག་རྒྱལ་ཁབ་ནང་ལུ་གཞུང་འབྲེལ་གཟིགས་སྐོར་གྱི་དོན་ལུ་བྱོན་ནི་དང་འབྲེལ་སྣུམ་འཁོར་བརྒྱུད་འབྲེལ་གྱི་སྐོར་ལས་གསལ་བསྒྲགས་འབདཝ་ཨིན། ཏེ་དེ་ཡང་སྤྱི་ཟླ་4པའི་གི་སྤྱི་ཚེས་25དྲོ་པ་ཆུ་ཚོད་8ལས་11ཚུན་ཐིམ་ཕུག་དང་སྤ་རོ་གི་གཞུང་ལམ་དང་སྣུམ་འཁོར་གྱི་རིགས་ག་ཅི་ཡང་བརྒྱུད་འབྲེལ་འཐབ་མི་ཆོག་ཟེར་ཨིནམ་ད་དྲོ་པ་ཆུ་ཚོད་11ལས་ཉིན་མ་ཆུ་ཚོད་1ཚུན་ཨེགསི་པི་རེསི་ཝེ་ནང་ལས་ཡང་ཏེ་བརྒྱུད་འབྲེལ་བཀག་ཆ་སྦེ་བཞག་འོང་ཟེར་མས། དེ་བཟུམ་སྦེ་སྤྱི་ཟླ་4པའི་སྤྱི་ཚེས་24གི་ཕྱི་རུ་ལས་སྤྱི་ཚེས་25གི་ཉིན་མ་ཆུ་ཚོད་1ཚུན་ནོར་འཛིན་ལམ་ཡང་སྒོ་བསྡམས་བཞག་ནི་ཟེར་ཨིནམ་ད་ཆུ་བ་ཆུ་རའུནཌ་ཨེ་བའུཊ་ལས་ཧོ་ཊེལ་པདྨ་བཀོད་ཀྱི་ལམ་དེ་སྤྱི་ཟླ་4པའི་སྤྱི་ཚེས་25ལས་28ཚུན་བརྒྱུད་འབྲེལ་འཐབ་མ་བཅུག་པར་བཞག་ནི་ཟེར་མས། ཏེ་སྤྱི་ཟླ་4པའི་གི་སྤྱི་ཚེས་28ལུ་ད་རུང་ཐིམ་ཕུག་དང་སྤ་རོ་གི་གཞུང་ལམ་དང་དྲོ་པ་ཆུ་ཚོད་10ཐམ་དང་ཕྱེད་ལས་ཉིན་མ་ཆུ་ཚོད་1ཚུན་བརྒྱུད་འབྲེལ་འཐབ་མི་བཅུག་ནི་དང་དེའི་ཚེ་ཨེགསི་པི་རེསི་ཝེ་ལས་ཡང་དྲོ་པ་ཆུ་ཚོད་10ཐམ་དང་ཕྱེད་ལས་ཆུ་ཚོད་11དང་ཕྱེད་ཚུན་བརྒྱུད་འབྲེལ་འཐབ་མི་བཅུག་ཟེར་མས། དེ་མ་ཚད་སྤྱི་ཟླ་4པའི་གི་སྤྱི་ཚེས་25ལས་28ཚུན་ཁྲོམ་ནང་འཁོད་དང་གཞན་མི་འཁོར་ལམ་ཚུ་ནང་ལུ་སྣུམ་འཁོར་བརྒྱུད་འབྲེལ་ལུ་དུམ་གྲ་རེ་སྟབས་མ་བདེཝ་ཐོན་སྲིད་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་གི་ལས་འཆར་དང་བསྟུན་ཏེ་གིས་སྔོན་མ་ལས་བཅའ་སྒྲིག་འབད་དེ་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534དང་1010གི་ནང་ལུ་འབྲེལ་བ་མཛད་གནང་ཟེར་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་བྱིན་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་ཚན་ནང་རྐྱངམ་ཅིག་ལྷབ་ནི་དེ་ཨེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེ་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པས་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེ་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེ་སི་ཀིལ་གྱིས་སྐུ་མགྲོན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲགཔ་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནགས་ཚལ་ཐོན་སྐྱེད་འཆར་གཞི་དང་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་17ལས་29ཚུན་ར་རོ་དང་གཞན་ཕྱགས་སྙིགས་ཀྱི་རིགས་ཚུ་མེ་བཏང་མི་ཆོག་ཟེར་མས། དེ་སྦེ་དམ་འཛིན་འབད་དགོ་མི་དེ་ཡང་རྒྱལ་ཁབ་ནང་ལུ་རླུང་མ་རང་བཞིན་དང་ལྡན་པའི་བཟོ་ཐབས་ལུ་དང་ནགས་ཚལ་མེ་རྐྱེན་ལ་སོགས་པ་བཀག་འཛིན་འབད་ཐབས་ལུ་དམིགས་ཏེ་ཨིན་ཟེར་མས། ཁྱབ་བསྒྲགས་དེ་ཡང་མི་སེར་ཚུ་གིས་མཉམ་འབྲེལ་འབད་ཐབས་ལུ་སྤེལཝ་ཨིནམ་ལས་དེ་ལུ་མ་གནས་པའི་གི་བྱ་སྤྱོད་རེ་འབད་ས་མཐོང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་དང་དེ་ལས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023ཅན་མ་དང་འཁྲིལ་ངོས་ལེན་མ་བཏུབ་བཏུབ་སྦེ་ར་འབད་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌི་ཡོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། ལས་རིམ་གཟིགས་བཞུགས་མི་ག་ར་ལུ་དབང་ཕྱུག་ཐིམ་གྱི་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རིས་ཀྱི་ལས་རིམ་ནང་ལུ་ཏེ་ང་བཅས་ར་ཕྲན་བྱོན་ར་ང་བཅས་རའི་རྒྱལ་ཁབ་ནང་ལུ་ཏེ་རྒྱལ་བརྒྱུད་ཟིན་པའི་གི་རྒྱལ་ཁབ་རྙིང་ཤོས་ཅིག་ཨིན་མི་ཏེ་ཐའི་ལེནཌ་གྱི་རྒྱལ་ཁབ་ལས་ཏེ་ཐའི་གི་མི་དབང་རྒྱལཔོ་དང་རྒྱལ་བཙུན་གཉིས་ཏེ་ང་བཅས་རའི་གི་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་མགྲོན་བརྡ་ཕུལཝ་དང་འབྲེལ་ཏེ་སྤྱི་ཟླ་འདི་གི་སྤྱི་ཚེས་25ལུ་ཏེ་གཞུང་དོན་གཟིགས་སྐོར་ནང་ལུ་བྱོན་གནང་ནི་ཨིན་ལགས། ཏེ་ཐའི་ལེནཌ་གྱི་རྒྱལ་ཁབ་འདི་ལོ་ངོ་ལེ་ཤ་ཅིག་གི་རིང་ལུ་ཏེ་རྒྱལ་བརྒྱུད་ཀྱི་རིང་ལུགས་དར་ཞིང་རྒྱས་ཡོད་པའི་གི་རྒྱལ་ཁབ་ཅིག་ཨིན་པའི་ཁར་ལུ་ཏེ་རྒྱལ་ཁབ་འདི་ནང་པ་སངས་རྒྱས་ཀྱི་བསྟན་པ་ལུ་གཙོ་བོ་བསྟེན་མི་གི་རྒྱལ་ཁབ་ཅིག་ཡང་ཨིན་ལགས། ཏེ་ད་རེས་མི་དབང་མཆོག་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་གཟིགས་སྐོར་གནང་བར་བྱོན་མི་འདི་གིས་ཏེ་རྒྱལ་ཁབ་གཉིས་ཀྱི་མཐུན་འབྲེལ་ཏེ་ཡར་དྲག་བཏང་ཚུགས་པའི་ཁར་ལུ་ལྷག་པར་དུ་རྒྱལ་ཁབ་གཉིས་ཀྱི་བར་ན་ཏེ་ནང་པའི་ཆོས་དང་གཅིག་ཁར་འབྲེལ་བ་ཡོད་པའི་གི་གནད་དོན་ཚུ་གི་ཐོག་ལུ་ལགས་ཁེ་ཕན་ཚུ་ག་དེ་སྦེ་ར་བྱུང་སོང་ནི་ཨིན་ན་གི་སྐོར་ལས་ཏེ་གཞུང་གྲྭ་ཚང་ནང་ལས་ལགས་ང་བཅས་ནཱ་ལུ་ལས་ཚོགས་དྲུང་ཆེན་ཏེ་མཆོད་རྟེན་རྡོ་རྗེ་བྱོན་ཏེ་ཡོད་ལགས། ཏེ་དྲུང་ཆེན་ལུ་ཏེ་ང་བཅས་ཀྱིས་ཞུ་བཞིན་དུ་བྱོན་གནངམ་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཐའི་ལེནཌ་རྒྱལ་ཁབ་ཀྱི་ཏེ་ནང་པའི་གི་ཆོས་ཚོགས་ཚུ་དང་ཏེ་ང་བཅས་ར་ནཱ་གཞུང་གྲྭ་ཚང་གི་འདི་གཉིས་ཀྱི་བར་ན་ལུ་འབྲེལ་བ་ཚུ་ག་དེ་སྦེ་ར་ཡོད་ག་ཨ་ནི་ཅིག་གསུང་གནང་ལགས། ཐའི་ལེནཌ་གྱི་རྒྱལ་ཁབ་དང་འབྲུག་གི་རྒྱལ་ཁབ་གཉིས་འདི་ཆོས་ལྡན་གྱི་རྒྱལ་ཁབ་ཨིན་པའི་ཁར་ལུ་དེ་ནང་ལུ་དབུ་ཁྲིད་ཡང་ཆོས་ཀྱི་རྒྱལ་པོ་གཉིས་ཨིན་པ་ལས་བརྟེན་དེ་ནང་ལུ་རྒྱལ་ཁབ་གཞན་དང་མ་འདྲ་བའི་ཁྱད་ཆོས་ཅིག་འདི་གིས་སྟོནམ་མས་ཟེར་ཞུ་ནི་ལགས། ཐའི་ལེནཌ་བཟུམ་ཅིག་འབད་ས་ཅིག་རུང་ར་ཏེ་ནང་པའི་གི་གཙུག་སྡེ་ནང་པའི་གི་སྡེ་སྦོམ་ཤོས་ཅིག་ཨིན་མི་གི་རྒྱལ་ཁབ་ཅིག་ཨིན་མས། ཏེ་འདི་ནང་ལུ་ནང་པའི་གི་གཞི་རྩ་ལྟ་བ་འདི་ཚུ་མདོ་སྡེ་སྣོད་གསུམ་ལས་འགོ་བཙུགས་ཏེ་མདོ་སྡེ་སྣོད་གསུམ་ལས་འགོ་བཙུགས་ཏེ་ནང་པའི་གི་ཁས་ལེན་དང་ལྟ་བ་འདི་ཚུ་ག་ར་ད་ལྟོ་བར་ན་ཡང་ཏེ་མ་ཉམས་པར་ཏེ་ཆོས་སྡེ་ལྟེ་བ་ནང་རྐྱངམ་ཅིག་མེན་པར་མི་སྡེ་ཚུ་གིས་ཡང་ཏེ་ད་ལག་ལེན་ཚུལ་བཞིན་དུ་འཐབ་སྡོད་མི་གི་རྒྱལ་ཁབ་ཅིག་ཨིན་མས་ཟེར་ཞུ་ནི། དེ་ཅོག་ར་འཐདཔ་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཏེ་སངས་རྒྱས་ཀྱི་བསྟན་པ་འདི་མདོ་མཚན་ཉིད་ཐེག་པའི་ལུགས་ལས་འགོ་བཟུང་སྟེ་ཏེ་གསང་སྔགས་རྡོ་རྗེ་ཐེག་པ་གི་བར་ན་ལུ་ཏེ་ཉམས་ལེན་འདི་ཚུ་ཏེ་བརྒྱུད་པ་ལས་བརྒྱུད་པ་བརྒྱུད་དེ་ཏེ་མ་ཉམས་པར་ རྒྱུན་མ་ཆད་པར་གཙང་ཞིང་གཙང་མ་སྦེ་ཏེ་ཡོད་མི་གི་རྒྱལ་ཁབ་ཅིག་ཨིན་པ་ལས་བརྟེན་ཏེ་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཆོས་ཀྱི་འབྲེལ་བ་འདི་དམ་ཟབ་སྦེ་ར་ཡོད་ཟེར་ཞུ་ནི་ལགས། དེའི་ནང་དེ་ནི་ལས་ཆོས་ཀྱི་ལྟ་བ་དང་ཉམས་ལེན་འདི་ཚུ་རྒྱལ་ཁབ་གཉིས་ཀྱི་བར་ན་ལུ་སྒྲིང་སྒྲིང་སྦེ་ར་བླམ་ལས་སློབ་མ་ལུ་བརྒྱུད་དེ་ད་ཨ་ནི་སྦེ་སྒྲིང་སྒྲིང་སྦེ་ཡོད་དགོ་མི་འདི་ཏེ་གཙོ་བོ་ར་རྒྱལ་ཁབ་གཉིས་ཀྱི་ཏེ་ཕན་ཚུན་འབྲེལ་བ་རྒྱལ་ཁབ་གཉིས་ཀྱི་ལྟ་བ་གཅིག་ཉམས་ལེན་གཅིག་སྤྱོད་པ་གཅིག་འབད་ལུ་བརྟེན་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཆོས་དང་ལམ་སྲོལ་གྱི་ཐོག་ལུ་འབད་བ་ཅིན་ཏེ་འབྲེལ་བ་དམ་ཟབ་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་མ་གཞི་གིས་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་ལགས། ཐའི་ལེནཌ་གྱི་རྒྱལ་ཁབ་འདི་ཏེ་ལོ་ངོ་ལེ་ཤ་ཅིག་གི་རྒྱལ་རྒྱུད་ཀྱིས་འཛིན་པའི་གི་རྒྱལ་ཁབ་ང་བཅས་ར་ད་འབྲུག་དང་ཅོག་ར་འཐདཔ་སྦེ་ལགས། དེའི་ནང་དུ་ནི་ལས་ནང་པའི་ཆོས་ཀྱི་ཆོས་ལུགས་འདི་གཙོ་བོ་བསྟེན་མི་གི་རྒྱལ་ཁབ་ཅིག་འབདཝ་ད་ལུ་འབྲེལ་བ་ཡོད་ཡོད་ཟེར་ནཱ་གིས་གསུངས་གནང་སྟེ་ཐའི་ལེནཌ་དང་ང་བཅས་ནཱ་གི་ད་ནང་པའི་ཆོས་ཀྱི་ཁ་ཐུག་ལས་ད་ཁྱད་པར་ཅིག་ག་དེ་སྦེ་ཡོད་ག། ཐའི་ལེནཌ་གྱི་ཆོས་སྡེ་དང་གཙུག་སྡེ་འདི་ཚུ་ནང་ལུ་ཁོང་གིས་ཁས་ལེན་པའི་སྐབས་སུ་ལུ་དེ་ནང་ལུ་ཁོང་གིས་ཁས་ག་ཅི་ནང་ལུ་ལེནམ་སྨོ་ཟེར་བ་ཅིན་དེ་ནང་ལུ་དེ་སྒང་སངས་རྒྱས་ཀྱིས་གསུངས་མི་གི་གསུང་རབ་དཔེ་འབད་བ་ཅིན་མདོ་ལང་ཀར་གཤེགས་པའི་མདོ་ལོ། དེ་ལས་དམ་ཆོས་པདྨ་དཀར་པོའི་མདོ་དེ་བཟུམ་སྦེ་ཏེ་མདོ་རྙིང་ཤོས་འདི་ཚུ་ལུ་ཁས་ལེན་གནམ་མེད་ས་མེད་ཏན་ཏན་སྦེ་སྒྲིང་སྒྲིང་སྦེ་ཁོང་གིས་ཨ་ནི་སྦེ་ཆ་འཇོག་མཛདཔ་མས་ཟེར་ཞུ་ནི་ལགས། ཏེ་ང་བཅས་འབྲུག་བཟུམ་ཅིག་འབད་བ་ཅིན་དང་པ་ཅིག་ནང་པ་སངས་རྒྱས་པའི་རྒྱལ་ཁབ། གཉིས་པ་ཅིག་ཏེ་ཐེག་པ་ཆེན་པོའི་གི་ཆོས་དང་ལམ་སྲོལ། ལྷག་པར་དུ་གསང་སྔགས་རྡོ་རྗེ་ཐེག་པའི་གི་གསང་སྔགས་རྡོ་རྗེ་ཐེག་པའི་ནང་ལུ་འབད་བ་ཅིན་གཙོ་བོ་ར་ཉམས་ལེན་འདི་གསང་སྔགས་ཏེ་ཕྱག་རྒྱ་ཏེ་ཕྱག་ལྟ་བ་སྤྱོད་པ་ཉམས་ལེན་དེ་ལས་སྒོམ་པ་འབདཝ་ད་ལུ་ཕྱག་རྒྱ་ཆེན་པོ་ག་ར་འདི་ནང་ལུ་ཡོད་པ་ལས་བརྟེན་ཏེ་སྤྱིར་བཏང་ཆོས་ཀྱི་ཉམས་ལེན་འདི་འབད་ཐངས་ཀྱིས་འབད་ས་སོ་སོ་སྦེ་འགྱོཝ་ཨིནམ་མ་གཏོགས་ཏེ་མཐར་ཐུག་ང་བཅས་ཀྱི་མཐར་ཐུག་གི་འབྲས་བུ་འདི་སངས་རྒྱས་གོ་འཕང་ཐོབ་ནི་འདི་ཨིན། ཐའི་ལེནཌ་ཀྱི་རྒྱལ་ཁབ་ནང་བཟུམ་ཅིག་འབད་ས་ཅིག་ལམ་ཆོསཔ་འབད་རུང་འདྲ། མི་སེར་སྤྱིར་བཏང་འབད་རུང་འདྲ། ཆོས་ཀྱི་རང་སོ་སོའི་ཆོས་ཀྱི་ཉམས་ལེན་དང་འབད་ཐངས་འདི་སོ་སོ་སྦེ་ཡང་སོ་སོ་སྦེ་ཡོདཔ་མ་གཏོགས་ཅིག་ཏེ་ང་བཅས་འབྲུག་ནང་བཟུམ་ཅིག་འབད་ས་ཅིག་ཐེག་པ་ཆེན་པོའི་གི་ལམ་ཉམས་སུ་ལེན་ས་འདྲ། གསང་སྔགས་རྡོ་རྗེ་ཐེག་པའི་གི་ཆོས་དང་ཉམས་ལེན་ཆོ་ག་ཕྱག་ལེན་འདི་ཚུ་ཉམས་སུ་ལེན་ཏེ་འབད་ས་ཅིག་རུང་འདྲ། ཏེ་མཐར་ཐུག་གི་འབྲས་བུ་འདི་ཏེ་གཅིག་ར་ཨིན་ཟེར། ད་ཉམས་ལེན་གྱི་ཁ་ཐུག་ལས་དཔྱད་བལྟ་བ་ཅིན་ཨ་ཙི་རེ་སོ་སོ་ཡོདཔ་མ་གཏོགས་ད་མཐར་ཐུག་ང་བཅས་ཀྱི་མཐར་ཐུག་གི་ལྟ་བ་དང་དམིགས་ཡུལ་འདི་གཅིག་ར་ཨིན་ཟེར་ཞུ་ནི་ལགས། ལགས་ལགས་ལགས། ད་ཨ་ནི་ཅིག་ལགས་ད་རྒྱལ་ཁབ་གཉིས་ཀྱི་བར་ན་ལུ་ད་ནཱ་གིས་གསུངས་དེ་སྨོ་ལགས། ད་ནང་པའི་ཆོས་ཀྱི་ཁ་ཐུག་ལས་གནམ་མེད་ས་མེད་འབྲེལ་བ་ཡོད་ཟེར་ལགས། ཏེ་ཁྱད་པར་གནམ་མེད་ས་མེད་ཅིག་མིན་འདུག་སྨོ་ལགས། ཏེ་དེ་སྦེ་འབདཝ་ད་ལུ་ད་ནང་པའི་ཆོས་དང་ལམ་སྲོལ་ལས་བརྟེན་ཏེ་ལགས་ད་ཐའི་གི་རྒྱལ་ཁབ་དང་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་བར་ན་ལུ་མི་སེར་ཚུ་གི་བར་ན་ལུ་འབྲེལ་བ་ཚུ་ག་དེ་སྦེ་ར་ཡོད་ག་ཅིག་ལགས། ནང་པའི་ཆོས་ཀྱི་ཁ་ཐུག་ལས། སྤྱིར་བཏང་རྒྱལ་ཁབ་གཉིས་ཀྱི་མཐུན་འབྲེལ་འདི་ནང་པའི་མཐུན་འབྲེལ་འདི་ཕྱི་ད་སྤྱིར་བཏང་གི་མཐུན་འབྲེལ་དམ་ཟབ་ཡོད་པའི་ཐོག་ཁར་ལུ་ཏེ་ནང་པའི་ཆོས་ཀྱི་ཁ་ཐུག་ལས་ཏེ་འབྲེལ་བ་དམ་ཟབ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ནང་པའི་གི་ཤེས་ཡོན་རྗེས་སུ་འབད་ནི་ཡང་ཏེ་ཐའི་ལེནཌ་རྒྱལ་ཁབ་ནང་ལས་ཕར་གློག་བརྙན་གྲོགས་རམ་དེ་ལས་གློག་བརྙན་གྲོགས་རམ་ཡུན་ཐུང་འབད་རུང་འདྲ་ཡུན་རིང་འབད་འདི་ནང་ལུ་ཏེ་ཁག་ཤེས་ཡོན་གོང་འཕེལ་དེ་ལས་འཛིན་སྐྱོང་དེ་ལས་དེ་དང་བསྟུན་པའི་གི་མཁས་རིག་སྦྱོང་བརྡར་ད་ཨ་ནི་ཚུ་ནང་ལུ་རྒྱལ་ཁབ་ཨ་ནི་ཚུ་ནང་ལུ་ཏེ་ཁོང་གིས་གོ་སྐབས་བྱིན་པ་ལས་བརྟེན་ཏེ་ཏེ་ཤེས་ཡོན་མཁས་རིག་རིག་རྩལ་དེ་ལས་འཛིན་སྐྱོང་ཨ་ནི་ནང་ལུ་ང་བཅས་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་རྒྱལ་ཁབ་གཉིས་ཀྱི་བར་ན་ལུ་སྲིད་ཚོགས་ནང་རྐྱངམ་ཅིག་མེན་པར་ཏེ་ཆེན་ཁ་ཏེ་ཆོས་སྡེ་དང་གཙུག་སྡེ་ནང་ལུ་ཡང་དེ་སྦེ་ར་གོ་སྐབས་འདྲན་འདྲ་སྦེ་ཐོབ་སྟེ་ཡོད། ང་བཅས་གཞུང་གྲྭ་ཚང་ཁ་ཐུག་ལས་འབད་རུང་ད་ཁོང་གིས་རྐྱངམ་ཅིག་ལུ་ཞབས་ཏོག་ང་བཅས་ཀྱིས་ལེན་སྡོད་ནི་མེན་པར་ཁྲེ་ཁྲེ་ང་བཅས་གཞུང་གྲྭ་ཚང་ཁ་ཐུག་ལས་འབད་རུང་ཕར་ཆོས་ཐོག་གི་འགོ་དཔོན་ཏེ་གཙུག་སྡེ་གི་བླ་ཆེན་ཏེ་གྲྭ་ཚང་དང་ཆོས་སྡེ་གི་གཙུག་སྡེ་གི་བླ་ཆེན་འདི་ཚུ་འབྲུག་ལུ་གདན་འདྲེན་ཞུ། ཏེ་ཁོང་ལུ་ཡང་ང་བཅས་འབྲུག་ནང་པ་ཆོས་ལྡན་གྱི་ཏེ་ནང་པ་སངས་རྒྱས་པའི་གི་སྤྱིར་བཏང་ཉམས་ལེན་དང་གསང་སྔགས་རྡོ་རྗེ་ཐེག་པའི་གི་ཉམས་ལེན་ཕྱག་རྒྱ་ཆེན་པོ་ཏེ་ཆོ་ག་ཕྱག་ལེན་འདི་ཚུ་ཏེ་ཁོང་ལུ་སྤྱན་འབུལ་ཞུ་འབདཝ་ད་ལུ་དེ་གི་ཉམས་ལེན་དང་ཏེ་ནཱ་ལས་འབད་གི་འབྲེལ་མཐུན་འདི་ཏེ་དམ་ཟབ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ལགས་ང་བཅས་ར་གི་འབྲུག་ལས་ཏེ་ད་དགེ་སློང་དང་ཨ་ནི་ཚུ་ཕར་ད་བྱོན་ཏེ་ཕར་ལས་ཀྱི་ནཱ་ལེན་ཏེ་གི་སྦེ་ཏེ་དེ་སྦེ་ཤེས་ཡོན་བརྗེ་སོར་འབད་བའི་གི་ཏེ་ལོ་རྒྱུས་སྦེ་གསུངས་དེ་སྨོ་ལགས། ད་དེ་བཟུམ་མའི་གི་ཏེ་ཕར་དང་ཚུར་སྦེ་དེ་སྦེ་བརྗེ་སོར་འབད་བའི་སྐབས་སུ་ལུ་ད་ཕན་པ་ཅིག་ག་ཅི་འདུག་ག་ལགས། ད་ཕར་ལས་བྱོན་མི་གི་ད་མཁས་དབང་དང་དགེ་སློང་ཚུ་སྨོ་ལགས། ཕར་ལས་ཤེས་ཡོན་སྦྱང་ནཱ་ལུ་ལོག་བྱོན་འབད་བའི་སྐབས་སུ་ལུ་ད་དེ་ཚུ་གིས་སྦེ་ཏེ་ང་བཅས་ར་མི་སྡེ་ལུ་ག་དེ་སྦེ་ཕན་ཐོགས་ཅིག་འདུག་ག་ཨ་ནི་ཅིག། ལགས་སོ། ད་ཐའི་ལེནཌ་རྒྱལ་ཁབ་འདི་སྤྱིར་བཏང་ནང་པ་སངས་རྒྱས་པའི་རྒྱལ་ཁབ་ཨིན་པའི་ཁར་ལུ་ད་ཐའི་གི་ཆོས་སྡེ་དང་མི་སྡེ་ནང་ལུ་ཏེ་འདུལ་བ་ ང་བཅས་འབད་བ་ཅིན་ཁྲིམས་ཨིན་མས། ཚུལ་ཁྲིམས། ཌི་སི་པི་ལིན། ཨ་ནི་ཚུལ་ཁྲིམས་གནམ་མེད་ས་མེད་གཙོ་བོ་བཏོན་མི་ཅིག་ཨིན་ཟེར་ཞུ་ནི། དཔེ་ང་ར་ལས་བལྟ་བ་ཅིན་ང་ཐའི་ལེནཌ་ལུ་ཤེས་ཡོན་སྦྱང་བའི་ལོ་བདུན་དེ་ཅིག་སྡོད་དེ། ཨ་ནི་སྐབས་སུ་ང་གིས་ཁོང་ལུ་ག་ཅི་ངལ་རངས་ཏོག་ཏོ་ཡིད་ཆེས་འདྲོངས་ཚུགས་པའི་གི་མཐོང་སྣང་ཉམས་མྱོང་བྱུང་ཡི་གོ་ཟེར་བ་ཅིན་མི་སྡེ་གི་ཆོས་སྡེ་ནང་ལུ་གུས་ཞབས་དང་ཞབས་ཏོག་རྐྱངམ་ཅིག་ཕུལ་ནི་མེན་པར་མི་སྡེ་གི་ཁ་ཐུག་ལས་འགན་ཁུར་འདྲན་འདྲ་འབག་སྟེ་ཏེ་ཕར་གྱི་རོགས་ལུ་ཆོས་སྡེ་ནང་ལུ་ཨ་ནི་སྦེ་རྒྱབ་སྐྱོར་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ཀྱི་ཉམས་མྱོང་ཐོབ་མི་འདི་ཤེས་ཡོན་ནང་རྐྱངམ་ཅིག་མེན་པར་འཛིན་སྐྱོང་ནང་ལུ་མཁས་རིག་ནང་ལུ་དེ་ལས་དེ་བཟུམ་སྦེ་མི་སེར་ཚུ་དང་འབྲེལ་བ་འཐབ་ད་ལུ་ལྷག་པར་དུ་མི་མང་ལུ་ལྷག་པར་དུ་མི་སྡེ་ནང་ལུ་སྤྱོད་ལམ་རང་རང་སོ་སོའི་སྤྱོད་ལམ་ཟབ་ཏོག་ཏོ་རང་སོའི་སྤྱོད་ལམ་བཅོ་ཁ་རྐྱབ་ནི་འདི་ཏེ་གནམ་མེད་ས་མེད་ཡོན་ཏན་ཐོབ་ཅི་ཟེར་ཞུ་ནི་ལགས། ང་བཅས་ཆོས་འབད་མི་ཅིག་འབདཝ་ལས་བརྟེན་འདི་ནང་ལུ་འདུལ་ཁྲིམས་འདུལ་བ་དང་འཁྲིལ་དགོ་པས། ཚུལ་ཁྲིམས་སྲུང་དགོ་པས། སྤྱིར་བཏང་གི་མི་བཟུམ་སྦེ་ང་བཅས་སྤྱོད་ལམ་འདི་ག་ཐོབ་གུ་ཐོབ་འབདཝ་ད་མི་བཏུབ་པས། ད་ཨ་ནི་འབདཝ་ལས་བརྟེན་ཏེ་སྤྱོད་ལམ་ཟབ་ཏོག་ཏོ་དེ་ལས་འདུལ་བ་དང་འཁྲིལ་དགོཔ་ཚུལ་ཁྲིམས་སྲུང་དགོཔ་འདི་ཚུ་ཡང་ཏེ་གཅིག་གིས་གཅིག་ང་བཅས་གནམ་མེད་ས་མེད་གཅིག་གིས་གཅིག་ལུ་ཉམས་མྱོང་བརྗེ་སོར་ཐོབ་ཅི་ཟེར་ཞུ་ནི་ལགས། ཏེ་འབྲུག་ལས་བྱོན་མི་གི་ཕར་ལུ་ཤེས་ཡོན་སྦྱང་མི་འབད་རུང་འདྲ། ཏེ་ཡུན་ཐུང་གི་སྦྱོང་བརྡར་ལས་རིམ་ནང་འབད་རུང་འདྲ། ཏེ་ཕི་ནང་ལུ་ལྷོད་ཞིནམ་ལས་ཏེ་དྲན་པ་ར་ཏེ་ཐེབས་ཅིག་ར་བཙུགས་དགོཔ་ཐོནམ་ཨིན་ཟེར་ཞུ་ནི་ལགས། ཏེ་འདི་ནང་ལྷོད་ཞིནམ་ལས་རོགས་ཐའི་ལེནཌ་བཟུམ་ཅིག་འབད་བ་ཅིན་བླམ་ཆོསཔ་ཅིག་ཏེ་གཟན་ཤམ་དམར་སེར་བཞེས་མི་ཅིག་མཐོང་པ་ཅིན་རོགས་སངས་རྒྱས་མི་ཡུལ་བྱོན་བྱོནམ་བཟུམ་མའི་གི་དད་པ་དང་དག་སྣང་སྐྱེ་མི་ཡོད། ད་ཨ་ནི་འབདཝ་ད་ལུ་ཕར་མི་སྡེ་དང་གཅིག་ཁར་འབྲེལ་བ་འཐབ་ད་ལུ་ཏེ་ང་བཅས་ལུ་དྲན་པ་དང་ཚོར་བ་ཏེ་ཐེབས་ཅིག་ར་འབྱུང་མི་ཨིན་ཟེར། ཨ་ནི་ཕར་ལས་ཉམས་མྱོང་དང་དྲན་པ་འདི་ཚུ་ཐོབ་མི་འདི་ཚུ་ནཱ་ལྷོད་སྦེ་ཏེ་ང་བཅས་ཀྱིས་ཡང་རང་གིས་རང་དྲན་པ་བཙུགས་ནི་དང་ཏེ་རང་གིས་ཡང་མར་མི་སྡེ་ནང་ལུ་རང་གི་གཙུག་སྡེ་ནང་ལུ་ཏེ་ཕན་བདེ་ལེགས་རྒྱ་ཆེན་པོ་ར་ཐོབ་པས། རང་གིས་དེ་ལས་བརྟེན་མར་ལུ་ང་བཅས་ཀྱིས་ཁྱབ་སྤེལ་འབད་ཚུགས་པས། ང་བཅས་ཤེས་ཡོན་སྤྲོད་ཚུགས་པས། ཨ་ནི་འབདཝ་ལས་བརྟེན་རྒྱལ་ཁབ་གཉིས་ཀྱི་ཆོས་འབྲེལ་གྱི་མཐུན་ལམ་འདི་ལས་བརྟེན་ཏེ་ཁེ་ཕན་འདི་ཏེ་རྒྱ་ཆེན་པོ་ར་བྱུང་སྟེ་ཡོད་ཟེར་ཞུ་ནི་ལགས། ཏེ་ད་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ནང་ཆོས་འདི་ད་མ་དར་ཁྱབ་ཡར་སོང་ནུག་པ་ལགས། ཏེ་ད་ལས་ཕར་ཡང་དེ་བ་ཡང་ལྷག་སྦེ་ད་དར་ཁྱབ་དང་གོང་འཕེལ་བཏང་ནི་གི་དོན་ལུ་ཏེ་ད་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་མཐུན་འབྲེལ་ཚུ་ག་དེ་སྦེ་ར་བཞག་དོ་ག་ཏེ་ཐབས་ཤེས་ཚུ་ག་དེ་སྦེ་བཏོན་དོ་ག་ཅིག་ལགས། ལགས་སོ་ལགས། ད་མཐུན་འབྲེལ་ཟེར་སླབ་ད་ལུ་འདི་ནང་ལུ་ལས་སྣ་ལེ་ཤ་འདུག་ལགས། ཏེ་ཆོས་འབྲེལ་གྱི་མཐུན་འབྲེལ། ཏེ་ཆོས་དང་ལམ་སྲོལ་གྱི་མཐུན་འབྲེལ། དེ་ལས་ཤེས་ཡོན་གྱི་མཐུན་འབྲེལ་ཟེར། ད་ཨ་ནི་ཁག་གསུམ་དེ་ཅིག་ཡོད་པའི་ནང་ལས་ཅིག་ཆོས་དང་ལམ་སྲོལ་གྱི་མཐུན་འབྲེལ་ཡང་དམ་ཟབ་སྦེ་བཅུག་སྟེ་འདི་ཤེས་ཡོན་གྱི་མཐུན་འབྲེལ་གྱི་ཐད་ཁར་ལུ་ཏེ་གནམ་མེད་ས་མེད་ཕན་རྒྱ་ཆེན་པོ་ར་ཐོགས་དོ་ཟེར་ཞུ་ནི་ལགས། ཏེ་ཐའི་ལེནཌ་གྱི་གཙུག་སྡེ་མ་ཧཱ་ཅུ་ལ་ལོང་ཀོན་ནང་པའི་གཙུག་སྡེ་ཁ་ཐུག་ལས་ང་བཅས་ཕར་ལུ་ང་བཅས་གཞུང་གྲྭ་ཚང་དང་དེ་ལས་གཞན་སྒེར་སྡེ་གི་ཆོས་སྡེ་ནང་ལས་ཏེ་ང་བཅས་བླམ་ཆོསཔ་འདི་ལུ་ལ་ལུ་གཙུག་ལག་གོང་མའི་ཤེས་ཡོན་སྦྱང་ནི་ལ་ལུ་མཁས་དབང་གི་ཤེས་ཡོན་སྦྱང་ནི་ཏེ་སློབ་གཉེར་གྲོགས་རམ་གནང་སྟེ་ཡོད། ཏེ་ད་རུང་ཡང་དེ་གིས་མ་དོ་བར་ཏེ་ད་རུང་མ་ཧཱ་ཅུ་ལ་ལོང་ཀོན་ནང་པའི་གཙུག་སྡེ་ཁ་ཐུག་ལས་ད་རུང་ར་ཏེ་ནངས་པ་གནངས་ཚེ་དབྱིན་ཟླ་དྲུག་པ་ཁམས་ཅིག་ཁར་ལུ་ད་རུང་ར་ཏེ་གཙུག་ལག་གོང་མའི་ཤེས་ཡོན་ནང་གཅིག་གཙུག་ལག་འོག་མའི་ཤེས་ཡོན་ནང་གཅིག་དེ་ལས་མཁས་དབང་གི་ཤེས་ཡོན་ནང་ལུ་གཅིག་འབདཝ་ད་ལུ་ད་རུང་ར་སློབ་གཉེར་གྲོགས་རམ་གསུམ་དེ་ཅིག་ཏེ་ཕར་ལུ་ཐོབ་སྦེ་བཏང་དོ་ཟེར་ཞུ་ནི་ལགས། ད་ཨ་ནི་བཟུམ་མའི་གི་སློབ་གཉེར་གྲོགས་རམ་ཐོབ་དང་གཅིག་ཁར་ལུ་ཏེ་ཤེས་ཡོན་སྦྱང་ནི་རྐྱངམ་ཅིག་ཡང་མེན་པར་ཏེ་ཕར་ལུ་གོ་སྐབས་དེ་བཟུམ་ཐོབ་ད་ལུ་ཕར་གྱི་ཐའི་ལེནཌ་གྱི་མི་སྡེ་ཚུ་དང་གཅིག་ཁར་འབྲེལ་བ་འཐབ། མཁས་རིག་རྣམ་པ་སྣ་ཚོགས་སྦྱང་། དེ་ལས་ཤེས་ཡོན་ཡང་སྦྱང་དགོཔ་དེ་ཁག་ཆེ། ཤེས་ཡོན་སྦྱངམ་དང་གཅིག་ཁར་ལུ་དེ་ལས་ཕར་ཐའི་གི་ཆོས་དང་ལམ་སྲོལ་ཐའི་གི་མི་སྡེ་ཚོགས་ཆུང་དེ་ཚུ་ཚོགས་ཆུང་དང་དེ་ལས་མི་སྡེ་ནང་ལུ་འབྲེལ་བ་འཐབ་ཐངས་དེ་ཚུ་ང་བཅས་ཀྱིས་ཨ་ནེ་སྦེ་ཏེ་ཤེས་ཡོན་ནང་རྐྱངམ་ཅིག་མེན་པར་ཏེ་ཉམས་མྱོང་དང་ཏེ་གོམས་འདྲིས་དེ་ནང་ལུ་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་རིང་ནང་ལུ་ཏེ་ཐའི་གི་ནང་པའི་གཙུག་སྡེ་ཁ་ཐུག་ལས་ཏེ་ཕར་ཐའི་གི་གཙུག་སྡེ་ཁག་ལེ་ཤ་གི་ཁ་ཐུག་ལས་ང་བཅས་བླམ་ཆོསཔ་དེ་ཚུ་ཕར་འགྱོཝ་ད་ལུ་ཁོང་གིས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་ཡོད། ལྷག་པར་དུ་ཤེས་ཡོན་དང་ནང་ཆོས་ཉམས་ལེན་དུ་ཏེ་འདི་ནང་ལུ་ཏེ་འབྲེལ་མཐུན་དེ་ཚུ་ཏེ་དམ་ཟབ་སྦེ་ར་ཡོད། དེའི་ནང་དེ་ནང་ལས་ད་རེས་མི་དབང་རྒྱལཔོ་དང་རྒྱལ་བཙུན་ཏེ་འབྲུག་ལུ་བྱོན་པའི་ཤུལ་ལས་འདི་ད་ཨ་ནི་བཟུམ་མའི་གི་བརྗེ་སོར་གྱི་ཏེ་ལས་སྣ་དང་ཏེ་ཧེང་སྐལ་ཏེ་དམ་ཟབ་དང་སྒྲིང་སྒྲིང་ཏེ་འགྱོ་ཚུགས་པའི་རེ་བ་འདི་ཏེ་ག་ར་གིས་དེ་སྦེ་ར་བསྐྱེདཔ་མས། ཏེ་ང་བཅས་ཀྱིས་དེ་སྦེ་ར་ས་བླངས་ཏེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་ནཱ་དྲུང་ཆེན་གྱིས་གསུངས་དོ་བཟུམ་སྦེ་ལགས། ད་ང་བཅས་ར་ཐའི་དང་ང་བཅས་ར་འབྲུག་རྒྱལ་ཁབ་ཀྱི་བར་ན་ལུ་སྨོ་ལགས། སྲིད་ཀྱི་ཐད་ཁར་ལུ་རྐྱངམ་ཅིག་མེན་པར་ཞིནམ་ད་ལུ་ནང་པའི་ཆོས་ཀྱི་ཁ་ཐུག་ལས་ཏེ་གནམ་མེད་ས་མེད་འབྲེལ་བ་ཡོདཔ་ཨིན་པས་སྨོ་ལགས། ཏེ་ད་ཅི་ནཱ་གིས་གསུངས་ཏེ་ཏེ་སྔར་བ་ཡང་ལྷགཔ་སྦེ་ཏེ་ཡར་རྒྱས་གཏང་ནི་གི་དོན་ལུ་ཏེ་འཆར་གཞི་ཚུ་ཡང་ཏེ་ཧེ་མ་ལས་བརྩམས་སྦེ་འདུག། ཏེ་ད་ལས་ཕར་ཏེ་ཡར་རྒྱས་གཏང་ནི་གི་འཆར་གཞི་ལེ་ཤ་ཡོདཔ་ཨིན་པས་སྨོ་ལགས། ཏེ་ད་དུས་ཅི་འབད་བའི་སྒང་ལས་ཏེ་རོགས་ཕར་ལས་ཀྱི་ཏེ་མི་དབང་རྒྱལཔོ་དང་རྒྱལ་བཙུན་ནཱ་བྱོན་འབདཝ་ད་ལུ་ཏེ་ཧེང་སྐལ་ར་ཏེ་ནཱ་ལུ་ཡར་འདྲེན་འགྱོ་ནི་གི་གོ་སྐབས་སྦོམ་འདུག་པ་ལགས། ཏེ་ང་བཅས་ར་གི་ད་ནཱ་གི་འབྲུག་རྒྱལ་ཁབ་ཀྱི་ད་ནང་པའི་ཆོས་དང་འབྲེལ་བའི་གི་ད་ལྷ་ཁང་དང་དགོན་སྡེ་སྨོ་ལགས། དེ་བཟུམ་སྦེ་ཕར་ལུ་ཐའི་ལུ་གཞི་བཙུགས་འབད་དེ་ཡོད་ག་ཟེར་ལགས། ཏེ་ཕར་གྱི་ཏེ་ང་བཅས་ར་ནཱ་ལུ་ག་དེ་སྦེ་ཡོད་ག་ཅིག་ལགས། ནཱ་གིས་གསུངས་དོ་བཟུམ་སྦེ་ཨིན། ཐའི་ལེནཌ་དང་འབྲུག་རྒྱལ་ཁབ་འདི་སྲིད་ཚོགས་ཀྱི་ཁ་ཐུག་ལས་འབད་བ་ཅིན་རུང་ཏེ་མཐུན་ལམ་ཟབ་ཏོག་ཏོ་སྦེ་མཐུན་ལམ་དམ་ཟབ་སྦེ་ཧེ་མ་ལས་བཙུགས་ཚར་ནུག། འདི་དང་གཅིག་ཁར་ལུ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབད་རུང་ཏེ་མཐུན་ལམ་ཧེ་མ་ལས་ར་དམ་ཟབ་ཡོད་པའི་ཐོག་ཁར་ལུ་ད་རེས་ཐའི་གི་མི་དབང་རྒྱལཔོ་དང་རྒྱལ་བཙུན་བྱོན་པའི་གི་མཐའ་མ་ལུ་འདི་ཏེ་མཐུན་ལམ་ཧེ་མ་བ་ལྷགཔ་སྦེ་སྒྲིང་སྒྲིང་སྦེ་ཏེ་འགྱོ་ཚུགས་ནི་གི་རེ་བ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་སྤྱིར་བཏང་དང་ལྷག་པར་དུ་ང་བཅས་ཆོས་སྡེ་དང་གཙུག་སྡེ་ནང་ལས་ཕར་གཙུག་སྡེ་ནང་ལས་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི། ཏེ་འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཆོས་དང་ལམ་སྲོལ་སྤེལ་དགོ་པ་ཅིན་ཆོས་དང་ལམ་སྲོལ་དེ་ལས་ནང་པའི་ཆོས་ཀྱི་བགྲོ་གླེང་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ཕན་ཚུན་གྱི་འབྲེལ་བ་འདི་དམ་ཟབ་སྒྲིང་སྒྲིང་སྦེ་གཞི་བཙུགས་དགོ་པ་ཅིན་ཏེ་ལྟེ་བ་ཅིག་འདི་དགོཔ་ཁག་ཆེ་ལགས། ལགས། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་སྤྱིར་བཏང་ཁྲེ་ཁྲེ་སྤྱིར་བཏང་ཕན་ཚུན་གྱི་འགྲན་ཟླ་ཕུལ་བཞིན་དུ་འབྲུག་པའི་གི་བླམ་ཆོསཔ་ཡང་འབྲུག་པའི་གི་ཆོས་སྡེ་གི་ཁག་གི་འགོ་ཁྲིདཔ་དང་སློབ་དཔོན་འདི་ཚུ་ཐའི་ལེནཌ་རྒྱལ་ཁབ་ནང་ལུ་བདུན་ཕྲག་ཁ་སྐོང་རེ་འགྱོ། བདུན་ཕྲག་ལས་ཅིག་ཕར་ལུ་དེ་སྦེ་བཞུགས་ཏེ་ཏེ་ཆོས་དང་ཉམས་ལེན་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་བརྗེ་སོར་འབདཝ་མ་གཏོགས་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་ད་ལྟོ་ཏེ་ལྟེ་བ་ཅིག་གཞི་བཙུགས་འབད་མ་ཚུགས་པར་ཡོད་ཟེར་ཞུ་ནི། ལགས། ད་ད་རེས་ཐའི་ལེནཌ་གྱི་རྒྱལཔོ་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་ཏེ་ང་བཅས་ཀྱི་ཧེ་མ་འཆར་གཞི་ཡོད་མི་འདི་ཏེ་འཆར་གཞི་ཡོད་མི་འདི་ད་ལས་ཕར་འབྲུག་རྒྱལ་ཁབ་ཀྱི་ཆོས་དང་ལམ་སྲོལ་ཏེ་ཕར་ཐའི་ལེནཌ་ལུ་ཁྱབ་སྤེལ་བཏང་ནི། དེ་ལས་འདི་ནང་ལུ་ཐའི་ལེནཌ་ལུ་ཐའི་གི་མི་ལུ་རྐྱངམ་ཅིག་མེན་པར་ང་བཅས་འབྲུག་ཨ་ལོ་ན་གཞོན་ཤེས་ཡོན་སྦྱང་མི་སྟོང་ཕྲག་ལས་བཅད་དེ་འདུག་ལགས། ཨ་ནི་འདི་ཚུ་ལས་ཁོང་ལུ་ཏེ་འབྲུག་ལུ་མ་འོངས་པའི་སྒང་ལས་ང་བཅས་འབྲུག་པའི་ཆོས་དང་ལམ་སྲོལ་འདི་ཚུ་ཁོང་གིས་ཡང་ཁོང་ལུ་ཏེ་མི་ཉམས་པ་གོང་འཕེལ་ཡང་ཉམས་ཏེ་ཡོད་མི་འདི་ཉམས་ཏེ་ཡོད་པ་ཅིན་ཉམས་པ་སོར་ཆུད་བཏང་ནི་གི་ཐབས་ལམ་འདི་ཨ་ནི་ལྟེ་བ་འདི་ལས་འགྲིག་ཚུགས་པས་པ། ལགས། ད་ཨ་ནི་འབདཝ་ལས་བརྟེན་ད་ད་རེས་ཐའི་གི་མི་དབང་འབྲུག་གི་མི་དབང་མངའ་བདག་རྒྱལཔོ་ནཱ་བྱོན་པའི་གི་བྱོན་པའི་ལས་བྱོན་ཞིནམ་ལས་ཏེ་ང་བཅས་གཞུང་གྲྭ་ཚང་གི་ཏེ་ཐབས་ལམ་གྱི་འཆར་གཞི་འདི་ཚུ་ཧེང་སྐལ་ར་སྒྲིང་སྒྲིང་བཟོ་ཞིནམ་ལས་ཏེ་གཞུང་གྲྭ་ཚང་གི་ཁ་ཐུག་ལས་ཕར་ཐའི་ལེནཌ་ལུ་ལྟེ་བ་ཅིག་གཞི་བཙུགས་འབད། ལྟེ་བ་དེ་ལས་འབྲུག་རྒྱལ་ཁབ་ཀྱི་ཆོས་དང་ལམ་སྲོལ་ལྷག་པར་དུ་གསང་སྔགས་རྡོ་རྗེ་ཐེག་པའི་གི་ཉམས་ལེན་འདི་ཚུ་ད་ཐའི་ལེནཌ་གྱི་རོགས་སྤྲོ་བ་དང་དང་འདོད་ཡོད་མི་འདི་ཚུ་ལུ་ང་བཅས་ཀྱིས་ངོ་སྤྲོད་དང་ཁྱབ་སྤེལ། དེའི་ནང་དེ་ནང་ལས་ལྟེ་བ་དེ་ལས་ང་བཅས་འབྲུག་མི་ཤེས་ཡོན་སྦྱང་སྡོད་མི་འདི་ཚུ་ལུ་ཏེ་ནང་ཆོས་དང་འབྲེལ་བའི་གོམས་འདྲིས་དེ་ལས་ཆོས་དང་ལམ་སྲོལ་སྤེལ་ནི་གི་ཏེ་ཐབས་ལམ་འདི་དེ་ལས་བརྟེན་ཏེ་འགྲིག་ནི་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ནཱ་ལས་ཕར་གཞུང་གྲྭ་ཚང་གི་ཏེ་འཆར་གཞི་དང་ལས་སྣ་ཏེ་ལས་འགུལ་འདི་ཚུ་ལུ་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་རེ་བ་ཡོད་ཟེར་ཞུ་ནི། ལགས་ལགས། ཏེ་རྒྱལ་ཁབ་གཉིས་ཀྱི་བར་ན་ལུ་ཡང་ཏེ་ཧེ་མ་བ་ཡང་ལྷགཔ་སྦེ་ལགས། ནང་ཆོས་ཀྱི་འབྲེལ་བ་ཧེ་མ་ལས་འདུག། ཏེ་ད་ལས་ཕར་ཏེ་དེ་བ་ཡང་ལྷགཔ་སྦེ་ཏེ་གོང་འཕེལ་བཏང་ནི་གི་གོ་སྐབས་སྦོམ་ཨིན་པས། ཏེ་འཆར་གཞི་འདི་ཚུ་ག་ར་ལེགས་ཤོམ་སྦེ་འགྱོ་བཅུག་ཟེར་བའི་གི་རེ་བ་དང་སྨོན་ལམ་ཨིན་ལགས། ཏེ་ལགས་ལགས། དྲུང་ཆེན་ཏེ་ད་ཅི་ད་གོང་ལུ་ཞུ་དོ་བཟུམ་སྦེ་ར་ལགས། དུས་ཚོད་བཏོན་ཏེ་གི་སྦེ་བྱོན་གནང་མི་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ་ལགས། ད་རེས་ང་བཅས་འབྲུག་མི་ག་ར་གི་ཁ་ཐུག་ལས་ཏེ་ཐའི་གི་མི་དབང་རྒྱལཔོ་དང་རྒྱལ་བཙུན་ཏེ་འབྲུག་ལུ་བྱོནམ་དང་གཅིག་ཁར་ལུ་ང་བཅས་ཀྱིས་ག་ར་གིས་ཏེ་དགའ་བ་སྒོམ། ཏེ་དགའ་བ་དང་རང་གི་རང་རང་སོ་སོ་གི་དད་པ་དམིགས་ཀྱི་གི་ཐོག་ལས་དགའ་བ་སྒོམ་སྟེ་ཏེ་མི་དབང་ང་བཅས་སྤྱིར་བཏང་འབྲུག་རྒྱལ་ཁབ་དང་ཐའི་ལེནཌ་བར་ན་གི་ཏེ་ཕན་མཐུན་ལམ་མཐུན་འབྲེལ་འདི་ཏེ་རྩ་བརྟན་བཏང་ཐབས་དང་ལྷག་པར་དུ་ཏེ་མི་དབང་རྒྱལཔོ་དང་རྒྱལ་བཙུན་མི་དབང་རྒྱལཔོ་དང་རྒྱལ་བཙུན་རྣམ་གཉིས་ཀྱི་ཏེ་སྐུ་ཚེ་ཞབས་པད་བརྟན། དེ་ལས་མཛད་པ་འཕྲིན་ལས་རྒྱས། དེ་ལས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་འབྱུང་ནི་གི་ཕྱིར་དུ་ལུ་ཏེ་ང་བཅས་ཀྱིས་ག་ར་གིས་ཏེ་དགའ་དགའ་སྤྲོ་སྤྲོ་སྦེ་ཏེ་དགའ་དགའ་སྤྲོ་སྤྲོ་སྦེ་ཡིད་ཆེས་དང་ཏེ་དགའ་བ་སྒོམ་གྱི་ཐོག་ལས་ད་རེས་ཏེ་དེ་སྦེ་མཛད་གནང་། ད་རེས་རྒྱལ་རབས་ནང་ཚུད་མི་གི་ཐའི་གི་མི་དབང་རྒྱལཔོ་དང་རྒྱལ་བཙུན་བྱོནམ་དང་གཅིག་ཁར་ལུ་ཏེ་ང་བཅས་ཀྱིས་དགའ་བ་སྒོམ་དགོཔ་འདི་དགའ་བ་སྒོམ་འདི་སྒོམ་ཞིནམ་ལས་ཏེ་ནཱ་ལས་ཕར་གྱི་ཏེ་མཐུན་ལམ་འདི་ང་བཅས་ཀྱིས་ཏེ་ནཱ་ལས་ཕར་ ཏེ་རྩ་བརྟན་བཟོ་ནི་འདི་ལུ་ང་བཅས་ལུ་འགན་ཁུར་ཕོག་པས། དེ་འབདཝ་ལས་བརྟེན་ཏེ་ག་ར་གིས་ཏེ་དེ་སྦེ་མཛད་གནང་ཟེར་ཏེ་ང་རའི་ཁ་ཐུག་ལས་གསོལ་འདེབས་ཞུ་ཡི་ལགས། ལགས་ལགས། ཏེ་ད་རིས་ང་བཅས་ལགས་ད་ཐའི་དང་ང་བཅས་ཀྱི་འབྲུག་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ལམ་སྲོལ་དང་ཆོས་དང་ལམ་སྲོལ་དང་འབྲེལ་བའི་གི་མཐུན་ལམ་ཚུ་ག་དེ་སྦེ་ཡོད་ག་དེ་ཚུ་གི་སྐོར་ལས་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ལགས། ཏེ་ལས་རིམ་གཟིགས་གནང་མི་ལུ་ཏེ་ག་ཅི་དེ་ཅིག་བཀའ་དྲིན་ཆེ་ལགས། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་ཆ་འོག་གིས་སྤྱི་ཟླ་བཞི་པའི་གི་སྤྱི་ཚེས་25ལས་28ཚུན་ཐའི་རྒྱལ་ཁབ་ཀྱི་རྒྱལཔོ་དང་བཙུནམོ་མཆོག་འབྲུག་རྒྱལ་ཁབ་ནང་ལུ་གཞུང་འབྲེལ་གཟིགས་སྐོར་གྱི་དོན་ལུ་བྱོན་ནི་དང་འབྲེལ་སྣུམ་འཁོར་བརྒྱུད་འབྲེལ་གྱི་སྐོར་ལས་གསལ་བསྒྲགས་འབདཝ་ཨིན། ཏེ་དེ་ཡང་སྤྱི་ཟླ་བཞི་པའི་གི་སྤྱི་ཚེས་25དྲོ་པ་ཆུ་ཚོད་8ལས་11ཚུན་ཐིམ་ཕུག་དང་སྤ་རོ་གི་གཞུང་ལམ་དང་སྣུམ་འཁོར་གྱི་རིགས་ག་ཅི་ཡང་བརྒྱུད་འབྲེལ་འཐབ་མི་ཆོག་ཟེར་ཨིནམ་ད་དྲོ་པ་ཆུ་ཚོད་11ལས་ཉིནམ་ཆུ་ཚོད་1ཚུན་ཨེགསི་པི་རེསི་ཝེ་ནང་ལས་ཡང་ཏེ་བརྒྱུད་འབྲེལ་བཀག་ཆ་སྦེ་བཞག་འོང་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་བཞི་པའི་སྤྱི་ཚེས་24གི་ཕྱི་རུ་ལས་སྤྱི་ཚེས་25གི་ཉིནམ་ཆུ་ཚོད་1ཚུན་ནོར་འཛིན་ལམ་ཡང་སྒོ་བསྡམས་བཞག་ནི་ཟེར་ཨིནམ་ད་ཆུ་བ་ཆུ་རའུནཌ་ཨེ་བའུཊ་ལས་ཧོ་ཊེལ་པདྨ་བཀོད་ཀྱི་ལམ་དེ་སྤྱི་ཟླ་བཞི་པའི་སྤྱི་ཚེས་25ལས་28ཚུན་བརྒྱུད་འབྲེལ་འཐབ་མ་བཅུག་པར་བཞག་ནི་ཟེར་ཨིན་མས། ཏེ་སྤྱི་ཟླ་བཞི་པའི་གི་སྤྱི་ཚེས་28ལུ་ད་རུང་ཐིམ་ཕུག་དང་སྤ་རོ་གི་གཞུང་ལམ་དང་དྲོ་པ་ཆུ་ཚོད་10ཐམ་དང་ཕྱེད་ལས་ཉིནམ་ཆུ་ཚོད་1ཚུན་བརྒྱུད་འབྲེལ་འཐབ་མི་བཅུག་ནི་དང་དེའི་ཚེ་ཨེགསི་པི་རེསི་ཝེ་ལས་ཡང་དྲོ་པ་ཆུ་ཚོད་10ཐམ་དང་ཕྱེད་ལས་ཆུ་ཚོད་11དང་ཕྱེད་ཚུན་བརྒྱུད་འབྲེལ་འཐབ་མི་བཅུག་ཟེར་ཨིན་མས། དེ་མ་ཚད་སྤྱི་ཟླ་བཞི་པའི་གི་སྤྱི་ཚེས་25ལས་28ཚུན་ཁྲོམ་ནང་འཁོད་དང་གཞན་མི་འཁོར་ལམ་ཚུ་ནང་ལུ་སྣུམ་འཁོར་བརྒྱུད་འབྲེལ་ལུ་དུམ་གྲ་རེ་སྟབས་མ་བདེཝ་ཐོན་སྲིད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་གི་ལས་འཆར་དང་བསྟུན་ཏེ་གིས་སྔོན་མ་ལས་བཅའ་སྒྲིག་འབད་དེ་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534དང་1010གྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ཏེ་ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གི་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོད་པ་ལགས། དེ་ལས་ཨ་ལུ་འདི་ཚུ་གི་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལས་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་སྦྱོང་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་ཡང་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས་པ། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནགས་ཚལ་ཐོན་སྐྱེད་འཆར་གཞི་དང་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་17ལས་29ཚུན་ར་རོ་དང་གཞན་ཕྱགས་སྙིགས་ཀྱི་རིགས་ཚུ་མེ་བཏང་མི་ཆོག་ཟེར་མས། དེ་སྦེ་དམ་འཛིན་འབད་དགོ་མི་དེ་ཡང་རྒྱལ་ཁབ་ནང་ལུ་རླུང་མ་རང་བཞིན་དང་ལྡན་པའི་བཟོ་ཐབས་ལུ་དང་ནགས་ཚལ་མེ་རྐྱེན་ལ་སོགས་པ་བཀག་འཛིན་འབད་ཐབས་ལུ་དམིགས་ཏེ་ཨིན་ཟེར་མས། ཁྱབ་བསྒྲགས་དེ་ཡང་མི་སེར་ཚུ་གིས་མཉམ་འབྲེལ་འབད་ཐབས་ལུ་སྤེལཝ་ཨིནམ་ལས་དེ་ལུ་མ་གནས་པའི་གི་བྱ་སྤྱོད་རེ་འབད་ས་མཐོང་པ་ཅིན་རྒྱལ་ཁབ་ཀྱི་ཁྲིམས་ལུགས་དང་དེ་ལས་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་2023ཅན་མ་དང་འཁྲིལ་ངོས་ལེན་མ་བཏུབ་བཏུབ་སྦེ་ར་འབད་ནི་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་གི་སྒྲིང་ཁྱིམ་ནང་ལུ་ཨེ་ལུ་མི་ནི་ཡམ་པར་ཊི་ཤཱན་ཝོལ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྐང་ཁྲི་ཚུ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.bbs.bt ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་6་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་ མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་བལ་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། A very good evening. You're watching BBS News with me, Tandin Phuntsho. In the headlines, mobile data rates to drop by 50% for Bhutan Telecom users from July. Country's debt burden eases as GDP ratio drops. And 10 schools to launch inclusive sports as Bhutan's first unified champion schools. After much anticipation, mobile data charges will finally become cheaper by 50% starting July. According to the GovTech agency, the reduction will apply exclusively to Bhutan Telecom's mobile data packages, particularly the most commonly used prepaid plans priced between 99 and 499 ngultrum. However, this reduction will not extend to other services such as home broadband and leased lines at this stage. It is not yet clear whether the change will involve lowering the price or increasing the volume of data offered in each package. Bhutan Telecom officials said they have to discuss with the board on the matter. BBS contacted TashiCell, but they said they have not received any instructions from the government yet. Preparations are underway to ensure a smooth and timely implementation. Additionally, Bhutan Telecom has been asked to upgrade and optimize their network to ensure quality so that the reduction in price does not compromise the quality or speed of service. The initiative is expected to significantly benefit students, low-income families, and individuals who rely heavily on mobile data. While the price reduction may initially reduce operators' revenue, It is anticipated that these losses will be offset by increased data consumption, improved operational and network efficiency. To further support telecom operators, the government is also exploring complementary policies, including the promotion of fiber to the home technology to provide high-speed internet access and the reduction of international bandwidth costs. The Bhutan Infocomm and Media Authority, as the regulator, also played a crucial part in reviewing the proposed tariffs, ensuring that they meet regulatory standards and make the tariff reduction both feasible and sustainable. During the election period, the government pledged to reduce telecom charges, particularly data charges, by 50% or align them with rates in India. Following this pledge, on July 13 last year, the Prime Minister issued an executive order instructing the GovTech agency, BICMA, all telecom operators, and internet service providers to develop a strategy to implement the reduction by August 2024. The government's initiative to reduce data charges by 50% marks a significant step towards achieving digital inclusivity and accelerating national digital transformation. With camera person Chimi Rinzin, this is Sonam Yuden for BBS News. A new locally built smart system is set to change how traffic is tracked. Under the Safe City project, the Druk Holding and Investments, DHI, and the police have collaborated to develop the automatic number plate recognition system. This is an artificial intelligence or AI-based system which has the ability to detect vehicle number plates in real time. The system has been developed fully by a local team under DHI for the police. The system uses specialized cameras and software to detect and process number plates in real time when vehicles pass through camera checkpoints. The primary goal is to enhance public safety. There is a lot of infrastructure that RBP has really responsibly invested in. Sometimes finding the right license plates is a little difficult. We're able to do this at much more cost effectively than external solutions and all. The system can also send instant alerts when blacklisted vehicles pass through checkpoints. For instance, if a car is lost, police will blacklist it, and when it cross checkpoints, the system will automatically alert the police. The more of our camera solutions are placed around the area, it'll be easier for them to pinpoint the location of that vehicle. And the other really cool thing about this is that this technology, computer vision, can actually also start going into individual recognition and everything. The system is also equipped with infrared illumination for better nighttime recognition. According to the police, it will also help in analyzing traffic flow patterns. This is expected to enhance urban planning and safety initiatives. As part of the project's initial phase, the AI-enabled cameras will be installed in Gelephu, Sarpang, and Thimphu. This system marks a major leap in smart policing, paving the way for safer and more efficient traffic management. For Kezang Chophel, Singye Dema, BBS News. Marking a milestone in Bhutan's aviation sector, the country's first ever private helicopter company, called the Heli Bhutan, inaugurated its aircraft in Thimphu. The H125 helicopter is set to take to the skies next month. The company's helipad and its head office are located at Ramtokto in Thimphu. This is the H125 helicopter, which is a versatile high-altitude aircraft made in France. It can accommodate up to six passengers. The company will soon be providing services such as scenic tours, passenger transportation, and rescue operation, among others. The single-engine light utility helicopter, worth around 350 million ngultrum, arrived in the country in March. As the country's first private helicopter service provider, the company remains optimistic that people will use its services and that the venture will be sustainable. ད་ང་རའི་གི་བསམ་འཆར་འབད་བ་ཅིན་གནམ་གྲུ་གི་ཞབས་ཕྱོགས་འདི་ད། In my opinion, there are tourists and hoteliers who are interested in availing helicopter services, so we are really looking forward to it. སྦོམ་བསྐྱེད་དེ་ཡོད་ཟེར་ཞུ་ནི་ལགས། Heli Bhutan is a foreign direct investment company founded by a Bhutanese man partnering with three foreign investors from the United States, Germany, and Canada. Foreign shareholders contributed 70% of the funding. Currently, the company has two pilots, one Bhutanese and one expatriate, along with a team of around 20 people. For now, the company has only one helicopter. We have plans to expand our fleet with another helicopter as soon as possible. Our goal was not just to enter the market, but to create a meaningful impact on Bhutan's tourism, support national development, and contribute to the Gelephu Mindfulness City project. Heli Bhutan said that the rate is $3,000 per hour for dollar-paying tourists, while the rate for regional and local tourists has not yet been decided. With this, Bhutan now has three helicopters. The Bhutan Civil Aviation Authority awarded the air operator certificate today, adding another bird to the skies. Kinzang Lhaden, BBS News. Bhutan's debt to GDP ratio stayed at 93% in the first two quarters of the 2024-2025 financial year, down from about 100% in the previous financial year. This means the size of Bhutan's economy compared to its debt has slightly improved. By February, external debt was around 279 billion ngultrum. While still high, the drop suggests better economic and fiscal management. For the first time since at least the 2013-2014 financial year, the oldest available data on the Royal Monetary Authority or RMA's website, Bhutan's debt burden has fallen below the size of its economy. This was reflected in RMA's latest monthly statistical bulletin. In simple terms, a debt to GDP ratio over 100% is like someone owing more money than they earn in a year. It raises the risk of financial stress, such as struggling to repay loans or having to borrow even more. A major reason for Bhutan's high external debt is its investment in hydropower, supported by loans from India. In fact, around 68% of Bhutan's external debt is in Indian rupees. These projects, while expensive upfront, are long-term investments that generate revenue through electricity exports and domestic sales. This improved debt ratio comes with almost 5% economic growth in 2023. Key contributors to this growth include construction, trade, and public administration. The increase in GDP contributed to the improved ratio. Meanwhile, in the second quarter of this financial year, Bhutan spent almost 17 billion ngultrum more on imports and overseas payments than it earned from exports, resulting in a trade deficit. This gap highlights the country's continued reliance on foreign goods and services, which can strain the economy if not balanced by sufficient exports or inflows. However, despite the trade deficit, Bhutan's foreign currency reserve rose slightly to around 860 million US dollars in February this year, a positive sign for the country's ability to manage external debt and navigate global economic uncertainties. With camera person Phuntsho Wangdi, Karma Samten Wangda, BBS News. Every year, artisans submit their best work of art for the National Design and Art Competition. Nearly 90 artisans competed in this year's edition, a slight increase from last year. The annual competition is held under the royal patronage of Her Majesty Queen Mother Sangye Choden Wangchuck. It is to safeguard and promote the country's unique cultural heritage through a competitive platform that recognizes and rewards the finest artisans from across the country. Her Royal Highness Princess Yupelma Choden Wangchuck graced the 23rd edition of the National Design and Art Competition at the Royal Textile Academy. The participants competed in six different categories of weaving gho and kira, embroidery, traditional painting, sculpture, and wood carving. A panel of seven expert judges for each category evaluated the entries last week before winners were formally announced today. I'm very grateful to the Royal Textile Academy for creating such opportunities for weavers like us. I look forward to participating again in the future and doing even better. ཨ་ནི་བཟུམ་གྱི་བཅའ་མར་གཏོགས་སྦེ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་སྔར་སྲོལ་ལམ་ལུགས། By participating in competitions like this, we help preserve our culture and traditions. It also allows us to proudly showcase our unique culture to tourists. ཏེ་ཨ་ནི་བཟུམ་ཨིན་ཟེར་ང་བཅས་ཡང་དཔའ་ཉམས་ཁོང་སྟོན་ཚུགས་པས་ལགས། Beyond the individual stories of triumph, the competition plays a crucial role in preserving Bhutanese heritage. We will hold this exhibition for 2 to 3 weeks, where the artisan can showcase their talent as well as sell their product. The top three winners in all categories were awarded cash prizes of 120,000 ngultrum, 65,000 ngultrum and 32,500 ngultrum respectively. Her Royal Highness also awarded a special certificate of Master Artisan to the winners. The exhibition will be open to the public until the 10th of May. For Kinley Pida, Phup Khyim, BBS News. A group of youth in Samdrup Jongkhar's Seti Gewog are now well equipped with skills to boost food production and start businesses independently. They have undergone a 12-day hands-on training on integrated agribusiness creation to enhance rural livelihoods. Over the past 12 days, around 30 youth in Serthi Gewog took part in hands-on training aimed at building sustainable livelihoods and promoting income-generating opportunities. The training covered post-harvest techniques such as food preservation using local produce. Participants also learned how to cultivate oyster and shiitake mushrooms. The training concluded yesterday with a business boot camp where participants developed startup ideas, built prototypes, and explored entrepreneurship as a means of transforming rural communities. ནཱ་གསེར་ཐིག་རྒེད་འོག་གི་དཔལ་འབྱོར་གནས་སྟངས་འདི་ཡར་དྲག་བཏང་ནི་དོན་ལུ་ཨིན་ཟེར་ཞུ་ནི། ད་ཨ་ནི་དཔལ་འབྱོར་གནས་སྟངས་འདི་ཡང་ད་ཨ་ནི་གི This training was aimed at improving livelihoods in Serthi Gewog. We provided both practical skills and hands-on training. Now, participants will set up small-scale farms which will contribute to local livelihoods. Five different agencies collaborated to make this training possible. གཙོ་བོ་སྦེ་ང་བཅས་ལས་སྡེ་ལྔ་དེམ་ཅིག་གཅིག་ཁར་འཛོམས་ཐོག་ལས་སྦེ་ལས་རིམ་འདི་བརྩམས་བརྩམསཔ་ཨིན་ཟེར་ཞུ་ནི་ཨིན། Samdrup Jongkhar District Administration, in collaboration with the Ministry of Industry, Commerce and Employment, the Ministry of Agriculture and Livestock, and the Serthi Gewog Administration, organized the training. Most of the participants said the training has opened their eyes to new possibilities. They added the experience helped them see the potential for self-employment within their own communities. པོ་པོ་ཟལ་སླབ་མི་སྨོ་ལགས། ད་ང་བཅས་ཀྱིས་ཕར་སྨོ་བིཛ་ནེསི་སི་ཊཱཊ་འབད། I've learned how to prepare a business proposal. While I may not start a business right away, I won't let this training go to waste. I plan to use what I've learned in the future. ཤུལ་མ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། སྦྱོང་བརྡར་འདི་འབད་ཞིནམ་ལས་ཧེ་མ་མེད་མི་གི་སྤོབས། I lacked confidence before, but now I feel empowered to start a business. A government job isn't the only path after studying. If we plan well, we can succeed in business too. ཨ་ནི་གིས་རང་མགོ་རང་འདྲོངས་འབད་ཚུགས་ནི་མས་ཟེར་ནི། ཅེས་སོ་ནམ་པ་ཉམ་ཆུང་ས་ཀ་ཀ་གི་གུ་ནང་སྡོད་མི་གི་ལཱ་ཅིག་ཨིན་མས། ཏེ་ཚོང་ག་ This training has really helped those of us living in rural areas. I gained financial literacy and learned the steps to take before starting a business. I have always wanted to start a mushroom farm but lacked funding. Now I have formed a group and am ready to begin. ཐད་རི་བ་རི་འགོ་བཙུགས་ནི་སྦེ་ང་གིས་ཨེ་ཀའུན་ཊེནཊ་ཅིག་བཟོ་གུ་རུབ་ཅིག་བཟོ་ཨ་ནི་སྦེ་འབད་ཚར་ཡི་ཟེར་ཞུ་དོ་ལགས། The Economic Development and Marketing Officer said the support will continue beyond the training. ཚོང་རྐྱབ་ཐངས་ཀྱི་སྐོར་ལས་ལེགས་ཤོམ་སྦེ་བསྟན་ཅི་ཨིན་པས་ལགས། ཨ་ནི་ Participants developed business proposals and shared them with us during the training. Some of these can be implemented right away. The district and Gewog administration will review the proposals and we will assist in helping them secure funding to get started. འོས་འབབ་དང་བསྟུན་ཏེ་གིས་སྦེ་ང་བཅས་བཙུགས་བྱིན་འོང་ཟེར་ཞུ་ནི་ཨིན། While the training has equipped them with essential skills and support, the real challenge lies ahead as the youth step forward to take the initiative to start their own businesses. For Kinley Wangchuk in Samdrup Jongkhar, Deki Lhazom for BBS News. 10 schools across the country are set to become the first unified champion schools. These schools will introduce inclusive sports activities that engage students with intellectual disabilities. Sports instructors from these schools have undergone training on how to involve the whole school in inclusive practices. The program is designed to unite students with and without intellectual disabilities through sports, encouraging them to play, learn, and lead together. Organizers say the initiative aims to foster a sense of belonging and ensure that every student feels valued within their school community. We hope to create more inclusive environment in the schools where children with and without intellectual disabilities can play together. And we want to see more teams, a unified sports team coming up from the schools. The instructors learned the strategies to involve students with intellectual disabilities in school sports and how to implement and plan sustainable unified school programs. I plan to start by organizing small unified sport events and forming a student leadership group to promote inclusion. We will also run awareness campaign through art competition. They are able to run whole school engagement. They are able to run inclusive youth leadership, and they are able to run unified sports. So there's not much intervenence necessary from Special Olympics. Parents also welcomed the initiative. ནཱ་བཅའ་མར་གཏོགས་སྦེ་འབདཝ་ད་འདི་ཏེ་ད་སེམས་ཤུགས་ཅིག་འོང་ཡི་ཟེར་ཞུ་ནི། ག་ཅི་ད་ཅི་ང་བཅས་ཀྱི་ཨ་ལུ་འདི་ཚུ་ཡང་ད་ཨ་ནི་བཟུམ་ཨིན་པ་ལགས། ཨ་ནི་འབད་ནི་འདི་གིས་ད་ང་བཅས་ཁོང་གིས་ཨ་ཙི་ཙི་ད་རོགས་དང་འདྲན་འདྲ་འབད་མ་ཚུགས་རུང་ད་དེ་ལས་ཁོང་གིས་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཅིག་ཐོབ་ནི་ཨིན་མས་ཟེར་མནོ་བསམ་བཏང་ཡི་ཟེར་ཞུ་ནི་ལགས། According to Special Olympics Bhutan, there are plans to start two new inclusive swimming and dancing sports clubs in some schools, giving students even more opportunities to connect through the power of sports. For Jamyang Loday, this is Singye Dema for BBS News. And Thimphu City FC secured a commanding 3-0 victory over Tsirang FC in the BOB Bhutan Premier League this evening. Winger Dawa Tsering opened the scoring in the 18th minute, giving Thimphu City an early lead. He added his second goal with a well-taken penalty just 2 minutes into the second half. Midfielder Jetsun Dorji extended the lead further, finding the net in the 72nd minute. Tsirang FC were reduced to 10 men after one of their players received two yellow cards, which further challenged their efforts. Despite a determined performance, they were unable to break through Thimphu City's defense. A recap of main stories. Mobile data rates to drop by 50% for Bhutan Telecom users from July. Country's debt burden eases as GDP ratio drops. And 10 schools to launch inclusive sports as Bhutan's first unified champion schools. And in the weather, mostly cloudy to cloudy weather with light to moderate rain is expected over the country towards evening and night hours during the next 3 days. Thunderstorms with the gusty wind are likely over the isolated western and southern parts of the country during this period. That's all for now. All our stories on our website, bbs.bt, and social media platforms. Thank you for your time. Goodbye. Looking for style, performance, and cutting-edge technology? Welcome to Daksho MG Motors, your exclusive MG Motors for dealership. Explore the incredible MG Hector for power and space, the AI-powered MG Astor for next-level intelligence, the eco-friendly MG ZS EV, and the compact, the urban-friendly MG Comet EV. All manufactured in India and available for booking now. Our showroom is located conveniently in Chubachu, just opposite to the Jigme Losel Primary School. Please visit us today and drive home your dream MG. Daksho MG Motors, your journey starts here. The Dzongkhag administration in Sarbang announces vacancies for one substitute teacher, three ECCD facilitators and 18 cooks. Interested applicants aged between 18 to 50 years old, fulfilling the eligibility criteria, may apply online using Zhiyok recruitment system within 5th of May 2025. The ICT Association of Bhutan informs that the formation of the ICT Association is scheduled for April 24, 2025, for electing president and executive board members. All ICT firms are requested to attend the meeting at the BCCI Hall at 10 AM. The Traffic Division of the Royal Bhutan Police notifies the general public of the following traffic restrictions during the royal visit of Their Majesties the King and Queen of Thailand to Bhutan from 25th to 28th April 2025. On April 25th, all types of vehicles will be restricted on the Thimphu-Paro Highway from 8 AM to 11 AM, followed by a complete closure of the expressway from 11 AM to 1 PM. Additionally, Norzin Lam will be closed from the night of April 24 until 1 PM on April 25, and Handicrafts Road, located Chubachu Roundabout to Hotel Pemako, will remain closed from April 25th to 28th. On April 28th, Thimphu-Paro Highway will again be closed to all vehicles from 10:30 AM to 1 PM, while the expressway will be closed from 10:30 AM to 11:30 AM. Throughout April 25th to 28th, the core city and other routes will experience frequent vehicle movement freezes and diversions. The public is kindly advised to plan travel in advance, including air travel, and to strictly follow all traffic advisories. Full cooperation with traffic personnel is requested during this period. For inquiries, contact 17119534 or 1010. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website, www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 AM, and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. Bhutan and Thailand share a special friendship shaped by history, diplomacy, and shared Buddhist values. As Bhutan prepares to welcome Their Majesties King Maha Vajiralongkorn and Queen Suthida for a historic state visit from April 25th to 28th, 2025, we celebrate the enduring ties between our two kingdoms. This is His Majesty's first state visit to a foreign nation since ascending the throne. This visit holds profound significance. Not only is it a testament to mark the deep friendship between our nations, but it is also a great honor for Bhutan as it marks the first state visit of His Majesty King Maha Vajiralongkorn since ascending the throne. It is a reflection of the mutual respect and goodwill shared by our monarchs and our people. At the heart of these relations is the Royal Bhutanese Embassy in Bangkok, a vital bridge fostering friendship, diplomacy, and collaboration. Since its establishment in 1997, the embassy has played a key role in strengthening Bhutan-Thailand ties in areas such as education, trade, and cultural exchange. As we begin this special journey in Bangkok, let's take a closer look at the Royal Bhutanese Embassy, meet the people strengthening this bond, and celebrate the special friendship between Bhutan and Thailand. At the forefront of this special relationship is His Excellency Ambassador Kinzang Dorji. His Excellency was appointed as the Ambassador of the Kingdom of Bhutan to the Kingdom of Thailand by His Majesty the King on 24th March 2021. He is Bhutan's sixth resident ambassador to Thailand. Your Excellency la, the upcoming royal state visit of His Majesty King Vajiralongkorn of Thailand to Bhutan is a historic event la. Could you share with us, please, la, the significance of this visit, especially in the context of the recent milestones in the Bhutan and Thailand relations la? Thank you for having me on board. Before we talk about Thailand and Bhutan relations, I just wanted to touch on some of the commonalities being shared between the two countries. I think what we must keep in mind is these commonalities which actually bonds our two kingdoms. One, both the countries are kingdoms. And as a kingdom, the people respect the monarchy. And also the monarchy serves as a central pillar for good governance. It also serves as a unifier, and the whole system actually derives from the institution of monarchy. Second, both the countries are Buddhist kingdoms. So, as a Buddhist kingdom, the people are deeply influenced by the teaching of Lord Buddha. Of course, when we refer to King Vajiralongkorn, we always refer King Rama X. He's the 10th Rama. Regarding his visit, King Rama X has not made any state visit so far. And choosing Bhutan as his first ever state visit abroad would mean a great, great honor for Bhutan. It's not only just diplomatic celebration. It symbolizes so many things. It's a celebration of the commonalities being shared between the two kingdoms. It's a celebration symbolizing the enduring bonds that exist between our two kings. So this is a celebration for both the people in both the countries. Your Excellency, over 300 Bhutanese students are currently studying in Thailand la. How do you see educational exchanges contributing to the long-term partnership between our nations la? I would put the human resource development as number one. To explain further, this human resource development collaboration is not as because of the result of the diplomatic engagement, but more a people of Thailand, they respect, their love, regards to His Majesty the King of Bhutan. So most of this scholarship, today we have about 300 Bhutanese students studying in all the premier universities in Thailand. And all these are the result of the personal bond and the personal respect to His Majesty. So all these are offered free of cost by the universities to His Majesty. So most of these scholars are either Trongsa Penlop scholarships or His Majesty's scholarship, King's scholarship. And also the seven universities of Thailand offered an honorary PhD doctorate to His Majesty. And I think this is in a Guinness World of Record for being conferred seven degrees in one day. So all these honors are being bestowed on His Majesty because of their love for our King. In June 2024 la, Bhutan and Thailand signed the MOU on the Two Kingdoms, One Destination policy la. How do you see this, Your Excellency, as an initiative boosting tourism and the people-to-people connections between Thailand and Bhutan la? Now, when we look again, Thailand and Bhutan, I think for Thailand serves as a gateway by air for Bhutanese traveling outside Bhutan. In terms of connectivity, I think by air, Thailand is the major partner for Bhutan. We have four flights between Bhutan and Thailand every day. Pre-COVID, there used to be around 5,000 Thai tourists used to visit Bhutan. The number has gone down after the COVID, and still we are picking up, and we have not yet reached to this pre-pandemic period. Many tourists traveling to Bhutan come via Bangkok. Because of that, we agreed to sign a MOU with Two Kingdoms, One Destination. So basically that means both the countries will try to promote tourism. If Bhutan can attract even 5 to 10% of that number of tourists to visit Bhutan, I think it's a great achievement. So similarly, many high-end tourists, they visit Bhutan. So if Bhutan could work towards making these tourists visit Thailand, so it's a mutually beneficial MOU that signed. And after that, we have carried out a lot of activities, and there are a lot of activities in pipeline, how to promote this Two Kingdoms, One Destination. So basically, two kingdoms combining together to get one result, which is mutually beneficial. With the recent signing of the free trade agreement between Thailand and Bhutan la, on very recently la, sir, April 3rd, 2025 la, what new economic opportunities do you foresee emerging? And we have also been informed that this is a milestone, historic FTA, because it usually takes many years, but we were able to do it within months la. So this is wonderful news indeed la. In fact, I'm deeply humbled and also very honored to see this FTA being negotiated, finalized, and signed within a year. This is not because of any diplomatic overtures or diplomatic skills. I think this is a testament of this close bond between the two kingdoms being nurtured by our king. So when it comes to FTA, Bhutan is an import-driven country. So for Bhutan, it's all about getting better quality at cheaper price. And also, you know, so Thailand being one of the source country of our imports, if we can actually facilitate these imports and trades, it brings down the cost of our goods. It also opens the market for competitive biddings, and also we get better quality of goods. Now, what is the benefit for Bhutan? Obviously, Bhutan cannot compete in the mass market in Thailand because of our sheer small size of our production and volume. But what we can get from this is the market access for our Bhutanese products, which are high-end in nature. Example, the products which are being produced under the OGOP, and also any organic agriculture products. Just to quote one example, here in Bangkok, in Thailand, the store chain like 7-Eleven, they have got almost 14,000 7-Elevens. And even if we can supply 2 kgs of apple or potatoes into this, we are supplying 2 kgs into 14,000 7-Elevens in a day. So it opens up the wide opportunity for our people in Bhutan to upscale and also to increase the production. So this provides a market access for Bhutanese products. Many possibilities ahead la. Your Excellency, Bhutan and Thailand, we share deep cultural and spiritual connections rooted in Buddhism, as Sir had also mentioned la. How has this common heritage shaped the relationship between our two nations, and how do you think, Your Excellency, it will be reflected in the upcoming royal visit la? When we were preparing the state visit of King Rama X to Bhutan, very honestly, we never thought of this aspect. So one day I received an audience with His Majesty, and His Majesty commanded that, "Why don't you bring monks from Thailand? They practice Theravada Buddhism." And His Majesty said, "Bring monks from Thailand, and similarly we'll place monks from our monastic body, and the two monks will pray at the Kuensel Phodrang Buddha Dordenma when Their Majesty visits, and they will pray for the peace in the world and the people of the two kingdoms, and in general, the peace in the world." So, in this context, we succeeded because of the command from His Majesty. We are bringing 74 monks from Thailand, and these monks are basically nominated and approved by Their Holiness. So they will visit Bhutan. We place the same monks, basically in terms of seniority, ranks, everything, and the monks from the two Buddhist kingdom will pray at Buddha Dordenma when Their Majesty visits Bhutan. So I think that this is very unique, special, and also very historic. Two Buddhist monks from two Buddhist kingdom praying for their two kings during their visit of the two kings. I think it's really tremendously special. Definitely la. Your Excellency, looking ahead la, what are some key areas where you feel that Bhutan and Thailand can further strengthen our cooperation la? And what role does the Royal Bhutan Embassy in Bangkok play in facilitating these partnerships la? At the moment, for me and Bhutanese embassy here, we are actually at the moment concentrating on three key areas, as we already highlighted: the human resource development, the trade facilitation, and tourism promotion. While we have got all the groundworks done, like signing a MOU on two kingdoms, one destination, then free trade agreement, and several MOUs with different universities, all these three, I think still there's a huge potential to improve and strengthen further on these three areas. And other than that, there are a lot of other common goals we could work together. Example, as we mentioned, the two Buddhist kingdoms, the monks from two kingdoms coming together. I think this is just a start. We can have a lot of collaborations and cooperations, even in terms of spiritual bonding between the monks of Thailand and monks in Bhutan. In fact, we are already talking about the Thai monks coming and studying in our Buddhist universities in Bhutan, and similarly, our Buddhist monks coming to Thailand, studying in their two famous Buddhist universities. In fact, two or three scholars are already going to come in the couple of months' time to study Theravada Buddhism and also Mahayana Buddhism in their Buddhist universities. So, this, in fact, the Mahachula University, Buddhist University, has already started introducing Vajrayana Buddhism teaching in their university. So similarly, in future, we could look at the Theravada Buddhism chapter or syllabus in our Buddhist university. But these are all in the initial stage, and these are the potential areas we are trying to explore. Thank you so much, Your Excellency, for your time la. Thank you. Thank you so much. But the story of Bhutan-Thailand friendship isn't written by diplomats alone. It's carried daily by the people behind the scenes, the Thai staff at the Royal Bhutanese Embassy, many of whom have served with quiet dedication for over two decades. We spoke to three remarkable members of our embassy's Thai team. Khun Vichai, who is the longest serving staff member, Khun Athiwat, whose 22 plus years at the embassy reflects his deep affection for Bhutan, and Khun Waraya, who has been the friendly face at the reception for the past 6 years. สวัสดีครับ སྐུ་གཟུགས་བཟང་པོ་ལགས། My name is Vichai. I've been working for Bhutan Embassy in Bangkok since 2002, which is more than 22 years. My responsibility is to, mostly in administration, visa extension. Since Rinpoche Khab Dorji, when I first joined the embassy, and especially, most of all, I have to learn many things from Bhutan in all the times in my life. And also, I was given name in Bhutanese name. My name is Samdrup. Yes. สวัสดีค่ะ วายาค่ะ I'm as receptionist and I working here around 7 years. My name is Atiwat Thongon. I'm here for 22 years as a personal assistant to ambassador. So I'm very proud of myself to be a part of the Royal Bhutanese Embassy in Bangkok here. I visited Bhutan twice, which is more than 10 years ago. Since the road construction from Paro to Thimphu is under construction on that time. Not yet. Yes, I have to plan someday I go to Bhutan. I've been to Bhutan many times, and every time I'm still exciting because Bhutan is a very peace country, good environment, good air, fresh air, good people. I hope I will be there again. I really love Bhutan forest, the hills. Thai people also like, especially Tongpu Chin, Tongpu Chin. Thai people really like it. That is a very exciting, not for me, for every Thai people. Most of the time when I'm out, Thai people always ask me how you exciting when the royal visit going to be. Now I'm very exciting and I'm very grateful for them to visit the Bhutan also. I hopefully that we get the tie to two country, Thailand and Bhutan. I think this is a surprise for Thai people also. The first state visit of our king. I'm sure we are very excited for our king to visit Bhutan. This good occasion is wonderful. It is through their warmth, dedication, and respect for Bhutanese values that this embassy truly becomes a home away from home. Together, they carry forward the spirit of goodwill and service, embodying the essence of Bhutan-Thailand friendship every single day. As we look ahead, the bond between Bhutan and Thailand continues to grow, rooted in trust, shared values, and goodwill. Thank you for joining us, and stay with us for more on this historic occasion. We shall treasure, preserve, and build on our heritage, and shall reign in righteousness for the great enduring good of the people. This oath of accession, graciously bestowed during the royal coronation ceremony in 2019, affirmed His Majesty's resolute commitment to continue the royal mission of carrying forth the legacy of the land, preserving and building upon the aspirations of His Majesty King Bhumibol Adulyadej the Great and Her Majesty Queen Sirikit the Queen Mother through various royal duties. After accepting the people's petition to accede to the throne, as the 10th king of the Chakri dynasty on December 1st, 2016. His Majesty presided over the inauguration of the new Krabi Provincial Hall building, marking the first royal visit to the provinces during his reign, where he was warmly received by tens of thousands of loyal subjects. When performing royal duties at the Temple of the Emerald Buddha, His Majesty walked in the rain from the Grand Palace to the City Pillar Shrine, allowing the public to witness and offer their reverence at close proximity. In late 2019, Their Majesties the King and Queen inaugurated the royal exhibition under the benevolent reign of the great Chakri dynasty at the commemorative ark celebrating His Majesty's sixth cycle birthday anniversary at Odeon Circle, and visited Thai citizens of Chinese descent in the Yaowarat area, reaffirming the strong bonds between the monarchy and the people. His Majesty also officiated the consecration ceremony of the new high-performance frigate, bestowed with the royal name HTMS Bhumibol Adulyadej, in honor and remembrance of the benevolence of His Majesty King Bhumibol Adulyadej the Great. This advanced naval vessel serves national defense, maritime interests, and reinforces the Royal Thai Navy's strategic capabilities on par with international standards. The military and police oath-taking parade in honor of the royal coronation ceremony in 2019 and Armed Forces Day in 2020 was the first such event conducted directly before His Majesty, signifying the loyalty, unity, capability, strength, and discipline of the armed forces, and paying tribute to His Majesty as the highest commander of the Royal Thai Armed Forces. In fostering diplomatic relations, a vital royal responsibility for national security, His Majesty has granted royal audiences to Thai ambassadors departing for their tour of duty, bestowing royal guidance to support them in representing the nation. In addition, His Majesty has granted audiences to foreign ambassadors presenting their letters of credence to serve in Thailand, reinforcing the close and friendly ties with other nations. His Majesty has accompanied Their Majesties King Bhumibol Adulyadej the Great and Queen Sirikit the Queen Mother on numerous royal visits to the people since his time as Crown Prince. Upon ascending the throne, His Majesty has steadfastly upheld his commitment to continue, preserve, and build upon his royal parents' initiatives, particularly in the areas of water resource development. For instance, His Majesty inaugurated the Narubadinthara Chinda Reservoir in Prachinburi Province, the final major irrigation project initiated by King Bhumibol Adulyadej the Great. Furthermore, His Majesty has assumed responsibility for incomplete irrigation projects and new initiatives submitted by the people, ensuring their progress for the enduring benefits of all. His Majesty places significant emphasis on agriculture, the cornerstone of Thai livelihoods, and has consistently performed royal agricultural duties to boost the morale of Thai farmers. A notable example includes sowing the Pathum Thani 1 rice variety at a community seed production center in Suphanburi Province to bring blessings and joy to the farmers. His Majesty has also preserved ancient royal traditions, regularly presiding over the annual royal plowing ceremony at the Temple of the Emerald Buddha, Sanam Luang ceremonial grounds, and the demonstration paddy fields at Dusit Palace to promote agricultural prosperity and spirit. In highland agricultural development, His Majesty continues the Royal Projects Foundation and highland research stations to improve the livelihoods of hill tribe communities. His Majesty initiated the construction of the Royal Agricultural Research and Development Center in Mae Hia Sub-district, Chiang Mai Province, for research and development of crops suitable for high altitude areas. Another significant undertaking is the Pacharasutha Gajanurak Elephant Conservation Project in the eastern provinces, following the royal guidance of His Majesty's parents to foster harmonious coexistence among humans, nature, and wildlife. His Majesty presided over the opening of the project's board meeting to provide strategic direction for concrete actions. Furthermore, His Majesty has supported community development initiatives in wildlife sanctuaries and national parks in Kanchanaburi province, particularly benefiting those in border areas, in tandem with environmental conservation and watershed protection. All these royal endeavors embody the continuation of the national legacy, alleviating hardship and enhancing the quality of life for all citizens through sustainable livelihood, income security, and enduring happiness, in line with His Majesty's oath of accession. We shall treasure, preserve, and build on our heritage, and shall reign in righteousness for the great enduring good of the people. ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེར་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོད་པ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེར་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལਵ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས། གཅིག་འདི་རང་སོ་རའི་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཨ་ནཱ་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེར་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེར་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. A very good evening. You're watching BBS News with me, Tanden Phuntsho. In the headlines, mobile data rates to drop by 50% for Bhutan Telecom users from July. Country's debt burden eases as GDP ratio drops. And 10 schools to launch inclusive sports as Bhutan's first unified champion schools. After much anticipation, mobile data charges will finally become cheaper by 50% starting July. According to the GovTech agency, the reduction will apply exclusively to Bhutan Telecom's mobile data packages, particularly the most commonly used prepaid plans priced between 99 and 499 ngultrum. However, this reduction will not extend to other services such as home broadband and leased lines at this stage. It is not yet clear whether the change will involve lowering the price or increasing the volume of data offered in each package. Bhutan Telecom officials said they have to discuss with the board on the matter. BBS contacted TashiCell, but they said they have not received any instructions from the government yet. Preparations are underway to ensure a smooth and timely implementation. Additionally, Bhutan Telecom has been asked to upgrade and optimize their network to ensure quality so that the reduction in price does not compromise the quality or speed of service. The initiative is expected to significantly benefit students, low-income families, and individuals who rely heavily on mobile data. While the price reduction may initially reduce operators' revenue, it is anticipated that these losses will be offset by increased data consumption, improved operational and network efficiency. To further support telecom operators, the government is also exploring complementary policies, including the promotion of fiber to the home technology to provide high-speed internet access and the reduction of international bandwidth costs. The Bhutan Infocomm and Media Authority, as the regulator, also played a crucial part in reviewing the proposed tariffs, ensuring that they meet regulatory standards and make the tariff reduction both feasible and sustainable. During the election period, the government pledged to reduce telecom charges, particularly data charges, by 50% or align them with rates in India. Following this pledge, on July 13 last year, the Prime Minister issued an executive order instructing the GovTech agency, BICMA, all telecom operators, and internet service providers to develop a strategy to implement the reduction by August 2024. The government's initiative to reduce data charges by 50% marks a significant step towards achieving digital inclusivity and accelerating national digital transformation. With camera person Chimi Rinzin, this is Sonam Yuden for BBS News. A new locally built smart system is set to change how traffic is tracked. Under the Safe City project, the Druk Holding and Investments, DHI, and the police have collaborated to develop the automatic number plate recognition system. This is an artificial intelligence or AI-based system which has the ability to detect vehicle number plates in real time. The system has been developed fully by a local team under DHI for the police. The system uses specialized cameras and software to detect and process number plates in real time when vehicles pass through camera checkpoints. The primary goal is to enhance public safety. There is a lot of infrastructure that RBP has really responsibly invested in. Sometimes finding the right license plates is a little difficult. We're able to do this at much more cost effectively than external solutions and all. The system can also send instant alerts when blacklisted vehicles pass through checkpoints. For instance, if a car is lost, police will blacklist it, and when it crosses checkpoints, the system will automatically alert the police. The more of our camera solutions are placed around the area, it'll be easier for them to pinpoint the location of that vehicle. And the other really cool thing about this is that this technology, computer vision, can actually also start going into individual recognition and everything. The system is also equipped with infrared illumination for better nighttime recognition. According to the police, it will also help in analyzing traffic flow patterns. This is expected to enhance urban planning and safety initiatives. As part of the project's initial phase, the AI-enabled cameras will be installed in Gelephu, Sarpang, and Thimphu. This system marks a major leap in smart policing, paving the way for safer and more efficient traffic management. For Kezang Chophel, Singye Dema, BBS News. Marking a milestone in Bhutan's aviation sector, the country's first ever private helicopter company, called the Heli Bhutan, inaugurated its aircraft in Thimphu. The H125 helicopter is set to take to the skies next month. The company's helipad and its head office are located at Ramtokto in Thimphu. This is the H125 helicopter, which is a versatile high-altitude aircraft made in France. It can accommodate up to six passengers. The company will soon be providing services such as scenic tours, passenger transportation, and rescue operation, among others. The single-engine light utility helicopter, worth around 350 million ngultrum, arrived in the country in March. As the country's first private helicopter service provider, the company remains optimistic that people will use its services and that the venture will be sustainable. ད་ང་རའི་གི་བསམ་འཆར་འབད་བ་ཅིན་གནམ་གྲུ་གི་ཞབས་ཏོག་འདི་ད། In my opinion, there are tourists and hoteliers who are interested in availing helicopter services, so we are really looking forward to it. སྦོམ་བསྐྱེད་དེ་ཡོད་ཟེར་ཞུ་ནི་ལགས། Heli Bhutan is a foreign direct investment company founded by a Bhutanese man partnering with three foreign investors from the United States, Germany, and Canada. Foreign shareholders contributed 70% of the funding. Currently, the company has two pilots, one Bhutanese and one expatriate, along with a team of around 20 people. For now, the company has only one helicopter. We have plans to expand our fleet with another helicopter as soon as possible. Our goal was not just to enter the market, but to create a meaningful impact on Bhutan's tourism, support national development, and contribute to the Gelephu Mindfulness City project. Heli Bhutan said that the rate is $3,000 per hour for dollar-paying tourists, while the rate for regional and local tourists has not yet been decided. With this, Bhutan now has three helicopters. The Bhutan Civil Aviation Authority awarded the air operator certificate today, adding another bird to the skies. Kinzang Lhaden, BBS News. Bhutan's debt to GDP ratio stayed at 93% in the first two quarters of the 2024-2025 financial year, down from about 100% in the previous financial year. This means the size of Bhutan's economy compared to its debt has slightly improved. By February, external debt was around 279 billion ngultrum. While still high, the drop suggests better economic and fiscal management. For the first time since at least the 2013-2014 financial year, the oldest available data on the Royal Monetary Authority or RMA's website, Bhutan's debt burden has fallen below the size of its economy. This was reflected in RMA's latest monthly statistical bulletin. In simple terms, a debt to GDP ratio over 100% is like someone owing more money than they earn in a year. It raises the risk of financial stress, such as struggling to repay loans or having to borrow even more. A major reason for Bhutan's high external debt is its investment in hydropower, supported by loans from India. In fact, around 68% of Bhutan's external debt is in Indian rupees. These projects, while expensive upfront, are long-term investments that generate revenue through electricity exports and domestic sales. This improved debt ratio comes with almost 5% economic growth in 2023. Key contributors to this growth include construction, trade, and public administration. The increase in GDP contributed to the improved ratio. Meanwhile, in the second quarter of this financial year, Bhutan spent almost 17 billion ngultrum more on imports and overseas payments than it earned from exports, resulting in a trade deficit. This gap highlights the country's continued reliance on foreign goods and services, which can strain the economy if not balanced by sufficient exports or inflows. However, despite the trade deficit, Bhutan's foreign currency reserve rose slightly to around 860 million US dollars in February this year, a positive sign for the country's ability to manage external debt and navigate global economic uncertainties. With camera person Phuntsho Wangdi, Karma Samten Wangda, BBS News. Every year, artisans submit their best work of art for the National Design and Art Competition. Nearly 90 artisans competed in this year's edition, a slight increase from last year. The annual competition is held under the royal patronage of Her Majesty Queen Mother Sangye Choden Wangchuck. It is to safeguard and promote the country's unique cultural heritage through a competitive platform that recognizes and rewards the finest artisans from across the country. Her Royal Highness Princess Yupelma Choden Wangchuck graced the 23rd edition of the National Design and Art Competition at the Royal Textile Academy. The participants competed in six different categories of weaving gho and kira, embroidery, traditional painting, sculpture, and wood carving. A panel of seven expert judges for each category evaluated the entries last week before winners were formally announced today. I'm very grateful to the Royal Textile Academy for creating such opportunities for weavers like us. I look forward to participating again in the future and doing even better. ཨ་ནི་བཟུམ་གྱི་བཅའ་མར་གཏོགས་སྦེ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ངལ་རྩོལ་ལམ་ལུགས། By participating in competitions like this, we help preserve our culture and traditions. It also allows us to proudly showcase our unique culture to tourists. ཏེ་ཨ་ནི་བཟུམ་ཨིན་ཟེར་ང་བཅས་ཡང་དཔའ་ཉམས་ཁོང་སྟོན་ཚུགས་པས་པ། Beyond the individual stories of triumph, the competition plays a crucial role in preserving Bhutanese heritage. We will hold this exhibition for 2 to 3 weeks, where the artisan can showcase their talent as well as sell their product. The top three winners in all categories were awarded cash prizes of 120,000 ngultrum, 65,000 ngultrum, and 32,500 ngultrum respectively. Her Royal Highness also awarded a special certificate of Master Artisan to the winners. The exhibition will be open to the public until the 10th of May. For Kinley Bidha, Phup Khyem, BBS News. A group of youth in Samdrup Jongkhar's Seti Gewog are now well equipped with skills to boost food production and start businesses independently. They have undergone a 12-day hands-on training on integrated agribusiness creation to enhance rural livelihoods. Over the past 12 days, around 30 youth in Serthi Gewog took part in hands-on training aimed at building sustainable livelihoods and promoting income-generating opportunities. The training covered post-harvest techniques such as food preservation using local produce. Participants also learned how to cultivate oyster and shiitake mushrooms. The training concluded yesterday with a business boot camp where participants developed startup ideas, built prototypes, and explored entrepreneurship as a means of transforming rural communities. ནཱ་གསེར་ཐིག་རྒེད་འོག་གི་དཔལ་འབྱོར་གནས་སྟངས་འདི་ཡར་དྲག་བཏང་ནི་དེ་ལུ་ཨིན་ཟེར་ཞུ་ནི། ད་ཨ་ནི་དཔལ་འབྱོར་གནས་སྟངས་འདི་ཡང་ད་ཨ་ནི་གི་ This training was aimed at improving livelihoods in Serthi Gewog. We provided both practical skills and hands-on training. Now, participants will set up small-scale farms which will contribute to local livelihoods. Five different agencies collaborated to make this training possible. གཙོ་བོ་སྦེ་ང་བཅས་ལས་སྡེ་ལྔ་དེམ་ཅིག་གཅིག་ཁར་འཛོམས་ཐོག་ལས་སྦེ་ལས་རིམ་འདི་བརྩམས་བརྩམསཔ་ཨིན་ཟེར་ཞུ་ནི་ཨིན། Samdrup Jongkhar District Administration, in collaboration with the Ministry of Industry, Commerce and Employment, the Ministry of Agriculture and Livestock, and the Serthi Gewog Administration, organized the training. Most of the participants said the training has opened their eyes to new possibilities. They added the experience helped them see the potential for self-employment within their own communities. པོ་པོ་ཟལ་ལ་མི་ལགས། ད་ང་བཅས་ཀྱིས་ཕར་སྨོ་བིཛ་ནེསི་སི་ཊཱཊ་འབད། I've learned how to prepare a business proposal. While I may not start a business right away, I won't let this training go to waste. I plan to use what I've learned in the future. ཤུལ་མ་འབད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། གདོང་དེབ་འདི་འབད་ཞིནམ་ཧེ་མ་མེད་མི་གི་སྤོབས། I lacked confidence before, but now I feel empowered to start a business. A government job isn't the only path after studying. If we plan well, we can succeed in business too. ཨ་ནི་གིས་རང་མགོ་རང་འདྲོངས་པའི་དུས་ཚོད་མེད་ཟེར་ནི། ཅེས་སོ་ནམ་པ་ཉམ་ཆུང་ས་ག་ག་གི་གུ་ན་སྡོད་མི་གི་ལཱ་ཅིག་མེད་དེ་ཚོང་ག་ This training has really helped those of us living in rural areas. I gained financial literacy and learned the steps to take before starting a business. I have always wanted to start a mushroom farm but lacked funding. Now I have formed a group and am ready to begin. ཐར་པའི་འགོ་བཙུགས་ནི་སྦེ་ང་གིས་ཨེ་ཀའུན་ཊེནཊ་ཅིག་བཟོ་གུ་རུབ་ཅིག་བཟོ་ཨ་ནི་སྦེ་འབད་ཚར་ཡི་ཟེར་ཞུ་དོ་ལགས། The Economic Development and Marketing Officer said the support will continue beyond the training. ཚོང་རྐྱབ་ཐངས་ཀྱི་སྐོར་ལས་ལེགས་ཤོམ་སྦེ་བསྟན་ཅི་ཨིན་པ་ལགས། ཨ་ནི་Participants developed business proposals and shared them with us during the training. Some of these can be implemented right away. The district and Gewog administration will review the proposals and we will assist in helping them secure funding to get started. འོས་འབབ་དང་བསྟུན་ཏེ་གིས་སྦེ་ང་བཅས་བཙུགས་བྱིན་འོང་ཟེར་ཞུ་ནི་ཨིན། While the training has equipped them with essential skills and support, the real challenge lies ahead as the youth step forward to take the initiative to start their own businesses. For Kinley Wangchuk in Samdrup Jongkhar, Deki Lhazom for BBS News. 10 schools across the country are set to become the first unified champion schools. These schools will introduce inclusive sports activities that engage students with intellectual disabilities. Sports instructors from these schools have undergone training on how to involve the whole school in inclusive practices. The program is designed to unite students with and without intellectual disabilities through sports, encouraging them to play, learn, and lead together. Organizers say the initiative aims to foster a sense of belonging and ensure that every student feels valued within their school community. We hope to create more inclusive environment in the schools where children with and without intellectual disabilities can play together. And we want to see more teams, a unified sports team coming up from the schools. The instructors learned the strategies to involve students with intellectual disabilities in school sports and how to implement and plan sustainable unified school programs. I plan to start by organizing small unified sport events and forming a student leadership group to promote inclusion. We will also run awareness campaign through art competition. They are able to run whole school engagement. They are able to run inclusive youth leadership, and they are able to run unified sports. So there's not much intervenence necessary from Special Olympics. Parents also welcomed the initiative. ནཱ་བཅའ་མར་གཏོགས་སྦེ་འབདཝ་ད་འདི་ཏེ་ད་སེམས་ཤུགས་ཅིག་འོང་ཡི་ཟེར་ཞུ་ནི། ག་ཅི་ད་ཅི་ང་བཅས་ཀྱི་ཨ་ལུ་འདི་ཚུ་ཡང་ད་ཨ་ནི་བཟུམ་ཨིན་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་ཁོང་གིས་ཨ་ཙི་ཙི་ད་རོགས་དང་འགྲན་འདྲ་འབད་མ་ཚུགས་རུང་ད་དེ་ལས་ཁོང་གིས་ཡང་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཅིག་ཐོབ་ནི་ཨིན་མས་ཟེར་མནོ་བསམ་བཏང་ཡི་ཟེར་ཞུ་ནི་ལགས། According to Special Olympics Bhutan, there are plans to start two new inclusive swimming and dancing sports clubs in some schools, giving students even more opportunities to connect through the power of sports. For Jamyang Loday, this is Singye Dema for BBS News. And Thimphu City FC secured a commanding 3-0 victory over Tsirang FC in the BOB Bhutan Premier League this evening. Winger Dawa Tsering opened the scoring in the 18th minute, giving Thimphu City an early lead. He added his second goal with a well-taken penalty just 2 minutes into the second half. Midfielder Jitsun Dorji extended the lead further, finding the net in the 72nd minute. Tsirang FC were reduced to 10 men after one of their players received two yellow cards, which further challenged their efforts. Despite a determined performance, they were unable to break through Thimphu City's defense. A recap of main stories. Mobile data rates to drop by 50% for Bhutan Telecom users from July. Country's debt burden eases as GDP ratio drops. And 10 schools to launch inclusive sports as Bhutan's first unified champion schools. And in the weather, mostly cloudy to cloudy weather with light to moderate rain is expected over the country towards evening and night hours during the next 3 days. Thunderstorms with the gusty wind are likely over the isolated western and southern parts of the country during this period. That's all for now. All our stories on our website bbs.bt and social media platforms. Thank you for your time. Goodbye. ཨེ་ཌུ་ཀེར་སི་ཀིལ་འདི་འབྲུག་རྒྱལ་ཁབ་ནང་ཡོངས་འབྲེལ་གྱི་ཐོག་ལས་རྫོང་ཁ་ལྷབ་སྦྱང་འབད་སའི་རིམ་ལུགས་འགོ་དང་པ་ཅིག་ཨིན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ རྒྱབ་སྐྱོར་གྱི་ཐོག་ལས་ནང་དོན་ཚུ་རིན་མེད་སྟོང་པ་སྦེ་ཕུལ་ནི་འདི་གིས་སློབ་ཕྲུག་ཨ་ལུ་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན། འདི་ཡང་སློབ་རིམ་དྲུག་པའི་སློབ་ཕྲུག་ཀུན་ལྡན་ཤེས་རབ་དབང་མོ་གིས་ན་ཧིང་གཞུང་གི་ཆོས་རྒྱུགས་ཀྱི་སྐབས་ལུ་རྫོང་ཁའི་ཆོས་ཚན་ནང་ཨང་དང་པ་ཐོན་ཏེ་ཡོདཔ་ཨིན། ང་རའི་བུམོ་འདི་སློབ་རིམ་དྲུག་པ་ན་ཧིང་2024གི་ནང་རྫོང་ཁ་གི་ནང་ནེ་ཤ་ནཱལ་ལེ་ཝེལ་ནང་ལུ་ཊོ་པར་ཐོབ་ཅི་ལགས། དེ་འདི་ང་བཅས་ཀྱི་ཕམ་སྦེ་གནམ་མེད་ས་མེད་ཡིད་ཆེས་ངེས་ར་ངེས་ཟེར་ཞུ་ནི་ལགས། དང་པ་མོ་ར་གི་སློབ་གྲྭ་ཨིན་པས། གཉིས་པ་མོ་ར་གི་རྫོང་ཁ་གི་སློབ་དཔོན་ཨིན་པས། དེ་གི་ཤུལ་ལས་ར་ང་བཅས་ཨེ་ཌུ་ཀེ་སི་ཀིལ་གྱིས་སྦེ་གནམ་མེད་ས་མེད་རྒྱབ་སྐྱོར་འབད་ཡི་ཟེར་ཞུ་ནི། ད་རེས་ནངས་པ་ཨ་ལུ་འདི་ཚུ་གིས་ལྷབ་ཐངས་དང་ཧ་གོ་ཐངས་གོ་བ་ལེན་ཐངས་འདི་ཚུ་འདྲ་ར་མི་འདྲ་ཡོདཔ་ལགས། དེ་ལས་ཨ་ལུ་འདི་ཚུ་གིས་ཞབས་ཁྲ་གི་ཐོག་ལས་མཐོང་སྣང་འདི་ཚུ་འབད་རུང་ཨ་ལུ་གི་དགའ་མི་གི་པར་དང་ཨ་འདི་ཚུ་གི་ཐོག་ལས་སྦེ་བསྟན་པ་ཅིན་ཨ་ལུ་འདི་ཚུ་གིས་སྦྱང་བ་འབད་ནི་ལུ་ཡང་འཇམ་པས། དེ་གི་ནང་དེ་ནི་ནང་ལུ་སེམས་ཁར་བཞག་ནི་ལུ་ཡང་གནམ་མེད་ས་མེད་ཕན་ཐོགས་པས་པ་ལགས། ཨ་ནི་བཟུམ་གྱིས་སྦེ་ངེའི་བུམོ་འདི་ལུ་ཡང་ཕན་ཐོགས་ནི་མས་ཟེར་མནོ་སྦེ་ངེའི་ཕབ་ལེན་འབད་སྦེ་ང་རའི་བུམོ་འདི་ལུ་སབ་སི་ཀརའིབ་འབད་ཅི་ལགས། ང་རའི་འབད་བ་ཅིན་འདི་རྫོང་ཁ་ལེགས་ཤོམ་སྦེ་དེ་ཧེ་མ་དེ་སྦེ་ད་སློབ་གྲྭ་ནང་རྐྱངམ་ཅིག་ལྷབ་ནི་དེ་ཨ་ནེམ་ཅིག་ཧ་མ་གོ། དེ་ལས་ད་ལྟོ་འབད་ནི་ཨེ་ཌུ་ཀེ་སི་ཀིལ་ལས་ཧ་ལམ་ཅིག་ང་ལུ་ཕན་ཐོགས་ཡི། ག་ཅི་སྦེ་ཟེར་བ་ཅིན་སྔོན་མ་གི་ཆོས་རྒྱུགས་ཀྱི་དྲི་བའི་ལན་འདི་ཚུ་འདུག་པ། དེ་ལས་སྲུང་འདི་ཚུ་འདུག། དྲི་བའི་ལན་འདུག། ཡི་གུའི་སྦྱོར་བ་འདི་ཚུ་ག་ར་སོལབ་འབད་འབད་ནི་དེ་གིས་ང་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི། སྔོན་མ་ང་བཅས་ཨ་ནི་ཨེ་ཌུ་ཀེ་སི་ཀིལ་གྱི་ཨེཔ་འདི་མེད་པའི་དུས་ཚོད་ནང་འབད་བ་ཅིན་ང་བཅས་ཨ་ལུ་ཚུ་ལུ་དོགས་པ་ཡོད་དེ་འབད་རུང་ང་བཅས་ཕམ་གྱིས་དུས་ཚོད་བཏོན་མི་ཚུགས་པས་པ། གཅིག་འདི་རང་སོ་ར་གི་ལཱ་འབད་དགོ་པས། དེ་ལས་ཨ་ལུ་ཆུང་ཀུ་བལྟ་དགོ་པས། དེ་ལས་གཅིག་འདི་ང་བཅས་དུས་ཚོད་བཏོན་ཚུགསཔ་འདི་འབད་རུང་ང་བཅས་ར་གིས་གནམ་མེད་ས་མེད་མི་ཤེས་པས་པ། ག་ཅི་སྦེ་ཟེར་བ་ཅིན་དེ་སྒང་ང་བཅས་ཀྱིས་ལྷབ་མི་དང་ད་ལྟོ་ཨ་ལུ་གིས་ལྷབ་མི་འདི་འདྲ་ར་མི་འདྲ་ཡོད་པ་ལགས། སྤྱིར་བཏང་རྒྱལ་ཁབ་ཀྱི་ནང་ལུ་དཔྱད་དེ་བལྟཝ་འདྲཝ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་རྫོང་ཁ་འདི་ཨ་ཙི་ཅིག་ལཱ་ཁག་སུ་ར་ཨིན་པས་ཟེར། ཏེ་ལཱ་ཁག་བཏང་དགོ་མི་འདི་ག་ཅི་ལས་བརྟེན་སྨོ་ཟེར་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ། མཐུན་རྐྱེན་འདི་ཚུ་ག་ར་ཨིང་སྐད་ཀྱི་ཐོག་ཁ་ལས་སྦེ་ཐ་ན་ད་ང་བཅས་ཀྱི་བརྒྱུད་འཕྲིན་ཅིག་ལས་དཀྲོགས་ཏེ་གིས་སྦེ་དེ་སྦེ་ཞུ་རུང་དེ་ནང་ལུ་བརྒྱུད་འཕྲིན་དཀྲོག་ནི་གི་ཏེ་ཁ་སྐད་འདི་དང་ཏེ་ཡི་གུ་འདི་ར་ཨིང་སྐད་ནང་འབདཝ་ལས་བརྟེན་ཏེ་སྦེ་ཏེ་ཨིང་སྐད་འདི་རང་བཞིན་གྱིས་ཤེས་འགྱོཝ་མས་པ་ལགས། ཏེ་ད་རྫོང་ཁ་འདི་མ་པ་ལས་མ་ཤེསཔ་ཨིན་ན་རྫོང་ཁ་འདི་ཏེ་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཚ་ཁ་མ་ཚུདཔ་འདི་མེན་པས་ལགས། དེ་འབདཝ་ད་ང་བཅས་ལག་ལེན་འཐབ་ནི་ར་ཉུང་སོང་ནི་འདི་གིས་དེ་ལས་དུས་ཀྱི་མཐུན་རྐྱེན་ཚུ་ར་ཨ་ཙི་ཉུང་སོངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་རྫོང་ཁ་འདི་ཨ་ཙི་མར་ཞན་སོངམ་མེན་ན་ཟེར། དེ་ལས་ང་གིས་འབད་བ་ཅིན་ཆ་རོགས་བཟའ་ཚང་གཞན་མི་འདི་ཚུ་དེ་ལས་ང་ར་གི་སྤུན་ཆ་འདི་ཚུ་ཡང་ཨེ་ཌུ་ཀེ་སི་ཀིལ་འདི་ལག་ལེན་འཐབ་ཟེར་སླབ་ནི། ག་ཅི་སྦེ་ཟེར་བ་ཅིན་ང་གི་རྫོང་ཁ་ཡང་གནམ་མེད་ས་མེད་ཡར་རྒྱས་འགྱོ་ཡི། དེ་ལས་ཁོང་ལུ་ཡང་ཕན་ཐོགས་ནི་བཟུམ་ཅིག་འདུག། ང་བཅས་ཨའི་བེསཊ་དང་ཨེ་ཌུ་ཀེ་སི་ཀིལ་གྱིས་ཀུན་ལྡན་དང་མོ་རའི་ཕམ་དེ་ལས་སློབ་གྲྭའི་སློབ་དཔོན་ཚུ་ལུ་རྫོང་ཁ་དང་འབྲེལ་བའི་ལྷབ་སྦྱང་དང་རྫོང་ཁ་སློབ་སྟོན་འབད་ནིའི་དོན་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་སྟེ་འདུག། དེ་འབདཝ་ལས་ང་བཅས་ཀྱིས་རྫོང་ཁ་ཤེས་ཡོན་སྦྱང་ཐངས་འདི་ཧེ་མ་བ་དྲག་སྦེ་ལེགས་བསྒྱུར་འབད་དེ་མ་འོངས་འབྲུག་པའི་ན་གཞོན་ཚུ་ལྕོགས་གྲུབ་ཅན་བཟོ་སྟེ་གཞུང་ལུ་ཞབས་ཏོག་ཞུཝ་ཨིན། The Bhutan Broadcasting Service would like to invite bids from eligible firms for the construction of aluminium partition wall at Radio Building. Tender documents must be submitted on 13th May 2025 before 10:30 a.m. and it will be open on the same day at 11 a.m. For further clarification, please contact our procurement section at 02322600 during office hours, or you may log on to www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. སྐུ་གཟུགས་བཟང་པོ་ལགས and welcome to this special edition of our talk show, coming to you at a truly historic moment. Bhutan is preparing to welcome the royal visit of Their Majesties the King and Queen of Thailand on their first official state visit to the country, an event that reflects the deep friendship and shared spiritual values between our two nations. So today we are taking this opportunity to explore the cultural and spiritual ties that have long connected Bhutan and Thailand, especially through the shared path of Buddhism. So for this, we will be speaking with our esteemed guest, Venerable Laytshog Drungchen from the Zhung Dratshang, who would bring insights and experience to light. So we will basically talk about monastic exchanges, cultural collaborations, educational ties, and the significant role of leadership, particularly how this visit by the Thai king may open new chapters in the Bhutan-Thailand relationship. So stay with us as we dive into this meaningful dialogue on spirituality, culture, and friendship between the two kingdoms. So with this, welcome to today's session, ལགས། And it's a great pleasure to have you here with us today, ལགས། Thank you, and སྐུ་གཟུགས་བཟང་པོ་to all the viewers. As Bhutan anticipate to welcome the royal visit of Their Majesty the King and Queen of Thailand, and I'm privileged to attend this special talk show program. ལགས་ལགས། As mentioned, today we are marking a truly momentous occasion, the royal visit of Their Majesties, the King and Queen of Thailand, to our beloved country, Bhutan, ལགས། So this visit, it is not only a celebration of the warm diplomatic relationships between the two nations, but also a reaffirmation of the shared values, spiritual ties, and the cultural and historical bonds that we share, ལགས། And we are also aware that Bhutan and Thailand, we have long stood side by side in promoting peace, compassion, and cultural heritage. So basically, today we will reflect on the profound Buddhist connection between the two nations and especially focusing on the religious and cultural aspects, ལགས། So with this to begin with, my first question to ལེགས་པའི་is, how has Buddhism played a role in uniting Bhutan and Thailand over the years, ལགས? Bhutan and Thailand in general are both Buddhist country, and especially Thailand plays a very important role in reinforcing peace and harmony on the global stage. The Thailand is literally translated as the land of smile, where the people and the nation, they embrace the universal, the peacemaking, or the universal approach that contributes to peace, harmony, and prosperity. So as Bhutan prepares, or as Bhutan anticipate to welcome the royal visit of Their Majesty the King and Queen of Thailand, and in particular, it serves a very milestone and landmark at this juncture. Yes. So, in connection to the royal visit, it is not the first time the country shares the diplomatic or the high, the very important visits like Their Majesty the King. I think the visit of His Majesty the King of Thailand to Bhutan is second time. Yes. So he visited Bhutan in 1991, which means he is visiting again after a gap of 34 years. So I would say this visit plays a very important role to reinforce or to foster our stronger relationship between the two Buddhist kingdoms. Yes. And I would say this, it is all because of the leadership of Their Majesty, be it the King of Thailand and the King of Bhutan. Because of the leadership, because of their far-sighted vision, the two Buddhist kingdoms, the Thailand and Bhutan, are able to witness this far-sighted, the everlasting peace and happiness among the nations and among the people. So this, I would say that this visit plays a significant role which we can reinforce our shared commitment to strengthen, to promote the global peace and harmonies in the nation, in the region, as well as throughout the world. ལགས་ལགས། Now, from a monastic perspective ལགས, what are the most significant similarities between the two nations in their Buddhist traditions ལགས? Like I mentioned before, both the kingdom are Buddhist kingdom, ruled by the Dharma king. And the two Buddhist kingdoms, or the two Buddhist, or the two Dharma kings, not only rule the kingdom in line with the Dharma, but they have a shared concerns and welfare, concern for the welfare of the people. And the welfare or the cause and conditions that are laid down for the welfare of the people are based on the Buddhist principles and Buddhist fundamentals. And it is only the king that ensures the people or his subject that they get fundamental rights to practice, yes, to promote the Buddhist principles. So over the centuries, Thailand and Bhutan have shared a very remarkable and significant relationship, yes, both in cultural areas, both in monastic as well as spiritual and as well as, like, religious activities. Over the past years, we have seen the Thai, the Sangha community visiting Bhutan. They do some, like, social community services. And also the Bhutanese monks, we frequently visit Thailand and we visit to their designated temples. We exchange our common goals. So these are some of the practices that we have been doing. And with this visit, so these activities are going to further strengthen, and we are, yes, going to further move with much, much stronger ties. Yes, sir. So now talking about the strong spiritual ties between the two nations, in what ways has Bhutanese Buddhism influenced Thailand's spiritual and monastic practices ལགས? Despite being a Buddhist country, the both nation embraces the same Buddhist principles and Buddhist philosophy. Yes. However, there may vary some similarities and dissimilarities, the way we approach. However, coming to the relationship or coming to the ties that we have exchanged, that we have collaborated or that we have initiated between the nations, I think Thailand is one of the country in ASEAN where they promote the Vinaya, which means, yes, like a code of conduct among the monastic hoods. So I think in the ASEAN, Thailand is one of the exemplary nation, yes, that promotes, uphold the monastic codes, not only among the monastic personnel, but among the lay practitioners. Yes. So I would say that from my personal perspective, I myself have learned a lot when I was in Thailand for almost 7 years. So Thailand, they preserve and promote a very strict, not strict, a very compliance, a very regularized, monitored discipline. So Bhutan, I would say that we could learn the way the monastic codes is preserved and promoted. And now, on the other hand, what we have collaborated with Thailand, and since Bhutan is a Vajrayana country, where the core principles are the ritual practices, the mudra and the mindfulness meditation, the loving kindness and compassion. So over the past, by looking at the exchange program that we had, so Bhutan was the Bhutan and in particular Central Monastic Body was able to exchange some Vajrayana practices with Thailand. Yes. And Bhutan, we were able to witness some of the movements of monks in observing the Vinaya Code of Conduct. So these are some of the mutual benefits the two nations have observed over the past years. Yes, now it's clear that Buddhism is like a bridge between the two nations, mo la. So, on that note, are there any specific Thai-Bhutanese collaborations in Buddhist practices or Buddhist teachings that you would like to highlight, la? In general, both the countries, they promote, be it in the academic level, in the practice level, or in the monastic education, we promote same goal. Yes. In terms of setting curriculums and strategic plans in the monastic institutions, or be it in the monastery. However, coming to the particular exchange programs here, there are many, there have been many, and there are many in the pipelines also. So, and again, in Thailand, one of the striking factors that attracts the attention of the foreigners is they have a very, something like a very attractive, like the walking meditation, the forest meditation or the forest monks, where they depend purely on an ascetic level. Yes. They even do not wear the, they even walk barefoot, and they purely live on the ascetic practices, which is quite a very, something like that touches the heart of the seekers or the heart of any practitioners. Yes. So these are some of the initiative that we have been looking to initiate or to bring in Bhutan. Yes. Something like a walking meditation, like a forest monk or the forest meditation. Yes. And in terms of Bhutan's exchange with Thailand, like I mentioned, we were able to introduce some Vajrayana practices, like the ritual, chanting with mudra, and chanting with mudra, and particularly the one of the striking features of our tradition is the 3 years retreat, which the Thai monks, they are very much interested, and they wanted to know the concept and the stages that how the monks go for the 3 years retreat. So these are some of the activities in principle we have been looking, and we have been doing some parts, we have been already doing this, some parts of these activities in the exchange programs. Yes, these are, I think, some of the most significant and important Thai-Bhutanese collaboration on the basis of Buddhist practices. So now moving on, let's delve briefly on the monastic or the cultural or educational exchange between the two nations. So now on that note, over the years, Bhutanese monks, scholars, and even the students, they have had the opportunities to study and train in Thailand. So how has this exchange, study exchanges enriched the monastic community and the community at large in our country? Yes, thank you. A monastic life is not just to sit, chant, and meditate. And the temple is not just a sanctuary or not just the place of just sitting, getting together, recite, chant, but it is something that serves a holistic purpose. Even the monks in this 21st century has to be equipped or has to become a missionary monk. So in doing so, Thailand has been offering scholarship for the monks from the Central Monastic Body as well as other Manaslu institutions. Over the past year, the MCU, the Mahachulalongkorn Raja Vidyalaya University in Wangnoi, so they have been providing scholarship for monks, and so far there have been few graduate students and also undergraduate students, and interestingly, there have been few postgraduate students who have completed a doctorate in philosophy. And again, in the pipeline, we are provided with three scholarship by MCU itself. And apart from MCU, there are other institutions, be it private or government run institution, they have been providing, like, short-term training, short-term accommodation in their monastery temples. So during that, we learn a lot. Yes. We learn in terms of management, in terms of hygiene, or particularly in terms of, like, in terms of developing a very holistic education for the monks. For instance, in my capacity, looking at me, so I have stayed for the duration of 7 years. I did my graduate as well as postgraduate in Thailand. Yes. So I have been benefited a lot in terms of, like I mentioned, in terms of maintaining and preserving the monastic code, and in terms of management, and in terms of particularly to expose in the developmental activities that we need to remain upscale in this 21st century. So Thailand has been a country who have provided free accommodation for the monks. Yes. Being as a monks, once we get into their temple, we feel very comfortable. We can easily involve, we go along with the Thai monks. For example, I participated during my graduate study in one of the college in Thailand. I used to participate, or I used to go with the Thai monks for the morning's alms round, which I felt a very rich, long-standing tradition that Thailand has preserved for the monastic hoods. So these are some of the things that the central monastic body, including myself, have benefited. In continuation, from the monastic perspective, are there any plans for further enhancing the exchanges in the coming years too, la? Yes, as the two nations, particularly from this royal visit, the two nations are not only going to strengthen the bilateral relations, but also it will boost or foster further the strong Buddhist relationship between two Buddhist nations, as Thailand has welcomed all walks of Bhutanese, ranging from going to the Medicare, from the treatment, yes, to treatment, to shopping and to education. So Thai people have been so welcoming, have been so supportive. And with this, particularly the monastic from the monastic institutions, so we have been receiving supports in terms of long-term, in terms of short-term training, in terms of long-term trainings, and particularly in the field of leadership trainings, yes, in terms of management skill trainings. But overall, CMB has always prioritized in the scholarship or in the monastic education. So as we regularly or as we receive on a regular basis for the monastic scholarship, and as I mentioned, then three of them will be sent, three of them will be sent in June to MCU. And with this, from this visit, we are going to, or we may able to increase the number of candidates who will be pursuing further Buddhist studies. Again, they not only get a chance to study further, but they get chance, like I mentioned, the leadership quality, the management skills. So these are some of the initiatives that are going to boost or that are going to implement strongly from this royal visit. Yes. So now moving on, let's talk a little bit about the cultural and educational ties. So on that note, my question to Lebe is, now beyond the culture, spiritual connection, Bhutan and Thailand, they have collaborated in education, cultural exchanges, and even training programs too. So can you share some key initiatives in these areas la? Thank you. Besides the collaboration between ministries, departments, I think these are some of the key initiatives that Thai government supports for the Bhutan in terms of education, in terms of technicians or any terms of experts. So besides collaboration in the ministries and department level, I would say that Thailand has been the host nation for the UN Vesak celebration, which is one of the key fundamental or key something like a landmark organization that bring these leaders of the state, the religious leaders from across the world. And Bhutan has been one of the members which in every celebration they invite, and in each celebrations, so we send a very reasonable Sangha delegates from Bhutan. Yes. And they have been receiving a quite good support, and we were able to share with the world leaders, the religious leader, our concern, our shared concerns and duties in terms of fostering a unity among diversity, and also to bring harmony, and particularly in this 21st century, as the nation is troubled with disharmony, conflicts, wars, and any kind of like distort. So this gathering, the UN Vesak, which Thailand is a country that annually host or annually collaborate with other country in hosting the UN. So this, I would say that Thailand, among many activities that collaborate with Bhutan, is they give a chance and they support the Sangha delegates. Not only Sangha, they even invite the government officials and the ministers from relevant ministry and departments. Yes. And apart from that, like I mentioned, that we send a periodic culture exchange. We invite Thai monks, then we invite Thai monks, and we let them participate in our co-curricular activities, be it in monastery or in the institute level also. Yes. So likewise, in reciprocal, so they also invite monks, starting from the young Navik monks to the ordained monks, so that they involve or they mingle with the Thai society and the Thai Sangha, so that we can share our common goals. So now, my question is, how do you see the Thai king's visit strengthening Bhutan's monastic and cultural ties with Thailand la? As the two nations are Buddhist kingdom, again ruled by the Dharma king, the Buddhist king, they are the patron. They are not only the head of state, they are also the patron of Dharma and Dharma practitioners. Without them, we may not be able to practice Dharma easily, freely. Only because of their far-sighted vision, support, and being patron of Dharma, we are able to practice, we are able to live with the freedom and endowment. So, with the royal visit of His Majesty King and Queen of Thailand to Bhutan this time, it's very important that we renew our commitment. Yes. So that the Buddhist tradition is not only preserved within Bhutan and Thailand, but we are going to share or we are going to spread throughout the world as two nation embraces the universal, the loving kindness, compassion. So these are some of the key factors that would strengthen or would further make transformative or transform our shared values through this royal visit. And I'm pretty sure that the Bhutanese as well as the Thai people who frequently visit Bhutan And for Bhutanese who frequently visit Thailand, these are some of the things that we need to cherish, we need to rejoice from this royal visit. Yes. So now it could be your personal opinion or a representative opinion. What are your hopes for the future of Bhutan-Thailand Buddhist and cultural relations ལགས? So it could be my personal hope and expectation, even before the visit of Their Majesty and Queen, the two nations have been enjoying a very good relationship, be it in the bilateral or in the Buddhist perspective. Again, from this royal visit, like I mentioned, the Bhutanese people anticipate to welcome Their Majesty the King and Queen. And we are not just anticipating, but we are also going to renew our commitment to stay or to commit ourselves in sharing, in fulfilling our shared duties. So now, before concluding the session, what is the important message that you would like to convey to the Bhutanese and Thai people to take away from this discussion, or any special messages for the occasion of the visit of Their Majesties to our country ལགས? Yes, I have only two words for the viewers in Bhutan as well as the viewers in Thailand, as the two nations enjoy a strong relationship in both my bilateral and Buddhist relationship. As the two nations witness this landmark and historic visit of Their Majesty the King and Queen of Thailand, the two citizens, the two nations, and the people of the two nations, I would say, just rejoice, cherish. So if we rejoice and cherish, we receive, we accumulate tremendous merit and virtue. Yes. The king, there's no superior than the king in these two nations. So when we witness the visit of Their Majesty the King and Queen in either country, then if the citizen of these two nations rejoice, cherish. So rejoice and cherishing here, it includes everything, offering the prayers for the longevity of Their Majesty the Kings and for the continued royal visions. So I would say that please rejoice and cherish with the royal visit of Their Majesty the King and Queen of Thailand to Bhutan. ལགས་ལེགས། With this, we come to the end of our today's session ལགས. Thank you so much for sharing your wisdom and reflections ལགས. So from what we have heard and discussed today, it reminds us that Bhutan and Thailand, we are not just connected by the diplomatic relationships, but also by the spiritual ties, cultural bonds, and especially importantly, the mutual respect that go beyond and far ལགས. So thank you once again for joining us today ལགས. Thank you. It is my pleasure. As Bhutan warmly welcomes Their Majesties, we also celebrate the long-standing friendship between our people, a nurtured friendship through faith, culture, and continuous collaboration. We hope today's conversation has shed some light on the depth of the relationship and perhaps even inspired a deeper appreciation for the spiritual ties that binds nations beyond borders. Thank you for joining us today. Until next time, till then, take care. Looking for style, performance, and cutting-edge technology? Welcome to Daksha MG Motors, your exclusive MG Motors for dealership. Explore the incredible MG Hector for power and space, the AI-powered MG Astor for next-level intelligence, the eco-friendly MG ZS EV, and the compact, the urban-friendly MG Comet EV. All manufactured in India and available for booking now. Our showroom is located conveniently in Chubachu, just opposite to the Jigme Losel Primary School. Please visit us today and drive home your dream MG. Daksha MG Motors, your journey starts here. The Dzongkhag administration in Sarpang announces vacancies for one substitute teacher, three ECCD facilitators and 18 cooks. Interested applicants aged between 18 to 50 years old, fulfilling the eligibility criteria, may apply online using Zhiyok recruitment system within 5th of May 2025. The ICT Association of Bhutan informs that the formation of the ICT Association is scheduled for April 24, 2025, for electing president and executive board members. All ICT firms are requested to attend the meeting at the BCCI Hall at 10 AM. The Traffic Division of the Royal Bhutan Police notifies the general public of the following traffic restrictions during the royal visit of Their Majesties the King and Queen of Thailand to Bhutan from 25th to 28th April 2025. On April 25th, all types of vehicles will be restricted on the Thimphu-Paro Highway from 8 AM to 11 AM, followed by a complete closure of the expressway from 11 AM to 1 PM. Additionally, Norzin Lam will be closed from the night of April 24 until 1 PM on April 25, and Handicrafts Road, located Chubachu Roundabout to Hotel Pemako, will remain closed from April 25th to 28th. On April 28th, Thimphu-Paro Highway will again be closed to all vehicles from 10:30 AM to 1 PM, while the expressway will be closed from 10:30 AM to 11:30 AM. Throughout April 25th to 28th, the core city and other routes will experience frequent vehicle movement freezes and diversions. The public is kindly advised to plan travel in advance, including air travel, and to strictly follow all traffic advisories. Full cooperation with traffic personnel is requested during this period. For inquiries, contact 17119534 or 1010. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website, www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The Bhutan Broadcasting Service would like to invite bids from eligible firms for the supply of chairs. Tender documents must be submitted on 13th May 2025 before 10:30 AM, and it will be open on the same day at 11 AM. For further clarification, please contact our procurement section at 02322600 during office hours, or you may log on to www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 6th of May 2025 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt.